རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་སྤེན་པ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ཏེ་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་གི་ལས་དཔལ་འབྱོར་གྱིས་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་གི་ཤུལ་ལུ་ཏེ་གཞན་མི་ལས་རིམ་ཚུ་ཡང་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། རྒྱལ་ཁབ་ནང་ཏེ་ཚོད་བསྲེ་དང་སྒོ་ནོར་གྱི་ཐོན་སྐྱེད་ཚུ་བསགས་བཞག་ནི་གི་དོན་ལས་གཞུང་གིས་ལུང་ཕྱོགས་ཁག་ཚུ་ནང་ལས་ཕར་ཏེ་སོས་མཛོད་ཁང་གི་ཐོན་སྐྱེད་ཚུ་གཞི་བཙུགས་འབད་དེ་ཡོདཔ་ཨིན། ཨིན་རུང་ཏེ་ཞིང་ལཱ་འབད་མི་ཚུ་གིས་ཐོན་སྐྱེད་དེ་ཚུ་ལག་ལེན་འཐབ་ནི་གི་དང་འདོད་མི་བསྐྱེད་དོ་ཡོདཔ་ཨིན་མས། ཏེ་དབང་འདུས་ཕོ་བྲང་ལུ་ཟླཝ་5་དེ་ཅིག་གི་ཧེ་མ་སོས་མཛོད་ཁང་སྒོ་ཕྱེ་བའི་གི་ཤུལ་ལུ་ཏེ་ད་རེས་ཐོན་སྐྱེད་དེ་ལག་ལེན་འཐབ་མི་ཁོང་གསུམ་ལས་བརྒལ་མེདཔ་ཨིན་མས། དབང་འདུས་ཕོ་བྲང་རིན་ཆེན་སྒང་ལུ་སོས་མཛོད་ཁང་འདི་ན་ཧིང་སྤྱི་ཟླ་8་པའི་ནང་སྒོ་ཕྱེ་ཡོདཔ་ད་དེ་ནང་ཚོད་བསྲེ་དང་ཤིང་འབྲས་དེ་ལས་སྒོ་ནོར་གྱི་ཐོན་སྐྱེད་མེ་ཊིག་ཊོན་300་དེ་ཅིག་ཤོང་བའི་ས་གོ་ཁག་13་ཡོདཔ་ཨིན་མས། ཨིན་རུང་ད་རེས་མི་ངོམ་གསུམ་གྱིས་ས་གོ་གསུམ་ལས་བརྒལ་ལག་ལེན་མི་འཐབ་དོ་ཡོདཔ་ལས་གཞན་མི་ས་གོ་ཚུ་སྟོངམ་སྦེ་ར་ལུས་ཏེ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ས་གོ་དེ་ནང་ཤ་གི་རིགས་དང་ཀེ་བ་ཚུ་བསགས་བཞག་སྟེ་ཟླཝ་5་དེ་ཅིག་ལང་དོ་ཡོདཔ་ཨིན་མས། རྫོང་ཁག་སོ་ནམ་འགོ་དཔོན་དང་འཁྲིལཝ་ད་མི་ཚུ་གིས་མཐུན་རྐྱེན་དེ་ནང་ཐོན་སྐྱེད་ཚུ་ཟླཝ་ལས་བཅད་དེ་བསགས་བཞག་པའི་སྒང་ལས་གོང་ཚད་ཚུ་རེ་བ་བསྐྱེད་དོ་བཟུམ་ཅིག་ཐོབ་མི་ཚུགས་འོང་ཟེར་བའི་ཚ་གྱང་ལང་སྟེ་འདུག་ཟེར་བཤད་ཅི། ད་ཁོང་གིས་ལག་ལེན་མ་འཐབ་མི་ཅིག་རྒྱུ་མཚན་འདི་ང་བཅས་ཀྱི་ཁ་ཐུག་ལས་ཨ་ནི་སྦེ་བལྟཝ་འབདཝ་ད་ད་ཅིག་འདི་སྔོན་མ་བཞག་བཞགཔ་གི་འདི་ཉམས་མྱོང་མིན་འདུག་ཟེར་ཨིན་པས་ལགས། མི་སེར་འདི་ཚུ་ཨ་ནི་འབད་ཞིནམ་ལས་ཏེ་ཁོང་སྔོན་མ་བཞག་བཞག་མི་དེ་ལས་ད་ལྟོ་བཞག་འབདཝ་ད་ལུ་ཏེ་ག་དེ་སྦེ་ར་ཏེ་མེདཔ་ར་མི་འགྱོ་བས། ཏེ་ད་གཉིས་པ་ཟེརཝ་ད་ལུ་ད་ང་བཅས་ཨ་ནི་སྦེ་མི་སེར་ཚུ་ཅིག་བལྟཝ་ད་ལུ་ཏེ་ང་བཅས་ཀྱི་ནཱ་བསིལ་མཛོད་ཁང་འདི་ཏེ་ཨ་ཙི་ཅིག་ཐག་རིང་ས་སྦེ་སྦེ་ལགས། ཁྲོམ་ཁ་ལས་ཐག་རིང་ས་སྦེ་རྐྱབ་སྟེ་ཞིནམ་ལས་ཏེ་མི་སེར་ཚུ་གིས་ཏེ་ཉམས་ཚད་སྦེ་ཏེ་ཅིག་འདི་དེ་སྦེ་འབག་མི་འོང་མས་ཟེར་ཨིན་པས་ལགས། དེ་བཟུམ་སྦེ་མི་ཚུ་གིས་མཐུན་རྐྱེན་ལག་ལེན་འཐབ་མ་བཏུབ་པའི་གནད་དོན་གཞན་མི་ཅིག་འདི་མཐུན་རྐྱེན་འདི་ལག་ལེན་འཐབ་པའི་སྐབས་འཐུས་ཚུ་ཕོག་མི་འདི་གིས་ཨིན་མས་ཟེར་བཤད་ཅི། དེ་ཡང་ཁོང་ཆ་ཁྱབ་ཀྱིས་ཟླཝ་རེ་ནང་ཐོན་སྐྱེད་བཀལ་བའི་སྒང་ལུ་ཆད་ཀྲམ་33་རེ་སྤྲོད་དགོ་དོ་ཡོད་རུང་སོ་ནམ་འགོ་དཔོན་གྱིས་བཤད་མི་ནང་ཞིང་ལཱ་འབད་མི་ཚུ་གིས་འཐུས་དེ་ཅིག་འདི་སྤྲོད་མ་ཚུགསཔ་མས་ཟེར་ཨིན་མས། ཏེ་རྫོང་ཁག་སོ་ནམ་ཡིག་ཚང་དང་འབྲུག་བཟའ་སྤྱོད་ལས་འཛིན་གྱིས་མི་ཚུ་ལུ་མཐུན་རྐྱེན་འདི་ནང་སོ་ནམ་གྱི་ཐོན་སྐྱེད་ཚུ་དུས་ཡུན་རིངམོ་སྦེ་བསག་ཚུགསཔ་སྦེ་བཏོན་ནི་གི་དོན་ལས་ས་གོ་ཅིག་ནང་ཟླཝ་ལྷགཔ་ཅིག་གི་རིང་ཨེ་མ་ཚུ་བསགས་བཞག་ནུག། དེ་གིས་སྦེ་འགྲེམས་སྟོན་འདི་ལས་བརྟེན་ཞིང་ལཱ་འབད་མི་ཚུ་གིས་མཐུན་རྐྱེན་འདི་ལག་ལེན་འཐབ་ནི་ནང་སེམས་ཤུགས་ཐོབ་པའི་རེ་བ་བསྐྱེདཔ་ཨིན་མས། ད་ལས་ཕར་ང་བཅས་ཀྱིས་མོ་བཏབ་ཨ་ཙི་རེ་ཨ་ཙི་རེ་འབད་ནི་འགོ་བཙུགས་འདུག་པ་ལགས། ད་ཨ་ནི་འབདཝ་ད་ཨེ་མ་འབད་བ་ཅིན་ཨེ་མ་འདི་ཟླཝ་གཅིག་ཀྲིག་ཀྲི་སྦེ་ང་བཅས་ཀྱིས་བཞག་བཏུབ་པས་ཟེར་ཨིན་པས་ལགས། ད་ཨེ་མ་འདི་ཟླཝ་གཅིག་ནང་བཞག་པ་ཅིན་དེ་ལས་ང་བཅས་ཀྱིས་ཏེ་ཟླཝ་གཅིག་གི་རྒྱབ་ཁ་ལས་བཙོང་བཏུབ་པས་ཟེར་ཨིན་པས་ལགས། ཟླཝ་གཅིག་ལས་མངམ་བཞག་པ་ཅིན་འདི་ཏེ་ཨེ་མ་འདི་མི་བཏུབ་པས་ཟེར་ཨ་ནི་ཅིག་ཞུ་ནི་ཨིན་པས་ལགས། དེ་ལས་ཀེ་བ་བཟུམ་ཅིག་འབད་བ་ཅིན་ཀེ་བ་འདི་ཟླཝ་4་དེ་ཅིག་ལགས། ཨ་ནེམ་ཅིག་བཞག་པ་ཅིན་འདི་ལེགས་ཤོམ་སྦེ་ར་འདི་བཏུབ་པས། ཨ་ནཱ་ལས་མངམ་བཞག་པ་ཅིན་ད་རུང་ཨ་ནི་ད་ཅི་ཞུ་དོ་བཟུམ་སྦེ་ཏེ་ནང་ན་གི་ང་བཅས་ཀྱི་ཅི་ནི་སྨོ་ལགས་ཤུ་གར་ཀོན་ཊེནཊ་འདི་ཏེ་ཨ་ནི་ཨ་ཙི་ཅིག་མངམ་འགྱོ་སྦེ་དེ་ལས་ཨ་ནཱ་ལུ་མི་བཏུབ་པས་ཟེར་ཞུ་ནི་ཨིན་པས་ལགས། ད་ལྟོ་ཨེ་མ་བཞགཔ་ད་ལུ་ལགས་ཨེ་མ་ཨ་ཙི་ཅིག་ཌའི་འགྱོ་མི་འདི་ཅིག་འདི་མེན་པོརོབ་ལེམ་འདི་ར་ཨ་ནི་མས་པ་ལགས། ཧིའུ་མི་ཌི་ཕ་ཡར་འདི་ཨོ་ཊོ་སྦེ་མིན་འདུག་ལགས། དེ་ལས་མེན་ཊེན་འབད་ནི་མིན་འདུག། ཌེ་ཊ་རི་ཀོཌ་འབད་ནི་མིན་འདུག། དེ་ལས་སེ་ཊིང་ཟེར་ར་ག་ནི་ཡང་རྐྱབ་ནི་མིན་འདུག་པ་ལགས། ཨ་ནི་གིས་ཅིག་དཀའ་ངལ་ཅིག་འདི་གིས་ཐོན་མས་ཟེར་ཞུ་ནི་ལགས། ད་རུང་ཁོང་གི་ཁ་ཐུག་ལས་གཞན་མི་ཐོན་སྐྱེད་ཚུ་ལག་ལེན་འཐབ་སྟེ་མི་ཚུ་ལུ་གོ་བརྡ་སྤེལ་ནི་གི་ལཱ་བཀོ་འདུག། དེ་མ་ཚད་རྫོང་ཁག་སོ་ནམ་ཡིག་ཚང་གིས་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་ཚུ་བརྒྱུད་དེ་མཐུན་རྐྱེན་འདི་གི་སྐོར་ལས་གོ་བརྡ་ཚུ་སྤེལ་ཏེ་ར་ཡོདཔ་ཨིན་མས། ཏེ་མི་ཚུ་གིས་མཐུན་རྐྱེན་འདི་ལག་ལེན་འཐབ་འོང་ག་དང་ཡང་ཅིན་འགྲོ་སོང་དངུལ་ཀྲམ་ས་ཡ་56་བཏང་སྟེ་རྐྱབ་ཡོད་པའི་མཐུན་རྐྱེན་འདི་གནད་དོན་གཞན་མི་གི་དོན་ལས་ལག་ལེན་འཐབ་འོང་ག་འདི་དུས་ཚོད་དང་འཁྲིལ་ཏེ་ཧ་གོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། མོང་སྒར་རྫོང་ཁག་དགོངས་འདུས་རྒེད་འོག་སི་ལམ་བི་གཡུས་ཁ་གི་མི་སེར་ཚུ་འཐུང་ཆུ་དང་ཞིང་ཆུ་གི་དོན་ལས་ཝེ་རིང་ལ་མཚོ་ལུ་ཏེ་བརྟེན་དོ་ཡོདཔ་ཨིན་པས། ཨིན་རུང་མཚོ་འདི་སྐམ་དོ་ཡོདཔ་ལས་མི་ཚུ་ཚ་གྱང་ལང་སྟེ་འདུག། ཏེ་དེ་གིས་སྦེ་རྒེད་འོག་བདག་སྐྱོང་གིས་ཏེ་མཚོ་འདི་སྐམ་མ་བཅུག་པར་བཞག་ནི་གི་དོན་ལས་མཚོ་ཉམས་གསོ་འབད་ནི་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ཝེ་རིང་ལ་མཚོ་འདི་ད་རེས་དྲུང་ཁག་ཡིག་ཚང་གསརཔ་རྐྱབ་མི་འདི་གི་འོག་ལུ་ཡོདཔ་ད་ད་རེས་མཚོ་འདི་ཧ་ལམ་སྐམ་དོ་ཡོདཔ་ལས་མི་ཚུ་གིས་ཉམས་སྲུང་འབད་དགོ་པའི་ཞུ་བ་འབདཝ་ཨིན་མས། ཚོགས་སྡེ་གིས་ས་ལ་བི་གཡུས་ཁའི་ཁྱིམ་གུང་པ་15ཡོད་མི་ག་ར་ལུ་ཕན་ཐོགས་དོ་ཡོདཔ་སྦེ་བཤད་ཅི། ད་རུང་གཡུས་ཁའི་མི་ཚུ་གིས་ཆུའི་ཀ་ཁ་ལུ་ཆུ་བསགས་བཞག་ནི་གི་ཆུ་མཛོད་ཅིག་ཡང་རྐྱབ་ནུག། ཨ་ད་མཚོ་ག་རི་མ་ནེ་ལ་ཨའི་ག་མ་ཉོང་པ་ལ་རི། ག་དེམ་ཅིག་སྦེ་མཚོ་འདི་སྐམ་སོང་པ་ཅིན་ང་བཅས་ལུ་ཆུའི་དཀའ་ངལ་སྦོམ་སྦེ་འོང་ནི་མས། ང་བཅས་འཐུང་ཆུ་གི་དོན་ལས་མཚོ་ནང་ལས་འབབ་མི་ཆུ་འདི་ལུ་བརྟེན་དོ། རི་ས་ཅ་མེ། ནོ་ཙང་ཟི་ནེ་བུ་རི་ས་ཅ་མེ་ནི། ཨའི་ག་ཙ་ལི་བི་ག་འཐུང་ཆུ་ཨ་ནི་ལ། མཚོ་འདི་སྐམ་སོང་པ་ཅིན་ང་བཅས་ལུ་ཆུ་མི་འོང་ནི་མས། ཏེ་ང་བཅས་ལུ་ཆུའི་ཀ་སོ་སོ་ཅིག་མེདཔ་ལས་མཚོ་འདི་ལུ་ར་བརྟེན་དགོ་པས། གཞན་མི་ཆུའི་ཀ་ཚུ་ང་བཅས་གཡུས་ཁ་ལས་ལམ་ཐག་རིང་ས་ཨིན་མས། འོ་ཐ་ག་ཨའི་ག་དོང་ཤོ་ལེ་མན་ཅན་ཨིན་ལགས། ཏེ་མཚོ་འདི་ཧེ་མ་ལས་ར་སྐམ་འགྱོ་བའི་ཚ་གྱང་གིས་སྤྱི་ལོ་2021ལུ་སྐྱེས་ལོ་59ལང་མི་རིན་ཆེན་ཚེ་རིང་གིས་མཚོ་འདི་ཉམས་སྲུང་འབད་ནི་གི་དོན་ལས་བསལ་ཡོདཔ་ཨིན་མས། ད་རུང་ཁོ་གིས་མཚོའི་མཐའམ་བདའ་སྟེ་ཤིང་ཚུ་བཙུགས་ཡོད་རུང་རཝ་བསྒོར་ཏེ་མེད་ནི་དེ་གིས་རི་དྭགས་སེམས་ཅན་ཚུ་གིས་གནོདཔ་བཀལ་དོ་ཡོདཔ་སྦེ་བཤད་ཅི། ག་དེམ་ཅིག་སྦེ་ང་བཅས་ནཱ་མཉམ་ཅིག་མ་འབད་བ་ཅིན་གཡུས་ཚན་ནང་ན་ལུ་ཆུ་སྐམ་ནི་གི་ཉེན་ཁ་སྦོམ་འདུག་ལགས། ཨ་ནི་གི་གཅིག་འདི་ང་བཅས་ཀྱིས་ནཱ་ལྟ་བཤལ་གྱི་དོན་ལུ་ལགས། གསུམ་པ་ཟེརཝ་ད་ལུ་ང་བཅས་ཀྱིས་ད་ཨ་ནི་དང་པོ་གི་མི་གིས་སླབ་དོ་བཟུམ་འབད་བ་ཅིན་ཨ་ནི་གཡང་སུ་ཨིན་ཟེར་མེན་པ་ལགས། ད་གཡང་སུ་ང་བཅས་བདག་འཛིན་འབད་བ་ཅིན་གཡུས་སྒོ་ནང་ན་ལུ་ནོར་གྱི་གཡང་ཏེ་ཐོག་གི་གཡང་དང་མི་གི་ཚེ་གི་གཡང་ཚུ་ད་ཐོབ་ནི་མས་མནོ་སྟེ་བླམ་དང་གཅིག་ཁར་བསྟུན་གྲོས་འབད་འབད་ཏེ་ང་གིས་ཉམས་བཅོས་འབད་མི་གཙོ་བོ་ར་དམིགས་ཡུལ་འདི་ཨིན་ཟེར་ཞུ་ནི་ལགས། ཨིན་རུང་རྒེད་འོག་བདག་སྐྱོང་གིས་ཁས་བླངས་པ་ཚུ་འབོ་ཞིནམ་ལས་མཚོ་འདི་ག་དེ་མགྱོགས་མགྱོགས་ཉམས་སྲུང་འབད་ནི་གི་རྩིས་རྐྱབ་དོ་ཡོདཔ་ཨིན་མས། དེ་བཟུམ་སྦེ་འདམ་མཁར་གཡུས་ཁའི་ཁྱིམ་གུང་པ་གཉིས་ཡང་ཞིང་ཆུ་གི་དོན་ལས་འདམ་མཁར་མཚོ་ལུ་བརྟེན་དོ་ཡོད་རུང་མཚོ་འདི་ཡང་སྐམ་དོ་ཡོད་པའི་ཚ་གྱང་ཡོདཔ་སྦེ་བཤད་ཅི། ཏེ་ས་གནས་ཀྱི་འགོ་ཁྲིདཔ་ཚུ་དང་འཁྲིལ་བ་ཅིན་མཚོ་སྐམ་མི་དང་ལས་མི་མ་ཐོབ་མི་ལུ་བརྟེན་ཁྱིམ་གུང་པ་གཅིག་གིས་སྤྱི་ལོ་2021ལས་བྱ་ཞིང་ཚུ་ནང་ལས་ཕར་གེ་ཛ་གི་ལཱ་འབད་ནི་འགོ་བཙུགས་ཡི་ཟེར་ཨིན་མས། དེ་གིས་སྦེ་རྒེད་འོག་ཡིག་ཚང་གི་ཧོངས་ལས་འདམ་མཁར་མཚོ་འདི་ཡང་ཉམས་སྲུང་འབད་ནི་གི་འཆར་གཞི་འདུག། ཏེ་ག་དེམ་ཅིག་སྦེ་མཚོ་འདི་ཉམས་སྲུང་འབད་དེ་ཆུ་མ་ཆད་པར་འོང་པ་ཅིན་ད་རེས་བྱ་ལཱ་འབད་མ་ཚུགས་པར་ཡོད་མི་ཚུ་གིས་ལོ་འདི་ར་ལྕང་ལཱ་རྐྱབ་ནི་གི་རེ་བ་ཡོདཔ་སྦེ་བཤད་ཅི། ད་རུང་རྒེད་འོག་བདག་སྐྱོང་གིས་མཚོ་ཚུ་ཉམས་སྲུང་འབད་བ་ཅིན་ལྟ་བཤལཔ་ཡར་དྲག་བཏང་ནི་ནང་ཡང་ལྷན་ཐབས་འབད་ནི་ནང་ཕན་ཐོགས་ཚུགས་ནི་མས་ཟེར་ཨིན་མས། གོལ་ཌེན་མ་ཤི་ཟེར་ལགས། སྐྱེ་ལྡན་རིགས་སྣ་གི་ལྟ་བཤལ་ཅིག་ཨིན་ལགས། ཏེ་ཨ་ནི་གི་ལྷན་ཐབས་ཀྱིས་ཏེ་ང་བཅས་ལུ་ག་ཅི་འདུག་ཟེར་བ་ཅིན་ཏེ་གནས་དང་དེ་ལས་མཚོ་འདི་ཚུ་བྱིན་ནི་གི་ཏེ་ཨ་ནི་འདི་ཚུ་ཏེ་མི་སེར་འདི་ཚུ་ལུ་མཐུན་རྐྱེན་འདི་ཚུ་བསྟན་ཏེ་གི་སྦེ་ཏེ་ཞབས་ཏོག་ཞུ་བ་ཅིན་ཕྱི་རྒྱལ་ལས་འབད་རུང་ཏེ་ལུང་ཕྱོགས་ལས་འབད་རུང་ཏེ་ང་བཅས་ར་ནང་འཁོད་ཀྱི་ཏེ་ལྟ་བཤལ་པ་འདི་ཚུ་འབད་དེ་གི་འབད་རུང་ར་ཏེ་ནཱ་མཚོ་མཇལ་འོང་བའི་སྐབས་སུ་ལུ་མི་སེར་འཚོ་བའི་གནས་སྟངས་ལུ་ཕན་ཐོགས་ནི་མས་ཟེར། ད་རུང་རྒཔོ་གིས་སླབ་མི་ནང་མཚོ་ཚུ་ཉམས་སྲུང་འབད་ནི་གི་དོན་ལས་སྤྱི་འོག་ག་རའི་ཚོགས་པ་ཚུ་དང་གཅིག་ཁར་མཚོ་ཉམས་སྲུང་འབད་ནི་གི་སྐོར་ལས་ལོ་རྒྱུས་སླབ་ཅི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ཏེ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཨིན་རུང་ཏེ་ལྷོ་ཁ་ཐུག་གི་ས་གནས་ནང་ལུ་འབད་བ་ཅིན་གནམ་བཟང་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་གནམ་བཟང་ནི་བཟུམ་ཅིག་ཡོད་རུང་ས་ཁ་མཐོ་ས་ལས་ཕར་ཏེ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་11པའི་25གཟའ་ཉིམ་ལུ་ཏེ་གཟའ་སྐར་འཕྲོད་སྦྱོར་ཚུ་བཟང་པའི་ཁར་མར་ངོའི་དུས་བཟང་ཕོགཔ་ལས་རྣམ་དཀར་དགེ་བའི་གི་ལཱ་ཕྱག་མཆོད་རྒྱུན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་དགེ་བའི་གསུང་རབ་ལྷག་ནི་རྣམ་རྒྱལ་སྟོང་མཆོད་བཏང་ནི་དཀར་མེ་སྟོང་མཆོད་ཕུལ་ནི་ཕྱྭ་འགུགས་རྐྱབ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་དང་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཚུ་ལེགས་ཤོམ་འདུག། དགོངསམ་མ་ཁྲེལ། ཏེ་སྨན་བཟོ་ནི་དང་དེ་ལས་བཟུམ་སྦེ་ཏེ་ཞིང་ཁར་སོན་བཏབ་ནི་ཚུ་ཡང་ལེགས་ཤོམ་འདུག། ཨིན་རུང་ཏེ་སོན་ཤིང་གི་མོ་རྩིས་བལྟ་ནི་དང་གཉེན་རྐྱབ་ནི་དེ་ལས་གཉེན་གྱི་རྟེན་འབྲེལ་རྩིས་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཏེ་དེ་ལས་ཉི་མ་ཆུ་ཚོད་3དང་སྐར་མ་37ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་ཏེ་གནངས་ཚེ་རང་ཟླ་11པའི་གི་26གཟའ་ཟླཝ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་ལཱ་གསརཔ་འགོ་བཙུགས་ནི་ཚོང་ལཱ་གསརཔ་འགོ་བཙུགས་ནི་དེ་བཟུམ་སྦེ་ལས་སྦེ་བསྟུན་གྲོས་འབད་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ལུ་དང་ཕྱི་རུ་ཆུ་ཚོད་4དང་སྐར་མ་1ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ། ཁྱད་ཚད་ལྡན་པའི་འགྲེམས་ཐོག་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་གེ། ཁྱེད་རའི་འགྲེམས་ཐོག་རྒྱན་ཤོག་འདི་ འབྲེལ་ཡོད་ངོས་ལེན་འགོ་དཔོན་ལས་ཁྱོད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ཐབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་དེ་ནང་དང་པ་ར་ཡིག་ཤོག་ཀ་པ་ཅིག་འོངམ་ཨིན། ཡིག་ཤོག་ཀ་པ་དེ་ནང་ཡོད་པའི་ཡིག་ཆ་མ་འཛོལ་བར་བཀང་ནིའི་དོན་ལས་ཁ་སྐད་ཅིག་དང་ངོ་སྤྲོད་གསལ་སྟོན་གྱི་འབྲི་ཤོག་ཅིག་འོངམ་ཨིན། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུའི་དོན་ལས་འདེམས་ངོ་ཚུའི་མིང་དང་ཚོགས་པའི་ངོ་རྟགས་ཡོད་མི་ཡིག་ཤོག་ཁ་པ་ཅིག་ཡང་འོང་། ད་འགྲེམས་ཐོ་ཚོགས་རྒྱན་བཙུགས་མི་ཚུ་གིས་འགྲེམས་ཐོ་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དེ་མ་བཀང་བའི་ཧེ་མ་ཁ་སྐད་དེ་ལེགས་ཤོམ་སྦེ་ལྷབ་དགོ། དེ་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་དེ་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དེ་ནང་ཁྱོད་ར་གི་མིང་གསལ་དང་ངོ་སྤྲོད་ལག་ཁྱེར་ཨང་ཡང་ན་ཚོགས་རྒྱན་བཙུགས་མི་ངོས་འཛིན་འདྲ་པར་ཨང་དེ་ལས་འདེམས་ཁོངས་ཚུ་མ་འཛོལ་བར་བཀོད་དགོ། དེ་ལས་ཁྱོད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་དང་དེའི་ཤུལ་མ་བྱ་ཐབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱོད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ལག་རྗེས་དང་གཞན་མི་ཁ་གསལ་ཚུ་བཙུགས་དགོ། ད་ཡིག་ཤོག་ཁ་པ་བཀང་ནིའི་ཐད་ཁར་ལྷོདཔ་ད་ཡིག་ཤོག་ཁ་པ་དེ་ནང་ཁྱོད་རའི་འདེམས་ཁོངས་ཀྱི་འདེམས་ངོ་གཉིས་ཀྱི་པར་དང་མིང་གསལ་དེ་ལས་ཚོགས་པའི་ངོ་རྟགས་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱན་བཙུགས་མི་ཁྱོད་རའི་བློ་འདོད་དང་འཁྲིལ་འདེམས་ངོ་གཅིག་གདམ་ཁ་གནང་ནི་གི་དོན་ལུ་ཟུར་ཁར་ཡོད་པའི་ཐིག་ཕྲེང་གུ་ཨིན་རྟགས་བཀོད་དགོ། ཨིན་རུང་འདེམས་ངོ་གཅིག་ལུ་ཨིན་རྟགས་བཀོད་ཞིནམ་ལས་འདེམས་ངོ་གཞན་མི་དགོ་ཟེར་བའི་བརྡ་མཚོན་ལུ་མེན་རྟགས་ཚུ་ག་ནི་ཡང་མ་བཀོད་པར་སྟོངམ་སྦེ་ར་བཞག་དགོ། དེ་ལས་རྒྱན་ཤོག་དེ་ལོག་བཏབ་ཞིནམ་ལས་ཡིག་ཤོག་ཁ་པ་ནང་བཙུགས་ཏེ་ཡིག་ཤོག་ཁ་པ་དེ་ཁ་ལེགས་ཤོམ་སྦེ་བསྡམ་དགོ། འགྲེམས་ཐོ་རྒྱན་ཤོག་བཙུགས་མི་ཚུ་གིས་ཕོ་མོ་ཟེར་བཀོད་མི་ཚུ་ཡང་དོན་ཅིག་མཛད་དེ་བཀའ་དྲིན་བསྐྱང་གནང་། ད་འགྲེམས་ཐོ་རྒྱན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་འདེམས་ངོའི་མིང་དང་ངོ་རྟགས་ཡོད་པའི་ཡིག་ཤོག་ཁ་པ་དེ་ལོག་སྟེ་ར་ཡིག་ཤོག་ཀ་པ་ནང་བཙུགས་དགོ། ད་ཡིག་ཤོག་ཀ་པ་དེ་ནང་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་ཡིག་ཤོག་ཁ་པ་དེ་འོང་དགོ། གལ་སྲིད་དེ་གཉིས་ཆ་ར་ཡོད་པ་ཅིན་ཡིག་ཤོག་ཀ་པ་དེ་ཡང་ཁ་ལེགས་ཤོམ་སྦེ་བསྡམ་དགོ། ཁ་བསྡམས་ཏེ་ཡོད་པའི་ཡིག་ཤོག་ཀ་པ་དེ་ལོག་སྟེ་ར་རང་སོའི་ངོས་ལེན་འགོ་དཔོན་ལུ་བཏང་ནིའི་དོན་ལུ་ཡིག་ཤོག་ཀ་པ་གུ་བྲིས་ཏེ་ཡོད་པའི་ངོས་ལེན་འགོ་དཔོན་གྱི་ཁ་བྱང་ནང་ག་དེ་མགྱོགས་མགྱོགས་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ཁྱད་ཚད་ལྡན་པའི་མི་ངོམ་ཚུ་གིས་འགྲེམས་ཐོ་རྒྱན་ཤོག་དེ་ཚུལ་དང་མཐུནམ་སྦེ་བཙུགས་ཏེ་བཀའ་དྲིན་བསྐྱང་གནང་། འགྲེམས་ཐོ་རྒྱན་ཤོག་བཙུགས་མི་ཚུ་གིས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་བཀང་པའི་སྐབས་སུ་གཤམ་འཁོད་ཀྱི་གནད་དོན་གལ་ཆེན་ཚུ་ཐུགས་ཁར་བསྣམ་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་ནང་ཚོགས་རྒྱན་བཙུགས་མིའི་ཁ་གསལ་གྱི་ནང་གསེས་རང་སོའི་མིང་ངོ་སྤྲོད་ལག་ཁྱེར་ཨང་དང་མིང་རྟགས་ཚུ་བཀོད་དགོ། འདེམས་ཁོངས་ཀྱི་མིང་འབྲི་ནིའི་དོན་ལུ་ས་སྟོང་བཞག་མི་དེ་ནང་སྲིད་དོན་ཚོགས་པ་དང་འདེམས་ངོ་གི་མིང་མེན་པར་རང་སོའི་འདེམས་ཁོངས་ཀྱི་མིང་དེ་མ་འཛོལ་བར་འབྲི་དགོ། ཚོགས་རྒྱན་བཙུགས་མི་དང་དབང་ཚད་ཅན་གྱི་དཔང་པོ་གིས་ཚེས་གྲངས་འབྲི་ནིའི་ས་སྟོང་བཞག་མི་དེ་ནང་རང་གི་སྐྱེ་བའི་ཟླ་ཚེས་མེན་པར་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དེ་ནམ་བཀང་ཡོདཔ་ཨིན་ན་གི་ཟླ་ཚེས་འབྲི་དགོ། དབང་ཚད་ཅན་གྱི་དཔང་པོ་དེ་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཅིག་དགོ། ཕོ་མོ་སྐྱེས་ལོ་18་ལས་མན་ཆད་འབད་མི་དང་ཡང་ན་ཆོས་སྒོར་ཞུགས་མི་མེན་མི་ཅིག་དགོ། དབང་ཚད་ཅན་གྱི་དཔང་པོའི་གསལ་བསྒྲགས་ཚུ་ཡང་ཆ་ཚང་སྦེ་བཀང་དགོ། དབང་ཚད་ཅན་གྱི་དཔང་པོ་གིས་ཁོ་ཡང་ན་མོ་རའི་མིང་མིང་རྟགས་དང་ངོ་སྤྲོད་ལག་ཁྱེར་ཨང་ཚུ་བཀོད་དགོ། ཚོགས་རྒྱན་བཙུགས་མི་རང་གིས་རང་སོའི་དབང་ཚད་ཅན་གྱི་དཔང་པོ་སྦེ་མི་བཏུབ། ཚོགས་རྒྱན་བཙུགས་མི་དབང་ཚད་ཅན་གྱི་དཔང་པོ་གིས་ལས་གཡོགཔ་གི་ངོ་རྟགས་ཨང་མེན་པར་རང་སོའི་ངོ་སྤྲོད་ལག་ཁྱེར་གྱི་ཨང་དེ་འབྲི་དགོ། གལ་སྲིད་ལས་གཡོགཔ་གི་ངོ་རྟགས་ཨང་དེ་འབྲི་བ་ཅིན་འགྲེམས་ཐོ་རྒྱན་ཤོག་དེ་ཆ་མེད་འགྱོཝ་ཨིན། ཁ་གསལ་གྱི་དོན་ལུ་འབྲེལ་ཡོད་གཟུངས་སྔགས་བཙག་འཐུའི་ཡིག་ཚང་ཡང་ན་ལྷན་ཚོགས་ཀྱི་ཡིག་ཚང་ལྟེ་བའི་ནང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། Anders, bonjour. ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨ་ནཱ་བཙུགས་གེ་ད་ཨ་ནཱ། ཨ་ནི་ཏེ་ཨ་ནི་ལ་ཕུག་ལོང་ཏོ་ལ་ཕུག་ཏོ་ལ་ཕུག་ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ད་དར་ཀེ་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་ཏོ། ལམ་འབདན་ད་ཨ་ནི་ཏེ་ཨ་ནི་ལ་ཕུག་ལོང་ཏོ་ལ་ཕུག་ཏོ། ཀེ་བ་ལོང་ཀེ་བ་མས། ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིནམ་ལས་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། འཇམ་ཤོས་ར་རྩེདམོ་རྩེ་ནི་མས་ཏེ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. ང་བཅས་རའི་མི་དབང་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་དབང་ཕྱུག་མཆོག་གིས་སྤྱི་ལོ་2003སྤྱི་ཟླ་ལྔ་པའི་སྤྱི་ཚེས་4ལུ་ཏཱ་ར་ཡ་ན་ཕན་བདེ་ཚོགས་པ་གཞི་བཙུགས་གནང་བའི་ཤུལ་ལས་སློབ་གྲྭ་དག་པ་ཅིག་ནང་གསོག་འཇགས་མ་དངུལ་དངུལ་ཀྲམ་1000000རེ་གནང་སྟེ་ཏཱ་ར་ཡ་ནའི་སྡེ་ཚན་གཞི་བཙུགས་མཛད་གནང་ནུག། ཏེ་མི་དབང་རྒྱལ་ཡུམ་མཆོག་གིས་དེ་སྦེ་གཞི་བཙུགས་གནང་དགོ་པའི་དམིགས་ཡུལ་གཙོ་བོ་ར་ང་བཅས་རའི་ན་གཞོན་སློབ་ཕྲུག་ཚུ་ལོ་ན་ཆུང་ཀུའི་སྒང་ལས་སྙིང་རྗེ་བསྐྱེད་ནི་དང་ཁས་བླངས་ཀྱི་ཐོག་ལས་ལཱ་འབད་ནི་ཚུ་གོམས་འདྲིས་ཚུད་བཅུག་ནི་ལུ་དམིགས་ཏེ་འགོ་བཙུགས་གནང་ཡོདཔ་ཨིན་མས། སློབ་དཔོན་ཚུ་གིས་ཐུགས་དེ་སྦེ་རྩ་ལས་གནང་མེན་ཞུ་གེ་ལགས། ཏེ་ང་བཅས་ར་སྤྲོ་བ་ཡོད་དེ་ཝོ་ལན་ཊིར་སྦེ་ག་ར་ཁས་བླངས་པའི་ཐོག་ལས་འཛུལ་སོང་ས་ཨིན་ཞུ་གེ་ལགས། ང་བཅས་ར་ཁས་བླངས་འབད་དགོཔ་དོན་དག་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ཕར་ཨ་ནི་བཟུམ་ནང་ན་འཛུལ་བ་ཅིན་རང་ལུ་ཉམས་མྱོང་ཡང་ཐོབ་པས། ཏེ་ང་བཅས་ར་ཕར་ལོགས་མི་མི་ལུ་བྱམས་པ་དང་སྙིང་རྗེ་ག་དེ་སྦེ་བསྐྱེད་ནི་ཨིན་ན་དེ་ལས་ཆ་རོགས་འབད་ནི་ཨ་ནི་ཚུ་ག་ར་ང་བཅས་ཡོན་ཏན་ཐོབ་པས་ཞུ་གེ། ཏཱ་ར་ཡ་ན་སི་ཀུལ་ཀ་ལབ་ཟེར་མི་གི་ལས་རིམ་འདི་ནང་ལས་སྦེ་འགོ་འདྲེན་འཐབ་སྟེ་སྦེ་ད་ད་རེས་ལས་ལྟོ་བ་ང་བཅས་ཀྱི་སི་ཀུལ་ཀ་ལབ་92ཡོད་ཟེར་ཞུ་ནི། ཏེ་སྤྱི་ལོ་2011ལུ་ཏཱ་ར་ཡ་ནའི་སྡེ་ཚན་92ཡོད་ས་ལས་ད་རེས་རྫོང་ཁག་20གི་སློབ་གྲྭ་ནང་ཏཱ་ར་ཡ་ན་གི་སྡེ་ཚན་130གཞི་བཙུགས་འབད་དེ་འབད་འདུག། ཏེ་མོང་སྒར་རྒྱལ་པོའི་ཞིང་འབྲིང་རིམ་སློབ་གྲྭ་ནང་ལུ་ཏཱ་ར་ཡ་ནའི་སྡེ་ཚན་ད་རེས་གཞི་བཙུགས་འབད་མི་འདི་བརྩི་བ་ཅིན་སྡེ་ཚན་གྱི་གྱངས་ཁ་འདི་131ལུ་ཡར་སེང་འགྱོཝ་ཨིན་མས། ཏཱ་ར་ཡ་ན་གི་སི་ཀུལ་ཀ་ལབ་ཟེར་མི་གོ་རྒྱུ་རྩེ་གསུམ་འདི་གིས་ང་ར་གནམ་མེད་ས་མེད་སེམས་དགའ་སྟེ་ཡོད། ཏེ་དེ་ལས་མི་དབང་རྒྱལ་ཡུམ་མཆོག་གིས་སློབ་དཔོན་དང་སློབ་ཕྲུག་ཚུ་དང་གཅིག་ཁར་མཇལ་འཕྲད་གནང་བའི་སྐབས་ཏཱ་ར་ཡ་ན་སྡེ་ཚན་གྱི་ལཱ་ངོ་མ་ར་སྙིང་རྗེ་གི་ལཱ་ཨིནམ་ལས་ད་རེས་སློབ་གྲྭ་འདི་ནང་ཏཱ་ར་ཡ་ན་སྡེ་ཚན་འགོ་བཙུགས་མི་ལུ་ཐུགས་ངལ་རངས་བྱུང་ཡི་ཟེར་གསུངས་གནང་བའི་ཁར་སློབ་ཕྲུག་ཚུ་རང་གིས་རང་ལུ་ཡིད་ཆེས་བསྐྱེད་དེ་སྤྱོད་ལམ་ཚུ་སྒྲིང་སྒྲིང་བཟོ་ནི་ཡང་ཁག་ཆེ་བས་ཟེར་གསུངས་གནངམ་མ་ཚད་མི་དབང་རྒྱལ་ཡུམ་མཆོག་གིས། As of now, the best you can do is to pay attention to your studies. Be diligent, be mindful, and at this moment in your lives, what is the key factor is discipline. Keeping your futures in mind, and if you discipline yourselves, you will make good and progressive citizens of this nation. Please do your best to spread the spirit of volunteerism. Make compassion go and reach everywhere, anyone who needs it, in any form. ཨ་མ་ཡོད་ཅིག་ཅིག་ལབ་ཀྱི་འདུག་ནི་རེད། བཀྲ་ཤིས་བདེ་ལེགས་ཡོད་མ་ཐུབ་ཀ་དེ་ཆ་ནས་འདི་ནང་གོ་དོན་ལེགས་ཤོམ་ཐབས་དང་ཐབས་ཅིག། དེ་ལས་མི་དབང་རྒྱལ་ཡུམ་མཆོག་གིས་ཏཱ་ར་ཡ་ནའི་སྡེ་ཚན་གཞི་བཙུགས་མ་དངུལ་གནང་བའི་ཁར་འཐུས་མི་ཚུ་ལུ་ཏཱ་ར་ཡ་ན་གི་ངོ་རྒྱན་ཡང་གནང་ཡི། དེ་ལས་སྤྱི་ཟླ་10པའི་སྤྱི་ཚེས་15ལུ་མི་དབང་རྒྱལ་ཡུམ་མཆོག་གིས་ལྷུན་རྩེ་འབྲིང་རིམ་སློབ་གྲྭ་གོང་མ་གི་སློབ་དཔོན་དང་སློབ་ཕྲུག་ཚུ་དང་གཅིག་ཁར་མཇལ་འཕྲད་མཛད་གནང་ཡི། ཏེ་སློབ་གྲྭ་འདི་ནང་ཏཱ་ར་ཡ་ན་སྡེ་ཚན་འདི་སྤྱི་ལོ་2011ལུ་འགོ་བཙུགས་གནང་ཡོདཔ་ཨིན་མས། ཏེ་སྡེ་ཚན་འདི་གིས་ད་ལྟོ་ཚུན་ཚོད་ལཱ་འབད་མི་ཚུ་གིས་གྲུབ་འབྲས་སྙན་ཞུ་ཚུ་ཕུལ་མི་ནང་ཕམ་རྒས་ཤོས་གཉིས་ཀྱིས་ཁྱིམ་རྐྱབ་པའི་སྐབས་ལཱ་འབད་ནི་གི་གྲོགས་རམ་བྱིན་ནིཔ་མ་ཚད་ཕྱགས་སྙིགས་འཛིན་སྐྱོང་དེ་ལས་སློབ་ཕྲུག་ཁོང་རའི་རིག་རྩལ་ཡར་སེང་བཏང་ནི་ལུ་སའི་ཟམ་བཟོ་ནི་དང་ཚེམ་རྐྱབ་ནི་གི་སྦྱོང་བརྡར་དེ་ལས་ཐགས་འཐག་ནི་གི་རིག་རྩལ་ཚུ་ཡང་ཐོབ་ཡོདཔ་སྦེ་ཞུ་ཡི། དེ་ལས་ཁོ་མ་སློབ་གྲྭ་ཆུང་བའི་ཏཱ་ར་ཡ་ནའི་སྡེ་ཚན་འདི་སྤྱི་ལོ་2016ལུ་གཞི་བཙུགས་འབད་ཡོདཔ་ཨིན་མས། ཏེ་སྡེ་ཚན་འདི་གི་དམིགས་དོན་འདི་ཡང་ཁས་བླངས་ཀྱི་ཞབས་ཏོག་ལུ་སེམས་ཤུགས་བསྐྱེད་བཅུག་ནི་དང་ཉམ་ཆུང་ཚུ་ལུ་གྲོགས་རམ་འབད་ནི་དེ་ལས་ཁས་བླངས་ཀྱི་ཞབས་ཏོག་ལས་བརྟེན་ཏེ་མི་སྡེ་དགའ་སྐྱིད་ཡར་རྒྱས་བཏང་ནི་ཚུ་ཨིན་ཟེར་སྙན་ཞུ་ཕུལ་ཡི། ཏེ་ཏཱ་ར་ཡ་ན་གི་སྡེ་ཚན་འདི་གིས་ད་རེས་ཚུན་ཁོང་རྒས་ཤོས་སྐྱེས་ལོ་71ལང་ཡོད་མི་ཨ་རྒས་ཀུན་བཟང་དང་སྐྱེས་ལོ་95ལང་མི་ཨང་རྒས་དབྱངས་སྐྱིད་གཉིས་ལུ་ཆབ་གསང་རེ་རྐྱབ་བྱིན་ཡོད་པའི་ཁར་སྐྱེས་ལོ་85འབད་མི་ཨ་རྒས་བསྟན་འཛིན་ལུ་ས་དོང་ཆབ་གསང་དང་སྟོན་སྒོ་རྣམ་པ་ཉམས་བཅོས་ཀྱི་ལཱ་གིས་མ་ཚད་པར་ཕྱགས་སྙིགས་འཛིན་སྐྱོང་དེ་ལས་སློབ་ཕྲུག་ཉམ་ཆུང་ཚུ་ལུ་གོ་ལ་གི་རྒྱབ་སྐྱོར་ཚུ་ཡང་བྱིན་ཡོདཔ་སྦེ་སྙན་ཞུ་ཕུལ་ཡི། ཏེ་མི་དབང་རྒྱལ་ཡུམ་མཆོག་གིས་ད་རེས་སློབ་གྲྭ་འདི་ཁར་ལྷུན་རྩེ་འབྲིང་རིམ་སློབ་གྲྭ་དང་ཁོ་མ་སློབ་གྲྭ་ཆུང་བའི་ཏཱ་ར་ཡ་ན་སྡེ་ཚན་གྱི་འཐུས་མི་ཚུ་དང་གཅིག་ཁར་ཕྱད་ཚུགས་མི་ལུ་ཐུགས་ངལ་རངས་བྱུང་ཡི་ཟེར་གསུངས་གནང་བའི་ཁར་མི་དབང་རྒྱལ་ཡུམ་མཆོག་གིས་ཁོང་ལུ་ཕན་པའི་བཀའ་སློབ་བཟང་པོ་ཡང་གནང་ཡི། ད་ཁྱེད་ར་ར་སློབ་ཕྲུག་ཚུ་ཁྱེད་ར་ད་ལྟོ་དཔེ་ཆ་འདི་ལེགས་ཤོམ་སྦེ་ལྟ། དེ་དང་འདྲཝ་སྦེ་ད་དང་པ་ར་ཁྱེད་ཀྱི་སེམས་འདི་ལེགས་ཤོམ་སྦེ་ཏེ་བདག་འཛིན་འབད་དགོ། ཁྱེད་ཀྱི་མདུན་འདི་སྦེ་འདི་དགོ། ཏེ་ད་ཁྱེད་ཀྱི་སེམས་འདི་ལེགས་ཤོམ་སྦེ་བདག་འཛིན་འབད་ཚུགས་པ་ཅིན་ཁྱེད་ག་ནི་ཡང་ཁྱེད་ཀྱིས་འབད་ཚུགས། ཁྱེད་ཚ་ཁ་ཚུད། ཏེ་དེ་ལས་ཁྱེད་ཚ་ཁ་ཚུད་པ་ཅིན་ཕྱག་ལེགས་ཤོམ་སྦེ་ཞུ་ཚུགས། ཧེ་མ་འབད་བ་ཅིན་མཐའ་ཟུར་མཐའ་ཟུར་ནང་ལུ་སྣུམ་འཁོར་གྱི་ལམ་མིན་ནུག། ད་ཨ་ནི་འབདཝ་ད་ང་ར་རྐངམ་གིས་སྦེ་འགྱོ་འགྱོ་འབད་ཐུབ་པ། ང་ར་དཀའཝ་ཅིག་ཅིག། ཏེ་དེ་འབད་རུང་ཨ་ནི་རང་གི་སེམས་འདི་སྒྲིང་དགོ་པས་པ། ཏེ་རང་གི་སེམས་འདི་སྒྲིང་པ་ཅིན་ཏེ་ལུས་འདི་གིས་ཐབས་མེད་པར་ར་ཏེ་དེ་ལས་ཏེ་སྐྱོ་བས། ཏེ་དེ་ལས་མི་ཚེ་གི་ཏེ་ད་དཀའ་ངལ་དང་སྐྱིད་སྡུག་ཨ་ནི་ཚུ་ང་ར་གིས་ར་ཏེ་མཇུག་ལས་ཏེ་དེ་དང་འདྲཝ་སྦེ་ཏེ་དེ་ལས་ད་ཏཱ་ར་ཡ་ན་གཞི་བཙུགས་འགོ་བཙུགས། ཏེ་དེ་ལས་མི་ཚེ་གི་དཀའ་ངལ་འདི་ཚུ་ག་ཏེ་དྲག་དྲག་སེལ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 ། དེ་ལས་སྤྱི་ཚེས་17ལུ་མི་དབང་རྒྱལ་ཡུམ་མཆོག་གིས་བཀྲ་ཤིས་སྒང་འབྲིང་རིམ་སློབ་གྲྭ་བར་མ་ནང་སློབ་གྲྭའི་སློབ་དཔོན་དང་སློབ་ཕྲུག་དེ་ལས་དུང་རྩེ་སློབ་གྲྭའི་ཏཱ་ར་ཡ་ན་སྡེ་ཚན་གྱི་འཐུས་མི་55དང་གཅིག་ཁར་མཇལ་འཕྲད་གནང་བར་བྱོན་གནང་ཡི། ཏེ་དུང་རྩེ་སློབ་གྲྭའི་ཏཱ་ར་ཡ་ནའི་སྡེ་ཚན་ནང་འཐུས་མི་སློབ་དཔོན་གསུམ་དང་སློབ་ཕྲུག་55ཡོད་པའི་གྲས་ལས་འཐུས་མི་44འདི་བུམོ་ཨིན་མས། There are lots of God and goddess in the world, and today we all are in a moment where our souls are blessed and sins are wiped out, because we are in the vicinity where one of the goddess, Tara, is with us. It is one of the greatest honor for lay people like us to have the opportunity to be one amongst Your Majesty the Queen Mother, Ashi Dorji Wangmo Wangchuck. To promote sense of volunteerism, we conduct cleaning campaign and awareness program. And to render support to needy individuals, we supply basic needs like food, shelter, and clothes. Your Majesty, we have constructed shelter to Apa Konchuk Phuntsho, age 77, village Bumthang, Phungming. Our club did donate two 32-inch smart TV to our own school for the benefit of our students. This is a scenario where our club has adopted a stream nearby school for yearly cleaning and clearing. One of the greatest achievements of our club is waste management project. Your Majesty, one of our club has also supported the students of sister school by providing clothes for the needy students of Tokshumang Primary School. And now, I would like to hand over this platform to my friend Sangay Wangmo to continue the presentation. Your Majesty, I would like to present on current activities. This is a scenario where we performed community service for the benefit of our community. Our club did support to Langa Dema and her family, age 66, by providing clothes to her. Our club supported Khatar to grandfather and grandmother of Karma Gonpa Monastery, also supported to grandmother Tshering Zangmo, age 79, by providing water boiler, rice cooker, and kari cooler. Now, I would like to end my club's presentation with a way forward of our club. Number one, we are committed to strengthen network of supports. Number two, we aspire to enhance the services to elderly citizens. We aspire to instill in youth a sense of volunteerism. བཀའ་དྲིན་ཆེ་ལགས། Your Majesty. ད་ད་ལྟོ་གདུང་སྲས་སློབ་གྲྭ་གི་དེ་ན་གཞོན་ནུ་གཉིས། དེ་ཅིག་རིག་བཟང་དེ་ཅིག་སངས་རྒྱས་དབང་ཁོང་གཉིས་ཀོ་གིས་སྦེ་ཏཱ་ར་ཡ་ན་སི་ཀུལ་ཀ་ལབ་ཀྱི་སྦེ་མི་སེར་ཚུ་ལུ་ཞབས་ཏོག་ག་དེ་སྦེ་ཞུ་ཡི་ག། ཁོ་ར་ཁོ་ར་གཅིག་གཅིག་ལུ་ག་དེ་སྦེ་ཆ་རོགས་འབད་དོ་ག། ཏེ་ཧིང་སངས་ས་སྦེ་ཏེ་ད་རེས་ཁོང་གིས་ང་ལུ་ཏེ་བསྟོད་ཡི། ད་དེ་དང་འདྲཝ་སྦེ་ཏཱ་ར་ཡ་ན་གི་ཀ་ལབ་འདི་ཁྱེད་ཀྱི་སློབ་གྲྭ་ནང་མིན་ནུག། ཏེ་ཁྱེད་ར་གི་སློབ་གྲྭ་ནང་ལུ་ཡང་ཏེ་ཏཱ་ར་ཡ་ན་གི་ཀ་ལབ་ཅིག་འགོ་བཙུགས་གནང་ཟེར་སླབ་ནི་ཨིན་ཟེར། ག་ཅི་སྨོ་ཟེར་བ་ཅིན་ད་ཏཱ་ར་ཡ་ན་གི་ཕྱག་ལཱ་འདི་མི་སེར་སྐྱིད་སྡུག་ཕོག་མི་ཚུ་གི་རྒྱབ་འཛིན་ནི་གི་ཨིན། བྱམས་དང་སྙིང་རྗེ་གི་ཕྱག་ལཱ་ཨིན་ཟེར་སླབ་ནི། ད་ཁྱེད་ཀྱི་སློབ་གྲྭ་ནང་ལུ་ཁྱེད་ཀྱིས་ཁ་གསལ་འོང་ག། ཨ་ནི་བློ་ཧིང་ཏོག་ཏོ་མས་ཁྱེད་ཀྱི་ལས་ཟེར་ཏེ། ང་རའི་ཁ་ཐུག་ལས་ཁྱེད་རའི་གི་ལམ་སྟོན་སྔར་བ་སྦེ་འགྱོ་བཅུག་ཟེར་གྱི་ཏེ་བཀྲ་ཤིས་སྨོན་ལམ་ཡོད། དགེ་ལེགས་མ་ཞུ་for this opportunity ལགས། ཏེ་བཀྲ་ཤིས་སྒང་འབྲིང་རིམ་སློབ་གྲྭ་བར་མ་གི་སློབ་རིམ་ལྔ་པའི་སློབ་ཕྲུག་བི་ཧན་ཆེ་ཏྲི་གིས་མི་དབང་རྒྱལ་ཡུམ་མཆོག་གིས་ད་རེས་ཁོང་གི་སློབ་གྲྭ་ནང་བྱོན་གནང་སྟེ་སློབ་ཕྲུག་ཚུ་གི་སེམས་ལུ་སྟོབས་ཤུགས་གནངམ་མ་ཚད་ཁོང་རའི་མི་སྡེ་ནང་ཡར་རྒྱས་གཏང་ནི་དང་བཅའ་མར་གཏོགས་ནི་གི་སེམས་ཤུགས་དང་ལམ་སྟོན་གནང་མི་ལུ་བཀའ་དྲིན་དྲན་ཕུལ་ཞུ་ཡི། I would like to take this very golden opportunity to express our heartfelt gratitude for this sacred visit and for the incredible work Your Majesty has done through the Tarayana Foundation. Indeed, Your Majesty's dedication and commitment towards improving rural livelihoods have inspired us to dream big and work towards achieving our goals. Moreover, Your Majesty's visit at our school today has further motivated us to actively participate in the developmental activities of our community and make a positive change in the lives of others. Thank you for being an inspiration and a guiding light for us all. Thank you. Thank you, young man. I'm very happy that you express yourself very well and very clearly. Communication skills like this young man has, it's very important in life. Because to communicate is to succeed, is to get your point across clearly and to touch other people. So, well done, young man. ལས་སྤྱི་ཚེས་18ལུ་མི་དབང་རྒྱལ་ཡུམ་མཆོག་གིས་བཀང་ལུང་ཤེས་རབ་རྩེ་མཐོ་རིམ་སློབ་གྲྭའི་སློབ་དཔོན་དང་སློབ་ཕྲུག་ཚུ་དང་གཅིག་ཁར་མཇལ་འཕྲད་གནང་ཡི། ཏེ་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ཏཱ་ར་ཡ་ན་སྡེ་ཚན་འདི་སྤྱི་ལོ་2012ལུ་གཞི་བཙུགས་འབདཝ་ཨིན་མས། ཏེ་ད་རེས་སྡེ་ཚན་འདི་ནང་ཁོངས་འཐུས་མི་55ཡོད་མི་ཚུ་གིས་སྤྱི་ལོ་2022དང་23ནང་ལཱ་འབད་ཡོད་པའི་གྲུབ་འབྲས་སྙན་ཞུ་ཚུ་ཕུལ་ཡི། ཏེ་སྡེ་ཚན་འདི་གིས་དྲག་ཤོས་སློབ་ཕྲུག་ཚུ་གི་དོན་ལུ་གོ་ལ་དང་གཞན་མཁོ་ཆེ་བའི་ཅ་ལ་ཚུ་བྱིན་ཡོདཔ་མ་ཚད་ཕྱགས་སྙིགས་འཛིན་སྐྱོང་གི་སྐུལ་བསྒྲགས་དང་རི་གཙང་གདོང་སློབ་གྲྭ་ཆུང་བའི་དོན་ལུ་ལྟོ་བཟའ་ནི་དཔེ་དེབ་གྲོགས་རམ་ཚུ་བྱིན་ཡོད་པའི་སྙན་ཞུ་ཕུལ་ཡི། ཏེ་མི་དབང་རྒྱལ་ཡུམ་མཆོག་གིས་ཏཱ་ར་ཡ་ན་སྡེ་ཚན་གྱིས་སྙིང་རྗེ་གི་ལཱ་འབད་མི་ཚུ་ལུ་ཐུགས་ངལ་རངས་སྦོམ་ཡོད་ཟེར་གསུངས་གནང་བའི་ཁར་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་རྒྱལ་ཁབ་དང་ན་གཞོན་ཚུ་གི་མཐའ་དོན་ལུ་ཕྱག་ལཱ་གནང་དོ་ཡོདཔ་ལས་ད་རེས་དཔེ་ཆ་ལྷབ་པའི་སྐབས་སེམས་ཤུགས་བསྐྱེད་དེ་ལེགས་ཤོམ་ལྷབ་ནི་དེ་གལ་ཆེ་ཤོས་ཨང་དང་པ་སྦེ་ཆ་བཞག་དགོ་ཟེར་གསུངས་གནང་སྟེ་སློབ་དཔོན་དང་སློབ་ཕྲུག་ཚུ་དང་གཅིག་ཁར་དྲི་བ་དྲིས་ལན་གྱི་གོ་སྐབས་གནང་སྟེ་དུས་ཡུན་རིངམོ་སྦེ་ར་བཞུགས་གནང་ཡི། དེ་ལས་མི་དབང་རྒྱལ་ཡུམ་མཆོག་གིས་ཁ་གླིང་འཇིགས་མེད་ཤེས་རབ་གླིང་སློབ་གྲྭ་ནང་ལུ་བྱོན་གནང་ཡི། ཏེ་སློབ་གྲྭའི་ཏཱ་ར་ཡ་ནའི་སྡེ་ཚན་གྱིས་ལཱ་འབད་ཡོད་པའི་གྲུབ་འབྲས་སྙན་ཞུ་ཕུལ་མི་ནང་ལཱ་གཙོ་བོ་ར་མཐའ་འཁོར་གཙང་སྦྲ་སྦེ་བཞག་ནི་ལུ་སྐུལ་བསྒྲགས་དང་འགྱིབ་ཤོག་རིགས་ཀྱི་ཅ་ལ་ཚུ་འཛིན་སྐྱོང་འཐབ་ནི། དེ་ལས་གོ་ལའི་རོགས་རམ་དང་ཁྲོས་མ་ལྷ་ཁང་བཞེངས་པའི་སྐབས་ལཱ་འབད་ནི་གི་རོགས་རམ་ཚུ་བྱིན་ཡོད་པའི་སྙན་ཞུ་ཕུལ་ཡི། ཏེ་མི་དབང་རྒྱལ་ཡུམ་མཆོག་གིས་ཏཱ་ར་ཡ་ན་སྡེ་ཚན་འདི་སྤྱི་ལོ་2016ལུ་གཞི་བཙུགས་འབད་དེ་ད་རེས་ཚུན་ཚོད་ཁོང་རའི་མི་སྡེ་ནང་ལུ་ཕན་ཐོགས་ཏེ་ཡོདཔ་ལས་སྙིང་རྗེ་གི་ལཱ་འདི་ཚུ་འཕྲོ་མཐུད་དེ་ར་འབད་ནི་འདི་ཁག་ཆེ་ཟེར་གསུངས་གནང་ཡི། དེ་ལས་མི་དབང་རྒྱལ་ཡུམ་མཆོག་གིས་ཝམ་རོང་འབྲིང་རིམ་སློབ་གྲྭ་འོག་མ་དང་རྐང་པར་སློབ་གྲྭ་ཆུང་བ་གཉིས་ཀྱི་ཏཱ་ར་ཡ་ན་སྡེ་ཚན་འཐུས་མི་ཚུ་དང་གཅིག་ཁར་མཇལ་འཕྲད་གནང་ཡི། ཏེ་ཝམ་རོང་འབྲིང་རིམ་སློབ་གྲྭ་འོག་མ་འདི་ནང་ཏཱ་ར་ཡ་ནའི་སྡེ་ཚན་འདི་སྤྱི་ལོ་2018ལུ་གཞི་བཙུགས་འབད་ཡོདཔ་ཨིན་མས། ཏེ་ད་རེས་སྡེ་ཚན་འདི་ནང་འཐུས་མི་སློབ་དཔོན་10དང་སློབ་ཕྲུག་31ཡོདཔ་ཨིན་མས། ཏཱ་ར་ཡ་ན་ལས་ཚོགས་ཀྱི་དམིགས་ཡུལ་འདི་གཙོ་བོ་ར་མི་སྡེ་ནང་ལུ་ཡོད་པའི་མི་སེར་ཉམ་ཆུང་ཚུ་ངོས་འཛིན་འབད་དེ་གིས་སྦེ་འཚོ་བའི་གནས་སྟངས་ཡར་རྒྱས་དང་བྱ་སྤྱོད་འབད་ནི་དང་གཞི་རྟེན་སྙིང་སྟོབས་ཀྱི་སྒོ་ལས་ཁས་བླངས་མཛད་མི་འདི་རྩ་བརྟན་སྦེ་བཞག་ད་ལུ་རེ་བ་བསྐྱེད་དེ་དོན་དང་ལྡན་པ་སྦེ་མི་སྡེ་ཞབས་ཏོག་ཞུ་ནི་ལུ་གཞི་བཙུགས་འབད་འབདཝ་ཨིན་པས་ཟེར་ཞུ་ནི་ཨིན་ལགས། ཏེ་དམིགས་ཡུལ་འདི་གི་ཐོག་ལས་ཏཱ་ར་ཡ་ནའི་སྡེ་ཚན་གྱིས་ཟངས་མདོག་དཔལ་རི་ལུ་མཆོད་རྟེན་གསར་བཞེངས་ཀྱི་སྐབས་ཞབས་ཏོག་ཞུ་ཡོད་པའི་ཁར་ལྕོགས་གྲུབ་དང་མི་རློབས་མེད་མི་ཚུ་གི་དགེ་རྩའི་ཡུར་མ་རྐྱབ་བྱིན་ཡོདཔ་མ་ཚད་མཛེ་ནད་ཕོག་སྟེ་ཡོད་མི་རྒན་ཤོས་ཅིག་གི་དོན་ལུ་ཚེ་ཚད་བཙུགས་ནི་དང་བཙོང་བྱིན་ནི་གི་ཆ་རོགས་ཡང་འབད་བྱིན་ཡོད་པའི་ཁར་རྒྱབ་སྐྱོར་གྱི་ལཱ་གཞན་ལེ་ཤ་ཅིག་བྱིན་ཡོད་པའི་སྙན་ཞུ་ཕུལ་ཡི། དེ་ལས་ཁོང་རྐང་པར་འབྲིང་རིམ་སློབ་གྲྭ་འོག་མའི་ཏཱ་ར་ཡ་ན་སྡེ་ཚན་གྱི་ཞབས་ཏོག་གི་ལཱ་འབད་ཡོད་མི་ཚུ་གིས་སྙན་ཞུ་ཕུལ་མི་ནང་རྐང་པར་སློབ་གྲྭ་ནང་ཏཱ་ར་ཡ་ན་སྡེ་ཚན་འདི་སྤྱི་ལོ་2006ལུ་གཞི་བཙུགས་འབད་ཡི་ཟེར་ཞུ་བའི་ཁར་སློབ་གྲྭ་དང་གཡུས་ཚན་གྱི་བར་ན་ཚེག་ས་ཟེར་མི་ཆུ་ཆུང་ཀུ་ཅིག་ཡོད་མི་དེ་ཁོང་ཏཱ་ར་ཡ་ན་སྡེ་ཚན་གྱིས་ཆ་འཇོག་འབད་དེ་ཧིང་སངས་ས་བཟོ་ཡོདཔ་མ་ཚད་མ་དངུལ་བཟོ་ནི་གི་དོན་ལུ་ཨེ་ལན་ཅི་ཡང་བཙུགས་ཡོདཔ་ཨིན་མས། ཨེ་ལན་ཅི་བཙུགས་ནི་འདི་2019ལས་འགོ་བཙུགས་ཡི་ཟེར་ཞུ་ནི་ལགས། དེ་ལས་བཙུགས་ཏེ་གིས་སྦེ་དུས་ཅི་ང་བཅས་ཀྱི་རྩཝ་26་དེ་ཅིག་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་དེ་བཙུགས་དགོ་མི་འདི་ཡང་གཙོ་བོ་ར་ཏེ་མི་ཉམ་ཆུང་ཏེ་ལྟོ་རྒྱབ་མ་ལང་མི་འདི་ལུ་རྒྱབ་སྐྱོར་བྱིན་ནི་གི་དོན་ལས་མ་དངུལ་བཟོ་ཐབས་ཀྱི་དོན་ལས་ང་བཅས་ཀྱིས་ཏཱ་ར་ཡ་ན་ཚོགས་ཐེངས་ཀྱི་ངོ་ཐོག་ལས་ནེ་སྦེ་ལས་རིམ་འདི་ཚུ་བརྩམས་ཏེ་གིས་སྦེ་ནེ་སྦེ་འབད་སེལ་འབད་བཞིན་པ་ཡོད་ཟེར་ཞུ་ནི་ལགས། ཏེ་མི་དབང་རྒྱལ་ཡུམ་མཆོག་གིས་ཁོང་ཝམ་རོང་དང་རྐང་པར་ཏཱ་ར་ཡ་ན་སྡེ་ཚན་གྱིས་བྱམས་པ་དང་བརྩེ་བ་གི་ལཱ་ལེ་ཤ་འབད་ཡོདཔ་ལས་བསམ་པ་བཟོ་ཅི་ཟེར་གསུངས་གནང་བའི་ཁར་སློབ་ཕྲུག་ཚུ་ལུ་ཡོན་ཏན་ལེགས་ཤོམ་སྦྱང་ནི་འདི་དུས་གཏན་འཇགས་སེམས་ཁར་ངེས་དགོ་ཟེར་གསུངས་གནང་ཡི། I have been a student member of Tarayana Club for the last 2 years. ཏེ་སློབ་རིམ་བརྒྱད་པའི་སློབ་ཕྲུག་པདྨ་གསལ་སྒྲོན་གྱིས་འབད་བ་ཅིན་མོ་ར་ཏཱ་ར་ཡ་ན་སྡེ་ཚན་གྱི་འཐུས་མི་སྦེ་འཛུལ་ཞིནམ་ལས་ཡོན་ཏན་ལེ་ཤ་ཐོབ་ཡོདཔ་མ་ཚད་མོ་རའི་བསམ་པ་དང་སེམས་བསྐྱེད་ལུ་ཡང་འགྱུར་བཅོས་བྱུང་སྟེ་མི་ཚེ་འདི་ལུ་དགའ་ཚོར་སྐྱེས་ཏེ་རང་གིས་འབད་ཚུགས་ཚུགསཔ་ཅིག་འགན་ཁུར་ལེན་ཏེ་ཕྱག་ཞུ་ནི་ཚུ་ལྷབ་ཚུགས་ཅི་ཟེར་ཞུ་ཡི། Tarayana Club has influenced us in many ways, be it in skills or values. It has touched numerous lives around. I have learned to appreciate small things and value it. I have also learned to be compassionate and serve our nation in small ways. The club has also given me a sense of responsibility and a sense of volunteerism. Your Majesty, I promise to be a member of Tarayana Club and serve it with my utmost dedication and loyalty forever. ཏེ་སྤྱི་ཟླ་10པའི་སྤྱི་ཚེས་20ལུ་མི་དབང་རྒྱལ་ཡུམ་མཆོག་གིས་པདྨ་དགའ་ཚལ་གཡུ་རུང་འབྲིང་རིམ་སློབ་གྲྭའི་སློབ་དཔོན་དང་སློབ་ཕྲུག་ཚུ་དང་གཅིག་ཁར་མཇལ་འཕྲད་ཟེར་གནང་བར་བྱོན་གནང་ཡི། ཏེ་གཡུ་རུང་སློབ་གྲྭ་འདི་སྤྱི་ལོ་1959ལུ་གཞི་བཙུགས་འབད་ཡོདཔ་ཨིན་མས། ཏེ་ད་རེས་སློབ་གྲྭ་འདི་ནང་སློབ་དཔོན་34དང་སློབ་ཕྲུག་387ཡོད་པའི་གྲས་ལས་བུམོ་216དང་བུ་167ཡོདཔ་ཨིན་མས། ཏེ་སློབ་གྲྭ་འདི་ནང་ཏཱ་ར་ཡ་ཎའི་སྡེ་ཚན་འདི་སྤྱི་ལོ་2017ལུ་སེམས་ཀྱི་གཏིང་ལས་ར་ཞབས་ཏོག་ཞུ་ནི་གི་དམིགས་ཡུལ་བསྐྱེད་དེ་སྦེ་གཞི་བཙུགས་འབད་ཡོདཔ་ཨིན་མས། ཏེ་ད་རེས་སྡེ་ཚན་འདི་ནང་འཐུས་མི་48དང་སློབ་དཔོན་གཅིག་ཡོད་མི་ཚུ་གིས་ད་ལྟོ་ཚུན་ཚོད་ཁོང་རའི་སློབ་གྲྭ་དང་མི་སྡེ་ནང་ཕན་པའི་ལཱ་ལེ་ཤ་འབད་ཡོད་པའི་གྲས་ལས་ཕན་སྦོམ་ཐོགས་པའི་ལཱ་འདི་སློབ་གྲྭའི་འཐུང་ཆུའི་དཀའ་ངལ་སེལ་ཚུགས་མི་འདི་ཨིན་མས། ང་བཅས་གཡུ་རུང་སློབ་གྲྭ་ལྟེ་བ་འདི་ནང་ལུ་ནམ་ཡང་བརྗེད་པར་ཕངས་པའི་གི་ལས་རིམ་འདི་ག་ཅི་འགོ་འདྲེན་འཐབ་ཅི་ཟེར་བ་ཅིན་ང་བཅས་སློབ་གྲྭ་འདི་ནང་ལུ་ཆུ་གི་དཀའ་ངལ་འདི་དེ་ཆེ་ལགས། ཏེ་ཆུ་གི་དཀའ་ངལ་འདི་དེ་སྦེ་འབདཝ་ད་ལུ་དེ་ལས་སྤྱི་ལོ་2017གྱི་ལོ་འདི་ནང་ལུ་ཏེ་ང་བཅས་ཏཱ་ར་ཡ་ཎ་ཚོགས་ཆེན་གྱི་འགོ་འདྲེན་ཐོག་ལུ་སྦེ་ལས་ཡོདཔ་འདི་ཚུ་ག་ར་ང་བཅས་ཚོགས་ཆེན་གྱི་འཐུས་མི་འདི་ཚུ་གིས་ཐོན་སྦེ་དེ་ལས་འདི་ཏེ་རྒྱུ་དང་རྒྱུ་ཅ་ཆས་འདི་ཚུ་འདི་ག་ར་སློབ་གྲྭ་གིས་མ་དངུལ་ཐོན་ཏེ་གིས་སྦེ་དེ་ལས་ང་བཅས་ཀྱིས་ཆུ་ཅིག་ཆུ་གི་རྐ་ཅིག་ངོས་འཛིན་འབད་དེ་གིས་སྦེ་ད་ལྟོ་ག་ནཱ་ཡོད། ཆུ་གི་རྐ་འདི་ཡང་ང་བཅས་ཏཱ་ར་ཡ་ཎ་གི་ཆུ་གི་རྐ་ཟེར་མིང་ཡང་དེ་སྦེ་བཏགས་ཡོད་ཟེར་ཞུ། ཨ་ནི་འབད་ནི་འདི་གིས་ཏེ་ང་བཅས་ནཱ་ལུ་ཆུ་གི་དཀའ་ངལ་འདི་ཏེ་མེདཔ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ད་ཁྱོད་རའི་གི་སློབ་གྲྭ་གི་ཆུ་གི་རྐ་འདི་སེལ་ཚུགས་ནི་འདི་གིས་གནམ་མེད་ས་མེད་ཀྱི་ང་ཉེ་རང་ཨ་ནི་གནམ་མེད་ས་མེད་ཀྱི་ལཱ་ལེགས་ཤོམ་ཅིག་འབད་ནུག་ཟེར་སླབ་ནི་སྦེ་ཨིན། ད་ཁྱེད་སློབ་ཕྲུག་ཚུ་ཏེ་ཡར་གུང་ནང་སྡོད་མི་གི་དེ་ལས་སྦེ། ཏེ་མི་དབང་རྒྱལ་ཡུམ་མཆོག་གིས་འཛམ་གླིང་ནང་གི་གནས་སྟངས་ཚུ་འགྱུར་བཅོས་སྦོམ་སྦེ་ར་འགྱོ་དོ་ཡོདཔ་ལས་ང་བཅས་ར་ན་གཞོན་ཚུ་མ་འོངས་པའི་དོན་ལུ་བཅའ་སྒྲིག་རྐྱབ་ནི་འདི་ག་ནི་བ་གལ་ཆེ་བས་ཟེར་གསུངས་གནང་བའི་ཁར་ཡོན་ཏན་ལེགས་ཤོམ་སྦེ་སྦྱངས་ཏེ་རང་གིས་རང་ལྕོགས་གྲུབ་ཅན་བཟོ་ནི་འདི་ཉིནམ་ཨ་རྟག་ར་སེམས་ཁར་དྲན་དགོ་ཟེར་གསུངས་གནང་ཡི། དེ་ལས་སློབ་ཕྲུག་ཚུ་གིས་མི་དབང་རྒྱལ་ཡུམ་མཆོག་ལུ་འགྲེམས་སྟོན་ཅིག་བཅའ་སྒྲིག་རྐྱབ་ཡོད་མི་ཚུ་གཟིགས་ཞིབ་མཛད་གནང་ཡི། The main aim of UNESCO is, first of all, it helps to promote education, it helps to contribute to sustainable development. Not only this one, but it also helps to preserve our culture. So these are the plans and beauties that is celebrated this year and pass the message of UNESCO. Presentations, and we also learn most about Very proud of the work that you do, led by your little coordinator. You're doing good work. Plan on doing better work. ལས་སྤྱི་ཚེས་21 ལུ་མི་དབང་རྒྱལ་ཡུམ་མཆོག་གིས་མི་ཀུ་རི་སློབ་གྲྭ་ཆུང་བའི་ཏཱ་ར་ཡ་ན་སྡེ་ཚན་གྱི་འཐུས་མི་ཚུ་དང་གཅིག་ཁར་མཇལ་འཕྲད་གནང་ཡི། ཏེ་མཐའ་ཟུར་གྱི་གཡུས་མི་ཀུ་རི་སློབ་གྲྭ་འདི་ནང་ཏཱ་ར་ཡ་ན་སྡེ་ཚན་འདི་སྤྱི་ལོ་2019 ལུ་གཞི་བཙུགས་འབདཝ་ཨིན་མས། ཏེ་སྡེ་ཚན་འདི་ནང་འཐུས་མི་བུཚ་དགུ་དང་བུམོ་12 ཡོད་མི་ཚུ་གིས་སློབ་གྲྭའི་ཉེ་འདབས་ལུ་སྐྱེས་ལོ་71 འབད་མི་དང་སྐྱེས་ལོ་79 འབད་མི་ཕམ་རྒན་ཤོས་གཉིས་ལུ་ལོ་ལྟར་བཞིན་དུ་ཁོང་གིས་ལོ་ཐོག་ཡུར་མ་རྐྱབ་བྱིན་ནི་དང་བསྡུ་ནི་གི་ཆ་རོགས་ཚུ་འབད་བྱིན་ཡོདཔ་མ་ཚད། སློབ་གྲྭའི་ཆུའི་རྐ་ཡུན་བརྟན་དང་ཉེན་སྲུང་སྦེ་བཞག་ཐབས་ལུ་ཆུའི་རྐ་འདི་ལོ་ལྟར་བཞིན་དུ་ཉམས་གསོ་ར་ཚར་གཉིས་རེ་ཕྱག་བདའ་རྐྱབ་ནི་ཡོད་ཟེར་ཞུ་ནི་ཨིན་ལགས། བཞི་པ་ལོ་ལྟར་བཞིན་དུ་ཕྱག་བདའ་གི་ལས་རིམ་ཚར་གཉིས་རེ་འགོ་འདྲེན་འཐབ་ནི་ཡོད་ཟེར་ཞུ་ནི་ཨིན་ལགས། ད་མཇུག་ར་ང་བཅས་ཚོགས་ཐེངས་ཀྱི་ཁ་ཐུག་ལས་རྒྱལ་ཡུམ་མཆོག་ལུ་ལུས་ངག་ཡིད་གསུམ་གྱི་གུས་ཞབས་ཀྱི་ཚུལ་སྦེ་སྐུ་ཅིག་ཕུལ་ནི་ཨིན་ལགས། ད་ད་ལྟོ་གནམ་མེད་ས་མེད་རྟེན་འབྲེལ་བཟང་ཡི། ག་ཅི་སྨོ་ཟེར་བ་ཅིན་ད་ནཱ་ཏཱ་ར་ཡ་ན་གི་ཀ་ལབ་ཀྱིས་ང་ལུ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་སྐུ་ཅིག་ཏེ་ང་ལུ་བྱིན་ཏེ། དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་འདི་ང་བཅས་ཀྱི་རྒྱལ་ཁབ་ནང་ལུ་ང་བཅས་ཀྱི་གཙོ་བོའི་བླམ་དྲིན་ཅན་གྱི་ཏེ་ཕམ་ཨིན་པས། ད་རིས་ང་ནཱ་སྐུ་འདི་ཐོབ་ནི་འདི་གིས་ཏེ་གནམ་མེད་ས་མེད་ཀྱི་རྟེན་འབྲེལ་བཟང་ཡི། སེམས་དགའ་ཡི་ཟེར་ཏེ་དོ་རུང་ཅིག་སླབ་ནི་སྦེ་ཨིན། ད་ཁྱེད་ཏཱ་ར་ཡ་ན་གི་ཀ་ལབ་ཀྱི་འཐུས་མི་ཁྱེད་ཆུང་ཀུ་ཚུ་ཏེ་ད་ལཱ་ལེ་ཤ་ལེགས་ཤོམ་འབད་ནུག། ད་ཨ་ནི་བྱམས་དང་སྙིང་རྗེ་གི་ལཱ་འབད་ནི་འདི་ཆུང་ཀུ་ག་ལས་འགོ་བཙུགས་པ་ཅིན་ད་ཨ་ནི་གནམ་མེད་ས་མེད་ཀྱི་ཉེ་ཉེ་ཐིང་ངེ་ཨིན། ལོག་ཤུལ་ལས་འདི་ཏེ་ཁྱེད་ད་གནམ་མེད་ས་མེད་ཀྱི་ཕན་ཐོགས་ནི་མས། ཁྱེད་ཀྱིས་ལཱ་ཨ་ནི་སྦེ་འབད་ཚུགས་ནི་འདི་གིས་བཀའ་དྲིན་ཆེ་ཟེར་སླབ་ནི་ཅིག་ཨིན། ཏེ་མི་དབང་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་དབང་ཕྱུག་མཆོག་གིས་སློབ་གྲྭ་ནང་ལུ་ཏཱ་ར་ཡ་ན་སྡེ་ཚན་གཞི་བཙུགས་གནང་དགོ་པའི་དམིགས་ཡུལ་གཙོ་བོ་ར་ང་བཅས་རའི་ན་གཞོན་སློབ་ཕྲུག་ཚུ་ལོ་ན་ཆུང་ཀུའི་སྒང་ལས་སྙིང་རྗེ་བསྐྱེད་དེ་མི་སེར་ཉམ་ཆུང་ཚུ་ལུ་ཆ་རོགས་འབད་ནི་ཚུ་ལང་ཤོར་བཙུགས་ནི་གི་དོན་ལུ་ཨིན་མས། ཏེ་ཏཱ་ར་ཡ་ནའི་སྡེ་ཚན་གྱིས་བྱམས་པ་དང་སྙིང་རྗེ་གི་ལཱ་འབད་དེ་ཁོང་རའི་མི་སྡེ་ནང་ལུ་ཕན་སྦོམ་སྦེ་ཐོགས་ཡོད་པའི་སྙན་ཞུ་ཕུལ་མི་ཚུ་ལུ་བལྟ་བ་ཅིན་མི་དབང་རྒྱལ་ཡུམ་མཆོག་གིས་སྙིང་རྗེ་གི་སོན་བཏབ་གནང་ཡོད་པའི་འབྲས་བུ་ཚུ་ཡ་མཚན་ཆེ་ཏོག་ཏོ་སྦེ་བལྟ་སྟེ་སྦེ་འདུག་ཟེར་ཞུ་ནི་ཨིན། བཀའ་ཁྲིམས་དང་སྐྱེད་སྲིང་ལས་ཁུངས་ནང་སྲིད་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཚོགས་བཞི་པའི་འབྲུག་གི་རྒྱལ་ཡོངས་ཚོགས་འདུ་སྤྱིར་བཏང་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་བསྟུན་སྤྱི་ཟླ་དང་པའི་སྤྱི་ཚེས་8ཀྱི་ཕྱི་རུ་ཆུ་ཚོད་6ལས་སྤྱི་ཚེས་9ཀྱི་ཕྱི་རུ་ཆུ་ཚོད་6ཚུན་རྒྱལ་ཁབ་ཀྱི་ལྷོ་ཕྱོགས་ཁག་གི་ས་མཚམས་སྒོ་ར་ཚུ་ག་ར་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་དུས་ཚོད་དང་འཁྲིལ་ཏེ་འགྲོ་འགྲུལ་འབད་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་7ལས་འགོ་བཟུང་དགེ་ལེགས་ཕུག་ལུ་བདུན་ཕྲག་རེ་ནང་གནམ་གྲུ་འཕུར་འགྲུལ་གྱི་ཞབས་ཏོག་ཚར་གཉིས་འགོ་འདྲེན་འཐབ་ནི་ཡོད་མི་དེ་ལོག་སྟེ་ར་འགོ་བཙུགས་ནི་ཟེར་ཨིན་མས། གནམ་གྲུ་འཕུར་འགྲུལ་གྱི་ཞབས་ཏོག་དེ་ཡང་བདུན་ཕྲག་རེ་གི་ནང་གཟའ་པ་སངས་དང་ཟླཝ་ཨ་རྟག་ར་འགོ་འདྲེན་འཐབ་ནི་ཟེར་ཨིནམ་ད་དེ་དང་གཅིག་ཁར་ད་རེས་རྒྱལ་ཁབ་ནང་བཙག་འཐུ་གི་སྐབས་ལུ་ཡོན་ཕུ་ལ་ལུ་ཡང་འཕུར་འགྲུལ་གྱི་ཞབས་ཏོག་འགོ་འདྲེན་འཐབ་འོང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2024ལོའི་ནང་BT Power Equipment ཨིན་ཝར་ཊར་དང་AVR དེ་ལས་Chemical Earthing LPS དེ་ལས་TVSS བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་གཉིས་པའི་སྤྱི་ཚེས་5ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་6གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt དང་17939055དེ་ལས་17113756ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2023སྤྱི་ཟླ་12པའི་སྤྱི་ཚེས་31ཚུན་གྱི་ནང་འཁོད་ཕྱི་རྒྱལ་ལས་འབྲུག་རྒྱལ་ཁབ་ནང་ལུ་ཏི་རུ་བཀོད་ཡོད་མི་ཚུ་གིས་རང་སོའི་སྤྲོད་འཐུས་བརྒྱ་ཆ་10རེ་ལེན་ནི་ཡོད་མི་དེ་ འབྲེལ་ཡོད་དངུལ་ཁང་དང་གནང་བ་ཡོད་པའི་དངུལ་གཏོང་ལེན་ཚོང་གནས་ཚུ་ནང་ལས་ཐོབ་ཚུགས་ཟེར་མས། སྤྲོད་འཐུས་བརྒྱ་ཆ་10འདི་ཡང་འབྲུག་མི་ཕྱི་རྒྱལ་ལུ་སྡོད་མི་ཚུ་གིས་སྤྱི་ལོ་2023སྤྱི་ཟླ་12པའི་སྤྱི་ཚེས་31ཚུན་རྒྱལ་ཁབ་ནང་འཁོད་ལུ་ཏི་རུ་བཀོད་ཡོད་མི་ཚུ་ལུ་རྐྱངམ་ཅིག་ཐོབ་ཟེར་མས། དེ་བཟུམ་སྦེ་ཕྱི་རྒྱལ་ལས་འབྲུག་རྒྱལ་ཁབ་ནང་ལུ་ཏི་རུ་བཀོད་པའི་སྐབས་འཐུས་དང་དེ་དང་འབྲེལ་བའི་ཁ་གསལ་ཚུ་ཤུལ་ལས་བརྡ་དོན་སྤྲོད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲེལ་ཡོད་དངུལ་ཁང་ཚུ་དང་དངུལ་གཏོང་ལེན་ཚོང་ལས་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2024ལོའི་ནང་BTGSM Project Supply and Services གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་དང་པའི་སྤྱི་ཚེས་30གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt དང་17939055 དང་17113756ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་མཉེན་ཆས་ཚུ་ཡང་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོ་པའི་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་པ་གཅིག་དང་འཛིན་སྐྱོང་པ་འོགམ་གཅིག་དེ་ལས་ཚོང་སྒྱུར་ངོ་ཚབ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཐིམ་ཕུག་འབྲུག་གི་ཁྲལ་ཡང་ཚད་འཛིན་ཡིག་ཚང་ལྟེ་བའི་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་ནང་ལུ་སྤྱི་ཟླ་དང་པའི་སྤྱི་ཚེས་15གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2345་ཀླད་ཀོར་15ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་བསྟུན་བཙག་འཐུའི་སྐབས་ལུ་ཉེན་སྲུང་དང་ཉེན་སྐྱོབ་ཀྱི་དོན་ལུ་འགན་འཁྲི་ཚུ་འགག་སྡེ་ལུ་ཕོགཔ་ཨིན་ཟེར་ཨིན་མས། དེ་འབདཝ་ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་9ལུ་བཙག་འཐུའི་ཉིནམ་འདི་ཁར་མཚོན་ཆ་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། དེ་མ་ཚད་དེའི་སྐབས་ལུ་བཙག་འཐུའི་སྲུང་སྐྱོབ་ཚུ་མ་གཏོགས་གཞན་མི་ག་གིས་ར་འབད་རུང་གོ་མཚོན་དང་ཀྲོབ་མདའ་ལ་སོགས་པ་ཚུ་འབག་ནི་འདི་ཁྲིམས་འགལ་ཨིནམ་ལས་དེ་སྦེ་འབག་ས་མཐོང་པ་ཅིན་འདི་ཚུ་འཛིན་བཟུང་འབད་དེ་ཁྲིམས་ཐོག་ལས་དང་ལེན་འབད་ནི་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྤྱི་ལོ་གསར་ཚེས་དང་ཉི་ལོག་གི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཡོད་ཟེར་ཨིནམ་ད་དུས་སྟོན་འདིའི་དོན་ལུ་ཨི་སུ་ཛུ་ཌི་མེགསི་ཕེལ་ཌེག་ཚུ་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་884,707སྦེ་བཙོང་དོ་ཡོདཔ་མ་ཚད་དངུལ་ཀྲམ་3000གནས་མི་རེན་གཱཌ་ཚུ་རིན་མེད་སྟོང་པ་སྦེ་བྱིན་དོ་ཟེར་ཨིན་མས། ཨི་སུ་ཛུ་ཌི་མེགསི་ཕེལ་ཌེག་གི་གོང་ཚད་ངོ་མ་འདི་དངུལ་ཀྲམ་842,505ཨིན་རུང་ད་རེས་དངུལ་ཀྲམ་18,198མར་ཕབ་འབད་དེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་སྤྱི་ཟླ་དང་པའི་སྤྱི་ཚེས་31དང་ཡང་ན་བཙོང་མ་ཚར་ཚུན་ཚོད་རྐྱངམ་ཅིག་ཨིན་ཟེར་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་དང་མཁོ་མངགས་ཀྱི་དོན་ལུ་ཐིམ་ཕུག་ལུ་ཨིན་པ་ཅིན་17804་57་དང་ཕུན་ཚོགས་གླིང་ལུ་འབད་བ་ཅིན་1798056་9གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་bhutanisuzu@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་ཌི་སི་ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.btགི་ནང་ལུ་གཟིགས་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་གཉིས་པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729603དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ཁྱད་ཚད་ལྡན་པའི་འགྲེམས་ཐོ་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་གེ། ཁྱེད་རའི་འགྲེམས་ཐོ་རྒྱན་ཤོག་འདི་ འབྲེལ་ཡོད་ངོས་ལེན་འགོ་དཔོན་ལས་ཁྱོད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ཐབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་དེ་ནང་དང་པ་ར་ཡིག་ཤོག་ཀ་པ་ཅིག་འོངམ་ཨིན། ཡིག་ཤོག་ཀ་པ་དེ་ནང་ཡོད་པའི་ཡིག་ཆ་མ་འཛོལ་བར་བཀང་ནིའི་དོན་ལས་ཁ་སྐད་ཅིག་དང་ངོ་སྤྲོད་གསལ་སྟོན་གྱི་འབྲི་ཤོག་ཅིག་འོངམ་ཨིན། དེ་དང་གཅིག་ཁར་རྒྱལ་ཡོངས་ཚོགས་འདུའི་བཙག་འཐུའི་དོན་ལས་འདེམས་ངོ་ཚུའི་མིང་དང་ཚོགས་པའི་ངོ་རྟགས་ཡོད་མི་ཡིག་ཤོག་ཁ་པ་ཅིག་ཡང་འོང་། ད་འགྲེམས་ཐོ་ཚོགས་རྒྱན་བཙུགས་མི་ཚུ་གིས་འགྲེམས་ཐོ་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དེ་མ་བཀང་བའི་ཧེ་མ་ཁ་སྐད་དེ་ལེགས་ཤོམ་སྦེ་ལྷབ་དགོ། དེ་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་དེ་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དེ་ནང་ཁྱོད་ར་གི་མིང་གསལ་དང་ངོ་སྤྲོད་ལག་ཁྱེར་ཨང་ཡང་ན་ཚོགས་རྒྱན་བཙུགས་མི་ངོས་འཛིན་འདྲ་པར་ཨང་དེ་ལས་འདེམས་ཁོངས་ཚུ་མ་འཛོལ་བར་བཀོད་དགོ། དེ་ལས་ཁྱོད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་དང་དེའི་ཤུལ་མ་བྱ་ཐབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱོད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ལག་རྗེས་དང་གཞན་མི་ཁ་གསལ་ཚུ་བཙུགས་དགོ། ད་ཡིག་ཤོག་ཁ་པ་བཀང་ནིའི་ཐད་ཁར་ལྷོདཔ་ད་ཡིག་ཤོག་ཁ་པ་དེ་ནང་ཁྱོད་རའི་འདེམས་ཁོངས་ཀྱི་འདེམས་ངོ་གཉིས་ཀྱི་པར་དང་མིང་གསལ་དེ་ལས་ཚོགས་པའི་ངོ་རྟགས་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱན་བཙུགས་མི་ཁྱོད་རའི་བློ་འདོད་དང་འཁྲིལ་འདེམས་ངོ་ཅིག་གདམ་ཁ་གནང་ནི་གི་དོན་ལུ་ཟུར་ཁར་ཡོད་པའི་ཐིག་ཕྲམ་གུ་ཨིན་རྟགས་བཀོད་དགོ། ཨིན་རུང་འདེམས་ངོ་གཅིག་ལུ་ཨིན་རྟགས་བཀོད་ཞིནམ་ལས་འདེམས་ངོ་གཞན་མི་དགོ་ཟེར་བའི་བརྡ་མཚོན་ལུ་མེན་རྟགས་ཚུ་ག་ནི་ཡང་མ་བཀོད་པར་སྟོངམ་སྦེ་ར་བཞག་དགོ། དེ་ལས་རྒྱན་ཤོག་དེ་ལོག་བཏབ་ཞིནམ་ལས་ཡིག་ཤོག་ཁ་པ་ནང་བཙུགས་ཏེ་ཡིག་ཤོག་ཁ་པ་དེ་ཁ་ལེགས་ཤོམ་སྦེ་བསྡམ་དགོ། འགྲེམས་ཐོ་རྒྱན་ཤོག་བཙུགས་མི་ཚུ་གིས་ཕོ་མོ་ཟེར་བཀོད་མི་ཚུ་ཡང་དོན་ཅིག་མཛད་དེ་བཀའ་དྲིན་བསྐྱང་གནང་། ད་འགྲེམས་ཐོ་རྒྱན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་འདེམས་ངོའི་མིང་དང་ངོ་རྟགས་ཡོད་པའི་ཡིག་ཤོག་ཁ་པ་དེ་ལོག་སྟེ་ར་ཡིག་ཤོག་ཀ་པ་ནང་བཙུགས་དགོ། ད་ཡིག་ཤོག་ཀ་པ་དེ་ནང་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་ཡིག་ཤོག་ཁ་པ་དེ་འོང་དགོ། གལ་སྲིད་དེ་གཉིས་ཆ་ར་ཡོད་པ་ཅིན་ཡིག་ཤོག་ཀ་པ་དེ་ཡང་ཁ་ལེགས་ཤོམ་སྦེ་བསྡམ་དགོ། ཁ་བསྡམས་ཏེ་ཡོད་པའི་ཡིག་ཤོག་ཀ་པ་དེ་ལོག་སྟེ་ར་རང་སོའི་ངོས་ལེན་འགོ་དཔོན་ལུ་བཏང་ནིའི་དོན་ལུ་ཡིག་ཤོག་ཀ་པ་གུ་བྲིས་ཏེ་ཡོད་པའི་ངོས་ལེན་འགོ་དཔོན་གྱི་ཁ་བྱང་ནང་ག་དེ་མགྱོགས་མགྱོགས་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ཁྱད་ཚད་ལྡན་པའི་མི་ངོམ་ཚུ་གིས་འགྲེམས་ཐོ་རྒྱན་ཤོག་དེ་ཚུལ་དང་མཐུནམ་སྦེ་བཙུགས་ཏེ་བཀའ་དྲིན་བསྐྱང་གནང་། འགྲེམས་ཐོ་རྒྱན་ཤོག་བཙུགས་མི་ཚུ་གིས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་བཀང་པའི་སྐབས་སུ་གཤམ་འཁོད་ཀྱི་གནད་དོན་གལ་ཆེན་ཚུ་ཐུགས་ཁར་བསྣམ་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་ནང་ཚོགས་རྒྱན་བཙུགས་མི་ཁ་གསལ་གྱི་ནང་གསེས་རང་སོའི་མིང་ངོ་སྤྲོད་ལག་ཁྱེར་ཨང་དང་མིང་རྟགས་ཚུ་བཀོད་དགོ། འདེམས་ཁོངས་ཀྱི་མིང་འབྲི་ནིའི་དོན་ལུ་ས་སྟོང་བཞག་མི་དེ་ནང་སྲིད་དོན་ཚོགས་པ་དང་འདེམས་ངོ་གི་མིང་མེན་པར་རང་སོའི་འདེམས་ཁོངས་ཀྱི་མིང་དེ་མ་འཛོལ་བར་འབྲི་དགོ། ཚོགས་རྒྱན་བཙུགས་མི་དང་དབང་ཚད་ཅན་གྱི་དཔང་པོ་གིས་ཚེས་གྲངས་འབྲི་ནིའི་ས་སྟོང་བཞག་མི་དེ་ནང་རང་གི་སྐྱེ་བའི་ཟླ་ཚེས་མེན་པར་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དེ་ནམ་བཀང་ཡོདཔ་ཨིན་ན་གི་ཟླ་ཚེས་འབྲི་དགོ། དབང་ཚད་ཅན་གྱི་དཔང་པོ་དེ་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཅིག་དགོ། ཕོ་མོ་སྐྱེས་ལོ་18་ལས་མན་ཆད་འབད་མི་དང་ཡང་ན་ཆོས་སྒོར་ཞུགས་མི་མེན་མི་ཅིག་དགོ། དབང་ཚད་ཅན་གྱི་དཔང་པོའི་གསལ་བསྒྲགས་ཚུ་ཡང་ཆ་ཚང་སྦེ་བཀང་དགོ། དབང་ཚད་ཅན་གྱི་དཔང་པོ་གིས་ཁོ་ཡང་ན་མོ་རའི་མིང་མིང་རྟགས་དང་ངོ་སྤྲོད་ལག་ཁྱེར་ཨང་ཚུ་བཀོད་དགོ། ཚོགས་རྒྱན་བཙུགས་མི་རང་གིས་རང་སོའི་དབང་ཚད་ཅན་གྱི་དཔང་པོ་སྦེ་མི་བཏུབ། ཚོགས་རྒྱན་བཙུགས་མི་དབང་ཚད་ཅན་གྱི་དཔང་པོ་གིས་ལས་གཡོགཔ་གི་ངོ་རྟགས་ཨང་མེན་པར་རང་སོའི་ངོ་སྤྲོད་ལག་ཁྱེར་གྱི་ཨང་དེ་འབྲི་དགོ། གལ་སྲིད་ལས་གཡོགཔ་གི་ངོ་རྟགས་ཨང་དེ་འབྲི་བ་ཅིན་འགྲེམས་ཐོ་རྒྱན་ཤོག་དེ་ཆ་མེད་འགྱོཝ་ཨིན། ཁ་གསལ་གྱི་དོན་ལུ་འབྲེལ་ཡོད་གཟུངས་སྔགས་བཙག་འཐུའི་ཡིག་ཚང་ཡང་ན་ལྷན་ཚོགས་ཀྱི་ཡིག་ཚང་ལྟེ་བའི་ནང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། ཨ་ནི་ད་ཤི་བུམ་ཅུ། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨིག་པ། ཨ་ནཱ་བཙུགས་གེ་ད་ཨ་ནཱ། ཨ་ནི་ཏེ་ཨ་ནི་ལག་ཕུ་ལོང་བཏུབ། ལག་ཕུ་བཏུབ། ལག་ཕུ། ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ད་དལ་ཁྱོད་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་བཏུབ། ལོང་པས་ད། ཨ་ནི་ཏེ་ཨ་ནི་ལག་ཕུ་ལོང་བཏུབ། ལག་ཕུ་བཏུབ། ཀེ་བ་ལོང་ཀེ་བ་མས། ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིནམ་ལས་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། འཇམ་ཤོས་ར་རྩེདམོ་རྩེ་ནི་མས་ཏེ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་གཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཁྱེད་ལས་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། ཨོསི་ཊྲེ་ལི་ཡ་གི་ཁྲོམ་ཚོགས་པརཐ་ལུ་སྡོད་མི་ཏེ་འབྲུག་མི་ལ་ལུ་ཅིག་ད་རེས་ཀྱི་བཙག་འཐུ་ནང་ལུ་ཚོགས་རྒྱན་བཙུགས་ནི་གི་ཏེ་གོ་སྐབས་མ་ཐོབ་མི་ལུ་སེམས་སྟབས་མ་བདེ་བར་འདུག། དབང་འདུས་ཕོ་བྲང་ལུ་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བསགས་བཞག་ནི་གི་དོན་ལས་ཏེ་སོས་ཟས་ཁང་ཅིག་སྒོ་ཕྱེ་མི་འདི་ད་རེས་ལག་ལེན་འཐབ་མི་གསུམ་ལས་བརྒལ་མེདཔ་ཨིན་མས། ད་གནས་ཚུལ་ཁ་གསལ། བཀྲ་ཤིས་གཡང་རྩེ་བུམ་སྡེ་གླིང་རྒེད་འོག་ནང་ལུ་ཏེ་སྤྱི་འོག་འོག་མ་ནང་སྤྱི་འོག་གི་ནང་ལུ་ཏེ་ལོ་དག་པ་ཅིག་གི་ཧེ་མ་ལས་ཏེ་འཕརཝ་ཚུ་གིས་ནོར་སེམས་ཅན་ཚུ་ལུ་གནོདཔ་བཀལ་ནི་འགོ་བཙུགས་ཏེ་ཡོདཔ་ཨིན་པས། ཏེ་ད་རེས་ནོར་སེམས་ཅན་ཚུ་འཕརཝ་གི་ཁ་ལུ་ཤོར་བའི་གི་སྐབས་ལུ་རྒུད་འཐུས་ཐོབ་ལམ་མེད་མི་ལུ་མི་ཚུ་དབུགས་སྐམ་སྟེ་འདུག། མི་ཚུ་དང་འཁྲིལཝ་ད་ཟླཝ་གཅིག་ནང་ནོར་གསུམ་དང་བཞི་དེ་རེ་འཕརཝ་གི་ཁ་ལུ་ཤོར་དོ་ཡོདཔ་ལས་དེ་བཟུམ་གྱི་སྟབས་མ་བདེཝ་ཐོན་ཏེ་ལོ་གསུམ་དེ་ཅིག་ལང་དོ་ཟེར་ཨིན་མས། ཏེ་མི་ཚུ་གིས་སླབ་མི་ནང་ད་ལྟོ་ཚུན་ཚོད་སྤྱི་འོག་དེ་ནང་འཕརཝ་ཚུ་གིས་ནོར་50དེ་ཅིག་བསད་དེ་ཡོདཔ་སྦེ་ཨིན་མས། ད་རུང་ཁོང་ཆ་ཁྱབ་ཀྱིས་བཤད་མི་ནང་ནོར་འཚོ་མི་མེད་པའི་སྐབས་འཕརཝ་ཚུ་གིས་ནོར་ཚུ་བསད་དོ་ཡོདཔ་ལས་ཁོང་རའི་ནོར་སེམས་ཅན་ཚུ་གློག་མེ་ར་བ་སྒོ་མེ་གི་ས་གོ་ལས་བརྒལ་ཏེ་ཕྱི་ཁ་ལས་ཕར་བདའ་མི་ཚུགས་པས་ཟེར་ཨིན་མས། འཕརཝ་ཚུ་གིས་ནོར་ཚུ་ཤུལ་ར་མེདཔ་སྦེ་བཟའ་འོང་མས། ན་ཧིང་ནོར་ལ་ལུ་ཅིག་གཙང་ཆུ་ནང་འཐེན་འབག་ཡོད་པའི་ཁར་ལ་ལུ་ཅིག་བྱག་གུ་ལས་མར་བཀོ་བཏང་ནུག། ངེའི་ནོར་ག་ར་འཕརཝ་གི་ཁ་ལུ་ཤོར་སོ་ཡི། སྒོ་ནོར་སེམས་ཅན་འདི་ཚུ་ལུ་འབདན་ཏེ་ད་ཨ་རྟག་ར་ཟླཝ་རེ་ཆད་མེད་པར་ཁ་ཙ་ཁ་ཉིནམ་ཡང་ཏེ་ནོར་གསུམ་བཞི་དེ་ཅིག་འདི་ད་རུང་ར་ཏེ་གནོདཔ་བཀལ་བཀལ་གྱི་ཁ་ཙ་ཡང་ཏེ་ཁོང་གིས་དེ་སྦེ་སླབ་དེས་ཟེར་ང་བཅས་ཁྱིམ་ཚང་དང་འདི་ཚུ་གིས་དེ་སྦེ་སླབ་དེས་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཅེ་རི་མེདཔ་ད་མེདཔ་ད་ར་ཁོང་སེམས་ཅན་འཕརཝ་འདི་གིས་ཏེ་ད་རེས་ནངས་པ་གནམ་དགུན་ལུ་ཨིན་པ་ཅིན་ཏེ་ཟླཝ་རེ་རེ་གི་ནང་འཁོད་ནང་ལུ་ནོར་གསུམ་གསུམ་བཞི་དེ་ཅིག་འདི་གནོདཔ་བཀལ་བཀལ་ས་ར་དེ་སྦེ་ཡོད་ཟེར་ཞུ་ནི་ལགས། ན་ཧིང་ངེའི་བུ་ཅུང་ཅིག་བསད་ཡོདཔ་མ་ཚད་ཟླཝ་དག་པ་ཅིག་གི་ཧེ་མ་ཡང་ནོར་ཅིག་བསད་ཡི། ད་ལྟོ་ཚུན་ནོར་གསུམ་འཕརཝ་གི་ཁ་ལུ་ཤོར་ཡི། བུམ་སྡེ་གླིང་རྒེད་འོག་འགོ་དཔོན་ཚུ་དང་འཁྲིལཝ་ད་མ་གཞི་ནོར་སེམས་ཅན་ཚུ་འཕརཝ་གིས་བསད་དོ་ཡོད་པའི་སྐོར་ལས་སྙན་ཞུ་ལྷོད་དེ་ཡོད་རུང་ད་རེས་རྒུད་འཐུས་སྤྲོད་ནི་གི་དོན་ལས་མ་དངུལ་བགོ་བཀྲམ་འབད་དེ་མེདཔ་ལས་ཁོང་གི་ཁ་ཐུག་ལས་འབད་ཐབས་ག་ནི་ཡང་མིན་འདུག་ཟེར་བཤད་ཅི། དེ་དང་གཅིག་ཁར་གནད་དོན་འདི་གི་ཐད་ཁར་བུམ་སྡེ་གླིང་རི་དྭགས་སྲུང་སྐྱོབ་ས་ཁོངས་ཀྱིས་ག་ནི་ཡང་སླབ་མ་བཏུབ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་འཛིན་ལས་ངག་དབང་བསྟན་འཛིན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཚོད་བསྲེ་དང་སྒོ་ནོར་གྱི་ཐོན་སྐྱེད་ཚུ་བསགས་བཞག་ནི་གི་དོན་ལས་གཞུང་གིས་ལུང་ཕྱོགས་ཁག་ཚུ་ནང་ལས་ཕར་ཏེ་གསོལ་མཛོད་ཁང་གི་ཐོན་སྐྱེད་ཚུ་གཞི་བཙུགས་འབད་དེ་ཡོདཔ་ཨིན། ཨིན་རུང་ཞིང་ལཱ་འབད་མི་ཚུ་གིས་ཐོན་སྐྱེད་འདི་ཚུ་ལག་ལེན་འཐབ་ནི་གི་དང་འདོད་མི་བསྐྱེད་དོ་ཡོདཔ་ཨིན་པས། ཏེ་དབང་འདུས་ཕོ་བྲང་ལུ་ཟླཝ་ལྔ་དེ་ཅིག་གི་ཧེ་མ་གསོལ་མཛོད་ཁང་ཅིག་སྒོ་ཕྱེ་བའི་གི་ཤུལ་ལུ་ད་རེས་ཐོན་སྐྱེད་འདི་ལག་ལེན་འཐབ་མི་ཁོང་གསུམ་ལས་བརྒལ་མེདཔ་ཨིན་མས། དབང་འདུས་ཕོ་བྲང་རིན་ཆེན་སྒང་ལུ་གསོལ་མཛོད་ཁང་འདི་ན་ཧིང་སྤྱི་ཟླ་བརྒྱད་པའི་ནང་སྒོ་ཕྱེ་ཡོདཔ་ད་དེ་ནང་ཚོད་བསྲེ་དང་ཤིང་འབྲས་དེ་ལས་སྒོ་ནོར་གྱི་ཐོན་སྐྱེད་མེ་ཊིག་ཊོན་300་དེ་ཅིག་ཤོང་བའི་ས་གོ་ཁག་13་ཡོདཔ་ཨིན་མས། ཨིན་རུང་ད་རེས་མི་ངོམ་གསུམ་གྱིས་ས་གོ་གསུམ་ལས་བརྒལ་ལག་ལེན་མི་འཐབ་དོ་ཡོདཔ་ལས་གཞན་མི་ས་གོ་ཚུ་སྟོངམ་སྦེ་ར་ལུས་ཏེ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ས་གོ་དེ་ནང་ཤ་གི་རིགས་དང་ཀེ་བ་ཚུ་བསགས་བཞག་སྟེ་ཟླཝ་ལྔ་དེ་ཅིག་ལང་དོ་ཡོདཔ་ཨིན་མས། རྫོང་ཁག་སོ་ནམ་འགོ་དཔོན་དང་འཁྲིལཝ་ད་མི་ཚུ་གིས་མཐུན་རྐྱེན་དེ་ནང་ཐོན་སྐྱེད་ཚུ་ཟླཝ་ལས་བཅད་དེ་བསགས་བཞག་པའི་སྒང་ལས་གོང་ཚད་ཚུ་རེ་བ་བསྐྱེད་དོ་བཟུམ་ཅིག་ཐོབ་མི་ཚུགས་འོང་ཟེར་བའི་ཚ་གྱང་ལང་སྟེ་འདུག་ཟེར་བཤད་ཅི། ད་ཁོང་གིས་ལག་ལེན་མ་འཐབ་མི་ཅིག་རྒྱུ་མཚན་འདི་ང་བཅས་ཀྱི་ཁ་ཐུག་ལས་ཨ་ནི་སྦེ་བལྟཝ་འབདཝ་ད་འབདཝ་འདྲཝ་འབད་བ་ཅིན་ད་ཅིག་འདི་སྔོན་མ་བཞག་བཞག་གི་འདི་ཉམས་མྱོང་མིན་འདུག་ཟེར་ཞུ་ནི་ལགས། མི་སེར་འདི་ཚུ་ཨ་ནི་འབད་ཞིནམ་ལས་ཏེ་ཁོང་སྔོན་མ་བཞག་བཞག་མི་དེ་ལས་ད་ལྟོ་བཞག་འབདཝ་ད་ལུ་ཏེ་ག་དེ་སྦེ་ར་ཏེ་མེདཔ་རེ་མི་འགྱོ་བ། ཏེ་ད་གཉིས་པ་ཟེརཝ་ད་ལུ་ད་ང་བཅས་ཨ་ནི་སྦེ་མི་སེར་ཚུ་ཅིག་བལྟཝ་ད་ལུ་ཏེ་ང་བཅས་ཀྱི་ནཱ་བསིལ་མཛོད་ཁང་འདི་ཏེ་ཨ་ཙི་ཅིག་ཐག་རིང་ས་སྦེ་སྦེ་ལགས། ཁྲོམ་ཁ་ལས་ཐག་རིང་ས་སྦེ་རྐྱབ་སྟེ་ཞིནམ་ལས་ཏེ་མི་སེར་ཚུ་གིས་ཏེ་ཉམས་ཚད་སྦེ་ཏེ་ཅིག་འདི་དེ་སྦེ་འབག་མི་འོང་མས་ཞུ་ནི་ཨིན་ལགས། དེ་བཟུམ་སྦེ་མི་ཚུ་གིས་མཐུན་རྐྱེན་ལག་ལེན་འཐབ་མ་བཏུབ་པའི་གནད་དོན་གཞན་མི་ཅིག་འདི་མཐུན་རྐྱེན་འདི་ལག་ལེན་འཐབ་པའི་སྐབས་འཐུས་ཚུ་ཕོག་མི་འདི་གིས་ཨིན་མས་ཟེར་བཤད་ཅི། དེ་ཡང་ཁོང་ཆ་ཁྱབ་ཀྱིས་ཟླཝ་རེ་ནང་ཐོན་སྐྱེད་ཀེ་ཇི་གང་ལུ་ཆད་ཀྲམ་33་རེ་སྤྲོད་དགོ་དོ་ཡོད་རུང་སོ་ནམ་འགོ་དཔོན་གྱིས་བཤད་མི་ནང་ཞིང་ལཱ་འབད་མི་ཚུ་གིས་འཐུས་དེ་ཅིག་འདི་སྤྲོད་མ་ཚུགསཔ་མས་ཟེར་ཨིན་མས། ཏེ་རྫོང་ཁག་སོ་ནམ་ཡིག་ཚང་དང་འབྲུག་བཟའ་སྤྱོད་ལས་འཛིན་གྱིས་མི་ཚུ་ལུ་མཐུན་རྐྱེན་འདི་ནང་སོ་ནམ་གྱི་ཐོན་སྐྱེད་ཚུ་དུས་ཡུན་རིངམོ་སྦེ་བསག་ཚུགསཔ་སྦེ་བཏོན་ནི་གི་དོན་ལས་ས་གོ་ཅིག་ནང་ཟླཝ་ལྷགཔ་ཅིག་གི་རིང་ཨེ་མ་ཚུ་བསགས་བཞག་ནུག། དེ་གིས་སྦེ་འགྲེམས་སྟོན་འདི་ལས་བརྟེན་ཞིང་ལཱ་འབད་མི་ཚུ་གིས་མཐུན་རྐྱེན་འདི་ལག་ལེན་འཐབ་ནི་ནང་སེམས་ཤུགས་ཐོབ་པའི་རེ་བ་བསྐྱེདཔ་ཨིན་མས། ད་ལས་ཕར་ང་བཅས་ཀྱིས་རྨོ་བཏབ་ཨ་ཙི་རེ་ཨ་ཙི་རེ་འབད་ནི་འགོ་བཙུགས་འདུག་པ་ལགས། ད་ཨ་ནི་འབདཝ་ད་ཨེ་མ་འབད་བ་ཅིན་ཨེ་མ་འདི་ཟླཝ་གཅིག་ཀྲིག་ཀྲི་སྦེ་ང་བཅས་ཀྱིས་བཞག་བཏུབ་པས་ཞུ་ནི་ཨིན་ལགས། ད་ཨེ་མ་འདི་ཟླཝ་གཅིག་ནང་བཞག་པ་ཅིན་དེ་ལས་ང་བཅས་ཀྱིས་ཏེ་ཟླཝ་གཅིག་གི་རྒྱབ་ཁ་ལས་བཙོང་བཏུབ་པས་ཞུ་ནི་ཨིན་ལགས། ཟླཝ་གཅིག་ལས་མངམ་བཞག་པ་ཅིན་འདི་ཏེ་ཨེ་མ་འདི་མི་བཏུབ་པས་ཟེར་ཨ་ནེམ་ཅིག་ཞུ་ནི་ཨིན་ལགས། དེ་ལས་ཀེ་བ་བཟུམ་ཅིག་འབད་བ་ཅིན་ཀེ་བ་འདི་ཟླཝ་བཞི་དེ་ཅིག་ལགས། ཨ་ནེམ་ཅིག་བཞག་པ་ཅིན་འདི་ལེགས་ཤོམ་སྦེ་ར་འདི་བཏུབ་པས། ད་ཨ་ནཱ་ལས་མངམ་བཞག་པ་ཅིན་ད་རུང་ཨ་ནི་ད་ཅི་ཞུ་དོ་བཟུམ་སྦེ་ཏེ་ནང་ན་གི་ང་བཅས་ཀྱི་ཅི་ནི་སྨོ་ལགས་ཤུ་གར་ཀོན་ཊེནཊ་འདི་ཏེ་ཨ་ནི་ཨ་ཙི་ཅིག་མངམ་འགྱོ་སྦེ་དེ་ལས་ཨ་ནཱ་མི་བཏུབ་པས་ཟེར་ཞུ་ནི་ཨིན་ལགས། ད་ལྟོ་ཨེ་མ་བཞགཔ་ད་ལུ་ལགས་ཨེ་མ་ཨ་ཙི་ཅིག་ཌ་རའི་འགྱོ་མི་འདི་ཅིག་འདི་མེན་པོརོབ་ལེམ་འདི་ར་ཨ་ནི་མས་པ་ལགས། ཧིའུ་མི་ཌི་ཕ་ཡར་འདི་ཨོ་ཊོ་སྦེ་མིན་འདུག་ལགས། དེ་ལས་མེན་ཊེན་འབད་ནི་མིན་འདུག། ཌེ་ཊ་རི་ཀོཌ་འབད་ནི་མིན་འདུག། དེ་ལས་སེ་ཊིང་ཟེར་ར་ག་ནི་ཡང་རྐྱབ་ནི་མིན་འདུག་པ་ལགས། ཨ་ནི་གིས་ཅིག་དཀའ་ངལ་ཅིག་འདི་གིས་ཐོན་མས་ཟེར་ཞུ་ནི་ལགས། ད་རུང་ཁོང་གི་ཁ་ཐུག་ལས་གཞན་མི་ཐོན་སྐྱེད་ཚུ་ལག་ལེན་འཐབ་སྟེ་མི་ཚུ་ལུ་གོ་བརྡ་སྤེལ་ནི་གི་ལཱ་བཀོ་འདུག། དེ་མ་ཚད་རྫོང་ཁག་སོ་ནམ་ཡིག་ཚང་གིས་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་ཚུ་བརྒྱུད་དེ་མཐུན་རྐྱེན་འདི་གི་སྐོར་ལས་གོ་བརྡ་ཚུ་སྤེལ་ཏེ་ར་ཡོདཔ་ཨིན་མས། ཏེ་མི་ཚུ་གིས་མཐུན་རྐྱེན་འདི་ལག་ལེན་འཐབ་འོང་ག་དང་ཡང་ཅིན་འགྲོ་སོང་དངུལ་ཀྲམ་ས་ཡ་56་བཏང་སྟེ་རྐྱབ་ཡོད་པའི་མཐུན་རྐྱེན་འདི་གནད་དོན་གཞན་མི་གི་དོན་ལས་ལག་ལེན་འཐབ་འོང་ག་འདི་དུས་ཚོད་དང་འཁྲིལ་ཏེ་ཧ་གོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། མོང་སྒར་རྫོང་ཁག་དགོངས་འདུས་རྒེད་འོག་སྲིད་ལམ་པའི་གཡུས་ཁའི་མི་སེར་ཚུ་ཏེ་འཐུང་ཆུ་དང་ཞིང་ཆུ་གི་དོན་ལས་འོད་རིང་ལ་མཚོ་འདི་ལུ་བརྟེན་དོ་ཡོདཔ་ཨིན་པས། ཨིན་རུང་མཚོ་འདི་སྐམ་དོ་ཡོདཔ་ལས་མི་ཚུ་ཚ་གྱང་ལང་སྟེ་འདུག། ཏེ་དེ་གིས་སྦེ་རྒེད་འོག་བདག་སྐྱོང་གིས་མཚོ་འདི་སྐམ་མ་བཅུག་པར་བཞག་ནི་གི་དོན་ལས་མཚོ་ཉམས་གསོ་འབད་ནི་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། འོད་རིང་ལ་མཚོ་འདི་ད་རེས་དྲུང་ཁག་ཡིག་ཚང་གསརཔ་རྐྱབ་མི་འདི་གི་འོག་ལུ་ཡོདཔ་ད་ད་རེས་མཚོ་འདི་ཧ་ལམ་སྐམ་དོ་ཡོདཔ་ལས་མི་ཚུ་གིས་ཉམས་སྲུང་འབད་དགོ་པའི་ཞུ་བ་འབདཝ་ཨིན་མས། མཚོ་འདི་གིས་ས་ལ་བི་གཡུས་ཁའི་ཁྱིམ་གུང་པ་15་ཡོད་མི་ག་ར་ལུ་ཕན་ཐོགས་དོ་ཡོདཔ་སྦེ་བཤད་ཅི། ད་རུང་གཡུས་ཁའི་མི་ཚུ་གིས་ཆུའི་ཀ་ཁ་ལུ་ཆུ་བསགས་བཞག་ནི་གི་ཆུ་མཛོད་ཅིག་ཡང་རྐྱབ་ནུག། ཨ་ད་མཚོ་ག་རི་མ་ནེ་ལ་ཨའི་ག་མ་ཉོང་པ་ལ་རི། ག་དེམ་ཅིག་སྦེ་མཚོ་འདི་སྐམ་སོང་པ་ཅིན་ང་བཅས་ལུ་ཆུའི་དཀའ་ངལ་སྦོམ་སྦེ་འོང་ནི་མས། ང་བཅས་འཐུང་ཆུ་གི་དོན་ལས་མཚོ་ནང་ལས་འབབ་མི་ཆུ་འདི་ལུ་བརྟེན་དོ། ཨ་ནི་རི་ས་ཅ་མེ། ནོ་ཙང་ཟི་ནེ་བུ་རི་ས་ཅ་མེ་ནི། ཨའི་ག་ཙ་ལི་བི་ག་འཐུང་ཆུ་ཨ་ནི་ལ། མཚོ་འདི་སྐམ་སོང་པ་ཅིན་ང་བཅས་ལུ་ཆུ་མི་འོང་ནི་མས། ཏེ་ང་བཅས་ལུ་ཆུའི་ཀ་སོ་སོ་ཅིག་མེདཔ་ལས་མཚོ་འདི་ལུ་ར་བརྟེན་དགོ་པས། གཞན་མི་ཆུའི་རྐ་ཚུ་ང་བཅས་གཡུས་ཁ་ལས་ལམ་ཐག་རིང་ས་ཨིན་མས། འོ་ཐ་ག་ཨའི་ག་དོང་ཤོ་ལས་མན་ཅན་ཨིན་ལགས། ཏེ་མཚོ་འདི་ཧེ་མ་ལས་ར་སྐམ་འགྱོ་བའི་ཚ་གྱང་གིས་སྤྱི་ལོ་2021ལུ་སྐྱེས་ལོ་59ལང་མི་རིན་ཆེན་ཚེ་རིང་གིས་མཚོ་འདི་ཉམས་སྲུང་འབད་ནི་གི་དོན་ལས་བསལ་ཡོདཔ་ཨིན་མས། ད་རུང་ཁོ་གིས་མཚོའི་མཐའམ་བདའ་སྟེ་ཤིང་ཚུ་བཙུགས་ཡོད་རུང་རཝ་བཀོ་སྟེ་མེད་ནི་དེ་གིས་རི་དྭགས་སེམས་ཅན་ཚུ་གིས་གནོདཔ་བཀལ་དོ་ཡོདཔ་སྦེ་བཤད་ཅི། ག་དེམ་ཅིག་སྦེ་ང་བཅས་ནཱ་མཉམ་གཅིག་མ་འབད་བ་ཅིན་གཡུས་ཚན་ནང་ན་ལུ་ཆུ་སྐམ་ནི་གི་ཉེན་ཁ་སྦོམ་འདུག་ལགས། ཨ་ནི་གི་གཅིག་འདི་ང་བཅས་ཀྱིས་ནཱ་ལྟ་བཤལ་གྱི་དོན་ལུ་ལགས། གསུམ་པ་ཟེརཝ་ད་ལུ་ང་བཅས་ཀྱིས་ད་ཨ་ནི་དང་པོ་གི་མི་གིས་སླབ་དོ་བཟུམ་འབད་བ་ཅིན་ཨ་ནི་གཡང་སུ་ཨིན་ཟེར་མེན་པ་ལགས། ད་གཡང་སུ་ང་བཅས་བརྡ་མཚོན་འབད་བ་ཅིན་གཡུས་སྒོ་ནང་ན་ལུ་ནོར་གྱི་གཡང་ཏེ་ཐོག་གི་གཡང་དང་མི་གི་ཚེ་གི་གཡང་ཚུ་ད་ཐོབ་ནི་མེན་མནོ་སྟེ་བླམ་དང་གཅིག་ཁར་བསྟུན་གྲོས་འབད་འབད་ཏེ་ང་གིས་ཉམས་བཅོས་འབད་མི་གཙོ་བོ་ར་དམིགས་ཡུལ་འདི་ཨིན་ཟེར་ཞུ་ནི་ལགས། ཨིན་རུང་རྒེད་འོག་བདག་སྐྱོང་གིས་ཁས་བླངས་པ་ཚུ་འབོ་ཞིནམ་ལས་མཚོ་འདི་ག་དེ་མགྱོགས་མགྱོགས་ཉམས་སྲུང་འབད་ནི་གི་རྩིས་རྐྱབ་དོ་ཡོདཔ་ཨིན་མས། དེ་བཟུམ་སྦེ་འདམ་མཁར་གཡུས་ཁའི་ཁྱིམ་གུང་པ་གཉིས་ཡང་ཞིང་ཆུ་གི་དོན་ལས་འདམ་མཁར་མཚོ་ལུ་བརྟེན་དོ་ཡོད་རུང་མཚོ་འདི་ཡང་སྐམ་དོ་ཡོད་པའི་ཚ་གྱང་ཡོདཔ་སྦེ་བཤད་ཅི། ཏེ་ས་གནས་ཀྱི་འགོ་ཁྲིདཔ་ཚུ་དང་འཁྲིལ་བ་ཅིན་མཚོ་སྐམ་མི་དང་ལས་མི་མ་ཐོབ་མི་ལུ་བརྟེན་ཁྱིམ་གུང་པ་གཅིག་གིས་སྤྱི་ལོ་2021ལས་འཇའ་ཤིང་ཚུ་ནང་ལས་ཕར་གེ་ཛ་གི་ལཱ་འབད་ནི་འགོ་བཙུགས་ཡི་ཟེར་ཨིན་མས། དེ་གིས་སྦེ་རྒེད་འོག་ཡིག་ཚང་གི་ཧོངས་ལས་འདམ་མཁར་མཚོ་འདི་ཡང་ཉམས་སྲུང་འབད་ནི་གི་འཆར་གཞི་འདུག། ཏེ་ག་དེམ་ཅིག་སྦེ་མཚོ་འདི་ཉམས་སྲུང་འབད་དེ་ཆུ་མ་ཆད་པར་འོང་པ་ཅིན་ད་རེས་བྱ་ལཱ་འབད་མ་ཚུགས་པར་ཡོད་མི་ཚུ་གིས་ལོ་འདི་ར་ལྕང་ལཱ་རྐྱབ་ནི་གི་རེ་བ་ཡོདཔ་སྦེ་བཤད་ཅི། ད་རུང་རྒེད་འོག་བདག་སྐྱོང་གིས་མཚོ་ཚུ་ཉམས་སྲུང་འབད་བ་ཅིན་ལྟ་བཤལཔ་ཡར་དྲག་བཏང་ནི་ནང་ཡང་ལྷན་ཐབས་འབད་ནི་ནང་ཕན་ཐོགས་ཚུགས་ནི་མས་ཟེར་ཨིན་མས། གོལ་ཌེན་མཱར་ཤེས་ཟེར་ལགས། སྐྱེ་ལྡན་རིགས་སྣ་གི་ལྟ་བཤལ་ཅིག་ཨིན་ལགས། ཏེ་ཨ་ནི་གི་ལྷན་ཐབས་ཀྱིས་ཏེ་ང་བཅས་ལུ་ག་ཅི་འདུག་ཟེར་བ་ཅིན་ཏེ་གནས་དང་དེ་ལས་མཚོ་འདི་ཚུ་བྱིན་ནི་གི་ཏེ་ཨ་ནི་འདི་ཚུ་ཏེ་མི་སེར་འདི་ཚུ་ལུ་མཐུན་རྐྱེན་འདི་ཚུ་བསྟེན་ཏེ་གི་སྦེ་ཏེ་ཞབས་ཏོག་ཞུ་བ་ཅིན་ཕྱི་རྒྱལ་ལས་འབད་རུང་ཏེ་ལུང་ཕྱོགས་ལས་འབད་རུང་ཏེ་ང་བཅས་ར་ནང་འཁོད་ཀྱི་ཏེ་ལྟ་བཤལ་པ་འདི་ཚུ་འབད་དེ་གི་འབད་རུང་ར་ཏེ་ནཱ་མཚོ་མཇལ་བར་འོང་པའི་སྐབས་སུ་ལུ་མི་སེར་འཚོ་བའི་གནས་སྟངས་ལུ་ཕན་ཐོགས་ནི་མས་ཟེར། ད་རུང་རྒཔོ་གིས་སླབ་མི་ནང་མཚོ་ཚུ་ཉམས་སྲུང་འབད་ནི་གི་དོན་ལས་སྤྱི་འོག་ག་རའི་ཚོགས་པ་ཚུ་དང་གཅིག་ཁར་མཚོ་ཉམས་སྲུང་འབད་ནི་གི་སྐོར་ལས་ལོ་རྒྱུས་སླབ་ཅི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་མི་ཁྱད་ཚད་དང་ལྡན་པའི་ཚོགས་རྒྱན་བཙུགས་མི་དེ་50000མ་ལངམ་ཅིག་གིས་སྤྱི་ཟླ་འདི་གི་སྤྱི་ཚེས་9གི་ཚེ་གཞུང་གདམ་ཁ་རྐྱབ་ནི་གི་དོན་ལས་ཚོགས་རྒྱན་བཙུགས་ནི་གི་གོ་སྐབས་ཐོབ་ནི་ཨིན་པས། ཨིན་རུང་ཏེ་ཁྱད་ཚད་ལྡན་མི་ཚོགས་རྒྱན་བཙུགས་ནི་གི་ཏེ་འོས་འབབ་ཡོད་མི་འབྲུག་མི་ག་ར་གིས་ད་རེས་ཀྱི་སྤྱིར་བཏང་བཙག་འཐུའི་ནང་ལུ་ཚོགས་རྒྱན་བཙུགས་ནི་གི་གོ་སྐབས་ཐོབ་མི་ཚུགས་ནི་ཨིན་པས། ཏེ་དེ་ཚུ་གི་གྲས་ཁར་གཅིག་ཕྱི་རྒྱལ་ལས་ཕར་ཁོང་ར་གི་རྨགཔ་དང་ཨམ་སྲུ་ཏེ་དེ་ལས་དཔེ་ཆ་ལྟ་མི་ཚུ་དང་གཅིག་ཁར་ལུ་ཆ་རོགས་སྦེ་འགྱོ་མི་ཚུ་ཨིན་པས། ཏེ་ཨོསི་ཊེ་ལི་ཡ་གི་ཁྲོམ་ཚོགས་པརཐ་ལུ་སྡོད་མི་ལ་ལུ་ཅིག་དང་འཁྲིལཝ་ད་ལུ་ཁོང་ཆ་ཁྱབ་ཀྱིས་ཏེ་ད་རེས་ཀྱི་བཙག་འཐུ་ནང་ལུ་ཚོགས་རྒྱན་བཙུགས་ནི་གི་གོ་སྐབས་མ་ཐོབ་མི་ལུ་ཏེ་སེམས་དང་མ་ལྡན་པ་ཡོད་ཟེར་བཤད་ཅི། ཏེ་གནས་ཚུལ་འདི་གི་སྐོར་ལས་ཁ་གསལ་འདི་ལྷག་མ་ཆུ་ཚོད་8ཀྱི་གནས་ཚུལ་ནང་ལུ་རྒྱང་བསྒྲགས་ཞུ་འོང་ཟེར་ཞུ་ནི། གནས་ཚུལ་མཇུག་བསྡུ་དང་གཅིག་ཁར་ལུ་ཏེ་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཨོསི་ཊེ་ལི་ཡ་གི་ཁྲོམ་ཚོགས་པརཐ་ལུ་སྡོད་མི་ཏེ་འབྲུག་མི་ལ་ལུ་ཅིག་ད་རེས་ཀྱི་བཙག་འཐུ་ནང་ལུ་ཚོགས་རྒྱན་བཙུགས་ནི་གི་གོ་སྐབས་མ་ཐོབ་མི་ལུ་སེམས་དང་མ་ལྡན་པ་འདུག། དབང་འདུས་ཕོ་བྲང་ལུ་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བསགས་བཞག་ནི་གི་དོན་ལས་གསོལ་མཛོད་ཁང་ཅིག་སྒོ་ཕྱེ་མི་དེ་ད་རེས་ལག་ལེན་འཐབ་མི་གསུམ་ལས་བརྒལ་མེདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་ཁ་མཐོ་ས་ལས་ཕར་ཏེ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་ཨིན་རུང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་འབད་བ་ཅིན་གནམ་བཟང་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་གནམ་བཟང་ནི་བཟུམ་ཅིག་ཡོད་རུང་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་11པའི་25གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་མར་ངོའི་དུས་བཟང་ཕོགཔ་ལས་རྣམ་དཀར་དགེ་བའི་གི་ལཱ་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་དགེ་བའི་གསུང་རབ་ལྷག་ནི་རྣམ་རྒྱལ་སྟོང་མཆོད་བཏང་ནི་དང་དཀར་མེ་སྟོང་མཆོད་ཕུལ་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ལས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྨན་བཟོ་ནི་དང་བཏོན་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་གཉེན་རྐྱབ་ནི་དེ་ལས་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་དེ་ལས་ཉི་མ་ཆུ་ཚོད་3དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་11པའི་26གཟའ་ཟླཝ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་ལཱ་འགོ་བཙུགས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་པའི་བསྟུན་གྲོས་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཕྱི་རུ་ཆུ་ཚོད་4དང་སྐར་མ་1ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་གནམ་གཟའ་ཉིན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། བཀའ་ཁྲིམས་དང་སྐད་འཛིན་ལས་ཁུངས་ནང་སྲིད་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཚོགས་བཞི་པའི་འབྲུག་གི་རྒྱལ་ཡོངས་ཚོགས་འདུ་སྤྱི་གཙང་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་བསྟུན་སྤྱི་ཟླ་དང་པའི་སྤྱི་ཚེས་8ཀྱི་ཕྱི་རུ་ཆུ་ཚོད་6ལས་སྤྱི་ཚེས་9གི་ཕྱི་རུ་ཆུ་ཚོད་6ཚུན་རྒྱལ་ཁབ་ཀྱི་ལྷོ་ཕྱོགས་ཁག་གི་ས་མཚམས་སྒོ་ར་ཚུ་ག་ར་སྒོ་བསྡམས་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་དུས་ཚོད་དང་འཁྲིལ་ཏེ་འགྲོ་འགྲུལ་འབད་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་7ལས་འགོ་བཟུང་དགེ་ལེགས་ཕུག་ལུ་བདུན་ཕྲག་རེ་ནང་གནམ་གྲུ་འཕུར་འགྲུལ་གྱི་ཞབས་ཏོག་ཚར་གཉིས་འགོ་འདྲེན་འཐབ་ནི་ཡོད་མི་འདི་ལོག་སྟེ་ར་འགོ་བཙུགས་ནི་ཟེར་མས། གནམ་གྲུ་འཕུར་འགྲུལ་གྱི་ཞབས་ཏོག་འདི་ཡང་བདུན་ཕྲག་རེ་གི་ནང་གཟའ་པ་སངས་དང་ཟླཝ་ཨ་རྟག་ར་འགོ་འདྲེན་འཐབ་ནི་ཟེར་ཨིནམ་ད་འདི་དང་གཅིག་ཁར་ད་རེས་རྒྱལ་ཁབ་ནང་བཙག་འཐུ་གི་སྐབས་ལུ་ཡོན་ཕུ་ལ་ལུ་ཡང་འཕུར་འགྲུལ་གྱི་ཞབས་ཏོག་འགོ་འདྲེན་འཐབ་འོང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2024ལོའི་ནང་BT Power Equipment ཨིན་བར་ཊར་དང་AVR དེ་ལས་ཀེ་མི་ཀཱལ་ཨར་ཐིང་LPS དེ་ལས་TVSS བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་2པའི་སྤྱི་ཚེས་5ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་6གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt དང་17939055དེ་ལས་17113756ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2023སྤྱི་ཟླ་12པའི་སྤྱི་ཚེས་31ཚུན་གྱི་ནང་འཁོད་ཕྱི་རྒྱལ་ལས་འབྲུག་རྒྱལ་ཁབ་ནང་ལུ་ཏི་རུ་བཀོད་ཡོད་མི་ཚུ་གིས་རང་སོའི་སྤྲོད་འཐུས་བརྒྱ་ཆ་10རེ་ལེན་ནི་ཡོད་མི་འདི་འབྲེལ་ཡོད་དངུལ་ཁང་དང་གནང་བ་ཡོད་པའི་དངུལ་གཏོང་ལེན་ཚོང་ལས་ཚུ་ནང་ལས་ཐོབ་ཚུགས་ཟེར་མས། སྤྲོད་འཐུས་བརྒྱ་ཆ་10འདི་ཡང་འབྲུག་མི་ཕྱི་རྒྱལ་ལུ་སྡོད་མི་ཚུ་གིས་སྤྱི་ལོ་2023སྤྱི་ཟླ་12པའི་སྤྱི་ཚེས་31ཚུན་རྒྱལ་ཁབ་ནང་འཁོད་ལུ་ཏི་རུ་བཀོད་ཡོད་མི་ཚུ་ལུ་རྐྱངམ་ཅིག་ཐོབ་ཟེར་མས། དེ་བཟུམ་སྦེ་ཕྱི་རྒྱལ་ལས་འབྲུག་རྒྱལ་ཁབ་ནང་ལུ་ཏི་རུ་བཀོད་པའི་སྐབས་འཐུས་དང་དེ་དང་འབྲེལ་བའི་ཁ་གསལ་ཚུ་ཤུལ་ལས་བརྡ་དོན་སྤྲོད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲེལ་ཡོད་དངུལ་ཁང་ཚུ་དང་དངུལ་གཏོང་ལེན་ཚོང་ལས་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2024ལོའི་ནང་BT GSM Project Supply and Services གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་དང་པའི་སྤྱི་ཚེས་30གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt དང་17939055 དང་17113756ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུར་ཨེན་ཌ་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་ཆེ་ཚུ་ཡང་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོཔ་སྦེ་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་པ་གཅིག་དང་འཛིན་སྐྱོང་པ་འོགམ་གཅིག་དེ་ལས་ཚོང་སྒྱུར་ངོ་ཚབ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཐིམ་ཕུག་འབྲུག་གི་ཁྲལ་ཡང་ཚད་འཛིན་ཡིག་ཚང་ལྟེ་བའི་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་ནང་ལུ་སྤྱི་ཟླ་དང་པའི་སྤྱི་ཚེས་15གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2345་ཀླད་ཀོར་15ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་བསྟུན་བཙག་འཐུའི་སྐབས་ལུ་ཉེན་སྲུང་དང་ཉེན་སྐྱོབ་ཀྱི་དོན་ལུ་འགན་འཁྲི་ཚུ་འགག་སྡེ་ལུ་ཕོགཔ་ཨིན་ཟེར་ཨིན་མས། དེ་འབདཝ་ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་9ལུ་བཙག་འཐུའི་ཉིནམ་འདི་ཁར་མཚོན་ཆ་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། དེ་མ་ཚད་དེའི་སྐབས་ལུ་བཙག་འཐུའི་སྲུང་སྐྱོབ་ཚུ་མ་གཏོགས་གཞན་མི་ག་གིས་ར་འབད་རུང་གོ་མཚོན་དང་ཀྲོབ་མདའ་ལ་སོགས་པ་ཚུ་འབག་ནི་འདི་ཁྲིམས་འགལ་ཨིནམ་ལས་དེ་སྦེ་འབག་ས་མཐོང་པ་ཅིན་འདི་ཚུ་འཛིན་བཟུང་འབད་དེ་ཁྲིམས་ཐོག་ལས་དང་ལེན་འབད་ནི་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྤྱི་ལོ་གསར་ཚེས་དང་ཉི་ལོག་གི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཡོད་ཟེར་ཨིནམ་ད་དུས་སྟོན་འདིའི་དོན་ལུ་ཨི་སུ་ཛུ་ཌི་མེགསི་ཕེལ་ཌེག་ཚུ་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་884,067་སྦེ་བཙོང་དོ་ཡོདཔ་མ་ཚད་དངུལ་ཀྲམ་3000་གནས་མི་རེན་གཱཌ་ཚུ་རིན་མེད་སྟོང་པ་སྦེ་བྱིན་དོ་ཟེར་ཨིན་མས། ཨི་སུ་ཛུ་ཌི་མེགསི་ཕེལ་ཌེག་གི་གོང་ཚད་ངོ་མ་འདི་དངུལ་ཀྲམ་842,505་ཨིན་རུང་ད་རེས་དངུལ་ཀྲམ 18,198་མར་ཕབ་འབད་དེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་སྤྱི་ཟླ་དང་པའི་སྤྱི་ཚེས་31དང་ཡང་ན་བཙོང་མ་ཚར་ཚུན་ཚོད་རྐྱངམ་ཅིག་ཨིན་ཟེར་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་དང་མཁོ་མངགས་ཀྱི་དོན་ལུ་ཐིམ་ཕུག་ལུ་ཨིན་པ་ཅིན་17884057དང་ཕུན་ཚོགས་གླིང་ལུ་འབད་བ་ཅིན་17980569གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་bhutanisuzu@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་ཌི་སི་ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.btགི་ནང་ལུ་གཟིགས་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729603དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་དགའ་སྐྱིད་ལྡན་པའི་ཞིང་ཁམས་འདི་ནང་དྲིན་ཅན་གྱི་མངའ་བདག་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་ཐུགས་བྱང་སེམས་དང་རྣམ་པར་བཀྲ་བའི་འོད་ཟེར་ལས་འཁྲུངས་པའི་རྒྱལ་ཡོངས་ཆུ་ཡི་ལས་འགུལ་གྱི་ནང་གསེས་ཤར་ཕྱོགས་བསམ་གྲུབ་ལྗོངས་མཁར་པདྨ་ཐང་རྒེད་འོག་ལུ་འགོ་བཙུགས་གནང་ཡོད་པའི་ཨོམ་ཤ་རིའི་ཞིང་ཆུའི་ལས་འགུལ་ཟེར་མི་འདི་ཨིན། པདྨ་ཐང་རྒེད་འོག་འདི་ས་ཆའི་ཆ་ནས་མཐོ་ཚད་མི་ཊར་600ལས་1200དེ་ཅིག་གི་ས་ཁར་ཆགས་ཏེ་ཡོདཔ་ད་རྒེད་འོག་འདི་གི་ས་ཆའི་རྒྱ་ཚད་འདི་འབད་བ་ཅིན་སི་ཀོ་ཡར་ཀི་ལོ་མི་ཊར་76.54དེ་ཅིག་ཡོདཔ་ཨིན། པདྨ་ཐང་རྒེད་འོག་འདི་ཉེ་འདབས་ཀྱི་རྒེད་འོག་ཕུན་ཚོགས་ཐང་བསམ་རང་དང་མར་ས་ལ་དེ་ལས་ལྷོ་ཕྱོགས་ཁ་ཐུག་ལུ་འབད་བ་ཅིན་རྒྱ་གར་ཨ་སམ་མངའ་སྡེ་ཚུ་གིས་མཐའ་བསྐོར་ཏེ་ཡོདཔ་ཨིན། རྒེད་འོག་འདི་ནང་སྤྱི་འོག་ལྔ་དང་གཡུས་ཚན་15འི་ནང་ལུ་ཁྱིམ་གུང་300ལྷགཔ་ཅིག་ཡོདཔ་ཨིན། པདྨ་ཐང་རྒེད་འོག་གི་ས་ཆའི་གཞི་ཆ་འདི་ལུ་བལྟ་བ་ཅིན་རྒེད་འོག་འདི་ནང་གི་ས་ཆ་མང་ཤོས་ར་ཆུ་ཞིང་ཡོདཔ་མ་ཚད་འདི་ནང་སྡོད་པའི་མི་སེར་ཚུ་ཡང་འཚོ་བ་གཙོ་བོ་བྱཱ་ལུ་བརྟེན་སྡོད་དོ་ཡོདཔ་ལས་ས་གནས་འདི་ཁར་ཆུ་ཞིང་ཨེ་ཀར་སྟོང་ཕྲག་ལྷགཔ་ཅིག་ནང་བྱཱ་གི་ལཱ་ཚུ་འབད་དོ་ཡོདཔ་ཨིན། དེ་བཞིན་པ་ཟཝ་དགའ་བ་ག་ནི་བ་སྙན་གྲགས་ཆེ་བའི་གཡུ་ཆུམ་གྱི་རིགས་ཁམས་གཏེར་ཟེར་མི་འདི་ཡང་རྒེད་འོག་འདི་ནང་ལས་ཐོན་དོ་ཡོད་པའི་ཁར་ཆུམ་འདི་གིས་བྱཱ་ལཱ་ཚུ་ཡང་ཁྱབ་ཆེཝ་སྦེ་ར་འབད་དོ་ཡོདཔ་ཨིན། ཁམས་གཏེར་འདི་རྒེད་འོག་འདི་གི་མི་སེར་ཚུ་གི་དོན་ལུ་འོང་འབབ་ཅན་གྱི་ལོ་ཐོག་ཅིག་ཨིན་མས། ཨིན་དེ་ར་འབད་རུང་ཆོས་ཟབ་ས་དུས་ཟབ་ཟེར་བའི་དཔེ་ཡོད་དོ་བཟུམ་པདྨ་ཐང་གི་རྒེད་འོག་འདི་ནང་འཚོ་བ་བཟའ་འཐུང་ཕུན་སུམ་ཚོགས་ཏེ་ཡོད་རུང་འདི་ནང་ཡོད་པའི་མི་སེར་ཚུ་གི་དོན་ལུ་ད་ལྟོ་ཡོད་པའི་ཝ་རུང་རི་ཟེར་མི་ཆུའི་རྐ་འདི་ནང་ཆུ་ལངམ་སྦེ་མེདཔ་ལས་འཐུང་ཆུ་དང་ཞིང་ཆུ་གཉིས་ཆ་ར་མ་ལང་པའི་དཀའ་ངལ་ཐོན་ཏེ་ཡོདཔ་ཨིན། ཞིང་ཆུ་དཀོན་པའི་འབྲས་བུ་ལས་བརྟེན་མི་སེར་ཚུ་གིས་བྱཱ་ལཱ་འབད་བའི་སྐབས་ཞིང་ཆུ་བཀོ་རྒྱབ་སྦེ་འབག་དོ་ཡོད་རུང་ ཆུ་མ་ལང་མི་དཀའ་ངལ་ལས་བརྟེན་ཆུ་འདི་ག་ར་གི་དོན་ལུ་བགོ་བཤའ་རྐྱབ་དགོཔ་ལས་ངེའི་བཀོ་རྐྱབ་འདི་ཉིནམ་ལྔ་དང་དྲུག་གི་བར་ན་རྐྱངམ་ཅིག་ཐོབ་ཚུགས་པས། འདི་ཡང་ཆུ་གི་རྐ་ཝ་རུང་རི་རྐྱངམ་ཅིག་འབད་ནི་འདི་གིས་ཨིན་མས། རྒེད་འོག་འདི་ནང་ལུ་ཞིང་ཆུའི་དཀའ་ངལ་སེལ་ཐབས་ཀྱི་དོན་ལུ་ཆུ་གཡུར་གཞན་ཡོད་དེ་འབད་རུང་དེ་ཚུ་ག་ར་མེདཔ་ཐལ་ཏེ་ཕན་ཐོགས་མེད་པའི་མཐུན་རྐྱེན་ལུ་འགྱུརཝ་མ་ཚད་དང་ཕུ་བཟུམ་སྦེ་ས་བརྐོ་སྟེ་ཆུ་གཡུར་བཟོ་སྟེ་འབད་རུང་ཆུ་འདི་ཕར་དང་ཚུར་གཟར་དང་ཟུར་ལས་གཟར་ལུས་ཤོར་ཏེ་ཕན་ཐོགས་མ་ཚུགསཔ་ཨིན་མས། དེ་གི་ནང་དུ་ལས་ས་གོ་བ་རུང་རི་བཟུམ་ཅིག་ནང་འབད་བ་ཅིན་ཆུའི་རྐ་ཡང་སྐམ་འགྱོ་སྟེ་དཀའ་ངལ་འདི་ཧེང་སྐལ་ར་ཐོན་ཏེ་ཡོདཔ་ཨིན་མས། གནམ་གནག་དུང་ཡོད་ན་ཉིམ་དཀར་པོ་ཡོད་དོ་བཟུམ་སྦེ་རྒེད་འོག་འདི་གི་མི་སེར་ཚུ་ཞིང་ཆུའི་དཀའ་ངལ་སྦོམ་སྦེ་ར་ཐོན་ཏེ་བྱ་ཐབས་མེད་པར་སྡོད་པའི་དུས་ལུ་སྐྱིད་སྡུག་གི་དྲིན་ཅན་འབྲུག་མངའ་བདག་རྒྱལ་པོའི་ཐུགས་བསྐྱེད་ཀྱི་ངང་འོག་ལུ་ཨོམ་ཤ་རིའི་ཞིང་ཆུའི་ལས་འགུལ་འདི་གཞི་བཙུགས་གནང་ཡོདཔ་ཨིན། ལས་འགུལ་འདི་སྤྱི་ལོ་2021 དབྱིན་ཟླ་11པའི་དབྱིན་ཚེས་11ལུ་དཔལ་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་དང་འབྲེལ་འགོ་བཙུགས་གནང་ཡོདཔ་ཨིན། ལས་འགུལ་འདི་བསམ་གྲུབ་ལྗོངས་མཁར་རྫོང་ཁག་ནང་ལུ་གལ་གནད་ཅན་གྱི་ཞིང་ཆུའི་ལས་འགུལ་ཅིག་ཨིནམ་མ་ཚད་དེ་གིས་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་སྒྲུབ་ནི་ལུ་ཡང་ཕན་རླབས་འབྱུང་ནི་ཨིན་མས། ག་ནི་བ་གལ་ཆེ་བའི་ཨོམ་ཤ་རིའི་ཞིང་ཆུའི་ལས་འགུལ་འདི་ཡང་རྒྱལ་ཁབ་འདི་ནང་རྒྱལ་ཡོངས་བདེ་སྲུང་ཞབས་ཏོག་ལས་རིམ་གྱིས་རྐྱབ་ཡོད་པའི་ཆུའི་ལས་འགུལ་ཚུ་གི་གྲས་ལས་སྦོམ་ཤོས་ཅིག་ཨིན། ལས་འགུལ་འདི་སྡེ་ཚོགས་ཁས་བླངས་པ་110དེ་ཅིག་གིས་ཟླ་ངོ་བདུན་གྱི་རིང་ལུ་གཞི་བཙུགས་འབད་ཚར་ཡོདཔ་ཨིན། ང་བཅས་ར་གི་ཨོམ་ཤ་རི་གི་ཆུ་གི་ལས་འགུལ་འདི་མ་པ་ང་བཅས་ར་གི་དམིགས་བསལ་གྱི་ལས་འགུལ་ཅིག་བཟུམ་ཅིག་སྦེ་འབད་འཐབ་ནི་འདི་གིས་ཏེ་ང་བཅས་ར་གི་ང་བཅས་ར་ཁྱད་ཆོས་ཡོད་མི་གི་བཟོ་རིག་པ་འདི་ཚུ་གི་སློབ་སྟོན་དང་སློབ་སྦྱོང་འདི་ཚུ་བྱིན་ཏེ་གི་སྦེ་ང་བཅས་ར་གི་སྡེ་ཚོགས་110 བཅའ་མར་གཏོགས་མི་འདི་ཚུ་ག་ར་རིག་རྩལ་གོ་བརྡ་སྤྲོད་དེ་གི་སྦེ་ཡོད་ཟེར་ཞུ་ནི། ཏེ་ཁོང་འདི་ཚུ་ལས་བརྟེན་ཏེ་གི་སྦེ་ཤུལ་མ་གི་ལས་འགུལ་འདི་ཚུ་ནང་ཡང་ཏེ་ཁོང་འདི་ཚུ་གིས་ང་བཅས་ར་གི་ལས་འགུལ་གཞན་དང་གཞན་ལུ་བཅའ་མར་གཏོགསཔ་ད་ལུ་ཏེ་རིག་རྩལ་འདི་ལཱ་བཀོལ་ཞིནམ་ལས་ཕན་ཐོགས་ནི་གི་ཏེ་དེ་སྦེ་ཡོད་ཟེར་ཞུ་ནི། ལས་འགུལ་འདི་གིས་སྡེ་ཚོགས་ན་གཞོན་མང་རབས་ཅིག་ལུ་ཞིང་ཆུ་དང་འབྲེལ་བའི་ཡོན་ཏན་དང་ཉམས་མྱོང་ཐོབ་ཚུགསཔ་བཟོཝ་མ་ཚད་ལས་འགུལ་འདི་ལས་བརྟེན་མི་སེར་ཚུ་གི་འཚོ་བའི་གནས་སྟངས་ཡར་དྲག་བཟོ་ཐབས་ལུ་ཡང་ཕན་ཐོགས་ཏེ་ཡོདཔ་ལས་ཡིད་ཆེས་དང་ངལ་རངས་ཡང་བྱུང་སྟེ་འདུག། དེ་དང་གཅིག་ཁར་སྡེ་ཚོགས་ན་གཞོན་ཚུ་གིས་གྲོང་གསེབ་འཚོ་བའི་གནས་སྟངས་ཡང་ལེགས་ཤོམ་སྦེ་ཧ་གོ་སྟེ་ཤེས་བྱ་ཡར་རྒྱས་གཏང་ནི་ལུ་ཡང་ཕན་ནུས་ཆེ་སྟེ་ཡོདཔ་ཨིན། ཞིང་ཆུའི་ལས་འགུལ་འདི་གིས་བྱ་ལཱ་རྒྱ་ཆེ་དྲགས་སྦེ་འབད་ཚུགས་པའི་ཆུ་ཞིང་ཨེ་ཀར་སྟོང་ཕྲག་ལྷགཔ་ཅིག་ལུ་ཞིང་ཆུ་རྒྱུན་མ་ཆད་པར་དྲང་ཚུགསཔ་ལས་རྒེད་འོག་འདི་གི་མི་སེར་ཚུ་གི་ཆུམ་དང་ཚོད་བསྲེ་གི་ཐོན་ཁུངས་ཡར་དྲག་འགྱོ་སྟེ་འོང་འབབ་སྦོམ་སྦེ་བཟོ་ཚུགས་པའི་ཕན་ཐོགས་འབྱུང་ནི་ཨིན་མས། དེ་གིས་ཡང་མ་ཚད་ལས་འགུལ་འདི་གིས་སོ་ནམ་གྱི་ལཱ་གཞན་ལུ་ཡང་ཕན་ཐོགས་ནི་ཨིན་པའི་ཁར་སྒོ་ནོར་གྱི་ལཱ་ཚུ་ལུ་ཡང་ཕན་ཐོགས་ནི་ཨིན་མས། ལས་འགུལ་འདི་གིས་རའུ་ཤིང་རི་ཟེར་བའི་ཆུའི་རྐ་ནང་ལས་ཆུ་བཏོན་ཡོད་མི་དེ་གིས་མི་སེར་ཚུ་གིས་འཐུང་ཆུ་གཙང་ཏོག་ཏོ་སྤྱོད་ཚུགསཔ་བཟོ་ནི་ལུ་ཕན་ཐོགས་ནི་དང་རྒེད་འོག་འདི་ནང་ལུ་འཐུང་ཆུ་མ་ལང་པའི་དཀའ་ངལ་ཡང་སེལ་ཚུགས་ནི་ཨིན་མས། ད་འཐུང་ཆུ་འབད་བ་ཅིན་ད་ང་བཅས་ར་གི་ད་རྒེད་འོག་གཉིས་དེ་ཅིག་ཁར་ལུ་ཕན་ཐོགས་ཟེར་ཞུ་ནི་ཨིན་ལགས། ཕུན་ཚོགས་ཐང་རྒེད་འོག་དང་དུང་དཀར་གླིང་སྤྱི་འོག་ནང་ལུ་ཏེ་འཐུང་ཆུ་གི་ཕན་ཐོགས་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་ད་ཨོམ་ཤ་རི་ལས་འགུལ་གྱི་ད་ཞིང་ཆུ་ལུ་ཡང་ད་ང་བཅས་ར་གི་པདྨ་ཐང་རྒེད་འོག་ནང་ལུ་ད་ཕན་ཐོགས་མ་ཚད་ལགས། དུང་དཀར་གླིང་གི་སྤྱི་འོག་ཕུན་ཚོགས་ཐང་གི་རྒེད་འོག་ནང་ལུ་ཡང་ད་ཧ་ལམ་གོང་གྲངས་འབད་བ་ཅིན་20དེ་ཅིག་ལུ་ཕན་ཐོགས་བྱུང་ཡི་ཟེར་ཞུ་ནི་ཨིན་ལགས། ཆུའི་རྐ་འདི་གིས་ར་གླིང་པདྨ་ཐང་ཕྱིར་སོ་ས་དང་མེ་ཏོག་ཐང་སྤྱི་འོག་བཞི་གི་མི་སེར་ཁྱིམ་གུང་384དེ་ཅིག་ལུ་ཕན་ཐོགས་ནི་ཨིན་མས། ལས་འགུལ་གྱི་ཆུ་འདི་ར་ལྷོད་པ་ཅིན་ཕན་པ་འདི་འོང་ཟེར་ར་མནོཝ་མས། ང་བཅས་ཨ་རི་ནང་ལུ་ལུས་ཚུ་ག་དེ་ཅིག་ལུས་རུང་ཆུ་འདི་མེད་པ་ཅིན་འབད་ཐབས་ཅིག་ག་ནི་ཡང་མིན་འདུག། ཨོམ་ཤ་རི་ལས་འགུལ་འདི་འགོ་བཙུགས་གནང་སྟེ་མི་དབང་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན། དེ་འབདཝ་ལས་སོ་ནམ་གྱི་ལཱ་ཚུ་ཡང་རྩ་འགེངས་ཏེ་འབད་ནི་ཨིན། དེ་ལས་ཕར་འབད་བ་ཅིན་ཁམས་ཏེ་འདི་མངམ་སྦེ་བཙུགས་ཏེ་རང་གི་བཟའ་ཚང་སྐྱོང་ནི་ཨིན། ང་ར་གི་ས་གཞི་མེད་རུང་གཞན་མི་གི་གླ་ཁར་ལེན་ཏེ་ཨ་ལུ་ཚུ་གི་དོན་ལུ་ཟད་འགྲོ་བཏང་ནི་ཨིན། ཞིང་ཆུའི་ལས་འགུལ་འདི་གནམ་གཤིས་འགྱུར་བ་དང་གདོང་ལེན་ཅན་ཅིག་སྦེ་བཟོ་ཐབས་ལུ་ཞིང་ཆུའི་ཡུར་བ་འདི་གི་རྒྱ་ཚད་འདི་ཡང་སྤུས་ཚད་ཅན་དང་ཚད་གཞི་དང་ལྡནམ་སྦེ་བཟོ་ཡོདཔ་ཨིན། ཆུ་གཡུར་འདི་ནང་དེང་སང་གི་འཕྲུལ་ཆས་ལག་ལེན་ཐོག་རིང་ཚད་ཀི་ལོ་མི་ཊར་7འབད་མི་HDPEགི་ཆུ་དུང་དང་དེ་དང་འབྲེལ་བའི་ཆུ་བཀྲམ་སྤེལ་གྱི་ལམ་ལུགས་ཡང་སྒྲིང་སྒྲིང་དང་ནུས་ཤུགས་ཅན་ཅིག་སྦེ་བཟོ་ཡོདཔ་ཨིན། དེ་དང་གཅིག་ཁར་ ཆུ་ཡུར་ཉམས་བཅོས་ཀྱི་ལཱ་ཚུ་སྟབས་བདེ་ཏོག་ཏོ་སྦེ་བཟོ་ཐབས་ལུ་དེང་སང་ཆུ་བཀྲམ་སྤེལ་གྱི་འཕྲུལ་རིག་ཅིག་ཡང་བཙུགས་ཏེ་ཡོདཔ་ཨིན། ད་ནཱ་ལས་མར་ཆུ་འདི་ང་བཅས་ཀྱི་ད་ཨ་རྟག་ཁ་ལུ་མེན་པར་ད་ང་བཅས་ད་ནཱ་ང་བཅས་ར་གི་IoT based ལོ་ད་internet based གི་ཨི་རི་གེ་ཤཱན་ཨ་ནི་ཀོན་ཊོལ་འབད་ནི་གི་སིསི་ཊེམ་ཅིག་ང་བཅས་ནཱ་ལུ་ད་ལྟོ་ཨོམ་ཤ་རི་གི་ཨི་རི་གེ་ཤཱན་པྲོ་ཇེཀཊ་ནང་འགོ་བཙུགས་ཏེ་ཡོད་ལགས། དམིགས་ཡུལ་ངོ་མ་འདི་ར་ད་ད་ལྟོ་འབད་བ་ཅིན་ནཱ་ང་བཅས་ཀྱི་ཨོམ་ཤ་རི་གི་ཨི་རི་གེ་ཤཱན་གྱི་ཡར་ཆུ་འགོ་འབད་བ་ཅིན་གནམ་མེད་ས་མེད་མར་ལས་ཐག་རིངམོ་ཀི་ལོ་མི་ཊར་7དེ་ཅིག་འདུག་པ་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་མར་མི་སེར་གྱིས་ད་མར་ལས་ནཱ་བན་རྐྱབ་དགོཔ་ད་ཨ་ནི་སྦེ་འཐེན་དགོ་པ་ཅིན་ད་མར་ལས་མི་སེར་ཚུ་ནཱ་འོང་མི་ཚུགས་པས་ལགས། ག་ཅི་ཟེར་ད་དང་པ་ལམ་ཐག་རིངམོ་མས་ལགས། ཏེ་གཉིས་པ་འབདཝ་ད་ཨ་ནི་གནམ་གནངས་ཚེ་གནམ་བྱཱར་ལུ་ཏེ་ང་བཅས་ར་ཨ་ནི་ནཱ་ལུ་ལམ་ཡང་མི་ཐོན་པས་ལགས། ས་རུད་ཆེ་འབད་ནི་འདི་གིས་ཏེ་མི་སེར་ཚུ་ནཱ་ཡར་ཆུ་འགོ་ལུ་ཏེ་ཆུ་བཅད་པར་ལྷོད་མི་ཚུགས་ནི་མས་ཟེར་མནོ་སྦེ་ཏེ་ང་བཅས་ཀྱིས་ད་ལྟོ་ཨ་ནི་འཕྲུལ་ཆས་འདི་བཙུགས་ཞིནམ་ལས་ད་མར་ཁོང་མི་སེར་ཚུ་གིས་མོ་བཱའིལ་ཨེཔསི་ནང་ལས་སྦེ་ཏེ་མར་ལས་ནཱ་འོང་མ་དགོཔ་སྦེ་ཏེ་ཆུ་འདི་ནཱ་ལས་ཀོན་ཊོལ་འབད་ཚུགས་ཟེར་ཞུ་ནི་ཨིན་ལགས། དེ་གིས་ཡང་མ་ཚད་རིང་ཚད་ཀི་ལོ་མི་ཊར་8འབད་མི་རྩི་ས་གིས་བཟོ་ཡོད་པའི་ཆུ་བཀྲམ་སྤེལ་གྱི་ཡུར་བ་ཚུ་ཡང་བཟོ་སྟེ་ཡོད་པའི་ཁར་འཐུང་ཆུ་བཀྲམ་སྤེལ་གྱི་དོན་ལུ་ས་རྫིང་གསུམ་དེ་ཅིག་རྐྱབ་སྟེ་ཡོདཔ་ཨིན། ལེནཌ་མཱརཀ་པྲོ་ཇེཀཊ་ཟེར་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་ད་ལྟོ་ཚུན་ཚོད་གཉིས་ར་ཨིན་ཟེར་ཞུ་ནི་མས་ལགས། ཏེ་གཅིག་འདི་ཕར་དགེ་ལེགས་ཕུག་ལུ་ད་འཐུང་ཆུ་ཨིན་ཟེར་ཞུ་ནི། ཏེ་ནཱ་ལུ་པདྨ་ཐང་ལུ་འབད་བ་ཅིན་ད་ང་བཅས་ཞིང་ཆུ་ཨིན་མས་ཟེར་ཞུ་ནི་ལགས། ད་ལས་འགུལ་འདི་ཡང་ད་ང་བཅས་ཨིན་ཊེཀ་གིས་ཏེ་འགོ་བཙུགས་སྦེ་ད་འདི་ནང་ལུ་ད་སེནཌ་ཝིཆ་ཊེངཀ་ཅིག་དེ་ལས་ང་བཅས་ཀྱི་ད་མེན་ལའིན་པའིཔ་ད་HDB པའིཔ་ད་450mm ལགས། ད་ཨ་ནི་ད་ཀི་ལོ་མི་ཊར་7དེ་ཅིག་ད་དེ་ལས་འགོ་བཙུགས་ཏེ་གིས་སྦེ་ད་ང་བཅས་ཌིསི་ཊི་བིའུ་ཤཱན་ལའིན་ད་ལྔ་དེ་ཅིག་ཡོད་ཟེར་ཞུ་ནི་ལགས། ད་ནཱ་ལུ་ཌིསི་ཊི་བིའུ་ཤཱན་དང་པ་དང་ལྔ་པ་འདི་འབད་བ་ཅིན་ཏེ་HDB པའིཔ་ད་140mm ཨིན་ཟེར་ཞུ་ནི་ལགས། ཏེ་ཌིསི་ཊི་བིའུ་ཤཱན་གཉིས་པ་དང་གསུམ་པ་བཞི་པ་འབད་བ་ཅིན་ཏེ་ང་བཅས་ར་གི་ཀོན་ཀིརིཊ་ཌེན་འདི་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་ནང་ལུ་ལྷག་པར་བསམ་གྲུབ་ལྗོངས་མཁར་ཆ་འོག་པདྨ་ཐང་རྒེད་འོག་གི་དོན་ལུ་གལ་གནད་ཆེ་བའི་ཨོམ་ཤ་རིའི་ཞིང་ཆུའི་ལས་འགུལ་འདི་མི་རྗེ་སོ་ནམ་བློན་པོ་མཆོག་གིས་རྒེད་འོག་འདི་ནང་གི་མི་སེར་ཚུ་ལུ་སྤྱི་ལོ་2023ཨིན་ཟླ་6པའི་ཨིན་ཚེས་4ལུ་རྩིས་སྤྲོད་གནང་ཡོདཔ་ཨིན། ཞིང་ཆུའི་ལས་འགུལ་འདི་སོ་ནམ་དང་སྒོ་ནོར་ལྷན་ཁག་གིས་བདེ་སྲུང་ཡིག་ཚང་དང་ས་གནས་གཞུང་དང་གཅིག་ཁར་མཉམ་འབྲེལ་གྱི་ཐོག་ལས་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་ས་ཡ་95དེ་ཅིག་ཟད་འགྲོ་བཏང་ཐོག་ལས་གཞི་བཙུགས་འབད་དེ་ཡོདཔ་ཨིན། ལས་འགུལ་འདི་གིས་མི་དབང་རྒྱལ་པོའི་ཐུགས་དགོངས་འགྲུབ་པར་ཤོག། ལས་འགུལ་འདི་གིས་མི་སེར་ཀུན་ལུ་ཕན་ཐོགས་འབྱུང་བར་ཤོག། ལས་འགུལ་འདི་ནི་ཡུན་བརྟན་གནས་པར་ཤོག། བཀྲ་ཤིས་བདེ་ལེགས་ཕུན་སུམ་ཚོགས་པར་ཤོག། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་རེས་ང་བཅས་ཀྱིས་ནཱ་བུ་ཡོངས་ལུ་ང་བཅས་ཀྱིས་ཚོད་བསྲེ་གི་སོན་བཏབ་ད་ལུ་ཞིང་ཆུང་བཟོ་ཐངས་སོན་བཏབ་ཐངས་ལུད་ག་ཅི་ར་གཏོགས་ཨིན་ན་ཨ་ནི་གི་སྐོར་ལས་མཐོང་སྣང་དུམ་གྲ་ཅིག་ཕུལ་ནི་ཨིན་ལགས། ང་བཅས་ཀྱིས་ཚོད་བསྲེ་བཏབ་ད་ལུ་ཞིང་ཆུང་གི་ཐོག་ཁར་ལུད་ག་ཅི་ར་བླུགཔ་སྨོ་ཟེར་བ་ཅིན་དང་པ་ར་ནོར་གྱི་ལུད་ཀྱིས་བཟོ་བཟོཝ་གི་ལགས། ཀམ་པོསི་སླབ་མས་ལགས་ཨིང་སྐད་ནང་འབད་བ་ཅིན། དེ་ལས་གཉིས་པ་འདི་ཨོམ་སྦྱིས་ཀྱིས་བཟོ་བཟོཝ་གི་ལུད་ལགས། ཨིང་སྐད་ནང་འབད་བ་ཅིན་བོ་ཀ་ཤི་སླབ་མས་ལགས་ཨ་ནི། དེ་ལས་གསུམ་པ་འདི་རས་ཀྱི་ཤུག་པ་གིས་བཟོ་བཟོཝ་གི་བ་ཡོ་ཅར་ཟེར་སླབ་མས་ལགས། ཨ་ནི་གསུམ་ལག་ལེན་འཐབ་དོ་ཟེར་ཞུ་ནི་ཨིན་ལགས། དང་པ་ར་ནོར་གྱི་ལུད་འདི་ཞིང་ཆུང་གི་ཐོག་ཁར་སྙོམས་ཏོག་ཏོ་སྦེ་ཨ་ནི་སྦེ་གཏོར་དགོ་ལགས། སྙོམས་ཏོག་ཏོ་སྦེ། དེ་ལས་ལུད་ནོར་གྱི་ལུད་གཏོར་ཚར་བའི་ཤུལ་ལས་དེ་ལས་ཨ་ནི་བོ་ཀ་ཤི་འདི་ལགས། ཨོམ་སྦྱིས་ཀྱིས་བཟོ་བཟོཝ་གི་ལུད་ཡང་ཨ་ནི་སྦེ་སྙོམས་ཏོག་ཏོ་ཞིང་ཆུང་གི་ཐོག་ཁར་གཏོར་དགོ་ལགས། དེ་ལས་ཅོག་ར་འཐདཔ་སྦེ་སིལ་མོ་ཡང་ཐོག་ཁར་ཨ་ནི་སྦེ་བླུག་དགོ་ལགས། ཞིང་ཆུང་གི་ཐོག་ཁར་སྙོམས་ཏོག་ཏོ་སྦེ་ལགས། སིལ་མོ་ཡང་སྙོམས་ཏོག་ཏོ་སྦེ་སྙོམས་ཏོག་ཏོ་སྦེ་བླུག་ཚར། དེ་ལས་ང་བཅས་ཀྱིས་ལགཔ་གིས་སྦེ་ལ་བསྲེ་དགོ་ལགས། ལེགས་ཤོམ་སྦེ་ལ་བསྲེ་དགོ་ལགས། ཨ་ནེ་སྦེ་ཉུང་ཏོག་ཏོ་སྦེ་ང་བཅས་ཀྱིས་ས་དང་གཅིག་ཁར་ལག་བསྲེ་དགོ་ལགས། ད་ང་བཅས་ཀྱིས་ན་བུ་ཡོངས་ལུ་ཚོད་བསྲེ་གི་སོན་བཏབ་ཐངས་ཀྱི་སྐོར་ལས་མཐོང་སྣང་དུམ་གྲ་ཅིག་ཕུལ་ནི་སྦེ་ཨིན་ལགས། ད་དང་པ་ར་ང་བཅས་ཀྱིས་ཞིང་ཆུང་གི་ཐོག་ཁར་སོན་མ་བཏབ་པའི་ཧེ་མ་གྱེས་འཐེན་དགོ་ལགས། གྱེས་ཕྲང་བཏང་བཏང་སྦེ་ཨ་ནེ་སྦེ་འཐེན་དགོ་ལགས། ཨ་ནེ་སྦེ་འཐེན་དགོ་ལགས། ཏེ་གྱེས་གཉིས་ཀྱི་སྦུག་ན་ཡང་ང་བཅས་ཀྱིས་ལགཔ་ཤོམ་ཅིག་ཨ་ནེ་ས་སྟོང་ཨ་ནེམ་ཅིག་བཞག་དགོ་ལགས། ཨ་ནེ་སྦེ་ཕྲང་བཏང་བཏང་སྦེ་གྱེས་འཐེན་དགོ་ལགས། གནམ་མེད་ས་མེད་གཏིང་མ་འདྲ་བ་སྦེ་འཐེན་དགོ་ལགས། ཨ་ནེ་སྦེ་འཐེན་དགོ་ལགས། ལས་གྱེས་འཐེན་ཚར་བའི་གི་རྒྱབ་ཁ་ལས་ང་བཅས་ཀྱིས་སོན་བཏབ་དགོ་ལགས། ད་ལྟོ་ང་གིས་བཏབ་ནི་འབད་མི་གི་སོན་འདི་རྡོ་ལོམ་ཨིན་མས་ལགས། ཏེ་སོན་གྱི་སྦོམ་ཆུང་དང་འཁྲིལ་ཏེ་ལྕགས་གཉིས་དང་ལྕགས་གསུམ་དེ་ཅིག་ས་གི་ནང་ཁོག་ནང་བཙུགས་དགོ་ཟེར་ཞུ་ནི་སྦེ་ཨིན་ལགས། གཏིང་འདྲ་ར་འདྲ་རུང་ཡང་སོན་ལེགས་ཤོམ་སྐྱེ་མི་བཏུབ་པས་ལགས། ཨ་ནི་འབདཝ་ད་སོན་བཏབ་ད་ཡང་སོན་གནམ་མེད་ས་མེད་འདྲ་ར་འདྲ་ཡང་མ་འདྲ་བར་ཉུང་ཏོག་ཏོ་སྦེ་ཨ་ནི་སྦེ་གྱེས་ནང་ལུ་ཨ་ནི་སྦེ་བཏབ་དགོ་ལགས། ཉུང་ཏོག་ཏོ་སྦེ་ཨ་ནི་སྦེ་བཏབ་དགོ་ལགས། ཨ་ནི་སྦེ་བཏབ་དགོ་ལགས་ང་བཅས་ཀྱིས། ཨ་ནི་སྦེ་སོན་ཨ་ནི་སོན་བཏབ་ཚར་བའི་ཤུལ་ལས་ང་བཅས་ཀྱིས་ས་ཡང་གནམ་མེད་ས་མེད་འདྲ་ཡང་མ་འདྲ་བ་སྦེ་ཀྲིག་ཀྲི་ཅིག་སྦེ་སྤུབ་དགོ་ལགས། ཨ་ནི་སྦེ་ཐོག་ཁ་ལས་ལགས། ས་ཨ་ནི་སྦེ་སྤུབ་དགོ་ལགས་སོན། ས་འདྲ་ར་འདྲ་རུང་ཡང་ད་རུང་སོན་སྐྱེ་ནི་ནང་ལུ་གནམ་མེད་ས་མེད་ལཱ་ཁག་རྐྱབ་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་སྤུབ་དགོ་ལགས་སོན་ལགས། ཨ་ནི་སྦེ། དེ་ལས་ང་བཅས་ཀྱིས་སོན་ས་ཉུང་ཏོག་ཏོ་སྦེ་ཐོག་ཁ་ལས་སྤུབ་ཚར་བའི་ཤུལ་ལས་ང་བཅས་ཀྱིས་ཐོག་ཁ་ལས་ཨ་ཙི་ཅིག་མར་ལྟག་ཨེབ་དགོ་ལགས། ས་ཨ་ཙི་རེ་སོན་རྣམས་ཆུ་བླུགསཔ་ད་ལུ་ཕྱི་ཁར་འཐོན་མི་འགྱོ་ནི་གི་དོན་ལུ་ལགས། ཨ་ནི་སྦེ་ཨེབ་དགོ་ལགས་ཨ་ཙི་རེ། ཨ་ནི་སྦེ་ཨེབ་དགོ་ལགས་ང་བཅས་ཀྱིས། སོན་བཏབ་ཐངས་འདི་ཨ་ནེམ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་སོན་བཏབ་ཚར་བའི་གི་ཤུལ་ལས་ཁག་ཆེ་ཤོས་ར་ཆུ་འདི་འབད་དོ་ལགས། ང་བཅས་ཀྱིས་ཆུ་འདི་མ་བླུགས་འདྲཝ་ཅིག་འབད་བ་ཅིན་སོན་སྐྱེ་མི་བཏུབ་པས་ལགས། ཨ་ནི་འབད་ནི་འདི་གིས་ང་གིས་ད་ལྟོ་ཆུ་ག་དེ་སྦེ་བླུགས་ནི་ཨིན་ན་ཨ་ནི་གི་སྐོར་ལས་ཞུ་ནི་སྦེ་ཨིན་ལགས། ང་བཅས་ཀྱིས་ཆུ་བླུགསཔ་ད་ཡང་གནམ་མེད་ས་མེད་ཤུགས་སྦེ་མེན་པར་ལགས། ཆར་ཟིམ་བཟུམ་སྦེ་ལགས། མཐའམ་བདའ་སྦེ་ཞིང་ཆུང་གི་མཐའམ་བདའ་སྦེ་ཨ་ནི་སྦེ་ག་ར་ཉུང་ཏོག་ཏོ་སྦེ་བླུགས་དགོ་ལགས། ད་རུང་ཆུ་ཤུགས་སྦེ་བླུགས་ད་པ་ཅིན་ང་བཅས་ཀྱི་སོན་ཕྱི་ཁར་འཐོན་འགྱོཝ་མས་པ་ལགས། ཨ་ནི་འབདཝ་ད་ལུ་མཐའམ་བདའ་སྦེ་དྲེ་གེ་སྦེ་ཆར་ཟིམ་བཟུམ་སྦེ་ཆར་ཟིམ་བཟུམ་སྦེ་ཨ་ནི་སྦེ་བླུགས་དགོ་ལགས། ཞིང་ཆུང་གི་ཐོག་ཁར་ལགས། ཞིང་ཆུང་གི་ཐོག་ཁར་ཨ་ནི་སྦེ་བླུགས་དགོ་ལགས། ཉུང་ཏོག་ཏོ་སྦེ་ལགས། ཆར་ཟིམ་བཟུམ་སྦེ་ལགས། ད་ང་བཅས་ཀྱིས་སོན་བཏབ་ཚར་བའི་གི་ཤུལ་ལས་ཆུ་ཚར་གཅིག་བླུགས་ཚར་ཡི་པ་ལགས། ཞིང་ཆུང་ཐོག་ཁར་ཆུ་ཚར་གཅིག་བླུགསཔ་ད་ལུ་རེ་ཅིག་སྐབས་ཆུ་ནང་ས་ནང་ཁོག་ནང་ལུ་ལེགས་ཤོམ་སྦེ་མི་འཛུལ་བས་པ་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ཚར་གཅིག་ཞིབ་དཔྱད་འབད་དགོ་ལགས། ཆུ་ནང་ན་འཛུལ་བས་ག་མ་འཛུལ་བས་ག། ཨ་ནི་སྦེ་ཁའུ་ཅིག་འབག་སྦེ་ནང་ན་བཙུགས་བལྟ་དགོ་ལགས། ཞིབ་དཔྱད་འབདཝ་ད་ལུ་ལགས། ཨ་ནི་སྦེ་བཙུགསཔ་ད་ལུ་ད་ལྟོ་ཨ་ནི་སྦེ་བལྟཝ་ད་ནང་ན་ཆུ་ལེགས་ཤོམ་མ་འཛུལ་བས་པ་ལགས། ཨ་ནི་མ་འཛུལ་དེ་འབད་ནི་འདི་གིས་ང་བཅས་ཀྱིས་ཆུ་ད་རུང་ཚར་གཅིག་ལེགས་ཤོམ་སྦེ་ར་སྤར་དགོ་ལགས། ལགས་སོ། ཨ་ནི་ཆུ་བླུགས་ཚར་ཞིནམ་ལས་ང་བཅས་ཀྱིས་ད་ཆུ་གསོ་གི་ཁྱིམ་འགྱོ་ཐངས་དེ་ལས་ཨ་ནི་གི་ཁེ་ཕན་ག་ཅི་ཡོད་ག་དེ་ལས་འཛིན་སྐྱོང་ག་དེ་སྦེ་འབད་ནི་ན་ཨ་ནི་འདི་ཚུ་ཞུ་ནི་སྦེ་ཨིན་ལགས། ད་ཆུ་གསོ་གི་ཁེ་ཕན་འདི་གཙོ་བོ་ར་ང་བཅས་ཀྱི་ད་སི་ནང་ན་མི་ཐོན་ནི་གི་གཅིག་ཨིན། གཉིས་པ་ཅིག་ད་ས་གི་འབྲས་ཡར་སེང་འབད་ནི་གི་གཉིས་ཡོད་ཟེར་ཞུ་ནི་སྦེ་ཨིན། འདི་དང་གཅིག་ཁར་ང་བཅས་ཀྱི་ད་བ་གི་རིང་ཐོག་འབད་བ་ཅིན་ 1 མི་ཊར་གཅིག་དང་སེན་ཊི་མི་ཊར་80ལགས། 1.8 མི་ཊར། ཧ་ལམ་མི་ཊར་2ཀ་ཀོ་ཅིག་དགོ་པས་ཟེར་ཞུ་ནི་སྦེ་ཨིན་ལགས། ཆུ་གསོ་གི་ཁྱིམ་འགྱོ་ཐངས་འདི་ཨ་ནི་ཟེར་ལགས། ང་བཅས་ཀྱིས་ཨ་ནི་སྦེ་འབད་དགོ་ལགས། མཐའ་མ་ལས་སྦེ་ཨ་ནི་སྦེ་འབད་དགོ་ལགས། འགོ་བཙུགས་དགོ་ལགས་ཨ་ནི། ལགས་སོ་ལགས། མ་པ་ཨ་ནི་གི་ཁེ་ཕན་འདི་ད་ཆུ་གསོ་གི་ཁྱིམ་གྱི་ཁེ་ཕན་འདི་ག་ཅི་ཡོད་ཟེར་བ་ཅིན་གཅིག་འདི་ང་བཅས་ཀྱི་ས་གི་འབྲས་ཤུགས་ཡར་སེང་འབད་འོང་ལགས། གཉིས་པ་འདི་ད་སི་ནང་ན་ཏེ་ཕྱི་རུ་ཁམས་འབད་བ་ཅིན་སི་ནང་མེན་པ་ལགས། ཨ་ནི་ཚུ་ཕྱི་རུ་ཁམས་འབད་བ་ཅིན་ཨ་ནི་གི་སི་ནང་ན་མི་ཐལ་ལགས། གཉིས་པ། ཏེ་གསུམ་པ་འབདཝ་ད་འདི་སོན་མགྱོགས་པ་སྐྱེ་ནི་གི་ཆ་རོགས་འབད་འོང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་ཨ་ནི་ཆུ་གསོ་འདི་དྲོ་པ་འདི་ང་བཅས་ཀྱིས་བསུབ་དགོ་ལགས། ཨ་ནི་སྦེ་བསུབ་དགོ་ལགས་དྲོ་པ་འདི། དེ་ལས་ཕྱི་རུ་འབདན་ ཕྱི་རུ་ཨ་ནི་འགྱོཝ་ད་འདི་ང་བཅས་ཀྱིས་ཨ་ནི་དོ་རུང་བཀབ་དགོ་ཟེར་ཞུ་ནི་སྦེ་ཨིན། དེ་འབདཝ་ད་འདི་ཡང་ང་བཅས་ཀྱིས་ཅིག་ཧ་གོ་དགོཔ་འདི་ག་ཅི་སྨོ་ཟེར་བ་ཅིན་ད་སོན་བཏབ་ཞིནམ་ལས་ཅིག་འབད་བ་ཅིན་ད་ལམ་འབདན་ད་གི་སོན་འབད་བ་ཅིན་བདུན་ཕྲག་ཁ་སྐོང་ཅིག་ནང་སྐྱེ་ནི་འགོ་བཙུགས་འོང་པ་ལགས། ཨ་ནི་སྒང་འདི་ང་བཅས་ཀྱིས་ཨ་ནི་ཆུ་སོ་འདི་འཐེན་དགོ་ལགས། ཏེ་ཨ་ནི་མ་སྐྱེཝ་ཚུན་ཚོད་འདི་ང་བཅས་ཀྱིས་ཆུ་སོ་འདི་ཨ་ནེ་སྦེ་ར་བསག་རུང་ཁྱད་མེད་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་སོ། ད་ང་བཅས་ཀྱིས་སོན་འདི་འཛིན་སྐྱོང་ནང་ལུ་བཙུགས་ཚར་ཡི་པ་ལགས། ད་སོན་འདི་འཛིན་སྐྱོང་ནང་བཙུགས་སྦེ་ཉིན་གྲངས་ལྔ་དང་ཉིན་གྲངས་བདུན་གྱི་བར་ན་ལུ་སྐྱེ་ནི་འགོ་བཙུགས། ད་སོན་འདི་སྐྱེ་ནི་འགོ་བཙུགས་ཞིནམ་ལས་ང་བཅས་ཀྱིས་ད་ཁྱེད་ཀྱིས་ད་མཐོང་ས་ཨིན་པས་གཟིགས་ས་ཨིན་པས། ང་བཅས་ཀྱིས་ནཱ་གི་ད་ལེ་གཉིས་དང་ད་ལེ་བཞི་གི་བར་ན་བཞི་དེམ་ཅིག་ཨ་ནི་སྐྱེ་ནི་འགོ་བཙུགས་པའི་སྒང་ལས་ང་བཅས་ཀྱིས་པོ་ལི་པོ་ཊིང་ཟེར་ང་བཅས་ཀྱི་འགྱིབ་ཤོག་གི་ཟམ་འགྱིབ་ཤོག་གི་ཟམ་ནང་ལུ་ས་དང་ལུད་འདི་ཚུ་བླུག་བླུག་པའི་གི་འགྱིབ་ཤོག་གི་ཟམ་འདི་ནང་ལུ་ང་བཅས་ཀྱིས་བཙུགས་དོ་ཟེར་ཞུ་དོ་ལགས། ད་ང་བཅས་ཀྱིས་འགྱིབ་ཤོག་གི་ཟམ་འདི་ནང་ལུ་བཙུགས་ནི་གི་རྒྱུ་འདི་ཚུ་ད་དང་པ་ར་ང་བཅས་ཀྱི་སིལ་མོ་ལགས། རས་ཀྱི་ཤུག་པ་ལས་བཟོ་བཟོ་གི་སིལ་མོ། དེ་ལས་ང་བཅས་ཀྱི་འཇིམ། དེ་ལས་ང་བཅས་ཀྱི་ས། ང་བཅས་ཀྱིས་གོ་ཐལ་ཡང་བླུག་དོ་ཟེར་ཞུ་དོ་ལགས། གོ་ཐལ། དེ་ལས་ང་བཅས་ཀྱི་ཨོམ་ཇི་ལས་བཟོ་བཟོ་གི་བོ་ཀ་ཤི། དེ་ལས་ང་བཅས་ཀྱི་ནོར་གྱི་ལུད། དེ་མཇུག་ར་ང་བཅས་ཀྱི་སུ་ཕ་ལ་ལགས། སུ་ཕ་ལ་འདི་གནམ་མེད་ས་མེད་མངམ་སྦེ་འདི་བླུག་ནི་མེད། དེ་འབདཝ་ད་ང་བཅས་ཨ་ཙི་ཅིག་འདི་བླུག་དོ་ཟེར་ཞུ་དོ་ལགས། ལགས་སོ། ད་ང་བཅས་ཀྱི་འགྱིབ་ཤོག་གི་ཟམ་འདི་ནང་ལུ་ས་དང་འཇིམ་སིལ་མོ་དེ་ལས་ང་བཅས་ཀྱི་ནོར་གྱི་ལུད་འདི་ཚུ་སླ་བསྲེ་སྦེ་ནཱ་བླུག་དགོ་པ་ལགས། སླ་བསྲེ་སྦེ་བླུག་ཞིནམ་ལས་རྐྱངམ་ཅིག་ང་བཅས་ཀྱི་ཚོད་བསྲེ་གི་ལྕམ་ནང་ལུ་ང་བཅས་བཙུགས་དགོ་ལགས། བཙུགསཔ་ད་ལུ་ད་ང་བཅས་ཀྱི་ས་འདི་ཚུ་སླ་བསྲེཝ་ད་ལུ་ད་ཆ་ག་དེམ་ཅིག་བླུགས་སྦེ་སླ་བསྲེ་དགོཔ་ཨིན་ན་ང་ནཱ་ལས་ཕར་ཞུ་གེ་ཟེར་ཞུ་དོ་ལགས། ད་ང་བཅས་ཀྱི་ས་འབད་བ་ཅིན་ད་ས་འདི་ཚུ་ས་འཇིམ་སིལ་མོ་འདི་ཚུ་པུ་ར་སླ་བསྲེཝ་ད་ད་ང་བཅས་ཀྱི་མང་ཉུང་འབད་བ་ཅིན་མང་ཉུང་100%་བཟོ་བ་ཅིན་ད་ས་འབད་བ་ཅིན་ས་ཀེ་ཇི་30་ལགས། འཇིམ་འབད་བ་ཅིན་འཇིམ་ཀེ་ཇི་30། དེ་ལས་ང་བཅས་ཀྱི་བ་ཡོ་ཅར་འབད་བ་ཅིན་ས་དང་འཇིམ་གྱི་མང་ཉུང་ག་དེམ་ཅིག་འདུག་ག་ཨ་ནེམ་ཅིག་བླུག་ཞིནམ་ལས་ང་བཅས་ཀྱི་ནོར་གྱི་ལུད་འདི་ཀེ་ཇི་10་ལགས། དེ་བཟུམ་སྦེ་ར་ང་བཅས་ཀྱི་གོ་ཐལ་ལགས། གོ་ཐལ་འདི་ང་བཅས་ཀྱིས་གརམ་ནང་བླུག་དོ། གརམ་100་ལགས། དེ་ལས་ང་བཅས་ཀྱི་བོ་ཀ་ཤི་ལགས། བོ་ཀ་ཤི་འདི་གརམ་500་ལགས། དེ་ལས་ང་བཅས་ཀྱི་མཇུག་ར་ང་བཅས་ཀྱི་སུ་ཕ་ལ་ལགས། སུ་ཕ་ལ་འདི་གརམ་100་བླུག་ཞིནམ་ལས་འདི་ཚུ་པུ་ར་སླ་བསྲེ་དོ་ཟེར་ཞུ་དོ་ལགས། སྐུ་གཟུགས་བཟང་པོ་ལགས། ཏེ་ད་ལྟོ་ང་གིས་ཨ་ནཱ་དཔེ་སྟོན་འབད་ནི་འདི་ལགས། ད་ང་བཅས་གནམ་བྱཱར་གྱི་ཚོད་བསྲེ་འདི་ཚུ་སྤོ་བཤུད་འབད་སྦེ་བཙུགས་ནི་གི་དུས་ཚོད་རན་དོ། ཏེ་ཨ་ནི་དོན་ལས་གྲ་སྒྲིག་འབད་དོ་ཟེར་ཞུ་ནི། ཏེ་དང་པ་ར་ང་བཅས་ཨ་ནི་འགྱིབ་ཤོག་གི་བཟོ་མི་གི་ཨ་ནི་སྣོད་འདི་ནང་ལུ་མར་འོག་ལས་ཤིང་གིས་བཟོ་བཟོ་གི་སེན་མོ་འདི་ཨ་ཙི་ཅིག་བླུག་དགོ་ཟེར་ཞུ་ནི། ཏེ་དེ་ང་བཅས་ཆུ་འདི་ཚུ་འདི་གིས་མ་སྐམ་པར་བཞག་ནི་དོན་ལས། དེ་ལས་འདི་ད་རུང་ཅིག་འདི་ལུ་མ་གི་ས་སྟོང་འདི་ཚུ་ཨ་ནི་འབད་ནི་དོན་ལས་ཨིན་ལགས། དེའི་ཤུལ་ལས་ར་ད་ང་བཅས་ཨ་ནཱ་ལུ་ས་དེ་ལས་འཇིམ་དེ་ལས་རས་ཀྱི་ཤུག་པ་གིས་བཟོ་བཟོ་གི་ད་སེན་མོ་བ་ཡོ་ཅར། དེ་ལས་ཨོམ་ཇི་གིས་བཟོ་བཟོ་གི་བོ་ཀ་ཤི་གི་ལུད་ལགས། དེ་ལས་གོ་ཐལ་སླ་བསྲེ་བཟོ་བཟོ་བའི་རྫས་སྦྱོར་འདི་ཚུ་ཏེ་ཨ་ནཱ་བླུག་དགོ་ཟེར་ཞུ་ནི། ཏེ་ཨ་ནི་འདི་ང་བཅས་ཚོད་བསྲེ་ད་ལྟོ་ད་རིས་འབད་བ་ཅིན་ང་བཅས་གནམ་བྱཱར་གྱི་ཚོད་བསྲེ་འདི་ཚུ་སྤོ་བཤུད་འབད་ནི་གི་དུས་ཚོད་རན་ནི་འདི་གིས། ཏེ་ད་ཚོད་བསྲེ་སྤོ་བཤུད་འབད་ནི་གི་འདི་ཚུ་གི་དོན་ལས་རྐྱངམ་ཅིག་ང་བཅས་ཨ་ནི་འབད་དོ་ལགས། ཏེ་ད་གནམ་བྱཱར་གྱི་འབད་བ་ཅིན་འདི་ང་བཅས་ད་ལམ་སྨན་དང་ཨེ་མ་རྡོ་ལུམ་འདི་ཚུ་སྤོ་བཤུད་འབད་སྦེ་བཙུགས་དོ། ཏེ་ཨ་ནི་ད་ཞིང་ཆུང་ནང་ལས་ང་བཅས་ཚོད་བསྲེ་འདི་འདབ་མ་གཉིས་བརྒྱུད་ཅིག་ཏེ་ང་བཅས་ཨ་ནཱ་སྤོ་བཤུད་འབད་རེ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 ་སྦེ་ཏེ་ཨ་ནི་འགྱིབ་ཤོག་གི་ཨ་ནི་སྣོད་འདི་ནང་ལུ་སྤོ་བཤུད་འབད་སྦེ་བཙུགས་དགོ་ཟེར་ཞུ་ནི། དེ་ལས་ཨ་ནི་འདི་ཏེ་ཟླཝ་གཅིག་གི་རིང་གི་ལུ་ང་བཅས་བཞག་སྦེ་དེ་ལས་ཏེ་ཕར་ཞིང་ཁ་ལུ་དེ་ལས་ང་བཅས་སྤོ་བཤུད་འབད་སྦེ་ཨ་ནཱ་ལས་བཏོན་སྦེ་ཕར་བཙུགས་དགོ་ཟེར་ཞུ་ནི་ལགས། ལགས་སོ། ད་ང་བཅས་ཀྱི་ད་ས་འདི་ང་བཅས་ཀྱི་འགྱིབ་ཤོག་གི་ཟམ་ནང་ལུ་བཀང་ཚར་ཞིནམ་ལས་ད་ང་བཅས་ཀྱི་འགྱིབ་ཤོག་ཟམ་འདི་ཨ་ནེ་སྦེ་བཞིབ་ཞིནམ་ལས་ད་ང་བཅས་ཀྱིས་ཆུ་བླུག་དགོ་ལགས། སྔོན་མ་ར་སོན་ལྕམ་འདི་མ་བཙུགས་པའི་སྔོན་མ་ར་ཆུ་བླུག་དགོ། ཆུ་འདི་བླུག་ཚར་ཞིནམ་ལས་ཨ་ནི་རློནམ་སྦེ་བཟོ་ཞིནམ་ལས་ད་ང་བཅས་རློནམ་སྦེ་དེ་སྦེ་བཟོ་དགོ་མི་འདི་ནཱ་ལྟ་མ་ང་བཅས་ཀྱིས་སོན་ལྕམ་བཙུགསཔ་ད་ལུ་ང་བཅས་ཀྱི་སྟབས་བདེ་ཨིན་ན་ཁྲིད་དེ་ཨིན་ལགས། ད་ཨ་ནི་སྦེ་རློནམ་བཟོ་དགོ། ད་ཨ་ནི་སྦེ་འདི་ང་བཅས་ཆུ་འདི་ཆུ་བླུགཔ་ད་ཡང་ང་བཅས་སྔོན་མ་ལས་ར་ སྙོམས་ཏོག་ཏོ་སྦེ་བླུག་དགོ་ལགས། ཆུ་འདི་ཟུར་ཁ་ལས་སྦེ་བླུག་ཞིནམ་ལས་ཟུར་ཁ་ལས་སྦེ་བླུག་ནི་འགོ་བཙུགས་དགོ་ལགས། ཟུར་ཁ་ལས་བླུགཔ་ད་འདི་ང་བཅས་སྦུག་ན་འདི་མ་པ་ལས་ར་ད་ཆུ་འདི་སྦུག་ན་འདི་མ་པ་ལས་ཧེ་འོང་ཟེར་ཨིན་ལགས། ད་ཨ་ནི་འབད་ནི་སྦུག་ན་ཟུར་སྦུག་ན་སྔོན་མ་ར་སྦུག་ན་ལས་མེན་པར་ང་བཅས་ཟུར་ཁ་ལས་སྦེ་བླུག་འབག་དགོ་ལགས། ཟུར་ཁ་ལས་སྦེ་བླུག་འབག་པ་ཅིན་འདི་ཆུ་འདི་སྦུག་ན་གི་འདི་མ་པ་ལས་ར་ང་བཅས་ཀྱིས་ཨ་ནི་ཚུད་འོང་ཟེར་ཨིན་ལགས། ཆུ་འདི་བླུགཔ་ད་འདི་སྙོམས་ཏོག་ཏོ་སྦེ་བླུག་དགོ་ལགས། ང་བཅས་ཨ་ནི་སྦེ་སྦུག་ན་ཟུར་ཁ་ལས་སྦེ་བླུག་འབག་དགོ་ལགས། ཏེ་ང་བཅས་ཀྱིས་ཟུར་ཁ་ལས་སྦེ་བླུག་འབག་པ་ཅིན་སྦུག་ན་གི་འདི་ཏེ་རང་བཞིན་གྱིས་ར་ཆུ་ཐོན་འོང་ཟེར་ཨིན་ལགས། ལགས་སོ། ད་ད་ཅི་ཞུ་ཡི། ང་གིས་ད་ཅི་ཨ་ནི་ང་བཅས་སོན་ལགས་ག་ཅི་ལོ་ང་བཅས་ཀྱི་ཨེ་མ་ལོ་ཀོ་པི་ལོ་རྡོ་ལུམ་འདི་ཚུ་འབད་བ་ཅིན་ད་ཞིང་ཆུང་ར་བཟོ་སྟེ་ཞིང་ཆུང་ནང་སོན་བཏབ། སོན་འདི་སྐྱེ་བཅམ། སྐྱེ་ཚར་ཞིནམ་ལས་བཅམ་སྟེ་ང་བཅས་ནཱ་རྒྱབ་ཤོག་གི་རྫམ་འདི་ནང་ལུ་བཙུགས་ལགས། ད་དེ་མེན་ང་བཅས་ཀྱི་ཀ་ཀུར་ལོ་ཟུ་ཀི་ནི་ལོ་དེ་ལས་ཨ་པེ་གུ་ཏོ་འདི་ཚུ་འདི་ད་མ་པ་ལས་སོན་ར་སྦོམ་ཨིན་ནི་འདི་གིས་ལགས། ང་བཅས་ཞིང་ཆུང་སྦེ་སོ་སོ་སྦེ་བཟོ་མི་དགོ། ཞིང་ཆུང་ནང་བཏབ་མི་དགོ་ཟེར་ཞུ་དོ་ལགས། དེ་ང་བཅས་ཀྱིས་ད་ང་བཅས་ཀྱི་སོན་འདི་ང་བཅས་རྒྱབ་ཤོག་གི་རྫམ་འདི་ནང་ལུ་ཨ་ནཱ་ར་བཙུགས་བཏུབ་ལགས། བཙུགས་སྦེ་ཏེ་ད་ང་བཅས་ཀྱིས་བཙུགས་ནི་གི་ཨ་ནི་སོན་གྱི་འདི་གཏིང་འདི་ག་དེམ་ཅིག་བཙུགས་དགོཔ་སྨོ་ཟེར་བ་ཅིན་གཏིང་འདི་ད་སྦོམ་ཆུང་དང་འཁྲིལ་ཏེ་སོན་གྱི་སྦོམ་ཆུང་དང་འཁྲིལ་ཏེ་ང་བཅས་ཀྱིས་གཏིང་འདི་ད་སོན་གྱི་ཆ་གཅིག་ཡོད་པ་ཅིན་ཆ་གཉིས་དེ་ཅིག་མར་བཙུགས་དགོ་ཟེར་ཞུ་དོ་ལགས། གཏིང་འདི་སོན་གྱི་གཏིང་འདི་མར་ཆ་གཉིས་དེ་ཅིག་མར་བཙུགས་དགོ་ལགས། ཏེ་ང་བཅས་ཀྱིས་གཏིང་འདི་དྲག་ར་དྲག་པ་ང་བཅས་ཀྱི་སོན་གྱི་སྐྱེ་ནི་ལུ་ལཱ་ཁག་རྐྱབ། ཏེ་ང་བཅས་ཡར་ཐོག་ཁར་ཨ་ནི་གནམ་མེད་ས་མེད་ཡར་ཐོག་ཁར་དྲན་དེ་ལུ་ཡང་ཨ་ཙི་ཨ་ནི་མི་བཏུབ། ཏེ་དེ་འབདན་དེ་གི་སོན་བཙུགསཔ་ད་གཏིང་འདི་ད་སོན་གྱི་སྦོམ་ཆུང་དང་འཁྲིལ་ཆ་གཉིས་དེ་ཅིག་མར་ས་ནང་བཙུགས་དགོ་ལགས། ད་ང་བཅས་ཀྱིས་སོན་འབདཝ་ད་ད་ཁྲམ་ཁྲམ་ས་ལགཔ་གིས་ད་གནམ་མེད་ས་མེད་ཤུགས་བཏོན་སྦེ་འབད་ནི་མི་འོང་ལགས། ཏེ་གོ་ལེ་སྦེ་རེ་རེ་དང་རེ་རེ་འབད་ཞིནམ་ལས་ད་ང་བཅས་ཀྱིས་མར་ལུ་ཡང་ཧོ་ཀ་ཡང་ཨ་ཙི་ཆུང་ཀུ་བཏོན་ཏེ་ཨ་ནི་སྦེ་བཙུགས་དགོ་ལགས། ཏེ་གོ་ལེ་སྦེ་བཙུགས་དགོ་ལགས། དེ་མེན་ང་བཅས་ཀྱི་ར་ཏོ་འདི་ཨ་ནི་མེདཔ་བཏང་ད་ལགས། ར་ཏོ་མེདཔ་བཏང་པ་ཅིན་འདི་ཏེ་སོན་སྐྱེ་ནི་ལུ་ཨ་ཙི་གནམ་མེད་ས་མེད་ཨ་ཙི་གནོད་པ་བཀལ་འོང་ཟེར་ཞུ་དོ་ལགས། ལགས་སོ། ད་ང་བཅས་ཀྱིས་ལྕམ་འདི་བཙུགས་ཚར་ཡི་པ་ལགས། ལྕམ་འདི་བཙུགས་ཚརཝ་ཅིག་ད་ང་བཅས་ཀྱིས་ནཱ་གི་འབག་གི་སྦེ་བཟོ་བཟོ་གི་གཞུ་ཡིབ་བཟུམ་སྦེ་མར་བཀུག་ཞིནམ་ལས་ང་བཅས་ཀྱིས་ཆུ་ཤོག་འདི་བཀབ་བཞག་དགོ་ལགས། ཆུ་ཤོག་འདི་བཀབ། ཏེ་ཆུ་ཤོག་འདི་ནམ་ཕྱེ་དགོཔ་སྨོ་ཟེར་བ་ཅིན་འདི་ཆུ་ཤོག་འདི་ང་བཅས་ཀྱིས་ལྕམ་འདི་ཕོ་བརྒྱབ་ཞིནམ་ལས་ང་བཅས་ཀྱིས་ཤེས་པ་ལགས། ལྕམ་འདི་ག་ནམ་ཕོ་བརྒྱབ་ཨིན་ན། ད་ང་བཅས་ནཱ་བཟུམ་ཅིག་འབད་བ་ཅིན་ད་འདི་བདུན་ཕྲག་གཅིག་གི་ནང་འཁོད་ནང་ལུ་ང་བཅས་ཀྱིས་ལྕམ་འདི་ཕོ་བརྒྱབ་འོང་པ་ལགས། ལྕམ་འདི་ཁུབ་དེ་ལས་ཕོ་བརྒྱབ་ཞིནམ་ལས་ང་བཅས་ཆུ་ཤོག་འདི་བཤུབ་དགོ་ལགས། ཆུ་ཤོག་འདི་བཤུབ་བཞག་སྦེ་དེ་མེན་ང་བཅས་ཀྱིས་ཆུ་ཤོག་འདི་ཉི་མ་ཉི་མ་གནམ་མེད་ས་མེད་ཉིམ་གི་དྲོད་ཡོདཔ་ད་ཆུ་ཤོག་འདི་བཤུབ། དེ་མེན་ཕྱི་རུ་འདི་ང་བཅས་ཀྱིས་ལོག་སྟེ་ར་སྤུབ་བཞག་དགོ་ལགས། ལོག་སྟེ་ར་སྤུབ་བཞག་དགོ་མི་འདི་ཡང་ཕྱི་རུ་ང་བཅས་ཀྱི་ལྕམ་འདི་ལུ་དྲོད་ཚད་ལྡནམ་སྦེ་བཞག་ནི་དེ་ནི་ཨིན་ལགས། སྐུ་གཟུགས་བཟང་པོ། ཁྱད་ཚད་ལྡན་པའི་འགྲེམས་ཐོ་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་གེ། ཁྱེད་རའི་འགྲེམས་ཐོ་རྒྱན་ཤོག་འདི་འབྲེལ་ཡོད་ངོས་ལེན་འགོ་དཔོན་ལས་ཁྱེད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ཐབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་འདི་ནང་དང་པ་ར་ཡིག་ཤོག་ཀ་པ་ཅིག་འོངམ་ཨིན། ཡིག་ཤོག་ཀ་པ་འདི་ནང་ཡོད་པའི་ཡིག་ཆ་མ་འཛོལ་བར་བཀང་ནིའི་དོན་ལས་ ཁ་སྐད་ཅིག་དང་ངོ་སྤྲོད་གསལ་སྟོན་གྱི་འདྲི་ཤོག་ཅིག་འོངམ་ཨིན། དེ་དང་གཅིག་ཁར་རྒྱལ་ཡོངས་ཚོགས་འདུའི་བཙག་འཐུའི་དོན་ལས་འདེམས་ངོ་ཚུའི་མིང་དང་ཚོགས་པའི་ངོ་རྟགས་ཡོད་མི་ཡིག་ཤོག་ཁ་པར་ཅིག་ཡང་འོང་། ད་འགྲེམས་ཐོ་ཚོགས་རྒྱན་བཙུགས་མི་ཚུ་གིས་འགྲེམས་ཐོ་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་མ་བཀང་བའི་ཧེ་མ་ཁ་སྐད་འདི་ལེགས་ཤོམ་སྦེ་ལྷབ་དགོ། དེ་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་འདི་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནང་ཁྱོད་ར་གི་མིང་གསལ་དང་ངོ་སྤྲོད་ལག་ཁྱེར་ཨང་ཡང་ན་ཚོགས་རྒྱན་བཙུགས་མི་ངོས་འཛིན་འདྲ་པར་ཨང་དེ་ལས་འདེམས་ཁོངས་ཚུ་མ་འཛོལ་བར་བཀོད་དགོ། དེ་ལས་ཁྱོད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་དང་དེའི་ཤུལ་མ་བྱ་སྟབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱོད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ལག་རྗེས་དང་གཞན་མི་ཁ་གསལ་ཚུ་བཙུགས་དགོ། ད་ཡིག་ཤོག་ཁ་པར་བཀང་ནིའི་ཐད་ཁར་ལྷོདཔ་ད་ཡིག་ཤོག་ཁ་པར་འདི་ནང་ཁྱོད་རའི་འདེམས་ཁོངས་ཀྱི་འདེམས་ངོ་གཉིས་ཀྱི་པར་དང་མིང་གསལ་དེ་ལས་ཚོགས་པའི་ངོ་རྟགས་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱན་བཙུགས་མི་ཁྱོད་རའི་བློ་འདོད་དང་འཁྲིལ་འདེམས་ངོ་ཅིག་གདམ་ཁ་གནང་ནི་གི་དོན་ལུ་ཟུར་ཁར་ཡོད་པའི་ཐིག་ཕྲེང་གུ་ཨིན་རྟགས་བཀོད་དགོ། ཨིན་རུང་འདེམས་ངོ་གཅིག་ལུ་ཨིན་རྟགས་བཀོད་ཞིནམ་ལས་འདེམས་ངོ་གཞན་མི་དགོ་ཟེར་བའི་བརྡ་མཚོན་ལུ་མེན་རྟགས་ཚུ་ག་ནི་ཡང་མ་བཀོད་པར་སྟོངམ་སྦེ་ར་བཞག་དགོ། དེ་ལས་རྒྱན་ཤོག་འདི་ལོག་བཏབ་ཞིནམ་ལས་ཡིག་ཤོག་ཁ་པར་ནང་བཙུགས་ཏེ་ཡིག་ཤོག་ཁ་པར་འདི་ཁ་ལེགས་ཤོམ་སྦེ་བསྡམ་དགོ། འགྲེམས་ཐོ་རྒྱན་ཤོག་བཙུགས་མི་ཚུ་གིས་ཕོ་མོ་ཟེར་བཀོད་མི་ཚུ་ཡང་དོན་ཅིག་མཛད་དེ་བཀའ་དྲིན་བསྐྱང་གནང་། ད་འགྲེམས་ཐོ་རྒྱན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་འདེམས་ངོའི་མིང་དང་ངོ་རྟགས་ཡོད་པའི་ཡིག་ཤོག་ཁ་པར་འདི་ལོག་སྟེ་ར་ཡིག་ཤོག་ཁ་པར་ནང་བཙུགས་དགོ། ད་ཡིག་ཤོག་ཁ་པར་འདི་ནང་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་ཡིག་ཤོག་ཁ་པར་འདི་འོང་དགོ། གལ་སྲིད་འདི་གཉིས་ཆ་ར་ཡོད་པ་ཅིན་ཡིག་ཤོག་ཁ་པར་འདི་ཡང་ཁ་ལེགས་ཤོམ་སྦེ་བསྡམ་དགོ། ཁ་བསྡམ་སྟེ་ཡོད་པའི་ཡིག་ཤོག་ཁ་པར་འདི་ལོག་སྟེ་ར་རང་སོའི་ངོས་ལེན་འགོ་དཔོན་ལུ་བཏང་ནིའི་དོན་ལུ་ཡིག་ཤོག་ཁ་པར་གུ་བྲིས་ཏེ་ཡོད་པའི་ངོས་ལེན་འགོ་དཔོན་གྱི་ཁ་བྱང་ནང་ག་དེ་མགྱོགས་མགྱོགས་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ཁྱད་ཚད་ལྡན་པའི་མི་ངོམ་ཚུ་གིས་འགྲེམས་ཐོ་རྒྱན་ཤོག་འདི་ཚུལ་དང་མཐུནམ་སྦེ་བཙུགས་ཏེ་བཀའ་དྲིན་བསྐྱང་གནང་། འགྲེམས་ཐོ་རྒྱན་ཤོག་བཙུགས་མི་ཚུ་གིས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་བཀང་པའི་སྐབས་སུ་གཤམ་འཁོད་ཀྱི་གནད་དོན་གལ་ཆེན་ཚུ་ཐུགས་ཁར་བསྣམ་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་ནང་ཚོགས་རྒྱན་བཙུགས་མི་ཁ་གསལ་གྱི་ནང་གསེས་རང་སོའི་མིང་ངོ་སྤྲོད་ལག་ཁྱེར་ཨང་དང་མིང་རྟགས་ཚུ་བཀོད་དགོ། འདེམས་ཁོངས་ཀྱི་མིང་འབྲི་ནིའི་དོན་ལུ་ས་སྟོང་བཞག་མི་འདི་ནང་སྲིད་དོན་ཚོགས་པ་དང་འདེམས་ངོ་གི་མིང་མེན་པར་རང་སོའི་འདེམས་ཁོངས་ཀྱི་མིང་འདི་མ་འཛོལ་བར་འབྲི་དགོ། ཚོགས་རྒྱན་བཙུགས་མི་དང་དབང་ཚད་ཅན་གྱི་དཔང་པོ་གིས་ཚེས་གྲངས་འབྲི་ནིའི་ས་སྟོང་བཞག་མི་འདི་ནང་རང་གི་སྐྱེ་བའི་ཟླ་ཚེས་མེན་པར་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནམ་བཀང་ཡོདཔ་ཨིན་ན་གི་ཟླ་ཚེས་འབྲི་དགོ། དབང་ཚད་ཅན་གྱི་དཔང་པོ་འདི་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཅིག་དགོ། ཕོ་མོ་སྐྱེས་ལོ་18་ལས་མན་ཆད་འབད་མི་དང་ཡང་ན་ཆོས་སྒོར་ཞུགས་མི་མེན་མི་ཅིག་དགོ། དབང་ཚད་ཅན་གྱི་དཔང་པོའི་གསལ་བསྒྲགས་ཚུ་ཡང་ཆ་ཚང་སྦེ་བཀང་དགོ། དབང་ཚད་ཅན་གྱི་དཔང་པོ་གིས་ཁོ་ཡང་ན་མོ་རའི་མིང་མིང་རྟགས་དང་ངོ་སྤྲོད་ལག་ཁྱེར་ཨང་ཚུ་བཀོད་དགོ། ཚོགས་རྒྱན་བཙུགས་མི་རང་གིས་རང་སོའི་དབང་ཚད་ཅན་གྱི་དཔང་པོ་འབད་མི་བཏུབ། ཚོགས་རྒྱན་བཙུགས་མི་དབང་ཚད་ཅན་གྱི་དཔང་པོ་གིས་ལས་གཡོགཔ་གི་ངོ་རྟགས་ཨང་མེན་པར་རང་སོའི་ངོ་སྤྲོད་ལག་ཁྱེར་གྱི་ཨང་འདི་འབྲི་དགོ། གལ་སྲིད་ལས་གཡོགཔ་གི་ངོ་རྟགས་ཨང་འདི་འབྲི་བ་ཅིན་འགྲེམས་ཐོ་རྒྱན་ཤོག་འདི་ཆ་མེད་འགྱོཝ་ཨིན། ཁ་གསལ་གྱི་དོན་ལུ་འབྲེལ་ཡོད་གཟུངས་སྔགས་བཙག་འཐུའི་ཡིག་ཚང་ཡང་ན་ལྷན་ཚོགས་ཀྱི་ཡིག་ཚང་ལྟེ་བའི་ནང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། ཨ་ནི་ད་ཤི་བུམ་ཅུ། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨེ་པཱལ་ཨ་ནཱ་བཙུགས་གེ་ད་ཨ་ནཱ། ཨ་ནི་ད་ཤི་ཨ་ནི། ལ་ཕུག་ལོང་ཏོ་ལ་ཕུག་ཏོ། ལ་ཕུག་ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ད་ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་ཏོ། ལམ་འབདན་ད། ཨ་ནི་ད་ཤི་ཨ་ནི། ལ་ཕུག་ལོང་ཏོ་ལ་ཕུག་ཏོ། ག་ ཀེ་བ་ལགས་འོང་། ཀེ་བ་མས། ཨོ་ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིན་ན་སྦེ་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། འཇམ་ཤོས་ར་རྩེདམོ་རྩེ་ནི་མས་ཏེ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་གཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. བཀའ་ཁྲིམས་དང་སྐྱེད་སྲིང་ལས་ཁུངས་ནང་སྲིད་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཚོགས་བཞི་པའི་འབྲུག་གི་རྒྱལ་ཡོངས་ཚོགས་འདུ་སྤྱི་གཙང་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་བསྟུན་སྤྱི་ཟླ་དང་པའི་སྤྱི་ཚེས་8ཀྱི་ཕྱི་རུ་ཆུ་ཚོད་6ལས་སྤྱི་ཚེས་9ཀྱི་ཕྱི་རུ་ཆུ་ཚོད་6ཚུན་རྒྱལ་ཁབ་ཀྱི་ལྷོ་ཕྱོགས་ཁག་གི་ས་མཚམས་སྒོ་ར་ཚུ་ག་ར་སྒོ་བསྡམས་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་དུས་ཚོད་དང་འཁྲིལ་ཏེ་འགྲོ་འགྲུལ་འབད་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་7ལས་འགོ་བཟུང་དགེ་ལེགས་ཕུག་ལུ་བདུན་ཕྲག་རེ་ནང་གནམ་གྲུ་འཕུར་འགྲུལ་གྱི་ཞབས་ཏོག་ཚར་གཉིས་འགོ་འདྲེན་འཐབ་ནི་ཡོད་མི་འདི་ལོག་སྟེ་ར་འགོ་བཙུགས་ནི་ཟེར་མས། གནམ་གྲུ་འཕུར་འགྲུལ་གྱི་ཞབས་ཏོག་འདི་ཡང་བདུན་ཕྲག་རེ་གི་ནང་གཟའ་པ་སངས་དང་ཟླཝ་ཨ་རྟག་ར་འགོ་འདྲེན་འཐབ་ནི་ཟེར་ཨིནམ་ད་འདི་དང་གཅིག་ཁར་ད་རེས་རྒྱལ་ཁབ་ནང་བཙག་འཐུ་གི་སྐབས་ལུ་ཡོན་ཕུ་ལ་ལུ་ཡང་འཕུར་འགྲུལ་གྱི་ཞབས་ཏོག་འགོ་འདྲེན་འཐབ་འོང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2024ལོའི་ནང་BT Power Equipment ཨིན་བར་ཊར་དང་AVR དེ་ལས་Chemical Earthing LPS དེ་ལས་TVSS བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་གཉིས་པའི་སྤྱི་ཚེས་5ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་6གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt དང་17939055དེ་ལས་17113756ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2023སྤྱི་ཟླ་12པའི་སྤྱི་ཚེས་31ཚུན་གྱི་ནང་འཁོད་ཕྱི་རྒྱལ་ལས་འབྲུག་རྒྱལ་ཁབ་ནང་ལུ་ཏི་རུ་བཀོད་ཡོད་མི་ཚུ་གིས་རང་སོའི་སྤྲོད་འཐུས་བརྒྱ་ཆ་10རེ་ལེན་ནི་ཡོད་མི་དེ་འབྲེལ་ཡོད་དངུལ་ཁང་དང་གནང་བ་ཡོད་པའི་དངུལ་གཏོང་ལེན་ཚོང་ལས་ཚུ་ནང་ལས་ཐོབ་ཚུགས་ཟེར་མས། སྤྲོད་འཐུས་བརྒྱ་ཆ་10དེ་ཡང་འབྲུག་མི་ཕྱི་རྒྱལ་ལུ་སྡོད་མི་ཚུ་གིས་སྤྱི་ལོ་2023སྤྱི་ཟླ་12པའི་སྤྱི་ཚེས་31ཚུན་རྒྱལ་ཁབ་ནང་འཁོད་ལུ་ཏི་རུ་བཀོད་ཡོད་མི་ཚུ་ལུ་རྐྱངམ་ཅིག་ཐོབ་ཟེར་མས། དེ་བཟུམ་སྦེ་ཕྱི་རྒྱལ་ལས་འབྲུག་རྒྱལ་ཁབ་ནང་ལུ་ཏི་རུ་བཀོད་པའི་སྐབས་འཐུས་དང་དེ་དང་འབྲེལ་བའི་ཁ་གསལ་ཚུ་ཤུལ་ལས་བརྡ་དོན་སྤྲོད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲེལ་ཡོད་དངུལ་ཁང་ཚུ་དང་དངུལ་གཏོང་ལེན་ཚོང་ལས་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2024ལོའི་ནང་BT GSM Project Supply and Services གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་དང་པའི་སྤྱི་ཚེས་30གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt དང་1793905 དང་17113756ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཅོ་མོ་ཅོ་ཊུརསི་ཨེནཌ་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་ཆེ་ཚུ་ཡང་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོ་པའི་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་པ་གཅིག་དང་འཛིན་སྐྱོང་པ་འོགམ་གཅིག་དེ་ལས་ཚོང་སྒྱུར་ངོ་ཚབ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཐིམ་ཕུག་འབྲུག་གི་ཁྲལ་ཡང་ཚད་འཛིན་ཡིག་ཚང་ལྟེ་བའི་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་ནང་ལུ་སྤྱི་ཟླ་དང་པའི་སྤྱི་ཚེས་15གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2345་ཀླད་ཀོར་15ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་བསྟུན་བཙག་འཐུའི་སྐབས་ལུ་ཉེན་སྲུང་དང་ཉེན་སྐྱོབ་ཀྱི་དོན་ལུ་འགན་འཁྲི་ཚུ་འགག་སྡེ་ལུ་ཕོགཔ་ཨིན་ཟེར་ཨིན་མས། དེ་འབདཝ་ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་9ལུ་བཙག་འཐུའི་ཉིནམ་འདི་ཁར་མཚོན་ཆ་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། དེ་མ་ཚད་དེའི་སྐབས་ལུ་བཙག་འཐུའི་སྲུང་སྐྱོབ་ཚུ་མ་གཏོགས་གཞན་མི་ག་གིས་ར་འབད་རུང་གོ་མཚོན་དང་ཀྲོབ་མདའ་ལ་སོགས་པ་ཚུ་འབག་ནི་འདི་ཁྲིམས་འགལ་ཨིནམ་ལས་དེ་སྦེ་འབག་ས་མཐོང་པ་ཅིན་འདི་ཚུ་འཛིན་བཟུང་འབད་དེ་ཁྲིམས་ཐོག་ལས་དང་ལེན་འབད་ནི་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྤྱི་ལོ་གསར་ཚེས་དང་ཉི་ལོག་གི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཡོད་ཟེར་ཨིནམ་ད་དུས་སྟོན་འདིའི་དོན་ལུ་ ཨི་སུ་ཛུ་ཌི་མེགསི་ཕེལ་ཌེག་ཚུ་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་884,307 སྦེ་བཙོང་དོ་ཡོདཔ་མ་ཚད་དངུལ་ཀྲམ་3000 གནས་མི་རེན་གཱཌ་ཚུ་རིན་མེད་སྟོང་པ་སྦེ་བྱིན་དོ་ཟེར་ཨིན་མས། ཨི་སུ་ཛུ་ཌི་མེགསི་ཕེལ་ཌེག་གི་གོང་ཚད་ངོ་མ་འདི་དངུལ་ཀྲམ་842,505 ཨིན་རུང་ད་རེས་དངུལ་ཀྲམ18,198 མར་ཕབ་འབད་དེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་སྤྱི་ཟླ་དང་པའི་སྤྱི་ཚེས་31 དང་ཡང་ན་བཙོང་མ་ཚར་ཚུན་ཚོད་རྐྱངམ་ཅིག་ཨིན་ཟེར་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་དང་མཁོ་མངགས་ཀྱི་དོན་ལུ་ཐིམ་ཕུག་ལུ་ཨིན་པ་ཅིན་17884057 དང་ཕུན་ཚོགས་གླིང་ལུ་འབད་བ་ཅིན་17980569 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་bhutanisuzu@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་ཌི་སི་ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16 དྲོ་པ་ཆུ་ཚོད་10:30 གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729603 དང་སྨན་བྱིན་མི་དང་གཅིག་ཁར་919523244358 དང་དེ་ལས་སྨན་གཡོགམ་དང་གཅིག་ཁར་919934469023 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དབུལ་ཕོངས་ཀྱི་ཏེ་ལྟ་བཤལ་ཞིབ་འཇུག་དང་འཁྲིལཝ་ད་ལུ་ཏེ་རྫོང་ཁག་གཅིག་གི་ནང་ར་ཏེ་རྒེད་འོག་དང་ཁྲོམ་གྱི་བར་ན་ལུ་དབུལ་ཕོངས་ཀྱི་ཚད་གཞི་གི་ཏེ་ཁྱད་པར་སྦོམ་སྦེ་ར་ཆགས་ཏེ་འདུག་ཟེར་ཨིན་པས། མི་ཚུ་གིས་ཕོ་མོའི་དབྱེ་བ་གིས་ནོར་ལུག་དང་ཏེ་ཨམ་སྲུ་འགོ་ཁྲིདཔ་ཚུ་ལུ་བློ་གཏད་དང་ཡིད་ཆེས་མེད་མི་ལུ་བརྟེན་ཏེ་ཨམ་སྲུ་ཚུ་གིས་སྲིད་དོན་གྱི་ནང་ལུ་གྲལ་ཁར་གཏོགས་ནི་གི་ཏེ་སེམས་ཤུགས་ཉམས་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་ཏེ་ཁྲོམ་ཚོགས་པརཐ་ལུ་སྡོད་མི་འབྲུག་མི་ལ་ལུ་ཅིག་ད་རེས་ཀྱི་བཙག་འཐུ་ནང་ལུ་ཚོགས་རྒྱན་བཙུགས་ནི་གི་གོ་སྐབས་ཐོབ་མ་ཚུགས་མི་ལུ་སེམས་དང་མ་ལྡན་པར་འདུག། ད་གནས་ཚུལ་ཁ་གསལ། མོང་སྒར་དང་གཞལམ་སྒང་ཏེ་དེ་ལས་ཆུ་ཁ་རྫོང་ཁག་ནང་ལུ་ཡོད་པའི་རྒེད་འོག་དང་ཏེ་ཁྲོམ་ཚུ་ནང་ལས་ཕར་རྒྱལ་ཡོངས་དབུལ་ཕོངས་ཀྱི་ཏེ་ཚད་གཞི་གི་འོག་ལུ་ཡོད་མི་མི་རློབས་ཀྱི་ཏེ་གྱངས་ཁ་ལུ་ཁྱད་པར་ཆགས་ཏེ་ཡོདཔ་ཨིན་པས། གནད་དོན་དེ་འཕྲལ་ཁམས་ཅིག་ཁར་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་གསར་བཏོན་འབད་དེ་ཡོད་མི་དབུལ་ཕོངས་བརྟག་ཞིབ་ཀྱི་ཏེ་ཞིབ་འཇུག་དང་འཁྲིལ་ཏེ་ཨིན་མས། དབུལ་ཕོངས་ཀྱི་བརྟག་ཞིབ་ཀྱི་ཞིབ་འཇུག་དང་འཁྲིལཝ་ད་མོང་སྒར་དང་གཞལམ་སྒང་དེ་ལས་ཆུ་ཁ་རྫོང་ཁག་ནང་ཡོད་པའི་རྒེད་འོག་ཚུ་ནང་ལས་ཕར་རྒྱལ་ཡོངས་དབུལ་ཕོངས་ཀྱི་ཚད་གཞིའི་འོག་ལུ་ཡོད་མི་མི་རློབས་ཀྱི་གྱངས་ཁ་ལུ་ཁྱད་པར་སྦོམ་སྦེ་ར་ཆགས་ཏེ་ཡོདཔ་ཨིན་མས། ཏེ་སྤྱི་ལོ་2022ལོའི་འབྲུག་གི་དབུལ་ཕོངས་བརྟག་ཞིབ་སྙན་ཞུ་དང་འཁྲིལ་བ་ཅིན་རྒྱལ་ཡོངས་དབུལ་ཕོངས་ཀྱི་ཚད་གཞི་དེ་དངུལ་ཀྲམ་6204ཨིནམ་ད་དེ་ཡང་མི་ངོམ་དེ་ལུ་ཁག་ཆེ་བའི་མཁོ་ཆས་ཚུ་སྒྲུབ་ནི་གི་དོན་ལུ་ཉུང་ཤོས་ར་དངུལ་ཀྲམ་6204དགོ་ནི་ཨིན་མས། སྙན་ཞུ་དེ་ནང་གཞལམ་སྒང་ལུ་རྒྱལ་ཡོངས་དབུལ་ཕོངས་ཀྱི་ཚད་གཞིའི་འོག་ལུ་ཡོད་མི་མི་རློབས་ཀྱི་ཁྱད་པར་དེ་གཞལམ་སྒང་ཁྲོམ་ཁར་བརྒྱ་ཆ་10ལས་འགོ་བཙུགས་ཏེ་བར་དོ་རྒེད་འོག་ནང་བརྒྱ་ཆ་50ཚུན་ཡོདཔ་སྦེ་བཀོད་དེ་འདུག། དེ་བཟུམ་སྦེ་མོང་སྒར་ལུ་ཡང་རྒྱལ་ཡོངས་དབུལ་ཕོངས་ཀྱི་ཚད་གཞིའི་འོག་ལུ་ཡོད་མི་མོང་སྒར་རྒེད་འོག་ནང་མི་རློབས་བརྒྱ་ཆ་3དང་སྐྱེས་མཁར་རྒེད་འོག་ནང་བརྒྱ་ཆ་46ཡོདཔ་ཨིན་མས། དེ་ལས་ཆུ་ཁ་ལུ་འབད་བ་ཅིན་རྒེད་འོག་ལུ་ མི་རློབས་བརྒྱ་ཆ་ཕྱེད་དང་ལྔ་དང་དུ་ན་དང་མེ་ཏ་ཁ་རྒེད་འོག་ནང་བརྒྱ་ཆ་44མ་ལངམ་ཅིག་ཡོདཔ་ཨིན་མས། ད་རུང་40འདི་དང་འཁྲིལཝ་ད་གཞལམ་སྒང་ལུ་བར་དོ་དང་སྒོ་ཤིང་དེ་ལས་ཕང་མཁར་དང་ཤིང་མཁར་རྒེད་འོག་ཚུ་ནང་དང་མོང་སྒར་ལུ་སྐྱེངས་མཁར་དང་སི་ལམ་སྦིས་རྒེད་འོག་ཚུ་ནང་དབུལ་ཕོངས་ཀྱི་ཚད་གཞི་མཐོ་སུ་ཅིག་ཡོདཔ་ཨིན་མས། ཏེ་སྙན་ཞུ་འདི་དང་འཁྲིལ་བ་ཅིན་རྫོང་ཁག་གཅིག་ནང་ར་རྒེད་འོག་དང་ཁྲོམ་གྱི་བར་ན་དབུལ་ཕོངས་ཀྱི་ཚད་གཞི་ནང་ཁྱད་པར་སྦོམ་སྦེ་ཆགས་མི་ལུ་བལྟ་བ་ཅིན་གཞུང་གི་ཁ་ཐུག་ལས་དབུལ་ཕོངས་མར་ཕབ་འབད་ནི་གི་དོན་ལུ་མ་དངུལ་བགོ་བཀྲམ་འབད་ནི་གི་ཐད་ཁར་གཙོ་རིམ་བཟུང་དགོཔ་འདུག་ཟེར་ཨིན་མས། ད་རེས་གཞུང་གི་ཁ་ཐུག་ལས་ལོ་ལྟར་གྱི་གནང་སྦྱིན་ཚུ་གནད་དོན་མ་འདྲཝ་ཚུ་ལུ་གཞི་བཞག་སྟེ་བགོ་བཀྲམ་འབད་དོ་ཡོདཔ་ད་དེ་ཚུ་གི་གྲས་ལས་གཅིག་དབུལ་ཕོངས་ཀྱི་ཚད་གཞི་འདི་ཨིན་མས། དེ་བཟུམ་སྦེ་གཞན་མི་གནད་དོན་ཚུ་འབད་བ་ཅིན་སའི་ཁྱབ་ཚད་དང་མི་རློབས་ཀྱི་གྱངས་ཁ་དེ་ལས་བཟའ་ཚང་གི་འོང་འབབ་ཚུ་ཚུདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དར་དཀར་ན་ལུ་ལྷ་མོའི་རྫིང་ཁ་དྲུང་ཁག་འདི་ཏེ་སྣུམ་འཁོར་ཚུ་འུབ་བརྗེ་འཐབ་ས་གི་ས་གནས་ཅིག་ཨིན་རུང་ནད་ཡམས་ཐོན་ཞིནམ་ལས་དྲུང་ཁག་འདི་ནང་ལུ་ཏེ་ས་སྣུམ་ཚུ་ཐོབ་མ་ཚུགས་པའི་དཀའ་ངལ་ཚུ་བྱུང་སྟེ་ཡོདཔ་ཨིན་པས། དེ་ནང་དོན་ཉིད་ལས་ཧེ་མའི་ཟླཝ་དག་པ་ཅིག་ནང་ལུ་ཏེ་ས་སྣུམ་ཐོབ་མ་ཚུགས་པའི་དཀའ་ངལ་འདི་སྦོམ་སྦེ་ར་ཐོན་ནུག། ཏེ་ཉིནམ་དག་པ་ཅིག་གི་ཧེ་མ་ཡང་སྤྱི་ལོ་གསར་ཚེས་ཀྱི་ཉིནམ་འདི་ཁར་དྲུང་ཁག་འདི་ནང་ལུ་སྡོད་མི་དང་ཏེ་ས་གནས་གཞན་ཁ་ལས་འོང་མི་ཚུ་ས་སྣུམ་བླུག་པར་འགྱོ་བའི་སྐབས་ཏེ་ས་སྣུམ་ཐོབ་མ་ཚུགས་པར་ལོག་འགྱོ་དགོཔ་ཐོན་ཏེ་འདུག། ལྷ་མོའི་རྫིང་ཁ་ལུ་གོང་འཕེལ་གྱི་ལཱ་རྡོ་དང་རྡོ་རུག་ཕྱིར་ཚོང་དང་ས་གཏེར་གྱི་ལཱ་ཚུ་གིས་སྣུམ་འཁོར་འུབ་བརྗེ་འཐབ་སའི་ས་གོ་ཅིག་ལུ་འགྱུར་ཏེ་འདུག། ཨིན་རུང་དྲུང་ཁག་འདི་ནང་ས་སྣུམ་བླུག་སའི་ས་གོ་གཅིག་ལས་བརྒལ་མེད་མི་འདི་ནང་ལས་ས་སྣུམ་ཚུ་ལངམ་སྦེ་བྱིན་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། कोही बेला भनेको बेला ग्यास पाउँदैन, भनेको बेला ང་བཅས་ལུ་ས་སྣུམ་དང་མེ་རླུང་འཇའ་ཟེར་ཚུ་དུས་ཚོད་ཁར་ཐོབ་མི་ཚུགས་པས། འཕྲལ་འཕྲལ་ཁྱིམ་ནང་ལུ་གློ་བུར་གྱི་སྟབས་མ་བདེཝ་རེ་ཐོན་ཏེ་ཕར་ཚུར་འགྱོ་དགོཔ་ཐོནམ་ད་ས་སྣུམ་ཐོབ་མི་ཚུགས་པས། འཕྲལ་འཕྲལ་ས་སྣུམ་དུམ་གྲ་རེ་ཡོད་མི་ཚུ་ནདཔ་འབག་མི་སྣུམ་འཁོར་དང་གློ་བུར་གྱི་སྟབས་མ་བདེཝ་ཐོནམ་ད་གིས་ཨིན་ཟེར་བྱིན་མི་བཏུབ་པས། यति सजिलो गरेर दिँदैन। ཏེ་མི་ཚུ་གིས་སླབ་མི་ནང་ས་སྣུམ་གྱི་དཀའ་ངལ་སྦོམ་ཤོས་འདི་ར་བྱཱར་ཆརཔ་རྐྱབ་ད་གཙང་ཆུ་ཚུ་བྲལ་ཏེ་རྒྱ་གར་གྱི་ས་ཁ་ལས་སྣུམ་འཁོར་ཚུ་མ་ཐལ་བའི་སྐབས་ཐོནམ་མས་ཟེར་ཨིན་མས། དེ་གིས་སྦེ་ཕྱིར་ཚོང་གི་ལཱ་འབད་མི་ཚུ་གིས་ལཱ་མང་ཤོས་ཅིག་དགུན་ལུ་འབད་དོ་ཡོདཔ་མ་ཚད་ས་སྣུམ་གྱི་དཀའ་ངལ་འདི་གིས་ཁོང་གི་ལཱ་ཚུ་ལུ་ཐོ་ཕོགཔ་མས་ཟེར་ཨིན་མས། तेलको सर्टेजले गर्दाखेरि སྣུམ་འཁོར་གསུམ་ས་སྣུམ་མེད་པར་ལཱ་འབད་མ་ཚུགས་པར་དེ་སྦེ་ར་ལུས་ཏེ་ཡོད། དེ་གིས་སྦེ་ད་སྐབས་དཔེར་ན་ས་སྣུམ་བླུག་ས་ལུ་ས་སྣུམ་ཡོད་ག་མེད་ག་དྲི་བལྟ་བའི་ཤུལ་ས་སྣུམ་ལེན་པར་འགྱོ་དོ། लागि लिन जाँदैछु। ད་རུང་ས་སྣུམ་གྱི་དཀའ་ངལ་འདི་གིས་སྦེ་ས་གནས་ནང་སྣུམ་འཁོར་གྱི་སྦྱོང་བརྡར་བྱིན་མི་ལས་སྡེ་འདི་ལུ་ཡང་སྟབས་མ་བདེཝ་ཡོདཔ་ཨིན་མས། ད་མར་ཁུ་གི་དཀའ་ངལ་གྱི་འདི་ནཱ་ཀ་ལི་ཁོ་ལ་ནང་གནམ་མེད་ས་མེད་ད་འདི་ང་བཅས་ལུ་དཀའ་ངལ་སྦོམ་སྦེ་ར་ཐོན། ཏེ་ག་ཅི་སྨོ་ཟེར་ད་ང་བཅས་ཀྱི་ཨིན་སི་ཊི་ཊུཊ་ནང་ལུ་ཨེ་ཕེཀཊ་མངམ་སྦེ་ར་འོང་མས། ཏེ་ཊེ་ནིང་གསརཔ་འབད་ནི་འདི་གིས་ཁོང་ག་རི་ལྷབ་ད་ཏེ་ཁོང་ལེགས་ཤོམ་སྦེ་ལྷབ་མ་ཚུགས་ནི་གི་དོན་ལས་དེ་ལས་ཀམ་པ་ནི་ལས་གནམ་མེད་ས་མེད་བླེ་མིང་འོང་མས། ཏེ་ང་བཅས་ལུ་ལོསི་ཡང་འདུག་པ། ཏེ་ལགས་ཨ་ནི་འབད་ནི་འདི་གིས། म चाहिँ देवीटारबाट आउँछु गाडी सिक्न। ང་བཅས་སྣུམ་འཁོར་བཏང་ནི་གི་སྦྱོང་བརྡར་ནང་གྲལ་ཁར་གཏོགས་ནི་གི་དོན་ལས་དེ་བི་ཊར་ལས་ཀ་ལི་ཁོ་ལ་ལུ་འོང་ཡི། ས་སྣུམ་གྱི་དཀའ་ངལ་འདི་དང་ཞག་ཡང་ཐོན་ཡི་ས་ད་ལྟོ་ཡང་དེ་སྦེ་ར་འདུག། དེ་གིས་སྦེ་ང་ཁྱིམ་ནང་ལོག་འགྱོ་དོ། तेलकै प्रब्लम भएर अब फर्केर जाँदैछु। ཏེ་ས་གནས་འདི་ནང་གི་འཛིན་སྐྱོང་པ་གིས་སླབ་མི་ནང་ནངས་པ་ཌི་ཟེལ་ལི་ཊར་16000དང་པེ་ཊོལ་ལི་ཊར་8000ལྷོད་ནི་སྦེ་ཡོད་ཟེར་ཨིན་མས། ཏེ་ནད་ཡམས་མ་ཐོན་པའི་ཧེ་མ་བདུན་ཕྲག་རེ་ནང་ས་སྣུམ་ཌི་ཟེལ་ལི་ཊར་21000དང་པེ་ཊོལ་ལི་ཊར་10000ལྷོད་དོ་ཡོད་རུང་ད་རེས་ཌི་ཟེལ་ལི་ཊར་8000དང་པེ་ཊོལ་ལི་ཊར་4000ལུ་མར་ཕབ་སོང་ཡི་ཟེར་ཨིན་མས། འདི་ནང་ལས་ས་སྣུམ་ལི་ཊར་1000གུ་ལྷོདཔ་ད་འདི་ཚུ་གཞུང་གི་སྣུམ་འཁོར་དང་གློ་བུར་གྱི་ཁག་ཆེ་བའི་སྐབས་ལག་ལེན་འཐབ་ནི་གི་དོན་ལས་བཞག་དོ་ཡོདཔ་ཨིན་མས། ཨིན་རུང་དཀའ་ངལ་འདི་མགྱོགས་པ་ར་སེལ་ཚུགས་ནི་བཟུམ་ཅིག་ཡོདཔ་ད་འདི་ཡང་ལྷ་མོའི་རྫིང་ཁ་དྲུང་པ་གིས་སླབ་མི་ནང་གནད་དོན་འདི་གི་སྐོར་ལས་ཚོང་འབྲེལ་ལས་ཁུངས་ལུ་ཞུ་བ་ཕུལ་ཡི་ཟེར་ཨིན་མས། འདི་དང་གཅིག་ཁར་དྲུང་ཁག་བདག་སྐྱོང་གིས་འབྲུག་ཚོང་འབྲེལ་ལས་འཛིན་གྱིས་ས་སྣུམ་བླུག་སའི་ས་གོ་བཟོ་ནི་གི་དོན་ལས་ས་གོ་ངོས་འཛིན་འབད་དེ་ཡོདཔ་མ་ཚད་ཉོག་མེད་ཡི་གུ་ཚུ་ཡང་བྱིན་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དར་དཀར་ན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱལ་ཁབ་ནང་ཚོད་བསྲེ་དང་སྒོ་ནོར་གྱི་ཐོན་སྐྱེད་ཚུ་བསགས་བཞག་ནི་གི་དོན་ལས་གཞུང་གིས་ལུང་ཕྱོགས་ཁག་ལས་ཕར་སོས་མཛོད་ཁང་གི་ཐོན་སྐྱེད་ཚུ་གཞི་བཙུགས་འབད་དེ་ཡོདཔ་ཨིན། ཨིན་རུང་ཞིང་ལཱ་འབད་མི་ཚུ་གིས་ཏེ་ཐོན་སྐྱེད་འདི་ཚུ་ལག་ལེན་འཐབ་ནི་གི་དང་འདོད་མི་བསྐྱེད་དོ་ཡོདཔ་ཨིན་པས། ཏེ་དབང་འདུས་ཕོ་བྲང་ལུ་ཟླཝ་ལྔ་དེ་ཅིག་གི་ཧེ་མ་སོས་མཛོད་ཁང་ཅིག་སྒོ་ཕྱེ་བའི་གི་ཤུལ་ལུ་ཏེ་ད་རེས་ཐོན་སྐྱེད་འདི་ལག་ལེན་འཐབ་མི་ཁོང་གསུམ་ལས་བརྒལ་མེདཔ་ཨིན་མས། དབང་འདུས་ཕོ་བྲང་རིན་ཆེན་སྒང་ལུ་སོས་མཛོད་ཁང་འདི་ན་ཧིང་སྤྱི་ཟླ་བརྒྱད་པའི་ནང་སྒོ་ཕྱེ་ཡོདཔ་ད་དེ་ནང་ཚོད་བསྲེ་དང་ཤིང་འབྲས་དེ་ལས་སྒོ་ནོར་གྱི་ཐོན་སྐྱེད་མེ་ཊིག་ཊོན་300དེ་ཅིག་ཤོང་བའི་ས་གོ་ཁག་13ཡོདཔ་ཨིན་མས། ཨིན་རུང་ད་རེས་མི་ངོམ་གསུམ་གྱིས་ས་གོ་གསུམ་ལས་བརྒལ་ལག་ལེན་མི་འཐབ་དོ་ཡོདཔ་ལས་གཞན་མི་ས་གོ་ཚུ་སྟོངམ་སྦེ་ར་ལུས་ཏེ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ས་གོ་དེ་ནང་ཤ་གི་རིགས་དང་ཀེ་བ་ཚུ་བསགས་བཞག་སྟེ་ཟླཝ་ལྔ་དེ་ཅིག་ལང་དོ་ཡོདཔ་ཨིན་མས། རྫོང་ཁག་སོ་ནམ་འགོ་དཔོན་དང་འཁྲིལཝ་ད་མི་ཚུ་གིས་མཐུན་རྐྱེན་འདི་ནང་ཐོན་སྐྱེད་ཚུ་ཟླཝ་ལས་བཅད་དེ་བསགས་བཞག་པའི་སྒང་ལས་གོང་ཚད་ཚུ་རེ་བ་བསྐྱེད་དོ་བཟུམ་ཅིག་ཐོབ་མི་ཚུགས་འོང་ཟེར་བའི་ཚ་གྱང་ལང་སྟེ་འདུག་ཟེར་བཤད་ཅི། ད་ཁོང་གིས་ལག་ལེན་མ་འཐབ་མི་ཅིག་རྒྱུ་མཚན་འདི་ང་བཅས་ཀྱི་ཁ་ཐུག་ལས་ཨ་ནི་སྦེ་བལྟཝ་འབདཝ་ད་འབདཝ་འདྲཝ་འབད་བ་ཅིན་ད་གཅིག་འདི་སྔོན་མ་བཞག་བཞགཔ་གི་ཏེ་ཉམས་མྱོང་མིན་འདུག་ཟེར་ཞུ་ནི་ལགས། མི་སེར་འདི་ཚུ་ཨ་ནི་འབད་ཞིནམ་ལས་ཏེ་ཁོང་སྔོན་མ་བཞག་བཞག་མི་དེ་ལས་ད་ལྟོ་བཞག་འབདཝ་ད་ལུ་ཏེ་ག་དེ་སྦེ་ར་ཏེ་མེདཔ་རེ་མི་འགྱོ་བས། ཏེ་ད་གཉིས་པ་ཟེརཝ་ད་ལུ་ད་ང་བཅས་ཨ་ནི་སྦེ་མི་སེར་ཚུ་འཇིགས་བལྟཝ་ད་ལུ་ཏེ་ང་བཅས་ཀྱི་ནཱ་བསིལ་མཛོད་ཁང་འདི་ཏེ་ཨ་ཙི་ཅིག་ཐག་རིང་ས་སྦེ་སྦེ་ལགས། ཁྲོམ་ཁ་ལས་ཐག་རིང་ས་སྦེ་རྐྱབ་སྟེ་ཞིནམ་ལས་ཏེ་མི་སེར་ཚུ་གིས་ཏེ་ཉམས་ཚད་སྦེ་ཏེ་གཅིག་འདི་དེ་སྦེ་འབག་མི་འོང་མས་ཞུ་ནི་ཨིན་ལགས། དེ་བཟུམ་སྦེ་མི་ཚུ་གིས་མཐུན་རྐྱེན་ལག་ལེན་འཐབ་མ་བཏུབ་པའི་གནད་དོན་གཞན་མི་ཅིག་འདི་མཐུན་རྐྱེན་འདི་ལག་ལེན་འཐབ་པའི་སྐབས་འཐུས་ཚུ་ཕོག་མི་འདི་གིས་ཨིན་མས་ཟེར་བཤད་ཅི། དེ་ཡང་ཁོང་ཆ་ཁྱབ་ཀྱིས་ཟླཝ་རེ་ནང་ཐོན་སྐྱེད་བཀལ་བའི་སྒང་ལུ་ཕྱེད་ཀྲམ་33་རེ་སྤྲོད་དགོ་དོ་ཡོད་རུང་སོ་ནམ་འགོ་དཔོན་གྱིས་བཤད་མི་ནང་ཞིང་ལཱ་འབད་མི་ཚུ་གིས་འཐུས་དེ་ཅིག་འདི་སྤྲོད་མ་ཚུགསཔ་མས་ཟེར་ཨིན་མས། ཏེ་རྫོང་ཁག་སོ་ནམ་ཡིག་ཚང་དང་འབྲུག་བཟའ་སྤྱོད་ལས་འཛིན་གྱིས་མི་ཚུ་ལུ་མཐུན་རྐྱེན་འདི་ནང་སོ་ནམ་གྱི་ཐོན་སྐྱེད་ཚུ་དུས་ཡུན་རིངམོ་སྦེ་བསག་ཚུགསཔ་སྦེ་སྟོན་ནི་གི་དོན་ལས་ས་གོ་ཅིག་ནང་ཟླཝ་ལྷགཔ་ཅིག་གི་རིང་ཨེབ་མ་ཚུགས་བསགས་བཞག་ནུག། དེ་གིས་སྦེ་འགྲེམས་སྟོན་འདི་ལས་བརྟེན་ཞིང་ལཱ་འབད་མི་ཚུ་གིས་མཐུན་རྐྱེན་འདི་ལག་ལེན་འཐབ་ནི་ནང་སེམས་ཤུགས་ཐོབ་པའི་རེ་བ་བསྐྱེདཔ་ཨིན་མས། ད་ལས་ཕར་ང་བཅས་ཀྱིས་མོ་བཏབ་ཨ་ཙི་རེ་ཨ་ཙི་རེ་འབད་ནི་འགོ་བཙུགས་འདུག་པ་ལགས། ད་ཨ་ནི་འབདཝ་ད་ཨེ་མ་འབད་བ་ཅིན་ཨེ་མ་འདི་ཟླཝ་གཅིག་ཀྲིག་ཀྲི་སྦེ་ང་བཅས་ཀྱིས་བཞག་བཏུབ་པས་ཞུ་ནི་ཨིན་ལགས། ད་ཨེ་མ་འདི་ཟླཝ་གཅིག་ནང་བཞག་པ་ཅིན་དེ་ལས་ང་བཅས་ཀྱིས་ཏེ་ཟླཝ་གཅིག་གི་རྒྱབ་ཁ་ལས་བཙོང་བཏུབ་པས་ཞུ་ནི་ཨིན་ལགས། ཟླཝ་གཅིག་ལས་མངམ་བཞག་པ་ཅིན་འདི་ཏེ་ཨེ་མ་འདི་མི་བཏུབ་པས་ཟེར་ཨ་ནེམ་ཅིག་ཞུ་ནི་ཨིན་ལགས། དེ་ལས་ཀེ་བ་བཟུམ་ཅིག་འབད་བ་ཅིན་ཀེ་བ་འདི་ཟླཝ་བཞི་དེ་ཅིག་ལགས། ཨ་ནེམ་ཅིག་བཞག་པ་ཅིན་འདི་ལེགས་ཤོམ་སྦེ་ར་སྡོད་བཏུབ་པས། ཨ་ནཱ་ལས་མངམ་བཞག་པ་ཅིན་ད་རུང་ཨ་ནི་ད་ཅི་ཞུ་དོ་བཟུམ་སྦེ་ཏེ་ནང་ན་གི་ང་བཅས་ཀྱི་ཅི་ནི་སྨོ་ལགས་ཤུ་གར་ཀོན་ཊེནཊ་འདི་ཏེ་ཨ་ནི་ཨ་ཙི་ཅིག་མངམ་འགྱོ་སྦེ་དེ་ལས་ཨ་ནཱ་མི་བཏུབ་པས་ཟེར་ཞུ་ནི་ཨིན་ལགས། ད་ལྟོ་ཨེ་མ་བཞགཔ་ད་ལུ་ལགས་ཨེ་མ་ཨ་ཙི་ཅིག་ཌ་རའི་འགྱོ་མི་འདི་གཅིག་འདི་མེན་པོརོབ་ལེམ་འདི་ར་ཨ་ནི་མས་པ་ལགས། ཧིའུ་མི་ཌི་ཕ་ཡར་འདི་ཨོ་ཊོ་སྦེ་མིན་འདུག་ལགས། དེ་ལས་མེན་ཊེན་འབད་ནི་མིན་འདུག། ཌེ་ཊ་རི་ཀོཌ་འབད་ནི་མིན་འདུག། དེ་ལས་སེ་ཊིང་ཟེར་ར་ག་ནི་ཡང་རྐྱབ་ནི་མིན་འདུག་པ་ལགས། ཨ་ནི་གིས་གཅིག་དཀའ་ངལ་ཅིག་འདི་གིས་ཐོན་མས་ཟེར་ཞུ་ནི་ལགས། ད་རུང་ཁོང་གི་ཁ་ཐུག་ལས་གཞན་མི་ཐོན་སྐྱེད་ཚུ་ལག་ལེན་འཐབ་སྟེ་མི་ཚུ་ལུ་གོ་བརྡ་སྤེལ་ནི་གི་ལཱ་བཀོ་འདུག། དེ་མ་ཚད་རྫོང་ཁག་སོ་ནམ་ཡིག་ཚང་གིས་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་ཚུ་བརྒྱུད་དེ་མཐུན་རྐྱེན་འདི་གི་སྐོར་ལས་གོ་བརྡ་ཚུ་སྤེལ་ཏེ་ར་ཡོདཔ་ཨིན་མས། ཏེ་མི་ཚུ་གིས་མཐུན་རྐྱེན་འདི་ལག་ལེན་འཐབ་འོང་ག་དང་ཡང་ཅིན་འགྲོ་སོང་དངུལ་ཀྲམ་ས་ཡ་56་བཏང་སྟེ་རྐྱབ་ཡོད་པའི་མཐུན་རྐྱེན་འདི་གནད་དོན་གཞན་མི་གི་དོན་ལས་ལག་ལེན་འཐབ་འོང་ག་འདི་དུས་ཚོད་དང་འཁྲིལ་ཏེ་ཧ་གོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བཀྲ་ཤིས་གཡང་རྩེ་བུམ་སྡེ་གླིང་རྒེད་འོག་འོག་མ་ནང་སྤྱི་འོག་ནང་ལུ་ཏེ་ལོ་དག་པ་ཅིག་གི་ཧེ་མ་ལས་འཕརཝ་ཚུ་གིས་ནོར་སེམས་ཅན་ཚུ་ལུ་གནོདཔ་བཀལ་ནི་འགོ་བཙུགས་ཏེ་ཡོདཔ་ཨིན་པས། ཏེ་ད་རེས་ནོར་སེམས་ཅན་ཚུ་འཕརཝ་གི་ཁ་ལུ་ཤོར་བའི་གི་སྐབས་ལུ་རྒུད་འཐུས་ཀྱི་ཐོབ་ལམ་མེདཔ་ལས་མི་ཚུ་དབུགས་སྐམ་སྟེ་འདུག། མི་ཚུ་དང་འཁྲིལཝ་ད་ཟླཝ་གཅིག་ནང་ནོར་གསུམ་དང་བཞི་དེ་རེ་འཕརཝ་གི་ཁ་ལུ་ཤོར་དོ་ཡོདཔ་ལས་དེ་བཟུམ་གྱི་སྟབས་མ་བདེཝ་ཐོན་ཏེ་ལོ་གསུམ་དེ་ཅིག་ལང་དོ་ཟེར་ཨིན་མས། ཏེ་མི་ཚུ་གིས་སླབ་མི་ནང་ད་ལྟོ་ཚུན་ཚོད་སྤྱི་འོག་དེ་ནང་འཕརཝ་ཚུ་གིས་ནོར་50་དེ་ཅིག་བསད་དེ་ཡོདཔ་སྦེ་ཨིན་མས། ད་རུང་ཁོང་ཆ་ཁྱབ་ཀྱིས་བཤད་མི་ནང་ནོར་འཚོ་མི་མེད་པའི་སྐབས་འཕརཝ་ཚུ་གིས་ནོར་ཚུ་བསད་དོ་ཡོདཔ་ལས་ཁོང་རའི་ནོར་སེམས་ཅན་ཚུ་གློག་མེ་ར་བ་སྒོ་མེ་གི་ས་གོ་ལས་བརྒལ་ཏེ་ཕྱི་ཁ་ལས་ཕར་བདའ་མི་ཚུགས་པས་ཟེར་ཨིན་མས། འཕརཝ་ཚུ་གིས་ནོར་ཚུ་ཤུལ་ར་མེདཔ་སྦེ་བཟའ་འོང་མས། ན་ཧིང་ནོར་ལ་ལུ་ཅིག་གསང་སྤྱོད་ནང་འཐེན་འབག་ཡོད་པའི་ཁར་ལ་ལུ་ཅིག་བྱ་གུ་ལས་མར་བཀོ་བཏང་ནུག། ངེའི་ནོར་ག་ར་འཕརཝ་གི་ཁ་ལུ་ཤོར་སོ་ཡི། སྒོ་ནོར་སེམས་ཅན་འདི་ཚུ་ལུ་འབདན་ཏེ་ད་ཨ་རྟག་ར་ཟླཝ་རེ་ཆད་མེད་པར་ཁ་ཙ་ཁ་ཉིནམ་ཏེ་ནོར་གསུམ་བཞི་དེ་ཅིག་འདི་ད་རུང་ར་ཏེ་གནོདཔ་བཀལ་བཀལ་གྱི་ཁ་ཙ་ཡང་ཏེ་ཁོང་གིས་དེ་སྦེ་སླབ་དེས་ཟེར་ང་བཅས་ཁྱིམ་ཚང་དང་འདི་ཚུ་གིས་དེ་སྦེ་སླབ་དེས་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཅེ་རི་མེདཔ་ད་མེདཔ་ད་ར་ཁོང་སེམས་ཅན་འཕརཝ་འདི་གིས་ཏེ་ད་རེས་ནངས་པ་གནམ་དགུན་ལུ་ཨིན་པ་ཅིན་ཏེ་ཟླཝ་རེ་རེ་གི་ནང་འཁོད་ནང་ལུ་ནོར་གསུམ་གསུམ་བཞི་དེ་ཅིག་འདི་གནོདཔ་བཀལ་བཀལ་ས་ར་དེ་སྦེ་ཡོད་ཟེར་ཞུ་ནི་ལགས། ན་ཧིང་ངེའི་བུ་ཅུང་ཅིག་བསད་ཡོདཔ་མ་ཚད་ཟླཝ་དག་པ་ཅིག་གི་ཧེ་མ་ཡང་ནོར་ཅིག་བསད་ཡི། ད་ལྟོ་ཚུན་ནོར་གསུམ་འཕརཝ་གི་ཁ་ལུ་ཤོར་ཡི། བུམ་སྡེ་གླིང་རྒེད་འོག་འགོ་དཔོན་ཚུ་དང་འཁྲིལཝ་ད་མ་གཞི་ནོར་སེམས་ཅན་ཚུ་འཕརཝ་གིས་བསད་དོ་ཡོད་པའི་སྐོར་ལས་སྙན་ཞུ་ལྷོད་དེ་ཡོད་རུང་ད་རེས་རྒུད་འཐུས་སྤྲོད་ནི་གི་དོན་ལས་མ་དངུལ་བགོ་བཀྲམ་འབད་དེ་མེདཔ་ལས་ཁོང་གི་ཁ་ཐུག་ལས་འབད་ཐབས་ག་ནི་ཡང་མིན་འདུག་ཟེར་བཤད་ཅི། དེ་དང་གཅིག་ཁར་གནད་དོན་འདི་གི་ཐད་ཁར་བུམ་སྡེ་གླིང་རི་དྭགས་སྲུང་སྐྱོབ་ས་ཁོངས་ཀྱིས་ག་ནི་ཡང་སླབ་མ་བཏུབ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་ངག་དབང་བསྟན་འཛིན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་འབུམ་ལྔ་མ་ལངམ་ཅིག་གིས་སྤྱི་ཟླ་འདི་གི་སྤྱི་ཚེས་9་གི་ཚེ་ཏེ་གཞུང་གདམ་ཁ་རྐྱབ་ནི་གི་དོན་ལུ་ཚོགས་རྒྱན་བཙུགས་ནི་གི་གོ་སྐབས་ཐོབ་ནི་ཨིན་པས། ཨིན་རུང་ཏེ་ཁྱད་ཚད་དང་ལྡན་པའི་ཚོགས་རྒྱན་བཙུགས་ནི་གི་འོས་འབབ་ཡོད་མི་མི་ག་ར་གིས་ཏེ་ད་རེས་ཀྱི་སྤྱིར་བཏང་བཙག་འཐུ་གི་ནང་ལུ་ཚོགས་རྒྱན་བཙུགས་ནི་གི་གོ་སྐབས་ཐོབ་མི་ཚུགས་ནི་ཨིན་པས། དེ་ཚུ་གི་གྲས་ཁར་ལུ་ཏེ་གཅིག་ཕྱི་རྒྱལ་ལས་ཕར་ཁོང་ར་གི་ཏེ་རྨགཔ་དང་ཨམ་སྲུ་དེ་ལས་དཔེ་ཆ་ལྟ་མི་ཚུ་དང་གཅིག་ཁར་ལུ་ཆ་རོགས་སྦེ་འགྱོ་མི་ཚུ་ཨིན་པས། ཏེ་ཨོསི་ཊྲེ་ལི་ཡ་གི་ཁྲོམ་ཚོགས་པརཐ་ལུ་སྡོད་མི་ལ་ལུ་ཅིག་གིས་སླབ་མིའི་ནང་ལུ་ཏེ་ཁོང་ཆ་ཁྱབ་ད་རེས་ཀྱི་བཙག་འཐུ་ནང་ལུ་ཚོགས་རྒྱན་བཙུགས་ནི་གི་གོ་སྐབས་མ་ཐོབ་མི་ལུ་སེམས་དང་མ་ལྡན་ཟེར་བཤད་ཅི། རྒྱལ་ཡོངས་ཚོགས་འདུ་སྤྱིར་བཏང་བཙག་འཐུ་གི་དོན་ལས་གྲ་སྒྲིག་འབད་བའི་སྒང་ཡོད་མི་དང་བསྟུན་ཕྱི་རྒྱལ་ལས་ཕར་སྡོད་མི་འབྲུག་མི་ལེ་ཤ་ཅིག་ར་ཚོགས་རྒྱན་བཙུགས་ནི་གི་གོ་སྐབས་མ་ཐོབ་མི་ལུ་སེམས་དང་མ་ལྡནམ་འདུག། དེ་ཡང་ཧེ་མ་བཟུམ་མེན་པར་ད་རེས་ཀྱི་བཙག་འཐུ་ནང་སློབ་ཕྲུག་གི་སྤྱོད་ཐམ་ཡོད་མི་ཚུ་གིས་རྐྱངམ་ཅིག་ཚོགས་རྒྱན་བཙུགས་ནི་གི་གོ་སྐབས་ཐོབ་ཡོདཔ་ཨིན་པས། ཁྲོམ་ཚོགས་པརཐ་ལུ་སྡོད་མི་འབྲུག་མི་མང་ཤོས་ཅིག་ར་སློབ་ཕྲུག་གི་སྤྱོད་ཐམ་མེད་མི་ཚུ་དང་འཁྲིལཝ་ད་འབྲུག་མི་ག་ཏེ་ལུ་སྡོད་མི་ཨིན་རུང་ཁོང་རའི་གི་རང་དབང་སྤྱོད་ནི་གི་གོ་སྐབས་འདི་བྱིན་དགོཔ་འདུག་ཟེར་བཤད་ཅི། དེ་དང་གཅིག་ཁར་སྤྱིར་བཏང་བཙག་འཐུ་གི་ཚོགས་རྒྱན་ཉིནམ་འདི་ཡང་གཟའ་ལྷགཔ་ལུ་ཕོགཔ་ཨིན་པས། ཏེ་ང་བཅས་ནཱ་ཌི་པེན་ཌེནཊ་འདི་ཚུ་འདི་བོཊ་བཙུགས་ཐངས་མི་ཆོག་ཨ་ནི་བཟུམ་འབདཝ་ད་ལུ་སེམས་ཀྱི་ཨ་ནི་ཨ་ཙི་ཅིག་སེམས་ཁ་ལུ་ཚོར་སྣང་མ་འདྲཝ་ཅིག་སྦེ་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྨོ་ཟེར་ཁོང་བོཊ་བཙུགས་ཨ་ནི་བཟུམ་འབདཝ་ད་ང་བཅས་ཁོང་གི་པོསི་ཊར་འབད་ལུ་འདི་ཁོང་གིས་ང་བཅས་ཁྱིམ་ནང་ལྷོདཔ་མས་ལགས། མེལ་བོགསི་ནང་ལུ། ཨ་ནི་སྦེ་ལྷོདཔ་འབདཝ་ད་ལུ་ཁོང་འདི་ཡང་འབྲུག་རྒྱལ་ཁབ་ཀྱི་མི་བཟུམ་སྦེ་ཨ་ནི་བཟུམ་སྦེ་ཚོརཝ་མས་ལགས། ཏེ་ང་བཅས་འདི་ཨ་ཙི་ཅིག་ནཱ་གི་ཨ་ནི་ང་བཅས་ཡང་འབྲུག་རྒྱལ་ཁབ་ནང་ལས་ཐོན་ནུག་ཟེར་འབད་ཟེར་ཨ་ཙི་ཅིག་སེམས་ཁ་ལུ་མ་འདྲཝ་ཅིག་སྦེ་ཐོན་བྱུངམ་མས་ཟེར་ཞུ་ནི་སྦེ་ཨིན་ལགས། དཔེར་ན་ཨོསི་ཊྲེ་ལི་ཡ་བཟུམ་ཅིག་འབད་བ་ཅིན་འདི་ཁོང་དཔེ་ཆ་ལྟ་མི་རྐྱངམ་ཅིག་མེན་པ་ལགས། སོ་ང་བཅས་ཝེར་ཨེསི་ང་བཟུམ་སྦེ་ད་པཱཊ་ནར་སྦེ་འོང་མི་འདི་ཚུ་ལུ་འདི་ད་བོཊ་རྐྱབ་ནི་གི་རའིཊ་འདི་ད་མ་པ་ལས་ར་མེདཔ་ཨིན་ན་ཡར་ལས་ར་ག་དེ་སྦེ་ཨིན་ན་ཅིག་ད་ཡང་ཅིན་ཨ་ནི་འདི་ཨི་སི་བི་གིས་ར་འབད་དགོཔ་ཨིན་ན་ད་བོཊ་རྐྱབ་ནི་གི་རའིཊ་ཅིག་འདི་ད་ག་ཏེ་ཨིན་རུང་ས་ག་ཏེ་འདི་རུང་ར་ག་ཨིན་འདི་གིས་འབད་ཟེར་རུང་ར་འབྲུག་གི་མི་ཁོང་ཨིན་ཟེར་བའི་གི་ངོ་རྟགས་ཅིག་ཡོད་ཞིནམ་ལས་འདི་བོཊ་རྐྱབ་ནི་གི་རའིཊ་འདི་ཐོབ་དགོཔ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན། ཚོགས་རྒྱན་གྱི་ཐད་ཁར་འབདཝ་ད་ལུ་ང་བཅས་ཀྱིས་ད་སློབ་ཕྲུག་རྐྱངམ་ཅིག་མེན་པར་ད་སློབ་ཕྲུག་གི་ནཱ་དཔེ་ཆ་ལྟ་འོང་མི་འདི་གཅིག་ཁར་སྦེ་ང་བཅས་སྦེ་ད་རྨགཔ་སྦེ་ད་ནཱ་འོང་མི་ག་ཨིན། སོ་ང་བཅས་ལུ་ཡང་ཚོགས་རྒྱན་བཙུགས་ནི་གི་གོ་སྐབས་ཅིག་གནང་པ་ཅིན་ང་བཅས་གནམ་མེད་ས་མེད་བཀའ་དྲིན་ཆེ་ནི་མས། ག་ཅི་ཟེར་བ་ཅིན་རང་རང་སོ་གི་འདེམས་ངོ་ག་ག་ཡོདཔ་ཨིན་ན་ཏེ་གསང་བའི་གི་ཚོགས་རྒྱན་འདི་ང་བཅས་བཙུགས་ནི་གི་ཡོད་ཟེར་ལོག་ཤུལ་ལས་མ་འོངས་པ་ནང་ལུ་ང་བཅས་ལུ་ཡང་ཏེ་ཚོགས་རྒྱན་བཙུགས་ནི་གི་གོ་སྐབས་ཅིག་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། ང་བཅས་ལུ་འདི་ད་ཨ་ནི་ཚོགས་རྒྱན་བཙུགས་ནི་མེད་པའི་གི་དབང་ཚད་ཅིག་མེདཔ་ལས་བརྟེན་ཏེ་གིས་སྦེ་སྐབས་སྐབས་འདི་བ་ག་དེ་སྦེ་ཨིན་ན་ཏེ་ང་བཅས་ད་ས་ས་འདི་འདི་ཅིག་ཡང་ན་ཨིན་གཞུང་འདི་ལེགས་ཤོམ་ཅིག་བཟོ་དགོ་པ་ཅིན་ག་ར་གིས་གཅིག་ཁར་སྦེ་འོང་དགོ་པས་ལགས། ད་དཔེར་ན་འབད་བ་ཅིན་ང་བཅས་ར་ཡར་སྡོད་མི་དང་དེ་ལས་སི་ཊུ་ཌེནཊ་འདི་ཚུ་གིས་བོཊ་རྐྱབ་སྦེ་གཞུང་བཀལཝ་མེན་པས་ལགས། ག་ར་གཅིག་ཁར་འོང་དགོ་པས་ལགས། ད་འབདཝ་ད་ཅིག་ང་བཅས་སི་ཊུ་ཌེནཊ་མེད་མི་འདི་ཚུ་ཏེ་ཚོགས་རྒྱན་བཙུགས་ནི་མེད་ཟེརཝ་ད་འདི་ཏེ་བསམ་འདི་མ་རྫོགས་ཨིན་ཏེ་འབད་རུང་ད་གཞུང་གིས་དེ་ནང་ལུ་དུམ་གྲ་ཅིག་རུང་ཞིབ་འཚོལ་མ་འབད་བ་ཅིན་ཏེ་མི་འབད་འོང་ཟེར་མནོ་བཏངམ་མས་ལགས། རྒྱལ་ཁབ་ལུ་ཕན་ཐོགས་པའི་གི་མི་སེར་ལུ་ཕན་ཐོགས་པའི་གི་གཞུང་སྐྱོང་འདི་བཙག་འཐུ་དྲག་པོ་དྲག་ཅིག་འབད་བ་ཅིན་ཏེ་ང་བཅས་གཙོ་བོ་ར་ང་བཅས་ར་གི་རང་གི་རང་དབང་འདི་དགོ་པས། ད་ཨ་ནི་རང་དབང་འདི་ང་བཅས་རྒྱལ་ཁབ་ནང་ལས་དུས་ཅི་སི་ཊུ་ཌེནཊ་རྐྱངམ་ཅིག་ལུ་ཏེ་ད་ཨ་ནི་ཚོགས་རྒྱན་བཙུགས་ནི་གི་དོན་དག་ལས་གནང་ནུག། དེ་འབདཝ་ད་ཨ་ནི་ཚོགས་རྒྱན་བཙུགས་ནི་འདི་ང་བཅས་སི་ཊུ་ཌེནཊ་འདི་དག་པ་ཅིག་ལས་མིན་འདུག་ལགས། མང་ཆེ་བ་ར་རོགས་ནཱ་ལུ་ཏེ་ཡར་ལུ་པི་ཨར་སྦེ་སྡོད་མི་འདུག། ཡར་ལུ་ཝར་ཀིང་བི་ཟ་ནང་སྡོད་མི་འདུག། ད་ཨ་ནི་འདི་ཚུ་གི་དོན་ལས་ཁོང་གི་ནང་ལས་གོ་སྐབས་མིན་འདུག་པ་ལགས། ད་ཨ་ནི་འབདཝ་ད་ང་བཅས་སྟོང་ཕྲག་སྟོང་ཕྲག་ལས་བཅད་དེ་གིས་སྦེ་ང་བཅས་མི་སེར་འདི་ཚུ་མང་ཤོས་ར་ཐུགས་ཕམ་ཆི་ནུག་ཟེར་ཨ་ནི་ཞུ་ནི་ལགས། ང་བཅས་ཡར་ད་ལོག་འགྱོ་དགོ་སྨོ་ལགས། ནེ་ཤ་ནཱལ་ཨིན་ཊ་རེསཊ་ནང་ལུ་ང་བཅས་བཅའ་མར་གཏོགས་དགོ་པས་ལགས། སོ་ཨ་ནི་འབདཝ་ད་ལུ་the government that coming in སྨོ་ལགས། སོ་ཨ་ནི་འདི་ང་བཅས་ཀྱིས་བཙག་འཐུ་འབདཝ་ད་ལུ་ང་བཅས་བཅའ་མར་གཏོགས་དགོཔ་འདི་ང་གིས་གལ་ཆེ་ཆེ་ཅིག་སྦེ་ར་མཇལ་ཡི་ཟེར་ཞུ་ནི་ལགས། མ་པ་སེམས་འདི་ཕམ་ཅི། དེ་འབདཝ་ད་ལུ་ཏེ་ང་བཅས་ཀྱི་ནེ་ཤ་ནཱལ་ཨིན་ཊ་རེསཊ་གི་འབདཝ་ད་ལུ་ཏེ་ཨ་ནི་ང་བཅས་སེ་ཀི་རི་ཕའིསི་འབད་དགོ་པས། སོ་ཨ་ནི་འདི་ང་བཅས་ཀྱིས་འབད་ཡི་ཟེར་ཞུ་ནི་ལགས། ཏེ་འབྲུག་པའི་མི་སྟོང་ཕྲག་20་ནང་ཡོད་པ་ཅིན་སྟོང་ཕྲག་450་ལུ་རྐྱངམ་ཅིག་ཚོགས་རྒྱན་བཙུགས་ནི་གི་གོ་སྐབས་འདུག་ལགས། གཞན་མི་ད་སློབ་ཕྲུག་མེན། དེ་ལས་སློབ་ཕྲུག་གི་དུས་ཚོད་ལས་བྱིན་སོང་། གྲེ་ཇུ་ཨེཊ་ཀྱི་བི་ཟ་ནང་ཕར་འཛུལ་སོང་སྦེ་འབད་བ་ཅིན་ཚོགས་རྒྱན་བཙུགས་ནི་གི་གོ་སྐབས་མིན་འདུག་པ་ལགས། གཙུག་སྡེ་ཚུ་གི་སེམས་ཁ་ལུ་འབག་ཞིནམ་ད་ལུ་ང་བཅས་འཛམ་བུ་གླིང་གི་རྒྱལ་ཁབ་ག་ཏེ་ལུ་ཡོད་མི་འབྲུག་པའི་མི་སེར་ཆ་མཉམ་ལུ་འདི་གི་གོ་སྐབས་འདི་ཏེ་གནང་སྟེ་སྦེ་བཀའ་དྲིན་བསྐྱང་གནང་ཟེར་ང་བཅས་ཁ་ཐུག་ལས་ད་ལགཔ་གཉིས་གཅིག་བསྡོམས་ཏེ་སྦེ་གསོལཝ་བཏབ་ནི་ཟེར་རུང་ཨ་ནི་ཨིན་ལགས། ཁོང་ཆ་ཁྱབ་ཀྱིས་འབྲུག་གི་འགྲེམས་ཐོག་ཚོགས་རྒྱན་གྱི་བཅའ་ཡིག་དང་སྒྲིག་གཞི་2018་ཅན་མ་དང་འཁྲིལ་ཏེ་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུ་གི་བཙག་འཐུ་ནང་ཚོགས་རྒྱན་བཙུགས་ནིའི་གོ་སྐབས་ཐོབ་མ་ཚུགསཔ་ཨིན་པས། དེ་ཡང་བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་འགྲེམས་ཐོག་ཚོགས་རྒྱན་འདི་ཡང་དོན་གཅོད་དང་གཞུང་ཚབ་ཡིག་ཚང་ཚུ་ནང་ལས་ཕར་ལཱ་འབད་མི་དང་འབྲུག་མི་ཕྱི་རྒྱལ་ལས་ཕར་གཞུང་དོན་གྱི་ལཱ་འབད་མི་དེ་ལས་དྲག་ཁག་གསུམ་གྱི་དམག་མི་དང་ཞི་གཡོགཔ་ཚུ་ལུ་ཐོབ་ལམ་ཡོདཔ་ཨིན་པས། དེ་བཟུམ་སྦེ་གོང་འཁོད་མི་ངོམ་དང་ཕྱད་སྡོད་མི་རྨགཔ་དང་ཨམ་སྲུ་དེ་ལས་ནང་མི་བཟའ་ཚང་ཚུ་ལུ་ཡང་འགྲེམས་ཐོག་ཚོགས་རྒྱན་གྱི་ཐོབ་ལམ་ཡོདཔ་སྦེ་བཀོད་དེ་འདུག། བཙག་འཐུ་ལྷན་ཚོགས་ཀྱིས་གཞུང་དང་གཅིག་ཁར་གྲོས་བསྟུན་འབད་དེ་ངོས་འཛིན་འབད་དེ་ཡོད་མི་སློབ་ཕྲུག་དང་སྦྱོང་བརྡར་འབད་མི་དེ་ལས་གཞན་མི་སྡེ་ཚན་ཚུ་ལུ་ཡང་ཐོབ་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ལྷ་དབང་ཚེ་རིང་གིས་སྙན་ཞུ་ཕུལཝ་ཨིན། མོང་སྒར་རྫོང་ཁག་དགོངས་འདུས་རྒེད་འོག་ཏེ་སི་ལམ་བི་གཡུས་ཁ་གི་མི་སེར་ཚུ་འཐུང་ཆུ་དང་ཞིང་ཆུ་གི་དོན་ལས་ཝེ་རིང་ལ་མཚོ་འདི་ལུ་བརྟེན་དོ་ཡོདཔ་ཨིན་པས། ཨིན་རུང་མཚོ་འདི་སྐམ་དོ་ཡོདཔ་ལས་མི་ཚུ་ཚ་གྱང་ལང་སྟེ་འདུག། དེ་གིས་སྦེ་ཏེ་རྒེད་འོག་བདག་སྐྱོང་གིས་མཚོ་འདི་ སྐམ་མ་བཅུག་པར་བཞག་ནི་གི་དོན་ལས་ཏེ་མཚོ་ཉམས་སྲུང་འབད་ནི་གི་ཏེ་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ཝེ་རིང་ལ་མཚོ་འདི་ད་རེས་དྲུང་ཁག་ཡིག་ཚང་གསརཔ་རྐྱབ་མི་འདི་གི་འོག་ལུ་ཡོདཔ་ད་ད་རེས་མཚོ་འདི་ཧ་ལམ་སྐམ་དོ་ཡོདཔ་ལས་མི་ཚུ་གིས་ཉམས་སྲུང་འབད་དགོ་པའི་ཞུ་བ་འབདཝ་ཨིན་མས། མཚོ་འདི་གིས་ས་ལ་བི་གཡུས་ཁའི་ཁྱིམ་གུང་པ་15ཡོད་མི་ག་ར་ལུ་ཕན་ཐོགས་དོ་ཡོདཔ་སྦེ་བཤད་ཅི། ད་རུང་གཡུས་ཁའི་མི་ཚུ་གིས་ཆུའི་ཀ་ཁ་ལུ་ཆུ་བསགས་བཞག་ནི་གི་ཆུ་མཛོད་ཅིག་ཡང་རྐྱབ་ནུག། ཨ་ད་མཚོ་ག་རི་མ་ནེ་ལ་ཨའི་ག་མ་ཉོང་པ་ལ་རི། ག་དེམ་ཅིག་སྦེ་མཚོ་འདི་སྐམ་སོང་པ་ཅིན་ང་བཅས་ལུ་ཆུའི་དཀའ་ངལ་སྦོམ་སྦེ་འོང་ནི་མས། ང་བཅས་འཐུང་ཆུ་གི་དོན་ལས་མཚོ་ནང་ལས་འབབ་མི་ཆུ་འདི་ལུ་བརྟེན་དོ། རི་ས་ཅ་མེ། ནོ་ཙང་ཟི་ནེ་བུ་རི་ས་ཅ་མེ་ནི། ཨའི་ག་ཙ་ལི་བི་ག་འཐུང་ཆུ་ཨ་ནི་ལ། མཚོ་འདི་སྐམ་སོང་པ་ཅིན་ང་བཅས་ལུ་ཆུ་མི་འོང་ནི་མས། ཏེ་ང་བཅས་ལུ་ཆུའི་ཀ་སོ་སོ་ཅིག་མེདཔ་ལས་མཚོ་འདི་ལུ་ར་བརྟེན་དགོ་པས། གཞན་མི་ཆུའི་ཀ་ཚུ་ང་བཅས་གཡུས་ཁ་ལས་ལམ་ཐག་རིང་ས་ཨིན་མས། ཨོ་ཐ་ག་ཨའི་ག་དོང་ཤོ་ལེ་མན་ཅིག་ཨིན་ལགས། ཏེ་མཚོ་འདི་ཧེ་མ་ལས་ར་སྐམ་འགྱོ་བའི་ཚ་གྱང་གིས་སྤྱི་ལོ་2021ལུ་སྐྱེས་ལོ་59ལང་མི་རིན་ཆེན་ཚེ་རིང་གིས་མཚོ་འདི་ཉམས་སྲུང་འབད་ནི་གི་དོན་ལས་བསལ་ཡོདཔ་ཨིན་མས། ད་རུང་ཁོ་གིས་མཚོའི་མཐའམ་བདའ་སྟེ་ཤིང་ཚུ་བཙུགས་ཡོད་རུང་རཝ་བསྒོར་ཏེ་མེད་ནི་དེ་གིས་རི་དྭགས་སེམས་ཅན་ཚུ་གིས་གནོདཔ་བཀལ་དོ་ཡོདཔ་སྦེ་བཤད་ཅི། ག་དེམ་ཅིག་སྦེ་ང་བཅས་ནཱ་ཉམས་བཅོས་མ་འབད་བ་ཅིན་གཡུས་ཚན་ནང་ན་ལུ་ཆུ་སྐམ་ནི་གི་ཉེན་ཁ་སྦོམ་འདུག་ལགས། ཨ་ནི་གི་གཅིག་འདི་ང་བཅས་ཀྱིས་ནཱ་ལྟ་བཤལ་གྱི་དོན་ལུ་ལགས། གསུམ་པ་ཟེརཝ་ད་ལུ་ང་བཅས་ཀྱིས་ད་ཨ་ནི་དང་པོ་གི་མི་གིས་སླབ་དོ་བཟུམ་འབད་བ་ཅིན་ཨ་ནི་གཡང་སུ་ཨིན་ཟེར་མེན་པ་ལགས། ད་གཡང་སུ་ང་བཅས་བརྡ་མཚོན་འབད་བ་ཅིན་གཡུས་སྒོ་ནང་ན་ལུ་ནོར་གྱི་གཡང་ཏེ་ཐོག་གི་གཡང་དང་མི་གི་ཚེ་གི་གཡང་སུ་ད་ཐོབ་ནི་མེན་མནོ་སྟེ་བླམ་དང་གཅིག་ཁར་བསྟུན་གྲོས་འབད་འབད་ཏེ་ང་གིས་ཉམས་བཅོས་འབད་མི་གཙོ་བོ་ར་དམིགས་ཡུལ་འདི་ཨིན་ཟེར་ཞུ་ནི་ལགས། ཨིན་རུང་རྒེད་འོག་བདག་སྐྱོང་གིས་ཁས་བླངས་པ་ཚུ་འབོ་ཞིནམ་ལས་མཚོ་འདི་ག་དེ་མགྱོགས་མགྱོགས་ཉམས་སྲུང་འབད་ནི་གི་རྩིས་རྐྱབ་དོ་ཡོདཔ་ཨིན་མས། དེ་བཟུམ་སྦེ་འདམ་མཁར་གཡུས་ཁའི་ཁྱིམ་གུང་པ་གཉིས་ཡང་ཞིང་ཆུ་གི་དོན་ལས་འདམ་མཁར་མཚོ་ལུ་བརྟེན་དོ་ཡོད་རུང་མཚོ་འདི་ཡང་སྐམ་དོ་ཡོད་པའི་ཚ་གྱང་ཡོདཔ་སྦེ་བཤད་ཅི། ཏེ་ས་གནས་ཀྱི་འགོ་ཁྲིདཔ་ཚུ་དང་འཁྲིལ་བ་ཅིན་མཚོ་སྐམ་མི་དང་ལས་མི་མ་ཐོབ་མི་ལུ་བརྟེན་ཁྱིམ་གུང་པ་གཅིག་གིས་སྤྱི་ལོ་2021ལས་ཇ་ཞིང་ཚུ་ནང་ལས་ཕར་གེ་ཛ་གི་ལཱ་འབད་ནི་འགོ་བཙུགས་ཡི་ཟེར་ཨིན་མས། དེ་གིས་སྦེ་རྒེད་འོག་ཡིག་ཚང་གི་ཧོངས་ལས་འདམ་མཁར་མཚོ་འདི་ཡང་ཉམས་སྲུང་འབད་ནི་གི་འཆར་གཞི་འདུག། ཏེ་ག་དེམ་ཅིག་སྦེ་མཚོ་འདི་ཉམས་སྲུང་འབད་དེ་ཆུ་མ་ཆད་པར་འོང་པ་ཅིན་ད་རེས་བྱ་ལཱ་འབད་མ་ཚུགས་པར་ཡོད་མི་ཚུ་གིས་ལོ་འདི་ར་ལྕང་ལཱ་རྐྱབ་ནི་གི་རེ་བ་ཡོདཔ་སྦེ་བཤད་ཅི། ད་རུང་རྒེད་འོག་བདག་སྐྱོང་གིས་མཚོ་ཚུ་ཉམས་སྲུང་འབད་བ་ཅིན་ལྟ་བཤལཔ་ཡར་དྲག་བཏང་ནི་ནང་ཡང་ལྷན་ཐབས་འབད་ནི་ནང་ཕན་ཐོགས་ཚུགས་ནི་མས་ཟེར་ཨིན་མས། གོལ་ཌེན་མཱར་ཤེས་ཟེར་ལགས། སྐྱེ་ལྡན་རིགས་སྣ་གི་ལྟ་བཤལ་ཅིག་ཨིན་ལགས། ཏེ་ཨ་ནི་གི་ལྷན་ཐབས་ཀྱིས་ཏེ་ང་བཅས་ལུ་ག་ཅི་འདུག་ཟེར་བ་ཅིན་ཏེ་གནས་དང་དེ་ལས་མཚོ་འདི་ཚུ་བྱིན་ནི་གི་ཏེ་ཨ་ནི་འདི་ཚུ་ཏེ་མི་སེར་འདི་ཚུ་ལུ་མཐུན་རྐྱེན་འདི་ཚུ་བསྟེན་ཏེ་གི་སྦེ་ཏེ་ཞབས་ཏོག་ཞུ་བ་ཅིན་ཕྱི་རྒྱལ་ལས་འབད་རུང་ཏེ་ལུང་ཕྱོགས་ལས་འབད་རུང་ཏེ་ང་བཅས་ར་ནང་འཁོད་ཀྱི་ཏེ་ལྟ་བཤལ་པ་འདི་ཚུ་འབད་དེ་གི་འབད་རུང་ར་ཏེ་ནཱ་མཚོ་མཇལ་བར་འོང་པའི་སྐབས་སུ་ལུ་མི་སེར་འཚོ་བའི་གནས་སྟངས་ལུ་ཕན་ཐོགས་ནི་མས་ཟེར། ད་རུང་རྒཔོ་གིས་སླབ་མི་ནང་མཚོ་ཚུ་ཉམས་སྲུང་འབད་ནི་གི་དོན་ལས་སྤྱི་འོག་ག་རའི་ཚོགས་པ་ཚུ་དང་གཅིག་ཁར་མཚོ་ཉམས་སྲུང་འབད་ནི་གི་སྐོར་ལས་ལོ་རྒྱུས་སླབ་ཅི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། དབུལ་ཕོངས་ལྟ་ཞིབ་ཀྱི་ཞིབ་འཇུག་དང་འཁྲིལ་བ་ཅིན་ཏེ་རྫོང་ཁག་ཅིག་ནང་ར་རྒེད་འོག་དང་ཁྲོམ་གྱི་བར་ན་ལུ་དབུལ་ཕོངས་ཀྱི་ཚད་གཞི་གི་ཏེ་ཁྱད་པར་སྦོམ་སྦེ་ར་ཆགས་ཏེ་འདུག་ཟེར་ཨིན་པས། ཨོསི་ཊྲེ་ལི་ཡ་གི་ཁྲོམ་ཚོགས་པརཐ་ལུ་སྡོད་མི་ཏེ་འབྲུག་མི་ལ་ལུ་ཅིག་ད་རེས་ཀྱི་བཙག་འཐུ་ནང་ལུ་ཚོགས་རྒྱན་བཙུགས་ནི་གི་གོ་སྐབས་མ་ཐོབ་མི་ལུ་སེམས་དང་མ་ལྡན་པར་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཨིན་རུང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་འབད་བ་ཅིན་གནམ་བཟང་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་གནམ་བཟང་ནི་བཟུམ་ཅིག་ཡོད་རུང་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་11པའི་25གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་མར་ངོའི་དུས་བཟང་ཕོགཔ་ལས་ཏེ་རྣམ་དཀར་དགེ་བའི་གི་ལཱ་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་རྣམ་རྒྱལ་སྟོང་མཆོད་བཏང་ནི་དཀར་མེ་སྟོང་མཆོད་ཕུལ་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་རྟེན་འབྲེལ་བརྩི་ནི་དང་སྡོད་གནས་སྤོ་ནི་ལས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྨན་བཟོ་ནི་དང་བསྟེན་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་གཉེན་རྐྱབ་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཉི་མ་ཆུ་ཚོད་3དང་སྐར་མ་37ལས་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་11པའི་26གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་ གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་ལཱ་འགོ་བཙུགས་ནི་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དང་ཕྱི་རུ་ཆུ་ཚོད་4་དང་སྐར་མ་1་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ང་རའི་མིང་འདི་ལྷག་པ་ཚེ་རིང་རྟ་མང་། གསེར་གྱི་ཐང་རྩི་རང་སྟོད་འདེམས་ཁོངས་ཀྱི་མི་སེར་དམངས་གཙོ་ཚོགས་པ་གི་འདེམས་ངོ་སྦེ་ཏེ་ང་བཅའ་མར་གཏོགས་དོ་ཟེར་ཞུ་ནི་ཨིན་ལགས། ཏེ་འགོ་ཐོག་རྩ་ཐོག་ནང་ང་བཅས་ཀྱི་མི་སེར་འདི་ཚུ་གིས་རྒྱབ་སྐྱོར་རི་བུམ་སྦེ་གནངམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཏེ་ད་རུང་ང་བཅས་ཀྱི་ད་ལྟོ་བཙག་འཐུ་ནང་ཏེ་ལྷོད་དེ་ཡོད་ཟེར་ཞུ་ནི་ཨིན་ལགས། ང་བཅས་ཀྱི་ཁས་བླངས་གསལ་བསྒྲགས་470་ལྷགཔ་སྦེ་ཡོད་ཟེར་ཞུ་ནི་ཨིན་ལགས། ཨིན་དེ་འབད་ས་ཅིག་རུང་ར་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ལགས། ང་བཅས་རྩི་རང་ལུ་མཐོ་རིམ་སློབ་གྲྭ་ཅིག་གཞི་བཙུགས་འབད་ནི་སྦེ་ང་བཅས་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་ཨིན་ལགས། ཏེ་ད་རུང་ང་བཅས་ཀྱི་གྲོང་གསེབ་ནང་ལས་ཕར་ཨིན་དེ་འབད་ས་ཅིག་རུང་ར་ཏེ་ང་བཅས་ཀྱི་སེན་ཊར་སི་ཀུལ་འདི་ཧེ་མ་གཞུང་སྐྱོང་སྦེ་སྡོདཔ་ད་ལུ་ག་དེ་སྦེ་ཕེ་སི་ལི་ཊི་འདི་ཕུལ་ཡི་ག་ཨ་ནི་ཚུ་འཕྲོ་ར་འཕྲོ་མཐུད་སྦེ་ཏེ་ང་བཅས་ཀྱིས་ཕུལ་ནི་སྦེ་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་ཨིན་ལགས། ཟམ་དགོ་ས་ལས་ཕར་ཟམ་རྐྱབ་བྱིན་ནི་དང་ག་རི་ལམ་དགོ་ས་ལས་ཕར་སྣུམ་འཁོར་གྱི་ལམ་འདི་ཚུ་བཏོན་བྱིན་ནི་སྦེ་ཏེ་ང་བཅས་ཀྱིས་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་ཨིན་ལགས། ཏེ་གྲོང་གསེབ་ཀྱི་དོན་ལུ་ཏེ་ད་རུང་ང་བཅས་ཀྱིས་ཕར་ལྕགས་ཀྱི་དྲ་མིག་འདི་ག་ར་ལུ་ང་བཅས་ཀྱིས་ཕུལ་ནི་སྦེ་དེ་ཡང་ང་བཅས་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་ཨིན་ལགས། ཏེ་འགོ་ཐོག་བཙག་འཐུ་ནང་ཡང་ནཱ་བུ་ཚུ་གིས་རྒྱབ་སྐྱོར་རི་བུམ་སྦེ་ར་གནང་ཡི་ལགས། ཏེ་ད་ལྟོ་གི་ཏེ་ང་བཅས་ཀྱི་བཙག་འཐུ་ནང་ཡང་ཏེ་རི་བུམ་སྦེ་ར་འཕྲོ་མཐུད་དེ་སྦེ་ར་ཏེ་ང་བཅས་ལུ་རྒྱབ་སྐྱོར་མཛད་གནང་ཟེར་ཞུ་ནི་ཨིན་ལགས། ལགས་སོ་བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། ང་ར་གི་མིང་འདི་པདྨ་བསྟན་འཛིན་ཨིན། བོང་སྒོ་སྐྱབས་ཆ་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་པར་ཊི་གི་སྲིད་འཛིན་དབང་སྦེ་ཕྱག་ཕྱི་ཞུ་དོ་ལགས། ང་ར་གི་གཙུག་ལག་ཤེས་ཡོན་འབད་བ་ཅིན་མེལ་བོརན་ཨོསི་ཊྲེ་ལི་ཡ་ལས་མཐར་འཁྱོལ་ཏེ་གིས་སྦེ་ཏེ་ལོ་21་འབྲུག་རྒྱལ་ཁབ་དང་ཕྱི་རྒྱལ་ཁབ་ལུ་ཏེ་མདོ་ཆེན་སྦེ་ལཱ་འབད་བའི་གི་ཉམས་མྱོང་ཡོད་ཟེར་ཞུ་ནི་ཨིན་ལགས། བྷུ་ཊཱན་རྟེན་འབྲེལ་པར་ཊི་འདི་ཏེ་ཁྱེད་མི་སེར་ཚུ་གིས་རྒྱབ་སྐྱོར་གནངམ་འདྲཝ་ཅིག་འབད་བ་ཅིན་བོང་སྒོ་སྐྱབས་ཆ་གི་གཡུས་ཚན་ཚུ་ག་ར་ཁ་གཏོགས་ཏེ་གིས་སྦེ་གོང་འཕེལ་འགྱོ་མ་ཚུགས་པར་ཡོད་མི་འདི་ང་བཅས་ཀྱི་གཞུང་གི་ཁ་ཐུག་ལས་རྒྱབ་སྐྱོར་དང་མཐུན་རྐྱེན་ཚུ་མ་བཏུབ་བཏུབ་སྦེ་གནང་སྟེ་གིས་གོང་ལས་གོང་འཕེལ་གཏང་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ན་གཞོན་ཚུ་ཚོང་ཆུང་བ་དང་སོ་ནམ་གྱི་ལཱ་འབདཝ་ད་ལུ་རྒྱབ་སྐྱོར་ཕུལ་ནི། གཡུས་ཁ་ལུ་ཏེ་ང་བཅས་ར་དགོ་པའི་གི་སོ་ནམ་ཞིང་ལཱ་འཐུང་ཆུ་ཞིང་ཆུ་དེ་དང་འདྲཝ་སྦེ་སོ་ནམ་གྱི་མཐུན་རྐྱེན་བཙོང་སྲིད་དང་གོང་ཚད་མཐོཝ་བཟོ་ནི་ཁར་ལུ་ཏེ་ང་བཅས་ར་དར་ལ་དགེ་འདུན་ཏེ་ཡར་ཆུ་ཁ་གི་ཁྲོམ་ཆུང་བ་དེ་ཚུ་འཆར་གཞི་བརྩམས་ཏེ་གིས་སྦེ་ཏེ་མཐུན་རྐྱེན་ཚུ་མ་བཏུབ་བཏུབ་གནང་སྟེ་གིས་སྦེ་ཏེ་གོང་ལས་གོང་འཕེལ་གཏང་མི་གི་ཁར་ལུ་གཞུང་སྐྱོང་ལེགས་ལྡན་དང་དཔལ་འབྱོར་ལྡན་པའི་གི་འབྲུག་རྒྱལ་ཁབ་བཟོ་ནི་ལུ་ཕྱག་ཕྱི་ཞུ་ནི་ཨིན། ཏེ་ཁྱེད་མི་སེར་ཚུ་གིས་ང་ལུ་རྒྱབ་སྐྱོར་གནང་འོང་མནོ་བའི་གི་རེ་བ་དང་སྨོན་ལམ་བསྐྱེད་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ཟམ་ཆི་རྫོང་ཁག་བྷུ་ཊཱན་རྟེན་འབྲེལ་པར་ཊི་ཨོ་རྒྱན་ཆེ་ཡེ་ཤེས་ཚེ་གི་འདེམས་ཁོངས་ཀྱི་འདེམས་ངོ་པུཤ་པ་རཱཇ་ཧུ་མ་ག་ཨིན། ང་གིས་འབྲུག་རྒྱལ་ཁབ་ཀྱི་བཟང་མཐོང་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་ཨིན། ང་ར་སྤྱི་ཚོགས་ནང་བཅའ་མར་གཏོགས་དགོ་མི་དམིགས་དོན་ངོ་མ་ར་མི་དབང་ཡབ་སྲས་གཉིས་ཀྱི་ཐུགས་དོན་སྒྲུབ་ནི་དང་སྤྱི་ཚོགས་འགོ་བཙུགས་ཏེ་ལོ་15་འགྱོ་རུང་མི་སེར་གྱི་མཐའ་དོན་སྒྲུབ་མ་ཚུགས་པར་ཡོདཔ་ལས་བརྟེན་ རྫོང་དང་མི་སེར་ལུ་སྲབ་ཐུག་གང་དྲག་ཚུགས་ནིའི་དོན་ལས་བརྩམ་མ་བཏུབ་ཨིན། ནཱ་མི་སེར་ཚུ་གིས་འབད་རུང་ཐུགས་བསམ་ནང་འཐེན་མཛད་དེ་ཚོགས་རྒྱན་གྱི་རྒྱབ་སྐྱོར་མཛད་གནང་དགོཔ་གནམ་མེད་ས་མེད་ཁག་ཆེ་ཨིན་ཟེར་ཞུ་ནི་ཨིན། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། ང་རའི་མིང་འདི་མའི་ཏ་རཱཛ་རའི། ཨིན་འབད་བ་ཅིན་དུ་བི་ནི་ལོག་ཤི་ན་རྒེད་འོག་ལས་ཨིན་ལགས། ཁ་ཙ་ཁ་ཉིནམ་འགོ་ཐོག་བཙག་འཐུ་ནང་ལུ་ང་བཅས་མི་སེར་ཡོངས་ཀྱིས་རྒྱབ་སྐྱོར་འབད་གནང་མི་འདི་ལུ་དང་པ་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ང་རའི་གི་ཁས་བླངས་གསལ་བསྒྲགས་དུམ་གྲ་ཅིག་ཞུ་བ་ཅིན་དང་པ་ར་ང་བཅས་ཀྱི་ད་ལྟོ་ཡོད་པའི་གི་རྒེད་འོག་དང་སྤྱི་འོག་གི་འཁོར་ལམ་འདི་ཚུ་ང་བཅས་ཀྱིས་རྩི་ནག་བཏང་ནི་དང་སོ་ནམ་ཞིང་ནང་འདི་ཚུ་ཡང་བེས་ཀོ་རྐྱབ་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། གཉིས་པ་ལུ་ང་བཅས་ད་ལྟོ་ཕུན་ཚོགས་གླིང་གི་ཐོན་རྫས་ས་ཁོངས་འཐེན་ནི་དང་འཛིན་ནི་གི་ལམ་ལུགས་འདི་ཚུ་ང་བཅས་ཀྱིས་སྟབས་བདེ་ཏོག་ཏོ་བཟོ་ནི་གི་ཁས་བླངས་ཅིག་ཡོད་ཟེར་ཞུ་ནི་ཨིན་ལགས། ད་གསུམ་པ་ལུ་ཕམ་རྒན་གསོ་ལོ་འབད་བ་ཅིན་65ལས་ཡར་རྩིས་འབད་མི་འདི་ཚུ་ལུ་ཕ་མའི་དྲིན་ལན་གཟུར་ཕོག་ཟེར་ང་བཅས་ཀྱིས་འཐུས་སྤྲོད་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། ནངས་པ་གནངས་ཚེ་གི་བཙག་འཐུ་ནང་ལུ་ཡང་ཏེ་ང་བཅས་མི་སེར་ཡོངས་ཀྱིས་དང་ང་ལུ་དང་ང་བཅས་རའི་བྷུ་ཊཱན་རྟེན་འབྲེལ་པར་ཊི་ལུ་རྒྱབ་སྐྱོར་མཛད་གནང་འོང་ནི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ད་ང་ར་གི་ངོ་སྤྲོད་མདོར་བསྡུས་ཅིག་ཞུ་དགོཔ་ཅིག་འབད་བ་ཅིན་ང་གི་མིང་ཀ་མལ་བྷ་དུར་གུ་རུང་ཟེར་སླབ་ཨིན་ལགས། སྐྱེས་ས་སྦོམ་ས་བཀྲ་ཤིས་སྤང་མེན་ཌ་སྒང་རྒེད་འོག་ནང་ལས་ཨིན་ཟེར་ཞུ་དོ་ལགས། ཏེ་ང་ར་གི་ཤེས་ཚད་དང་ཉམས་མྱོང་གི་སྐོར་ལས་མདོར་བསྡུས་ཅིག་ཞུ་དགོཔ་ཅིག་འབད་བ་ཅིན་མར་ས་གནས་ཐའི་ལེནཌ་ནང་ལུ་ཡོད་པའི་གི་ཨེ་ཤི་ཡན་ཨིན་སི་ཊི་ཊིའུཊ་ཨོཕ་ཊེཀ་ནོ་ལོ་ཇི་ནང་ལས་གློག་མེ་བཟོ་རིག་ནང་ལུ་གཙུག་ལག་གོང་མ་སེ་ཡིན་སྦྱང་བའི་ཤུལ་ལས་ལོ་ངོ་30དེ་ཅིག་གི་རིང་ལུ་འབྲུག་གློག་མེ་ལས་འཛིན་དེ་ལས་འབྲུག་པའི་སྤྱི་ཚོགས་དེ་ལས་ཕྱི་མ་རྩ་སྲིད་བྱུས་ཀྱི་ལས་འགུལ་དང་ད་ལྟོ་འབད་བ་ཅིན་སོ་ནམ་པ་སྦེ་ཕྱག་ཞུ་ཡོད་པའི་གི་ཉམས་མྱོང་ཆ་ཚང་སྦེ་ཡོད་ཟེར་ཞུ་དོ་ལགས། ད་དུས་ཅི་གི་བཙག་འཐུ་ནང་ལུ་ང་དཀྱིལ་འཁོར་ཐང་མེན་ཌ་སྒང་འདེམས་ཁོངས་ཀྱི་མི་སེར་དམངས་གཙོ་ཚོགས་པ་གི་འདེམས་ངོ་སྦེ་ཐོན་དོ་ཟེར་ཞུ་དོ་ལགས། ང་ར་སྲིད་དོན་ཚོགས་པ་ནང་ལུ་བཅའ་མར་གཏོགས་དགོ་པའི་གི་གནད་དོན་འདི་ཧེ་མ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུ་བའི་སྐབས་ལུ་རྒྱལ་ཁབ་ཀྱི་ཁྲིམས་དང་སྲིད་བྱུས་འདི་ཚུ་ལེགས་ཤོམ་སྦེ་ཧ་གོ་ཡོདཔ་མ་ཚད་གོང་འཕེལ་གྱི་ཕྱག་ལཱ་འདི་ཚུ་ནང་ལུ་ཡང་སྦྱང་བ་དང་ཉམས་མྱོང་སྦོམ་སྦེ་ར་ཡོདཔ་ལས་ཏེ་ང་བཅས་ཀྱི་དམངས་གཙོའི་ལམ་ལུགས་ལུ་སྒྲིང་སྒྲིང་དང་བཅའ་བརྟན་འགྱོ་ནི་གི་ཕན་ཐོགས་ཚུགས་འོང་ཟེར་བའི་གི་ཏེ་མནོ་སྟེ་བཅའ་མར་གཏོགས་ཡི་ཟེར་ཞུ་དོ་ལགས། ད་སྲིད་དོན་ཚོགས་པ་ལེ་ཤ་ཡོད་མི་ནང་ལས་ཏེ་དམངས་གཙོ་ཚོགས་པ་གདམ་ཁ་འབད་དགོ་པའི་གི་གནད་དོན་འདི་ཏེ་ཚོགས་པ་གི་ལྟ་བ་དང་གཞི་རྩ་ཁས་བླངས་དེ་ལས་ཚོགས་པ་གི་གཙོ་འཛིན་ཚོགས་པ་གི་འདེམས་ངོ་ལྷན་རྒྱས་དེ་ལས་ཚོགས་པ་གི་ཕྱག་ལཱ་མཛད་ཐངས་ལུ་ཡིད་ཆེས་དང་ངལ་ར་ཡོད་པ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་དོ་ལགས། ད་མཇུག་ར་དུས་ཅི་གི་འགོ་ཐོག་བཙག་འཐུ་ནང་ལུ་མི་སེར་ཡོངས་ཀྱི་ཁ་ཐུག་ལས་ང་བཅས་མི་སེར་དམངས་གཙོ་ཚོགས་པ་གི་ལྟ་བ་གཞི་རྩ་ལུ་བློ་གཏད་དེ་གིས་སྦེ་ཚོགས་རྒྱན་གྱི་རྒྱབ་སྐྱོར་རེ་བ་ལས་ལྷག་སྟེ་གིས་སྦེ་ཏེ་བྱོན་གནང་མི་འདི་ལུ་ང་ར་དང་ཚོགས་པ་གི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི་ལགས། སྐུ་གཟུགས་བཟང་པོ། བྱིན་རླབས་ཅན་གྱི་ས་གནས་མགར་ས་རྫོང་ཁག་ཁ་ཐོད་ལ་ཡ་གི་འདེམས་ཁོངས་ནང་ལས་དང་འདོད་ཅན་གྱི་འདེམས་ངོ་ཨོ་རྒྱན་སྒྲོལམ་ང་གིས་སྤྱིར་བསོད་ནམས་ཅན་གྱི་འབྲུག་མི་ཡོངས་དང་ལྷག་པར་དུ་མགར་ས་རྫོང་ཁག་གི་མི་སེར་རྒྱལ་ཁབ་ཕྱི་ནང་གཉིས་ལུ་བཞུགས་ཡོད་མི་ཡོངས་ལུ་དང་བྱ་འགོ་ཐོག་དང་པ་གི་བཙག་འཐུ་ནང་ལུ་བྷུ་ཊཱན་རྟེན་འབྲེལ་ཚོགས་པ་ལུ་རྒྱབ་སྐྱོར་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ང་རའི་གི་ཤེས་ཚད་དང་ཉམས་མྱོང་ཅིག་ཞུ་བ་ཅིན་གཙུག་ལག་གཞི་རིམ་རྫོང་ཁ་ཨིང་སྐད་དགེ་འཛིན་མཐོ་རིམ་སློབ་གྲྭ་ནང་ལས་རྫོགས་ཡི་ཟེར་ཞུ་ནི་ཨིན། ལོ་ངོ་དྲུག་དེམ་ཅིག་གི་རིང་ལུ་ཏེ་ང་གིས་སློབ་དཔོན་སྦེ་ཕྱག་ཞུ་ཡི་ལགས། ད་ང་བཅས་ར་བྷུ་ཊཱན་རྟེན་འབྲེལ་ཚོགས་པའི་གི་ལྟ་བ་དང་གཞི་རྩ་འདི་འབད་བ་ཅིན་ ཏེ་ཁྱོད་ཀྱི་བསམ་སྤྱོད་ཁྱོད་ར་གི་རེ་འདུན་ཟེར་མི་འདི་འབོད་ཚིག་ཨིན་ཟེར་ཞུ་ནི་ཨིན་ལགས། ང་བཅས་ར་མགར་ས་རྫོང་ཁག་གི་མི་སེར་ཡོངས་ལུ་ལྷག་པར་དུ་ཏེ་ཕན་ཐོགས་པའི་གི་ཁས་བླངས་གསལ་བསྒྲགས་སྤུས་ཚད་ཅན་ཉམས་མྱོང་ཅན་ཅིག་ཏེ་ང་བཅས་ར་བྷུ་ཊཱན་རྟེན་འབྲེལ་ཚོགས་པའི་གི་ཁ་ཐུག་ལས་འདི་ནང་ལུ་ཕུལ་ནི་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་གིས་ད་རུང་ར་ཚོགས་རྒྱན་གྱི་དོན་ལུ་ང་བཅས་ར་མི་སེར་ཡོངས་ཀྱི་སྐུ་མདུན་ལུ་བཅར་དོ་ཟེར་ཞུ་ནི་ཨིན་ལགས། ད་ང་བཅས་ར་མགར་ས་རྫོང་གི་མི་སེར་ཡོངས་ཀྱིས་སྦེ་ཏེ་ང་ལུ་ཐུགས་གཏད་དེ་སྦེ་ཚོགས་རྒྱན་གནངམ་བཟུམ་ཅིག་འབད་བ་ཅིན་དང་པ་ཟེརཝ་ད་ལུ་ན་གཞོན་གྱི་དོན་ལུ། གཉིས་པ་ཟེརཝ་ད་ཨམ་སྲུ། གསུམ་པ་ཟེརཝ་ད་ལུ་ད་ང་ར་ཉམ་ཆུང་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་གིས་ང་བཅས་ར་གི་མི་སྡེ་ནང་ལུ་ཕན་ཐོགས་ཚུགས་ཟེར་ཞུ་ནི་ཨིན་ལགས། ད་བློ་གཏད་ཅན་གྱི་ཚོགས་རྒྱན་འདི་ང་ལུ་གནང་པ་ཅིན་ཏེ་བུ་ཅིག་བཟུམ་སྦེ་ཕྱག་ཞུ་ནི་གི་རེ་བ་ཡོད་ཟེར་ཞུ་ནི་ཨིན། བཀའ་དྲིན་ཆེ། ད་རེས་འབྲུག་རྒྱལ་ཁབ་ཀྱི་མི་སེར་ཡོངས་དང་ལྷག་པར་དུ་རྩི་རང་རྫོང་ཁག་སྐྱེ་རྒུ་ཐང་མེ་ཌལ་སྒང་འདེམས་ཁོངས་ཀྱི་མི་སེར་ཡོངས་ལུ་འདེམས་ངོ་རང་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་ནི་བཟུམ་གོ་སྐབས་བཟང་པོ་ཐོབ་ད་ལུ་ངེའི་ངོ་སྤྲོད་དུམ་གྲ་ཅིག་ཕུལ་ནི། ངེའི་མིང་དཱན་བྷ་དུར་ཏ་མང་། སྐྱེས་ས་སྦོམ་ས་ཙུ་ནི་ཁང་སྤྱི་འོག་བར་གཞུང་རྒེད་འོག་ལས་ཨིན། ད་ངེའི་ཤེས་ཚད་འདི་འབད་བ་ཅིན་མཇུག་གི་གཙུག་ལག་གོང་མའི་ཤེས་ཚད་འདི་ང་གིས་དབུ་ཁྲིདཔ་དང་འཛིན་སྐྱོང་ནང་ལུ་མ་ཧི་དོལ་གཙུག་ལག་སློབ་གྲྭ་བེང་ཀོག་ཐའི་ལེནཌ་ལས་མཐར་འཁྱོལ་ཡི་ཟེར་ཞུ་ནི། ད་ངེའི་ཉམས་མྱོང་འབད་བ་ཅིན་ང་གིས་སློབ་དཔོན་དང་སློབ་དབུ་འཛིན་འབད་སྦེ་ལོ་ངོ་25་རྒྱལ་ཁབ་ལུ་ཕྱག་ཞུ་ཡི་ཟེར་ཞུ་ནི། ད་ངེའི་ཁས་བླངས་གསལ་བསྒྲགས་འབད་བ་ཅིན་དྭངས་གསལ་སྤྱི་མཉམ་འཛོམས་འདུ་ནང་ལུ་ཁ་གསལ་སྦེ་ཡུལ་ཚན་ནང་ལས་ཕར་ག་ར་ཞུ་ཚར་ཡི། ཨིན་ཏེ་ར་འབད་རུང་ད་རེས་གོ་སྐབས་ཐོབ་ད་ལུ་ང་གིས་རྩ་ཆེ་དྲགས་ཀྱི་ཁས་བླངས་གསལ་བསྒྲགས་རེ་རེ་གཉིས་གཉིས་ཁ་གསལ་སྦེ་ཕུལ་ནི་ཨིན། ད་དང་པ་ང་གི་ཉམས་མྱོང་འདི་ཤེས་རིག་ནང་ལུ་ལོ་ངོ་25་ཡོད་པ་ལས་བརྟེན་ཏེ་ང་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གཅིག་ཁར་བསྟུན་གྲོས་ཀྱི་ཐོག་ལས་སྦེ་ཤེས་རིག་གི་སྤུས་ཚད་འདི་སློབ་གྲྭ་ཧེ་ཤིབ་ཅིག་ནང་ལུ་ཡར་དྲག་བཏང་ནི་ཨིན། གཉིས་པ་ང་གི་འདེམས་ཁོངས་ནང་འབད་བ་ཅིན་མི་སེར་ག་ར་གི་སོ་ནམ་དང་སྒོ་ནོར་ལས་ཐོན་མི་ཐོན་སྐྱེད་འདི་ཚུ་ནང་གཙོ་བོ་བཏོན་ཏེ་འོང་འབབ་འགྱོ་ས་མཐོངམ་ལས་བརྟེན་ཏེ་ང་ར་གིས་འདི་གུ་ཧེང་སྐལ་ཐབས་ལམ་དང་གཙོ་རིམ་བཏོན་སྦེ་གུང་པ་རེ་རེ་གི་འོང་འབབ་འདི་ཡར་དྲག་སེང་ནི་ཡར་དྲག་བཏང་ནི། དེ་ལས་གསུམ་པ་འདི་ཡུལ་ཚན་ནང་ལས་མར་འཐུང་ཆུ་དང་ཞིང་ཆུ་མ་ལངམ་སྦེ་སྟབས་མ་བདེཝ་མཐོངམ་ལས་བརྟེན་ཏེ་འདི་གུ་ཡང་ང་གཙོ་རིམ་བཏོན་ཏེ་ལོ་ངོ་ལྔ་གི་རིང་ལུ་འཐུང་ཆུ་དང་ཞིང་ཆུ་ཡུལ་ཚན་ནང་ལས་ཕར་ལངམ་ཅིག་བྱིན་ནི་ཨིན། ད་ཁག་ཆེ་ཤོས་འདི་ར་དྭངས་གསལ་ང་བཅས་ཀྱི་འགོ་ཐོག་བཙག་འཐུ་ནང་ལུ་མི་སེར་ག་ར་གིས་ཚོགས་རྒྱན་གྱི་རྒྱབ་སྐྱོར་ཁྲི་འབུམ་སྦེ་གནངམ་ལས་བརྟེན་ཏེ་ང་བཅས་སྤྱིར་བཏང་གི་བཙག་འཐུ་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་ཅི། དེ་བཟུམ་སྦེ་ད་སྤྱིར་བཏང་གི་བཙག་འཐུ་ནང་ལུ་རྒྱལ་ཁ་ཐོབ་ད་འབད་བ་ཅིན་ང་གིས་རྩི་རང་རྫོང་ཁག་གི་མི་སེར་དང་ལྷག་པར་དུ་སྐྱེ་རྒུ་ཐང་མེ་ཌལ་སྒང་འདེམས་ཁོངས་ཀྱི་མི་སེར་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་གི་ཁས་བླངས་དམ་བཅའ་ཕུལ་ཡི། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། ངེའི་མིང་བསྟན་པ་རྡོ་རྗེ། ང་ར་འབད་བ་ཅིན་བྷུ་ཊཱན་རྟེན་འབྲེལ་པར་ཊི་ལྷུན་རྩེ་རྫོང་ཁག་སྨན་སྦིས་སྲས་མཁར་འདེམས་ཁོངས་ཀྱི་འདེམས་ངོ་སྦེ་བཅའ་མར་གཏོགས་དོ་ཟེར་ཞུ་ནི་སྦེ་ཨིན་ལགས། ང་བཅས་བྷུ་ཊཱན་རྟེན་འབྲེལ་པར་ཊི་ལུ་འགོ་ཐོག་གི་བཙག་འཐུ་ནང་ལུ་འབྲུག་མི་ཡོངས་ཀྱིས་རྒྱབ་སྐྱོར་མཛད་གནང་མི་འདི་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན། ང་བཅས་བྷུ་ཊཱན་རྟེན་འབྲེལ་པར་ཊི་འབད་བ་ཅིན་ཏེ་ང་བཅས་ར་མི་མང་ཞབས་ཏོག་དང་དེ་ལས་ང་བཅས་ར་མི་སྡེ་ནང་ལུ་དགའ་སྐྱིད་ཀྱི་ངང་ལུ་བཞག་ནིའི་དོན་ལུ་ཏེ་ཕ་མའི་དྲིན་ལན་གཟུར་ཕོག་གི་ནང་ལུ་ཏེ་གཙོ་བོ་བཏོན་ཏེ་གིས་སྦེ་ནཱ་བུ་ལུ་ཞབས་ཏོག་ཞུ་ནི་ཟེར་ཞུ་ནི་སྦེ་ཨིན། འབྲུག་མི་ཡོངས་ཀྱིས་སྲིད་ཚོགས་གཉིས་ཀྱི་ནང་ལས་གདམ་འཐུ་གནངམ་ད་ལུ་ང་བཅས་ར་རྒྱལ་ཁབ་ཀྱི་ནང་ལུ་ཞི་བདེ་དང་བདེ་སྐྱིད་གཅིག་མཐུན་དང་གཅིག་སྒྲིལ་ཏེ་ང་བཅས་སེམས་དང་མནོ་བསམ་གཅིག་ཁར་བཏང་ཚུགས་མི་གི་གཞུང་ཅིག་གདམ་འཐུ་གནང་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་དམིགས་གཏད་དང་དམིགས་ཡུལ་ག་ཅི་ར་བསྐྱེད་དེ་འབད་རུང་ར་ཏེ་ལེགས་ཤོམ་སྦེ་འགྲུབ་ཚུགས་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ད་ལུ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་ལུ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ང་བཅས་ཧོངས་ཏོ་ལས་ཨ་ནི་ཚུ་ལྷག་བསམ་རྣམ་དག་གི་སྒོ་ལས་ཕྱག་ཞུ་སྟེ་གིས་གོང་མའི་ཐུགས་ཀྱི་དགོངས་བཞེད་དང་མི་སེར་གྱི་རེ་འདོད་སྒྲུབ་སྟེ་གིས་སྦེ་ནཱ་བུ་ལུ་ཕུལ་གེ་ཟེར་ཞུ་ནི་སྦེ་ཨིན་ལགས། འབྲུག་མི་ཡོངས་དང་ར་དྷི་སག་སྟེང་གི་མི་སེར་ཡོངས་ལུ་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་བཀྲ་ཤིས་བསྟན་འཛིན་ང་ར་གི་ཧོངས་ལས་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་བྷུ་ཊཱན་རྟེན་འབྲེལ་ཚོགས་པ་འདི་སྲིད་ཚོགས་གསརཔ་ཅིག་འབད་དེ་འབད་རུང་ཏེ་ཁ་ཙ་ཁ་ཉིནམ་འགོ་ཐོག་གི་བཙག་འཐུ་ནང་ལུ་ཏེ་ང་བཅས་ར་གི་འབྲུག་མི་ཡོངས་ཀྱིས་ལྷག་པར་དུ་ར་དྷི་སག་སྟེང་གི་མི་སེར་གྱིས་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་སྟེ་ཏེ་ང་བཅས་སྤྱིར་བཏང་བཙག་འཐུ་ནང་ལུ་ད་རེས་རྒྱལ་རབས་ནང་ཚུད་པའི་གི་ཏེ་སྤྱིར་བཏང་བཙག་འཐུ་ནང་ལུ་བསྐྱལ་གནང་ཡི་ཟེར་ཞུ་ནི་སྦེ་ལགས། འདི་ལུ་ང་ར་གི་ཧོངས་ལས་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ལགས། ང་ར་གི་ཤེས་ཚད་འབད་བ་ཅིན་ས་ཁམས་རིག་པ་དང་ས་གཏེར་ རྡོ་གཏེར་གྱི་ནང་ལུ་གཙུག་ལག་གོང་མའི་ཤེས་ཚད་དང་དེ་ལས་ཉམས་མྱོང་འབད་བ་ཅིན་ས་གཏེར་ལས་ཁུངས་ནང་ལུ་ཏེ་ལོ་ངོ་15ལྷག་ཙམ་ཅིག་གི་ཉམས་མྱོང་ཡོད་ཟེར་ཞུ་ནི་སྦེ་ལགས། ཏེ་ད་བྷུ་ཊཱན་རྟེན་འབྲེལ་ཚོགས་པ་གི་ང་བཅས་ཀྱི་ལྟ་བ་ཅིག་ཏེ་མི་མང་ཞབས་ཏོག་ཨིན་ཟེར་ཞུ་ནི་སྦེ་ལགས། མི་མང་ཞབས་ཏོག་སྦེ་བཞག་དགོ་མི་འདི་ཏེ་ང་བཅས་ར་གི་འབྲུག་མི་ཡོངས་ཏེ་ལྕོགས་གྲུབ་ཅན་ཙང་ཙ་ར་ཨིན་ཟེར་ཞུ་ནི་སྦེ་ལགས། ཏེ་རང་རང་སོ་སོ་གི་ལྕོགས་གྲུབ་འདི་ལཱ་བཀོལ་དགོཔ་འདྲཝ་ཅིག་འབད་བ་ཅིན་ཏེ་མི་མང་ཞབས་ཏོག་འདི་ག་ནི་བ་སྤུས་ཚད་ལྡནམ་དང་ཏེ་ག་ནི་བ་མགྱོགས་དྲགས་སྦེ་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཏེ་ང་བཅས་ཀྱིས་འདི་ཚུ་ངོས་འཛིན་འབད་ཞིནམ་ལས་ཏེ་ང་བཅས་ཀྱི་བྷུ་ཊཱན་རྟེན་འབྲེལ་ཚོགས་པ་གིས་འབད་བ་ཅིན་ཏེ་མི་མང་ཞབས་ཏོག་འདི་འཇོན་ཐང་ཅན་ཏེ་སྤུས་ཚད་ཅན་ཏེ་ག་ནི་བ་མགྱོགས་དྲགས་སྦེ་ཕུལ་ནི་གི་ཏེ་ང་བཅས་ཀྱི་ཧོངས་ལས་གཙོ་རིམ་སྒྲིག་སྟེ་ཡོད་ཁས་བླངས་ཡོད་ཟེར་ཞུ་ནི་སྦེ་ལགས། ཏེ་ད་རྒྱུ་ནོར་ཅིག་ང་བཅས་ཀྱི་གཙོ་རིམ་འདི་ག་ཅི་ནང་ལུ་སྒྲིག་ཟེར་བ་ཅིན་ཏེ་ང་བཅས་ར་གི་ནང་འཁོད་ནང་ཡོད་མི་གི་རྒྱུ་ནོར་འདི་ཚུ་ངོས་འཛིན་འབད་ཞིནམ་ལས་འདི་ནང་ལུ་ང་བཅས་ཀྱིས་ཏེ་འོང་འབབ་སྦོམ་སྦེ་བཟོ་ནི་གི་ཏེ་གོ་སྐབས་སྦོམ་སྦེ་ར་མཇལ། ཨ་ནི་འབད་ནི་འདི་གིས་རྒྱུ་ནོར་ལྔ་ཟེར་བཞག་སྟེ་ཡོད་ཟེར་ཞུ་ནི་སྦེ་ལགས། ཏེ་ར་དྷི་སག་སྟེང་གི་འདེམས་ཁོངས་ནང་འབད་དེ་འབད་རུང་རྒྱུ་ནོར་ལྔ་ཡི་གྲས་ཁ་ལས་ཏེ་གཅིག་སོ་ནམ་ཨིན་ཟེར་ཞུ་ནི་སྦེ། གཅིག་ལྟ་བཤལ་ཨིན་ལགས། དེ་ལས་གཅིག་འདི་གློག་མེ་ཨིན་ཟེར་ཞུ་ནི་སྦེ། ཏེ་འདི་གསུམ་ལུ་ཏེ་གཙོ་བོ་བཏོན་ཞིནམ་ལས་ཏེ་ང་བཅས་ར་གི་ར་དྷི་སག་སྟེང་གི་ཏེ་འདེམས་ཁོངས་ནང་འབད་དེ་འབད་རུང་ཏེ་འོང་འབབ་བཟའ་ཚང་གི་འོང་འབབ་ཡར་སེང་འབད་ནི་གི་ཏེ་འདི་ཚུ་ནང་ལུ་ང་བཅས་ཀྱིས་གཙོ་རིམ་སྒྲིག་སྟེ་ཏེ་འདི་ཚུ་ནང་ལུ་ང་བཅས་ཀྱིས་ཁས་བླངས་འདི་ཚུ་ལེ་ཤ་ཅིག་ར་ཡོད། ཏེ་ར་དྷི་སག་སྟེང་གི་མི་སེར་ཡོངས་ཀྱིས་ཏེ་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་བཀྲ་ཤིས་བསྟན་འཛིན་ང་ར་ལུ་ཏེ་རྒྱབ་སྐྱོར་ཧྲིལ་བུམ་སྦེ་གནང་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་སྦེ་ལགས། ང་ར་གི་ཧོངས་ལས་འབད་དེ་འབད་རུང་ཏེ་ལྷག་བསམ་རྣམ་དག་གི་སྒོ་ལས་ཕྱག་ཕྱིད་ཞུ་ནི་གི་ཁས་བླངས་ཡོད་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། ངེའི་མིང་རྡོ་རྗེ་དབང་མོ་ཨིན། ང་བྷུ་ཊཱན་རྟེན་འབྲེལ་པར་ཊི་གི་མོང་སྒར་རྫོང་ཁག་སྐྱེངས་མཁར་བི་རིང་ལ་གི་འདེམས་ཁོངས་ནང་ལས་འདེམས་ངོ་སྦེ་བཅའ་མར་གཏོགས་དོ་ཟེར་ཞུ་ནི། ཏེ་དང་པ་ར་ཏེ་ང་བཅས་ར་འབྲུག་མི་ཡོངས་ཀྱིས་འགོ་ཐོག་བཙག་འཐུ་ནང་ལུ་བྷུ་ཊཱན་རྟེན་འབྲེལ་པར་ཊི་ལུ་རྒྱབ་སྐྱོར་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ང་ར་གི་སྐོར་ལས་ཞུ་བ་ཅིན་ཏེ་ང་ར་གི་གཡུས་འབད་བ་ཅིན་བག་ལ་གུང་མདོ་རྒེད་འོག་གི་ནང་ལས་ཨིན། ཏེ་ང་ར་གི་ཤེས་ཚད་འབད་བ་ཅིན་ཏེ་ང་ར་གི་གཙུག་ལག་གོང་མའི་ཤེས་ཡོན་འདི་ཨོསི་ཊ੍ރེ་ལི་ཡ་ལས་འཛིན་སྐྱོང་ནང་ལུ་མཐར་འཁྱོལ་ཡི་ཟེར་ཞུ་ནི། ཏེ་ང་ར་གི་གཡོག་གི་ཉམས་མྱོང་འབད་རུང་ལོ་22དེ་ཅིག་གཞུང་གི་ལས་འཛིན་ཅིག་ནང་ཕྱག་ཞུ་ཞུ་གི་ཉམས་མྱོང་ཡོད། ཏེ་མཇུག་ར་ཡོངས་ཁྱབ་འཛིན་སྐྱོང་པ་སྦེ་ལོ་6ཕྱག་ཞུ་ཡི་ཟེར་ཞུ་ནི་ཨིན། ད་ང་བཅས་བྷུ་ཊཱན་རྟེན་འབྲེལ་པར་ཊི་འདི་འབད་བ་ཅིན་ཏེ་མི་སེར་ཉམ་ཆུང་གི་ཚོགས་པ་ཅིག་ཨིནམ་མ་ཚད་ལྟ་བ་འབད་རུང་དགའ་སྐྱིད་ཕུན་སུམ་ཚོགས་པའི་རྒྱལ་ཁབ་འབྲུག་རྒྱལ་ཁབ་བཟོ་ནི་གི་ལྟ་བ་ཨིན། ཏེ་འདི་མ་ཚད་ཡར་རྒྱས་གོང་འཕེལ་འབད་རུང་ར་འདྲ་མཉམ་དང་དྲང་བདེན་གྱི་ཐོག་ལས་བཏང་ནི་གི་ཨིན་ཟེར་ཞུ་ནི། ཏེ་ང་ར་ར་འབད་རུང་བཅའ་མར་གཏོགས་དགོ་མི་དོན་དག་འདི་ཏེ་ང་ར་གི་སྐྱེངས་མཁར་བི་རིང་ལ་གི་འདེམས་ཁོངས་ཀྱི་མཐའ་ཟུར་གྱི་རྒེད་འོག་འདི་ཚུ་ནང་ང་གིས་ཕན་ཐོགས་ཚུགས་པའི་གི་རེ་བ་བསྐྱེད་དེ་གི་ཨིན་ཟེར་ཞུ་ནི། ཏེ་འདི་མ་ཚད་ཨམ་སྲུ་བཅའ་མར་གཏོགས་ནི་གི་ཁག་ཆེ། ཏེ་ང་ར་ཨམ་སྲུ་ཅིག་འབད་ཞིནམ་ལས་ཏེ་བུམོ་འདི་ཚུ་ལུ་ཡང་དཔེ་སྟོན་ནི་གི་ཁག་ཆེ་མནོ་སྟེ་ང་བཅའ་མར་གཏོགས་དོ་ཟེར་ཞུ་ནི་ལགས། ཏེ་ད་ང་བཅས་ར་གི་འབྲུག་མི་ཡོངས་ཀྱིས་བྷུ་ཊཱན་རྟེན་འབྲེལ་པར་ཊི་གི་གཞི་རྩ་དང་ལྟ་བ་ལུ་ཡིད་ཆེས་དང་ངལ་རངས་བསྐྱེད་དེ་ཏེ་ལྷག་པར་དུ་སྐྱེངས་མཁར་བི་རིང་ལ་གི་མི་སེར་ཆ་ཁྱབ་ཀྱིས་ཏེ་ང་ལུ་བློ་གཏད་བསྐྱེད་དེ་གིས་ཏེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་ལུ་ཏེ་རྒྱབ་སྐྱོར་གནང་སྟེ་གིས་གཞུང་སྐྱོང་ནི་གི་གོ་སྐབས་གནང་ཟེར་ཞུ་བ་ཕུལ་དོ་ལགས། ཏེ་ང་བཅས་ར་གི་ཧོངས་ལས་ར་འབད་རུང་ལྷག་བསམ་རྣམ་དག་གི་ཐོག་ལས་སྦེ་ཕྱག་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། བཀའ་དྲིན་ཆེ། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ང་རའི་མིང་འདི་ལྷག་པ་ཚེ་རིང་རྟ་མང་། གསེར་གྱི་ཐང་རྩི་རང་ཏེ་འདེམས་ཁོངས་ཀྱི་མི་སེར་དམངས་གཙོ་ཚོགས་པ་གི་འདེམས་ངོ་སྦེ་ཏེ་ང་བཅའ་མར་གཏོགས་དོ་ཟེར་ཞུ་ནི་ཨིན་ལགས། ཏེ་འགོ་ཐོག་བཙག་འཐུ་ནང་ང་བཅས་ཀྱི་མི་སེར་འདི་ཚུ་གིས་རྒྱབ་སྐྱོར་རིལ་བུམ་སྦེ་གནངམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཏེ་ད་རུང་ང་བཅས་ཀྱི་ད་ལྟོ་བཙག་འཐུ་ནང་ཏེ་ལྷོད་དེ་ཡོད་ཟེར་ཞུ་ནི་ཨིན་ལགས། ང་བཅས་ཀྱི་ཁས་བླངས་གསལ་བསྒྲགས་470ལྷགཔ་སྦེ་ཡོད་ཟེར་ཞུ་ནི་ཨིན་ལགས། ཨིན་དེ་འབད་ས་ཅིག་རུང་ར་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ལགས། ང་བཅས་རྩི་རང་ལུ་མཐོ་རིམ་སློབ་གྲྭ་ཅིག་གཞི་བཙུགས་འབད་ནི་སྦེ་ང་བཅས་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་ཨིན་ལགས། ཏེ་ད་རུང་ང་བཅས་ཀྱི་གྲོང་གསེབ་ནང་ལས་ཕར་ཨིན་དེ་འབད་ས་ཅིག་རུང་ར་ཏེ་ང་བཅས་ཀྱི་སེན་ཊར་སི་ཀུལ་འདི་ཧེ་མ་གཞུང་སྐྱོང་སྦེ་སྡོདཔ་ད་ལུ་ག་དེ་སྦེ་ཕེ་སི་ལི་ཊི་འདི་ཕུལ་ག་ཨ་ནི་ཚུ་འཕྲོ་ར་འཕྲོ་མཐུད་སྦེ་ཏེ་ང་བཅས་ཀྱིས་ཕུལ་ནི་སྦེ་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་ཨིན་ལགས། ཟམ་དགོ་ས་ལས་ཕར་ཟམ་རྐྱབ་བྱིན་ནི་དང་ག་རི་ལམ་དགོ་ས་ལས་ཕར་སྣུམ་འཁོར་གྱི་ལམ་འདི་ཚུ་བཏོན་བྱིན་ནི་སྦེ་ཏེ་ང་བཅས་ཀྱིས་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་ཨིན་ལགས། ཏེ་གྲོང་གསེབ་ཀྱི་དོན་ལུ་ཏེ་ད་རུང་ང་བཅས་ཀྱིས་ཕར་ལྕགས་ཀྱི་དྲ་མིག་འདི་ག་ར་ལུ་ང་བཅས་ཀྱིས་ཕུལ་ནི་སྦེ་དེ་ཡང་ང་བཅས་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་ཨིན་ལགས། ཏེ་འགོ་ཐོག་བཙག་འཐུ་ནང་ཡང་ནཱ་བུ་ཚུ་གིས་རྒྱབ་སྐྱོར་རིལ་བུམ་སྦེ་ར་གནང་ཡི་ལགས། ཏེ་ད་ལྟོ་གི་ཏེ་ང་བཅས་ཀྱི་བཙག་འཐུ་ནང་ཡང་ཏེ་རིལ་བུམ་སྦེ་ར་ འཕྲོ་མཐུད་དེ་སྦེ་ར་ཏེ་ང་བཅས་ལུ་རྒྱབ་སྐྱོར་མཛད་གནང་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། སྐུ་གཟུགས་བཟང་ཟེར་ཞུ་ནི་ལགས། ད་རིས་འབྲུག་མི་བསོད་ནམས་ཅན་ལྷག་པར་དུ་ངང་ལམ་འདེམས་ཁོངས་ཀྱི་ཕམ་སྤུན་ཆ་ཉེཝ་ཉེ་ཚན་ལྟ་རྟོག་ས་ག་ར་ལུ་བྷུ་ཊཱན་རྟེན་འབྲེལ་པར་ཊི་གི་འདེམས་ངོ་ལམ་དགྲ་དབང་འདུས་ཀྱི་ཁ་ཐུག་ལས་སྐུ་གཟུགས་བཟང་ཟེར་ཞུ་ནི་ལགས། ད་རིས་ནཱ་བུ་གི་སྐུ་མདུན་ལུ་བཅར་དགོ་མི་འདི་ངེ་གི་སྐོར་ལས་ངོ་སྤྲོད་དང་ཏེ་ཚོགས་པ་གི་སྐོར་ལས་ངོ་སྤྲོད་མདོར་བསྡུས་སྦེ་ཕུལ་ནི་སྦེ་ཨིན་ཟེར་ཞུ་ནི་ལགས། ངེའི་མིང་ལམ་དགྲ་དབང་འདུས། གཡུས་ནོར་བུ་སྒང་ངང་ལམ་འདེམས་ཁོངས་ལས་ཨིན་ཟེར་ཞུ་ནི་ལགས། ཉམས་མྱོང་གི་སྐོར་ལས་ཞུ་དགོཔ་འབད་བ་ཅིན་ལོ་ངོ་28དེ་ཅིག་ཏེ་གཞུང་གཡོག་ནང་ལུ་བཞུགས་ཡི་བཞུགས་ར་ཏེ་དྲུང་པ་དང་རྫོང་རབ་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། དེ་སྒང་ཏེ་མི་སེར་དང་གཅིག་ཁར་ལུ་འབྲེལ་བ་འཐབ་འཐབ་ས་སྡོད་ནི་དེ་གིས་ཏེ་མི་སེར་གྱི་དཀའ་ཐུབ་དང་དཀའ་ངལ་ཚུ་ཡང་ག་དེ་སྦེ་ཡོདཔ་ཨིན་ན་འཛིན་སྐྱོང་བདག་སྐྱོང་ག་དེ་སྦེ་འབད་དགོཔ་ཨིན་ན་ཕྱག་བཞེས་བརྩམ་དགོ་མི་གི་ཉམས་མྱོང་ཡང་ཡོད་ཟེར་ཞུ་ནི་ལགས། ཏེ་ངེའི་ཤེས་ཚད་ཀྱི་སྐོར་ལས་ཞུ་དགོཔ་འབད་བ་གཙུག་ལག་ཤེས་ཡོན་འཛིན་སྐྱོང་དང་བདག་སྐྱོང་ནང་ལུ་མཐར་འཁྱོལ་ཏེ་ཡོད་ཟེར་ཞུ་ནི་ལགས། ཏེ་བྷུ་ཊཱན་རྟེན་འབྲེལ་པར་ཊི་ནང་ལུ་ག་ཅི་སྦེ་ང་ར་འཛུལ་ཞུགས་འབད་ཡི་ག་ཟེར་བ་ཅིན་དམ་ཟེརཝ་ད་ལུ་ལྟ་བ་དང་གཞི་རྩ་ལུ་གཞི་བཞག་སྟེ་སྦེ་ཁྱེད་རའི་བསམ་སྤྱོད་ཁྱེད་རའི་རེ་འདོད་ཟེར་མི་འདི་ང་ར་ཁ་ཐུག་ལས་འབད་བ་ཅིན་གནམ་མེད་ས་མེད་དོན་དག་གཏིང་ཟབ་ཡོདཔ་ལས་བརྟེན་ཏེ་སྦེ་ཏེ་མི་སེར་ཚུ་ལུ་ཐད་ཀར་དུ་ཕན་པའི་གི་ལྟ་བ་དང་གཞི་རྩ་ཅིག་ཨིན་མས་ཟེར་ངེ་རང་ཡིད་ཆེས་འདྲོངས་ཏེ་སྦེ་འཛུལ་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལྷག་པར་དུ་ཏེ་བྷུ་ཊཱན་རྟེན་འབྲེལ་པར་ཊི་གི་གཙོ་འཛིན་པདྨ་ཚེ་དབང་འདི་མི་ཉམ་ཆུང་ཉམས་མྱོང་ཅན་རིག་པ་ཅན་མཁས་མཆོག་ཅན་ཁོ་ར་གི་ཉམས་མྱོང་དང་ཤེས་ཚད་ག་ཏེ་ལས་བལྟ་སྟེ་འབད་རུང་འབྲུག་གི་བློན་ཆེན་མཛད་ནི་གི་ཡིད་གཉིས་ཐེ་ཚོམ་ག་ནི་མེད་པར་ཡིད་ཆེས་ལས་བརྟེན་ཏེ་སྦེ་འཛུལ་ཡི་ཟེར་ཞུ་ནི། དེ་ཅོག་ར་འཐདཔ་སྦེ་ཏེ་འདེམས་ངོ་ཚུ་ཡང་གནམ་མེད་ས་མེད་མཁས་མཆོག་ཏེ་ཉམས་མྱོང་ཅན་ག་ར་ཡོདཔ་ལས་བརྟེན་ཏེ་སྦེ་ཁོང་དང་གཅིག་ཁར་ཕྱག་ཞུ་ཚུགས་པ་ཅིན་ཏེ་རང་ཡང་གཅིག་ཁར་སྦེ་ར་རྩ་བ་འབྲུག་རྒྱལ་ཁབ་ཀྱི་རྩ་བ་གསུམ་ལུ་ཕྱག་ཞུ་ནི་གི་གོ་སྐབས་ཅིག་ཨིན་མས་ཟེར་མནོ་སྟེ་སྦེ་ཏེ་འཛུལ་ཞུགས་འབད་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་བྷུ་ཊཱན་རྟེན་འབྲེལ་པར་ཊི་གི་ལྟ་བ་དང་གཞི་རྩ་འདི་ཁྱེད་རའི་བསམ་སྤྱོད་ཏེ་མིག་ལྟོས་འདི་དཔལ་འབྱོར་ལྡན་པའི་རྒྱལ་ཁབ་ཟེར་འདི་ཡང་ཏེ་དཔལ་འབྱོར་ལྡན་པའི་རྒྱལ་ཁབ་འདི་སོ་ནམ་ལྟ་བཤལ་ནུས་ཤུགས་ས་གཏེར་རྡོ་གཏེར་ཚུ་ལུ་གཞི་བཞག་སྟེ་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་དཔལ་འབྱོར་འདི་མར་ཉམས་འགྱོ་མི་འདི་གོང་འཕེལ་བཏང་ནི་གི་དེ་ཅོག་ར་འཐདཔ་སྦེ་ཏེ་ངང་ལམ་འདེམས་ཁོངས་ཡང་ཏེ་དཔལ་འབྱོར་ལྡན་པའི་རྒྱལ་ཁབ་འདི་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་གི་གཞི་རྩ་ལུ་བཞག་སྟེ་སྦེ་སྤུས་ཚད་དང་ལྡན་པའི་ཏེ་ཡན་ལག་ཁྲོམ་འདི་ངང་ལམ་གྱི་ཡན་ལག་ཁྲོམ་ཡང་ག་དེ་དྲག་དྲག་ཡར་རྒྱས་བཏང་ནི་གི་ཁས་བླངས་ཕུལཝ་ཨིན་ཟེར་ཞུ་ནི་ལགས། དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མི་སེར་ཡོངས་ལུ་ང་ར་བྷུ་ཊཱན་རྟེན་འབྲེལ་པར་ཊི་གི་འདེམས་ངོ་ཛི་ཏུ་རཱཇ་ཤེ་ཊི་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ང་ར་ཧེ་མ་སྤྱི་ཚོགས་ནང་ཡང་ལོ་ལྔ་ཕྱག་ཞུ་ནི་གི་གོ་སྐབས་ཐོབ་ཅི། དེ་མ་གཏོགས་ཏེ་ང་ར་ཡང་དྲང་ཁྲིམས་ལས་སྡེ་དང་གཞུང་གཡོག་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཏེ་ང་ར་གཞུང་གཡོག་ནང་ལོ་16ཕྱག་ཞུ་སྦེ་ཏེ་དགོངས་ཞུ་སྦེ་མང་ཚོགས་ཀྱི་རིང་ལུགས་དང་འགོ་ཐོག་འགོ་བཙུགསཔ་ད་ལས་ར་སྤྱི་ཚོགས་ནང་བཅའ་མར་གཏོགས་ཏེ་སྦེ་ཡོད་ཟེར་ཞུ་ནི་ལགས། ཏེ་ང་ར་གིས་ཡང་ག་དེ་དྲག་དྲག་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ཡི་ཟེར་ཞུ་ནི་ལགས། ད་རིས་འབད་རུང་ཏེ་མི་སེར་ཡོངས་ལུ་ད་ང་བཅས་ཀྱི་ལྷག་པར་དུ་ང་བཅས་ཀྱི་བཀྲ་ཤིས་ཆོས་གླིང་གི་མི་སེར་ལུ་གདམ་ཁ་རྐྱབ་ནི་གི་གོ་སྐབས་ཕུལ་དོ་ཟེར་ཞུ་ནི་ལགས། དེ་ཕུལ་དགོ་མི་འདི་ཡང་ཏེ་ང་ར་གིས་ཡང་ཏེ་ལེགས་ཤོམ་སྦེ་མི་སེར་འདི་ཚུ་ལུ་ཕྱག་ཞུ་ནི་གི་གོ་སྐབས་ཐོབ་ཅི། ཧེ་མ་ཡང་ཏེ་ང་ར་ད་རུང་ཕྱག་ཕྱིད་གོ་སྐབས་ཐོབ་པ་ཅིན་ད་རུང་གནམ་མེད་ས་མེད་ལེགས་ཤོམ་སྦེ་ཕྱག་ཞུ་ཚུགས་མནོ་བའི་གི་རེ་བ་སྦོམ་བསྐྱེད་དོ་ལགས། དེ་ཞུ་དགོ་མི་འདི་ཡང་ང་ལུ་ཉམས་མྱོང་གཞུང་གཡོག་ནང་ལཱ་འབད་མི་ཏེ་སྤྱི་ཚོགས་ནང་ག་ཏེ་ཡང་ཉམས་མྱོང་ཡོད་ཟེར་ཞུ་ནི་ལགས། ང་སྒེར་སྡེ་ནང་ཡང་ང་ར་གིས་ལཱ་འབད་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ང་ར་གིས་གོ་སྐབས་ཐོབ་འདྲཝ་འབད་བ་ཅིན་ཏེ་ང་བཅས་ཀྱི་འདེམས་ཁོངས་ནང་ཅོག་ར་ང་བཅས་ཀྱི་སོ་ནམ་པ་མང་ཤོས་ཀྱིས་ཨ་ལན་ཅི་གི་ཚོང་རྐྱབ་ཨིན་མས་ལགས། དེ་ནང་ཡང་ཏེ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་cradle to grave theory ཟེར་སླབ་མས་ལགས། ཏེ་ཕར་སོན་བཅུག་ཚར་ཞིནམ་ལས་ཏེ་ཤུལ་ལས་ང་བཅས་ཀྱིས་ཚོང་རྐྱབ་ཚུན་ཚོད་ཏེ་ག་ར་གཞུང་གི་ཞབས་ཞུ་ག་དེ་སྦེ་གནངམ་ཨིན་ན་དེ་ག་ར་ང་བཅས་ཀྱིས་ལྕོགས་རིམ་བརྒྱུད་དེ་གིས་ཡོད་ཟེར་ཞུ་ནི་ལགས། ད་ང་བཅས་ཅོག་ར་བཀྲ་ཤིས་ཆོས་གླིང་འདེམས་ཁོངས་ཀྱི་མི་སེར་ཡོངས་ལུ་ང་ར་ལུ་ཚོགས་རྒྱན་གྱི་རྒྱབ་སྐྱོར་གནང་ཟེར་གསོལ་འདེབས་ཞུ་ནི་ལགས། ཏེ་འདི་ ང་ལུ་ཏེ་ཚོགས་རྒྱན་10འདྲཝ་འབད་བ་ཅིན་ཏེ་ང་གིས་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་འོང་ཟེར་ཏེ་ཁས་བླངས་དམ་བཅའ་ཕུལ་དོ་ཟེར་ཞུ་ནི་ལགས། ཁམས་དྭངས་རམ་སྦྱར་གྱི་འདེམས་ཁོངས་བཀྲ་ཤིས་གཡང་རྩེ་རྫོང་ཁག་ངོ་མིང་རྣམ་རྒྱལ་རྡོ་རྗེ། ང་རའི་གི་ཧོངས་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཏེ་ངོ་སྤྲོད་ཕུལ་བར་བཅར་དོ་ཟེར་ཞུ་ནི། ད་འགོ་ཐོག་བཙག་འཐུ་ནང་ལུ་ཏེ་བྷུ་ཊཱན་རྟེན་འབྲེལ་གྲུབ་འབྲས་ཅན་སྦེ་བྱུང་མི་འདི་ལུ་ག་ར་ལུ་ད་ཐད་ཀར་དུ་ཁམས་དྭངས་རམ་སྦྱར་གྱི་མི་སེར་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་གལ་སྲིད་ག་དེམ་ཅིག་སྦེ་བྷུ་ཊཱན་རྟེན་འབྲེལ་གཞུང་སྐྱོང་ནི་གི་གོ་སྐབས་ཐོབ་སྟེ་འབད་དེ་འབད་བ་ཅིན་ད་ང་བཅས་ཀྱི་ཁོ་ལོང་ཆུ་གློག་མེའི་ལས་འགུལ་འདི་མེད་ཐབས་ཅིག་ཨིན་པ་ལས་བརྟེན་ཞིནམ་ལས་གློག་མེའི་ལས་འགུལ་འདི་གཞི་བཙུགས་འབད་ནི་ཟེར་ཞུ་ནི་ཨིན་ལགས། དེ་ལས་མདོག་གསུམ་ཡན་ལག་ཁྲོམ་འདི་ད་རེས་ནངས་པ་གནས་སྟངས་ཨ་ཙི་ཅིག་སྐྱོ་སི་སི་འདུག། འདི་ཚུ་ཡང་ང་བཅས་ཀྱིས་མཐུན་རྐྱེན་ཚུ་མ་བཏུབ་བཏུབ་སྦེ་ཕུལ་ནི་དང་ད་ཁམས་དྭངས་རྒེད་འོག་གི་དོན་ལས་འབད་དེ་འབད་བ་ཅིན་སྨན་བླ་ཨིན་མས། སྨན་བླ་ལུ་ག་རི་ལམ་མེད། ས་འབད་བ་ཅིན་གནམ་མེད་ས་མེད་རྒྱ་ཆེ་ཏོག་ཏོ། སོ་ནམ་གྱི་ཚོང་འབྲེལ་འཐབ་བཏུབ་པའི་གི་ས་གོ་ཡོད་པ་ལས་བརྟེན་ཞིནམ་ལས་འདི་བྷུ་ཊཱན་རྟེན་འབྲེལ་གྱི་ཧོངས་ལས་གཙོ་རིམ་སྒྲིག་སྟེ་གི་སྦེ་ཡོད་ཟེར། དེ་ལས་གླིང་མཁར་ལས་སྦུ་ཡང་ཚུན་ཚོད་ད་རེས་ནངས་པ་ག་རི་ལམ་མེད་ལགས། ད་ཨ་ནི་ག་རི་ལམ་འདི་ཡང་བྷུ་ཊཱན་རྟེན་འབྲེལ་གྱི་གཙོ་རིམ་ནང་ལུ་སྒྲིག་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཏེ་ཚུ་རྒེད་འོག་གི་དོན་ལས་འབད་དེ་འབད་བ་ཅིན་ད་མར་ང་བཅས་ར་གོང་ས་ཤོད་ཨིན་མས། ད་ཨ་ནི་ནང་ལུ་ཡང་ལམ་བཏོན་ནི་གི་ཁས་བླངས་དང་ཏེ་གཙང་པོ་ཅན་ལས་ཏེ་ཡར་སེང་ཕུག་ཚུན་ཚོད་ལུ་ཡང་ཏེ་ག་རི་ལམ་བཏོན་ནི་གི་བྷུ་ཊཱན་རྟེན་འབྲེལ་གྱི་ཧོངས་ལས་ཏེ་ཁས་བླངས་གསལ་བསྒྲགས་ཕུལ་དོ་ཟེར། ད་ཡར་ལང་རྒེད་འོག་གི་དོན་ལས་འབད་དེ་འབད་བ་ཅིན་ད་ཡར་ལང་ལུ་ཏེ་སྤྱི་འོག་བཞི་ལུ་ག་རི་ལམ་མེད་ལགས། ད་སྤྱི་འོག་བཞི་གི་དོན་ལས་ཏེ་ཕར་མེ་ལོང་སྒང་སློབ་གྲྭ་ཆུང་བ་ཚུན་ཚོད་ལུ་ཏེ་བྷུ་ཊཱན་རྟེན་འབྲེལ་གྱི་ཧོངས་ལས་ཏེ་ག་རི་ལམ་བཏོན་ནི་གི་ཁས་བླངས་ཕུལ་དོ་ཟེར། དེ་ལས་རིམ་ཤོད་དང་སྦུ་ལུང་ཤོད་ཚུ་ཡང་ཏེ་ས་གནམ་མེད་ས་མེད་འཚོ་བཏུབ་པའི་གི་སོ་ནམ་ཚོང་འབྲེལ་འཐབ་བཏུབ་པའི་གི་ས་གོ་ད་ཨ་ནི་ཚུ་ཡང་ཏེ་ང་བཅས་ཀྱིས་ཨ་ནི་ཚུ་ནང་ལུ་ཕར་ཡང་ག་རི་ལམ་བཏོན་ནི་གི་ཏེ་བྷུ་ཊཱན་རྟེན་འབྲེལ་གྱི་ཧོངས་ལས་ཏེ་ཁས་བླངས་གསལ་བསྒྲགས་དེ་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་རམ་སྦྱར་རྒེད་འོག་གི་དོན་ལས་འབད་དེ་འབད་བ་ཅིན་ད་ཝང་རིང་མོ་འདི་ཨེ་མ་འགོ་དང་པ་འཐོན་ས་གི་ཏེ་ས་གོ་ཅིག་ཨིན་པ་ལས་བརྟེན་ཞིནམ་ལས་ད་ཚོང་འབྲེལ་འབོར་ཆེ་ཏོག་ཏོ་སྦེ་འཐབ་ཚུགས་པའི་གི་འོས་འབབ་འདི་ནང་ལུ་ཡོད། དེ་ལས་མཐུན་རྐྱེན་ད་རུང་འདི་ལྟར་དུ་སྦེ་ད་མཁལ་སྒྲོམ་གྱི་མཐུན་རྐྱེན་ཚུ་ཡང་ཏེ་མ་བཏུབ་བཏུབ་སྦེ་བྷུ་ཊཱན་རྟེན་འབྲེལ་གྱི་ཧོངས་ལས་ཏེ་གཙོ་རིམ་སྒྲིག་སྟེ་གི་སྦེ་ཏེ་ཕུལ་ནི་གི་ཁས་བླངས་ཚུ་ཡོད་ཟེར་ཞུ་ནི་ཨིན་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ངོ་མིང་རྡོ་རྗེ་ཆོས་ལྡན། ང་རའི་གཡུས་སྤང་ཐང་ཕང་དཀར་རྒེད་འོག། དུས་ཅི་བྷུ་ཊཱན་རྟེན་འབྲེལ་པར་ཊི་གི་པདྨ་འདེམས་ཁོངས་ཀྱི་དང་འདོད་ཅན་གྱི་འདེམས་ངོ་སྦེ་ཐོན་དོ་ཟེར་ཞུ་ནི་ཨིན་ལགས། ང་ར་གི་ཤེས་ཚད་ཀྱི་ཐད་ཁར་ཟེར་བ་ཅིན་ཆུང་རིམ་ཤེས་ཚད་ལས་འགོ་བཙུགས་ཏེ་བཀའ་བློན་མཐོ་རིམ་སློབ་གྲྭ་ཚུན་ཚོད་འབྲུག་རྒྱལ་ཁབ་ནང་ལུ་སྦྱང་བ་འབད། དེ་ལས་ང་བཅས་ར་གི་མཱས་ཊརསི་ཌིག་རི་ཟེར་མི་གཙུག་ལག་གོང་མའི་གི་ཤེས་ཚད་འདི་རྒྱལ་སྤྱིའི་དཔལ་འབྱོར་རིག་པ་དང་དངུལ་འབྲེལ་ International Economics and Finance ནང་ལུ་སྦྱང་བ་འབད། གཡོག་གི་ཉམས་མྱོང་འདི་བསྡོམས་ཀྱིས་ལོ་10འདི་འབྲུག་རྒྱལ་ཡོངས་དངུལ་ཁང་ནང་ལོ་ངོ་10དེ་ཅིག་འདི་སྒེར་སྡེ་དང་ཚོང་ལཱ་ནང་འབདཝ་ད་ཏེ་ང་གིས་ལོ་20དེ་ཅིག་གི་ཉམས་མྱོང་ཡོད་ཟེར་ཞུ་ནི་ལགས། དུས་ཅི་ང་བཅས་ནཱ་པདྨ་འདེམས་ཁོངས་ཀྱི་བྷུ་ཊཱན་རྟེན་འབྲེལ་པར་ཊི་གི་འདེམས་ངོ་སྦེ་རྐྱབ་ད་ལུ་ང་ར་གིས་པདྨ་འདེམས་ཁོངས་ཀྱི་རྒེད་འོག་བཞི་གི་མི་སེར་གྱི་དོན་ལས་དམིགས་བསལ་གྱི་ཁས་བླངས་མདོར་བསྡུས་ཅིག་ཞུ་དགོཔ་འབད་བ་ཅིན་དང་པ་འདི་ང་བཅས་ར་གི་ཨི་ཁུང་གི་ཚད་གཞི་འདི་བརྒྱ་ཆ་6གི་འོག་འཇུག་ཕབ་ནི། དེ་ལས་ང་བཅས་ར་གི་ལོ་རེ་གཅིག་གི་འོང་འབབ་བཟའ་ཚང་གི་འོང་འབབ་འབུམ་བཞི་ལས་འབུམ་30གུ་བཀལ་ནི། དེ་གི་ཐབས་ལམ་འདི་ང་བཅས་ར་གི་རྒེད་འོག་རེ་རེ་ནང་ལུ་བཟོ་གྲྭ་ཁང་ཆུང་བ་རེ་རེ་གཞི་བཙུགས་འབད་ནི། དེ་ལས་ང་བཅས་ར་གི་པདྨ་འདེམས་ཁོངས་དང་དེ་ལས་རྒེད་འོག་བཞི་གི་དོན་ལས་ད་ལྟ་བཤལ་གྱི་གྲོང་ཁྱེར་ཟེར་མི་གི་ཚོང་ལཱ་སྒྲིག་ནི། དེ་ལས་ང་བཅས་ར་ཁག་ཆེ་ཤོས་འདི་ང་བཅས་ར་གི་མི་མང་དང་ན་གཞོན་འདི་ཚུ་ལུ་ཏེ་རྐང་རྩེད་ཀྱི་རྩེད་རིགས་ལགས་ཨིང་སྐད་ནང་འབད་བ་ཅིན་ཨེསི་ཊོ་ཊརཕ་དང་དེ་ལས་གཞན་ང་བཅས་ར་གི་ཆུ་ལུ་བརྟེན་པའི་གི་རྩེད་རིགས་འདི་ཚུ་ཏེ་ང་བཅས་ར་གིས་རྒྱ་སྐྱེད་བཏང་ནི། འདི་དང་གཅིག་ཁར་དེ་ལས་ཁག་ཆེ་ཤོས་འདི་ང་བཅས་ཀྱི་ལོ་རེ་གཅིག་ལུ་དུས་སྟོན་འདི་ཏེ་ང་བཅས་ར་གི་རང་བཞིན་ཐོན་ཁུངས་དང་འབྲེལ་བའི་གི་དུས་སྟོན་བརྩི་སྲུང་གཞི་བཙུགས་འབད་ནི། འདི་དང་གཅིག་ཁར་ལུ་ང་བཅས་ར་གི་ཁག་ཆེ་ཤོས་འདི་མི་སེར་གྱི་འོང་འབབ་ཡར་སེང་འཐབ་ནི་གི་དོན་ལུ་ཨ་ཁུ་ཤིང་ལས་བརྟེན་པའི་གི་ཚོང་ལམ་སྦོམ་སྦེ་རྒྱ་སྐྱེད་བཏབ་ནི། འདི་དང་གཅིག་ཁར་ཏེ་ད་རིས་ང་བཅས་བྷུ་ཊཱན་རྟེན་འབྲེལ་པར་ཊི་དང་ཁག་ཆེ་ཤོས་འདི་པདྨ་འདེམས་ཁོངས་ཀྱི་མི་སེར་གྱི་རྒེད་འོག་བཞི་གི་མི་སེར་ཞོ་ཁ་སྒོ་ཤིང་ངང་ལག་ཕང་དཀར་གྱི་མི་སེར་གྱིས་དུས་ཅི་སྤྱི་ཚོགས་བཞི་པ་གི་སྤྱིར་བཏང་བཙག་འཐུ་ནང་ལུ་ཏེ་མི་ངོམ་ང་ར་ལུ་རྒྱབ་སྐྱོར་མཛད་དེ་གནང་ཟེར་བའི་གི་སྨོན་ལམ་བཏབ་ནི་ཨིན་ལགས། བཀའ་དྲིན་ཆེ་ལགས། བཀའ་ཁྲིམས་དང་སྐྱེད་འཛིན་ལས་ཁུངས་ནང་སྲིད་ལྷན་ཁག་གིས་གསལ་བསྒྲགས་འབད་མི་ནང་ སྤྱི་ཚོགས་བཞི་པའི་འབྲུག་གི་རྒྱལ་ཡོངས་ཚོགས་འདུ་སྤྱི་གཙང་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་བསྟུན་སྤྱི་ཟླ་དང་པའི་སྤྱི་ཚེས་8ཀྱི་ཕྱི་རུ་ཆུ་ཚོད་6ལས་སྤྱི་ཚེས་9གི་ཕྱི་རུ་ཆུ་ཚོད་6ཚུན་རྒྱལ་ཁབ་ཀྱི་ལྷོ་ཕྱོགས་ཁག་གི་ས་མཚམས་སྒོ་ར་ཚུ་ག་ར་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་དུས་ཚོད་དང་འཁྲིལ་ཏེ་འགྲོ་འགྲུལ་འབད་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་7ལས་འགོ་བཟུང་དགེ་ལེགས་ཕུག་ལུ་བདུན་ཕྲག་རེ་ནང་གནམ་གྲུ་འཕུར་འགྲུལ་གྱི་ཞབས་ཏོག་ཚར་གཉིས་འགོ་འདྲེན་འཐབ་ནི་ཡོད་མི་འདི་ལོག་སྟེ་ར་འགོ་བཙུགས་ནི་ཟེར་ཨིན་མས། གནམ་གྲུ་འཕུར་འགྲུལ་གྱི་ཞབས་ཏོག་འདི་ཡང་བདུན་ཕྲག་རེ་གི་ནང་གཟའ་པ་སངས་དང་ཟླཝ་ཨ་རྟག་ར་འགོ་འདྲེན་འཐབ་ནི་ཟེར་ཨིནམ་ད་འདི་དང་གཅིག་ཁར་ད་རེས་རྒྱལ་ཁབ་ནང་བཙག་འཐུ་གི་སྐབས་ལུ་ཡོན་ཕུ་ལ་ལུ་ཡང་འཕུར་འགྲུལ་གྱི་ཞབས་ཏོག་འགོ་འདྲེན་འཐབ་འོང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2024ལོའི་ནང་BT Power Equipment ཨིན་བར་ཊར་དང་AVR དེ་ལས་ཀེ་མི་ཀཱལ་ཨར་ཐིང་LPS དེ་ལས་TVSS ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་གཉིས་པའི་སྤྱི་ཚེས་5ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་6གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt དང་1793-90055དེ་ལས་17113756ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2023སྤྱི་ཟླ་12པའི་སྤྱི་ཚེས་31ཚུན་གྱི་ནང་འཁོད་ཕྱི་རྒྱལ་ལས་འབྲུག་རྒྱལ་ཁབ་ནང་ལུ་ཏི་རུ་བཀོད་ཡོད་མི་ཚུ་གིས་རང་སོའི་སྤྲོད་འཐུས་བརྒྱ་ཆ་10རེ་ལེན་ནི་ཡོད་མི་འདི་འབྲེལ་ཡོད་དངུལ་ཁང་དང་གནང་བ་ཡོད་པའི་དངུལ་གཏོང་ལེན་ཚོང་ལས་ཚུ་ནང་ལས་ཐོབ་ཚུགས་ཟེར་ཨིན་མས། སྤྲོད་འཐུས་བརྒྱ་ཆ་10འདི་ཡང་འབྲུག་མི་ཕྱི་རྒྱལ་ལུ་སྡོད་མི་ཚུ་གིས་སྤྱི་ལོ་2023སྤྱི་ཟླ་12པའི་སྤྱི་ཚེས་31ཚུན་རྒྱལ་ཁབ་ནང་འཁོད་ལུ་ཏི་རུ་བཀོད་ཡོད་མི་ཚུ་ལུ་རྐྱངམ་ཅིག་ཐོབ་ཟེར་ཨིན་མས། འདི་བཟུམ་སྦེ་ཕྱི་རྒྱལ་ལས་འབྲུག་རྒྱལ་ཁབ་ནང་ལུ་ཏི་རུ་བཀོད་པའི་སྐབས་འཐུས་དང་འདི་དང་འབྲེལ་བའི་ཁ་གསལ་ཚུ་ཤུལ་ལས་བརྡ་དོན་སྤྲོད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲེལ་ཡོད་དངུལ་ཁང་ཚུ་དང་དངུལ་གཏོང་ལེན་ཚོང་ལས་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2024ལོའི་ནང་BT GSM Project Supply and Services གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་དང་པའི་སྤྱི་ཚེས་30གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt དང་179390055 དང་17113756ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུར་ཨེན་ཌ་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་མཉེན་ཆས་ཚུ་ཡང་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོཔ་སྦེ་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་པ་གཅིག་དང་འཛིན་སྐྱོང་པ་འོགམ་གཅིག་དེ་ལས་ཚོང་སྒྱུར་ངོ་ཚབ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཐིམ་ཕུག་འབྲུག་གི་ཁྲལ་ཡང་ཚད་འཛིན་ཡིག་ཚང་ལྟེ་བའི་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་ནང་ལུ་སྤྱི་ཟླ་དང་པའི་སྤྱི་ཚེས་15གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2345་ཀླད་ཀོར་15ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་བསྟུན་བཙག་འཐུའི་སྐབས་ལུ་ཉེན་སྲུང་དང་ཉེན་སྐྱོབ་ཀྱི་དོན་ལུ་འགན་འཁྲི་ཚུ་འགག་སྡེ་ལུ་ཕོགཔ་ཨིན་ཟེར་ཨིན་མས། དེ་འབདཝ་ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་9ལུ་བཙག་འཐུའི་ཉིནམ་འདི་ཁར་མཚོན་ཆ་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། དེ་མ་ཚད་དེའི་སྐབས་ལུ་བཙག་འཐུའི་སྲུང་སྐྱོབ་ཚུ་མ་གཏོགས་གཞན་མི་ག་གིས་ར་འབད་རུང་གོ་མཚོན་དང་ཀྲོབ་མདའ་ལ་སོགས་པ་ཚུ་འབག་ནི་འདི་ཁྲིམས་འགལ་ཨིནམ་ལས་དེ་སྦེ་འབག་ས་མཐོང་པ་ཅིན་འདི་ཚུ་འཛིན་བཟུང་འབད་དེ་ཁྲིམས་ཐོག་ལས་དང་ལེན་འབད་ནི་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྤྱི་ལོ་གསར་ཚེས་དང་ཉི་ལོག་གི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཡོད་ཟེར་ཨིནམ་ད་དུས་སྟོན་འདིའི་དོན་ལུ་ཨི་སུ་ཛུ་ཌི་མེགསི་ཕེལ་ཌེག་ཚུ་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་884,307སྦེ་བཙོང་དོ་ཡོདཔ་མ་ཚད་དངུལ་ཀྲམ་3000གནས་མི་རེན་གཱཌ་ཚུ་རིན་མེད་སྟོང་པ་སྦེ་བྱིན་དོ་ཟེར་ཨིན་མས། ཨི་སུ་ཛུ་ཌི་མེགསི་ཕེལ་ཌེག་གི་གོང་ཚད་ངོ་མ་འདི་དངུལ་ཀྲམ་842,505ཨིན་རུང་ད་རེས་དངུལ་ཀྲམ་18,198མར་ཕབ་འབད་དེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་སྤྱི་ཟླ་དང་པའི་སྤྱི་ཚེས་31དང་ཡང་ན་བཙོང་མ་ཚར་ཚུན་ཚོད་རྐྱངམ་ཅིག་ཨིན་ཟེར་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་དང་མཁོ་མངགས་ཀྱི་དོན་ལུ་ཐིམ་ཕུག་ལུ་ཨིན་པ་ཅིན་17884057དང་ཕུན་ཚོགས་གླིང་ལུ་འབད་བ་ཅིན་17980569གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་bhutanisuzu@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་ཌི་སི་ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16་དྲོ་པ་ཆུ་ཚོད་10དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt་གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729600་དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་91993446900་23གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་གཅིག་ཁར་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། Kuzuzangpo and welcome to BBS News. I'm Kezang Wangmo with today's news bulletin. Let's look at the headlines. Poverty mapping survey reports huge variations in poverty within district. And Bhutanese residing in Perth expressed disappointment over not being able to cast votes. And cold storage facility worth 56 million ngultrum remains underutilized due to lack of awareness in Wangdue Phodrang. Now the details. The gewogs or towns within Mongar, Zhemgang and Chukha districts reported a huge variation in the number of population living below the national poverty line, also called the poverty headcount rate. This is according to the National Statistics Bureau's recently published poverty mapping survey. Poverty mapping survey shows huge discrepancies in poverty headcount rate or percentage of population living below the national poverty line in gewogs of Mongar, Zhemgang and Chukha. According to the Poverty Analysis Report of Bhutan 2022, the national poverty line stands at 6,204 ngultrum, meaning an individual will need at least 6,204 ngultrum to fulfill the basic necessities such as food and shelter. According to the poverty mapping survey, in Zhemgang, the percentage of population living below the national poverty line ranges from nearly 10% in Zhemgang town compared to over 50% in Bardhu Gewog. Similarly, in Mongar, almost 3% of the population in Mongar Gewog live below the national poverty line compared to more than 46% of population in Kengkhar Gewog living below the national poverty line. As for Chukha, the poverty headcount rate ranges from more than 4% in Gedu to nearly 44% in Dungna and Metenkha Gewogs combined. The survey also found that Bardhu, Goshing, Pangkhar and Shingkhar in Zhemgang, and Kengkhar and Silambi in Mongar have the highest poverty headcount rate. According to the report, the wide disparity across gewogs or towns within the same district emphasizes the need for the government to prioritize targeted budget allocation to reinforce poverty reduction, service delivery, and social protection interventions. The government today allocates annual grants to each gewog based on various parameters. The poverty rate is one of the parameters. The others include geographical size, number of people, and household income, among others. Samten Dolkar, BBS News. Lhamoizingkha Dungkhag in Dagana, which is a bustling area, has been facing fuel shortage since the pandemic. However, the shortage has become quite acute in the last few months. A few days ago, on the New Year's Eve, residents visiting the Dungkhag's only fuel depot had to return with no or little fuel. Lhamoizingkha is a busy settlement with several economic activities such as export of boulders, aggregates, mines and minerals taking place. However, the only fuel depot in the area is struggling to meet the residents' demand for fuel. कोही बेला भनेको बेला ग्यास पाउँदैन, भनेको बेला गाडीमा तेल हुँदैन। We don't get LPG at times and we run out of fuel in our vehicles. We sometimes face emergencies or fall sick and have to travel, but fuel is not available. Sometimes they say the fuel has been reserved for some people or emergencies like ambulances, and they usually don't give it to us. हामी जस्तो पब्लिकलाई चाहिँ यति सजिलो गरेर दिँदैन। People say the shortage is even more prevalent during monsoons, when the area remains cut off from India due to swelling river. That is why people mostly carry out export businesses during winters. However, the shortage of fuel is affecting their business. Some of them travel to nearby fuel stations to refuel their cars. तेलको सर्टेज हुनाले गर्दाखेरि Due to the shortage of fuel, I am on my way to Thagapela. I have to go there to get fuel at night and come back because three vehicles are lying idle without fuel. अन्त यता कल गर्दा Likewise, the shortage of fuel is also affecting the driving institute in the area. Regarding the fuel crisis out here, the problem issues is very serious because it's affecting the company and also affecting the trainees, because at the right time we cannot give the training if there is no fuel. म चाहिँ देवीटारबाट आउँछु। I come from Devitar to Kalikhola for my driving classes. Last time also we faced fuel shortage and the issue is still there. Therefore, I am heading home now. भएर अब फर्केर जाँदैछु। The Druk Petroleum Corporation, which runs the fuel station, said that their new stock of 6,000 litres of diesel and 8,000 litres of petrol will arrive tomorrow. According to the senior in charge of the station, the depot used to receive around 21,000 litres of diesel and 10,000 litres of petrol in a week before the pandemic. However, the supply has fallen to 8,000 litres of diesel and 4,000 litres of petrol in a week. As a precautionary measure, when the stock is left with 1,000 litres of fuel, the depot reserves it for government vehicles and for emergency purposes. Nonetheless, it seems like the shortage will be addressed in the near future. The Lhamoizingkha Drungpa said that he has written about the shortage to the Department of Trade. Moreover, the Dungkhag administration has also issued clearance and allocated an area to the STCVL for the construction of a new fuel station. For Devika Pradhan in Dagana, this is Kipchu for BBS News. In the next four days, close to 500,000 eligible voters will have cast their votes and have elected the next government. However, not all eligible voters will be able to exercise their voting rights. Among those are Bhutanese living abroad, accompanying their spouses and relatives as their dependents. Although not every one of them is bothered by the ongoing parliamentary elections back home, some of them, a group of Bhutanese in Australia to be specific, expressed their disappointment over not being able to cast their votes this time. As the nation gears up for the poll day scheduled on Tuesday, several Bhutanese overseas who are unable to cast their votes have been left disappointed. This year, only those on student visa are eligible to vote, unlike the past elections. Majority of the Bhutanese in Perth on non-student visa as dependents and on graduate visa say it is not fair. They added that all Bhutanese should be allowed to exercise their rights to vote irrespective of where they reside. ཏེ་ང་བཅས་ནཱ་ཌི་པེན་ཌེནཊ་འདི་ཚུ་འདི་བོཊ་བཙུགས་ཐངས་མི་ཆེ་ཡང་བཟུམ་འབདཝ་ད་ལུ། My husband is a student here and he is allowed to vote and I'm not able to. When my husband's postal ballot arrived in the mailbox, it wasn't a good feeling. It felt like he is the Bhutanese and that I am treated like someone who has abandoned the country. སེམས་ཁ་ལུ་མ་འདྲཝ་ཅིག་སྦེ་ཐོན་བྱུང་མས་ཟེར་ཞུ་ནི་སྦེ་ཨིན་ལགས། དཔེར་ན་ཨོསི་ཊྲེ་ལི་ཡ་བཟུམ་ཅིག་འབད་བ་ཅིན་འདི་ཁོང་པེ་ཤ་བཏང་མི་རྐྱངམ་ཅིག་མེན་པ་ལགས། སོ་ང་བཅས། In Australia, for example, only the students can vote and dependents like us do not have the right to vote. I don't understand why all Bhutanese citizens should be allowed to vote wherever we are. ཟེར་བའི་གི་ངོ་རྟགས་ཅིག་ཡོད་ཞིནམ་ལས་འདི་བོཊ་རྐྱབ་ནིའི་རའིཊ་འདི་ཐོབ་དགོཔ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན། ཚོགས་རྒྱན་གྱི་ཐད་ཁར་འབདཝ་ད་ལུ་ང་བཅས་ཀྱིས་ད་སློབ་ཕྲུག་རྐྱངམ་ཅིག་མེན་པར། When it comes to voting, it should not just be for the students. I'm a dependent, and I would be grateful if we can also be allowed to cast our sacred ballot in the future. ང་བཅས་ལུ་ཡང་ཏེ་ཚོགས་རྒྱན་བཙུགས་ནི་གི་གོ་སྐབས་ཅིག་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། ང་བཅས་ལུ་འདི་ད་ཨ་ནི་ཚོགས་རྒྱན་བཙུགས་ནི་མེད་པའི་གི་དབང་ཚད་ཅིག་མེདཔ་ལས་བརྟེན་ཏེ་གིས། If we want a strong and capable government, everyone needs to participate and play a role. Although it does not make us happy, I'm sure the government has done its research and reasons on why we are not allowed to vote. གཞུང་གིས་དེ་ནང་ལུ་གྲུབ་འབྲས་ཅིག་རུང་ཞིབ་འཚོལ་མ་འབད་བ་ཅིན་ཏེ་མི་འབད་འོང་ཟེར་མནོ་བཏངམ་མས་ལགས། རྒྱལ་ཁབ་ལུ་ཕན་ཐོགས་པའི་གི་མི་སེར་ལུ་ཕན་ཐོགས་པའི་གི་གཞུང་སྐྱོང་འདི་བཙག་འཐུ་དྲག་པོ་དྲག་ཅིག་འབད་བ་ཅིན་ཏེ་ང་བཅས། If you want to elect a capable government, we should be allowed to vote. Majority of the Bhutanese here are not students. They are dependents of students and other visa holders who are not able to vote this year. Therefore, thousands of Bhutanese here are unhappy. ང་བཅས་སྟོང་ཕྲག་སྟོང་ཕྲག་ལས་བཅད་དེ་གིས་སྦེ་ང་བཅས་མི་སེར་འདི་ཚུ་མང་ཤོས་ཐུགས་ཕམ་ཆི་ནུག་ཟེར་ཨ་ནི་ཞུ་ནི་ལགས། ང་བཅས་ཡར་ད་ལོག་འགྱོ་དགོ་པས་སྨོ་ལགས། ནེ་ཤ་ནཱལ་ཨིན་ཊེ་རེསཊ་ནང་ལུ་ང་བཅས་བཅའ་མར་གཏོགས་དགོ་པས་ལགས། We need to return to Bhutan and we like to participate in national issues. So, in order to elect a capable government, I think it is important for us to vote, but if this is a decision from the leaders, we are happy to follow it for national interest, even though it does not make us happy. ཨ་ནི་འདི་ང་བཅས་ཀྱིས་འབད་ཡི་ཟེར་ཞུ་ནི་ལགས། ཏེ་འབྲུག་པའི་མི་སྟོང་ཕྲག་20ནང་ཡོད་པ་ཅིན་སྟོང་ཕྲག་450ལུ་རྐྱངམ་ཅིག་ཚོགས་རྒྱན་བཙུགས་ནི་གི་གོ་སྐབས་འདུག་ལགས། I'm not sure where this new rule came from, but only small portion of the Bhutanese population in Perth are eligible to vote unless you are a student. We are not happy about this. I would like to request the institutions concerned to revisit this decision and weigh the gravity of the situation and allow all Bhutanese overseas to take the gift to cast our sacred ballot from the throne. ཏེ་གནང་སྟེ་སྦེ་བཀའ་དྲིན་བསྐྱང་གནང་ཟེར་ང་བཅས་ཁ་ཐུག་ལས་ད་ལགཔ་གཉིས་གཅིག་བསྡོམས་ཏེ་སྦེ་གསོལཝ་བཏབ་ནི་ཟེར་ར་ཨ་ནི་ཨིན་ལགས། They are unable to vote for the fourth National Assembly elections because of the ECB's postal ballot rules and regulations of the Kingdom of Bhutan 2018. According to the rule, postal ballots are eligible only to diplomats and persons working in the embassies of the Kingdom of Bhutan, persons residing outside Bhutan for the performance of special government duty, members of the armed forces and civil servants. Spouses or dependents residing with individuals in these job categories are also eligible for postal ballots. In addition, students, trainees, and other groups of voters specified by the Commission in consultation with the government are also entitled to postal ballot services. The ECB did not want to comment on the matter. This is Deki Lhazom for BBS News. People of Wokmanang Chiwog in Trashiyangtse's Bumdeling Gewog have been losing their cattle to the depredation of Asiatic wild dogs since a few years ago. This has left the farmers distressed as there is no compensation scheme in place at the moment for the lost cattle. The farmers say they lose around three to four cattle in a month to wild dog attacks. This has been going on for almost 3 years now, according to them. Villagers say around 50 cattle in the Chiwog have been killed by the canines so far. They say it is risky for them to free their cattle beyond the electric fences, as the carnivores attack them when there are no herders around. We did not even get the carcass of our dead cows. Some were dragged to the river and some were thrown down the cliffs last year. I lost all my cattle to wild dogs. སྒོ་ནོར་སེམས་ཅན་འདི་ཚུ་ལུ་འབདན་ཏེ་ད་ཨ་རྟག་ར་ཟླཝ་རེ་ཆད་མེད་པར་ཁ་ཙ་ཁ་ཉིནམ་The wild dogs attack our cattle frequently. Just a few days ago, my neighbors told me that their cattle were attacked. During winters, three to four cows are harmed every month. ནོར་གསུམ་གསུམ་བཞི་དེ་ཅིག་འདི་གནོདཔ་བཀལ་ས་ར་དེ་སྦེ་ཡོད་ཟེར་ཞུ་ནི་ལགས། Last year, one of my calves were killed and there was nothing left of it. And a few months ago, I lost another one to the wild dogs. I lost three in total. According to Phumdeling Gewog officials, although they have been receiving reports of cattle being killed by the predators, they say as there is no budget allocated to compensate the farmers as of now, there is not much they can do about it. Meanwhile, the Phumdeling Wildlife Sanctuary did not comment on the matter. For Ngawang Tenzin and Tashi Yanse, this is Kipchu for BBS News. To preserve and supply surplus vegetables, dairy products and meat items to schools, the government has been building cold storage facilities in different regions of the country. However, the farmers are still reluctant to capitalize on the opportunities of the cold storage facilities. In Wangdue Phodrang, only three people have used the facility after it opened some 5 months ago. The cold storage facility at Rinchengang in Wangdue Phodrang was opened in August last year. It has 13 chambers with the total capacity to store 300 tons of vegetables, fruits and livestock products. Today, only three chambers are being used by three individuals. They have been storing meat items and potatoes for about 5 months now. The rest of the chambers have been empty. According to the district agriculture officer, people are apprehensive about changes in the prices of the products. They fear that they might not get the expected prices if they keep the products stored for months. ད་ཁོང་གིས་ལག་ལེན་མ་འཐབ་མི་ཅིག་རྒྱུ་མཚན་འདི་ང་བཅས་ཀྱི་ཁ་ཐུག་ལས་ཨ་ནི་སྦེ་ Firstly, people have no experience of storing the products, which makes them lack confidence in the facility. And secondly, they say our storage facility is far from the market, which could incur huge transportation charges. ཏེ་ཉམས་ཚད་སྦེ་ཏེ་ཅིག་འདི་དེ་སྦེ་འབག་མི་འོང་མས་ཞུ་ནི་ཨིན་ལགས། Another factor deterring people from using the facility is the fee for utilizing the facility. They have to pay 33 chetram per kilogram in a month to store the product, which the agriculture officer says is affordable. In an effort to show that farm produce can be stored for a longer duration at the facility, the District Agriculture Office and the Food Corporation of Bhutan, FCBL, have stored chilies in one of the chambers for over a month. The demonstration is expected to encourage farmers to use the cold storage facility. ད་ལས་ཕར་ང་བཅས་ཀྱིས་མོ་བཏབ་ཨ་ཙི་རེ་ཨ་ཙི་རེ་འབད་ནི་འགོ་བཙུགས་འདུག་པ་ལགས། ད་ཧ་ We have started storing vegetables and other products on trial. We found out that chilies can be stored for a month. If we store chilies for more than a month, they start drying up. Likewise, we can store potatoes for about 4 months. After that, the sugar content in the potatoes decreases. Sugar content འདི་ཏེ་ཨ་ནི་ཨ་ཙི་ཅིག་མངམ་འགྱོ་སྦེ་དེ་ལས་ཨ་ནཱ་ལུ་མི་བཏུབ་པས་ཟེར་ཞུ་ནི་ཨིན་ལགས། ད་ལྟོ་ཨེ་མ་ཤརཝ་ད་ལུ་ལགས་ཨེ་མ་ཨ་ཙི་ཅིག་ཌའི་འགྱོ། The chili started drying up because there is no auto humidifier. There is neither a data recording system nor a setting facility. So I think there is a need for an auto humidifier facility at the cold storage. ཨེ་ཅིག་དཀའ་ངལ་ཅིག་འདི་གིས་ཐོན་མས་ཟེར་ཞུ་ནི་ལགས། They also plan to store other products and sensitize the people. Besides, the district agriculture office has been creating awareness about the facility through Gewog agriculture extension officials. It seems only time will reveal whether farmers will embrace the cold storage facility, enabling them to supply vegetables, fruits and livestock products during off-seasons, yielding financial gains, or the cold storage constructed with 56 million ngultrum will become another underutilized structure. For Changa Dorji in Wangdue Phodrang, this is Deki Lhazom for BBS News. Residents of Salibi village at Gondu Gewog in Mongar depend on Weringla Lake as their main source of water for both drinking and irrigation purposes. However, the lake is drying up, leaving the residents worried. The Gondu Gewog administration is now planning to initiate revival of the lake to ensure the water source doesn't dry up. Weringla Lake is located about a kilometer below the newly constructed Weringla Dungkhag office. The lake is almost dried up and calls for revival. The lake is the main source of water for 15 households of Salabi village, which is located below the lake. The villagers have constructed a concrete water reservoir near the water source. If the lake dries up, we will not get water. We depend on the water from the lake for drinking purpose. Water is essential for us. There won't be water at the source if the lake dries up. As we don't have any other water source, we depend on the lake. The other water sources are far from our village. Worried about the issue, 59-year-old Rinchen Tshering carried out revival of the Weringla Lake in 2021. He had cleared the lake and planted trees around it, but the works weren't successful as wild animals damaged the trees due to lack of a fencing. ག་དེམ་ཅིག་སྦེ་ང་བཅས་ནཱ་ཉམས་བཅོས་མ་འབད་བ་ཅིན་གཡུས་ཚན་ནང་ལུ་ཆུ་སྐམ་ནི་གི་ཉེན་ཁ་སྦོམ་འདུག་ལགས། If we don't revive it, there is risk for the villagers when the water source dries up. I carried out the revival works to attract tourists to visit the lake, which is believed to bring wealth. So, I started the revival works for the benefit of the community upon discussing with the Lama. ཚེ་གི་གཡང་ཚུ་ད་ཐོབ་ནི་མེན་ནོ་དེ་བླམ་དང་གཅིག་ཁར། Now the Gewog plans to carry out the revival works by gathering volunteers at the earliest. The situation is no different at Damkhar Lake, which is the source of irrigation water for paddy plantation for two households of Damkhar village. According to the local leaders, due to the drying of the lake and labor shortage, one of the households could not continue rice plantation and have cultivated maize in their paddy fields since 2021. The Gewog plans to revive the lake at Damkhar as well. The households are hopeful of resuming paddy cultivation if they get enough water following the lake revival. Besides, the Gewog believe that the revival of the lake will attract tourists. གོལ་ཌེན་མ་ཤི་ཟེར་ལགས། སྐྱེ་ལྡན་རིགས་སྣ་གི་ལྟ་བཤལ་ཅིག་ཨིན་ལགས། Gondi Gewog has golden mahseer to promote ecotourism. In addition, we have sacred sites and lakes to visit. If we receive guests, including international and domestic tourists, it will benefit the locals. ཕྱི་རྒྱལ་ལས་འབད་རུང་ཏེ་ལུང་ཕྱོགས་ལས་འབད་རུང་། He added that the Gewog administration has discussed the lake revival works with all the tshogpas of five gewogs of Gongdu Gewog. For Karma Wangdi in Mongar, this is Sonam Yuden for BBS News. And now a recap of the headlines. Poverty mapping survey shows huge variations in poverty within district. Bhutanese residing in Perth expressed disappointment over not being able to cast votes. And cold storage facility worth 56 million ngultrum remains underutilized due to lack of awareness in Wangdue Phodrang. And in the weather forecast from the National Centre for Hydrology and Meteorology, the weather tomorrow is likely to remain partly to mostly cloudy over the country with light rainfall or snowfall in high altitude areas. Southern parts of the country can expect mostly sunny weather. And the weather on Sunday and Monday will be sunny to partly cloudy across the country with light rain or snowfall over the high altitude areas. This is all we have from the newsroom today. For details and updates, visit our website bbs.bt, our Facebook page, YouTube, X and Instagram. Thank you for watching. Goodbye. The Drukair Royal Bhutan Airlines is thrilled to announce the resumption of twice weekly flights to Gelephu effective from 7th of January 2024. Flights will operate every Sunday and Thursday with an added connection to Yongphulla just in time for the upcoming national elections. The Bhutan Telecom Limited invites e-tender from eligible firms for the supply of BT power equipment, inverter and AVR 2024 and chemical earthings, LPS and TVSS 2024. E-tender must be submitted online on 5th of February 2024 before 5 p.m. and it will be opened on 6th of February at 2 p.m. Hard copy EMD must be submitted to the nearest Bhutan Telecom office. For details, please log on to www.tender.bt or email at procurement@bt.bt or call 17939055 or 17113756. The Bhutan Isuzu Motors extends their warm wishes for Happy New Year and Nyilu Tashi Delek to all past and potential customers. In celebration, they are providing New Year special offer for Isuzu D-Max Flat Deck at a special discount price of Ngultrum 8,24,307, along with free rain guard worth of Ngultrum 3,000. The actual price was Ngultrum 8,42,505, and now they are giving discount amount of Ngultrum 18,198. The offer is valid till 31st of January or till stock lasts, whichever comes first. When opportunity presents itself, grab it, hold on tight, and don't let it go. For bookings, please call 17884057 for Thimphu and 17980569 for Phuentsholing, or email at bhutanisuzu@gmail.com. The Royal Bhutan Police is responsible for ensuring the safety and security during election as per the Election Act of the Kingdom of Bhutan 2008. In this regard, the RBP informs the general public that carrying of any weapons during the poll day on 9th of January 2024 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearms, the RBP shall confiscate the firearms and charge sheet the defaulters to the court in accordance with the law. The Bhutan Duty Free Limited announces vacancies for the post of one internal auditor, one assistant manager, and one sales executive. A complete application form along with relevant documents must be submitted to the General Manager, BDFL, Corporate Head Office, Thimphu, within 15th of January 2024 before 4 p.m. For detailed terms of reference, please log on to www.bdfl.bt. The shortlisted candidates' name will be uploaded on their website. For further information, please call 02345015 during office hours. The Royal Monetary Authority of Bhutan notifies the general public that inward remittance received only up to 31st of December 2023 will be facilitated with the revamped 10% incentives by the authorized banks and money transfer operators. Inward remittances from Bhutanese living abroad remitted and received by Bhutanese individuals as of December 31st, 2023 only will be eligible for the 10% incentives. Any subsequent announcements regarding the incentives on inward remittance scheme will be communicated accordingly. For further clarification, please contact your respective banks or money transfer operators. The Bhutan Telecom Limited invites e-tender from the eligible firms for the BT GSM project Supply and Services 2024. E-tender must be submitted online on 30th of January 2024 at 11 a.m. and it will be opened on the same day at 2 p.m. Hard copy EMD must be submitted to the nearest Bhutan Telecom office. For details, please log on to www.tender.bt or email at procurement@bt.bt or call 17939055 or 17113756. The Bhutan Development Bank Limited announces vacancies for various positions for immediate recruitment. For further information, please log on to www.bdb.bt. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may contact the doctor at +919931729603 or pharmacy at +919523244358 or nurse at +919934469023. Sarpang Dzongkhag is host to numerous fruits. Almost all fruits are available except for very few that are not favorable by climatic reasons. Amongst many fruits grown here, bananas are regular tropical fruit. It is a living tropical fruit nurtured and cultivated by every household. I find even some of the higher areas, like Tsirang and even Sure in Gelephu, growing bananas. People have become more aware of the need to eat healthy foods. The use of this particular fruit has become increasingly significant. The consumers' demand for banana is now escalating. Banana is my favorite fruit. I love banana. I like banana. My favorite fruit is banana. I love to see banana. I usually eat banana after food. Even our old age, they used to suggest us that if you have a running stomach, diarrhea-like thing, then you should give banana to that patient. I love banana. You can ask my family. I love banana, and banana is always there in my house, and it's one of the best fruit. More or less, there is no concrete written evidence to ascertain the history of its origin. However, some information through verbal inquiry on this plant leaves us with confirmation to build on this important fruit plant. It is generally believed that it was grown by mankind at the dawn of civilization. ང་ལ་འདི་ཏེ་མ་པ་ར་ང་ར་སྐྱེས་སྒང་ལས་ར་ཏེ། Banana plants were there when I was a child. It grows in hot tropical region as well as in subtropical areas. Therefore, I believe that the bananas are grown in this place for a long time ago. Most farmers in these regions also believed that the edible bananas might have originated from hot and tropical regions of Assam in India. ལོ་གཅིག་ནང་ལུ་མ་པ་མང་སུ་མང་སུ་ར། Even the elders state that it could have come to this region by virtue of travelers leaving the shoot of this plant when they ran for trading errand in ancient time. Subsequently, the growing practices of banana have developed over the years, with settlement taking roots in the place favored by conditions. The increasing pace of population in the region prompted its cultivation. ཏེ་མ་པ་བཙུགས་ནི་འདི་ག་ར་གིས་ཨ་ཙི་རེ་རེ་རེ་གཉིས་གཉིས་རེ་རེ་གཉིས་གཉིས་ག་ར་གིས་བཙུགས། Each and every household in Sarpang region grows banana. Some farmers in Purana Basti grow more varieties of banana as they have fertile soil condition. མཱལ་བོག་ལོ་ཨ་ནི་ཚུ་བཙུགས་ཏེ་སྦེ་འདུག། ཏེ་མ་ཨ་ཙི་ལེགས་ཤོམ་ས་ལེགས་ཤོམ་འབད་ནི་འདི་གིས་ལེགས་ཤོམ་མི་འོང་མས། According to some studies, banana can be grown everywhere. It can be grown suitably within sea level to 2000 meters high altitude, but the growth varies according to microclimate. The climatic differences, climatic effect on the crop, on the banana, how does it fare? Now, one thing I have noticed in our Gelephu is that the tall varieties, they are very susceptible to wind, storm, you know, which we get once or twice in a year. Now, that is the time when they can't stay upright, they fell. So, before the fruit is ripened, the tree itself falls. Now, therefore, they should go for a dwarf variety. Yeah. It's easy to pick also. You don't need ladder to climb. Ladder to climb up, you know, yeah, because you can easily reach by hand. Though there is no exact numeric acreage record of banana cultivation in the region, banana is tropical fruit grown by almost all the farmers in Sarpang Dzongkhag. Edible banana plants are widespread in most settlement ranging from Singye till Tarathang Gewog. Even Jigmecholing and Doban Gewogs, located bit in higher altitude than other 10 Gewogs in Sarpang, also manages this fruit. ལེགས་ཤོམ་འདི་ར་ཨ་ནི་ལགས་ཨང་དང་པ་འདི། ཏེ་ཁོ་འདི་སྦོམ་ཤོས། This is one of the best bananas among many varieties that are grown here. This banana grows short and strong, but it is difficult to protect from animals and children. But then it yields good and fetch high price if sold in the market. ཏེ་གོང་སྦོམ་ཤོས་ཁོང་ཨིན། དེ་ལས་ཁོ་ལས་ལྷགཔ་འདི་ང་ལུ་མེད་ལགས་ང་བཅས་ནཱ། Over the years, banana has become a plantation fruit crop producing standard volumes of fruit at prices affordable to the consumers. Even the demand for consumers seem to have increased in the country, as many bananas are eaten each year than were eaten 10 years ago. My favorite fruit is banana and orange, and of course papaya also, I love it. Now banana can be taken anytime, anytime, even between the food, main food. If you have taken a lot of fatty food, the best thing is to take one banana at least after the food, then you have no problem digesting the heavy food. Bananas that are originated long time ago in these places have no seeds. Therefore, farmers multiply new banana plants by vegetative reproduction, planting seedling bits of rhizomes separated off from parent plants. A relatively new process, so-called meristem culture, which could provide a reliable and very quick method of propagation, is unknown to our farmers. Today, farmers follow a normal and ordinary method of planting new banana plants. While transplanting banana plant, they uproot the young shoot from mother plants and are then located. Then they dig a small pit on a suitable location and plant it by filling up loose topsoil and applying organic manure. After plantation, it takes not less than 18 months to grow from a small shoot to the point where its fruit is ready for harvesting. Some farmers in the region even say that this new plant gives fruit within a year after plantation. अब एउटामा एक सालमा 12-13 Banana is very easy to grow. It gives fruit within a year after plantation. तर अरूले चाहिँ 12-13 दिँदैन। Banana plant produce only one stem of bananas per plant. Once these bananas are harvested and cut, the stem dies back and rots in the soil, but a new shoot from the rhizome will ensure the cyclical life of this plant. Banana which we see today might have come from neighboring India. Years before, our farmers can freely import and sow the new plant into the new region, but today our farmers are restricted as they have to follow the rules of BAFRA. Presently, more than seven varieties of banana are found in Sarpang. The prominent varieties of banana that are grown locally are much similar to Cavendish banana group. These locally grown bananas are known by names that are colloquial to the natives. The local names must have had influence from the neighboring country, India. ང་ལ་འདི་འདྲཝ་མ་འདྲཝ་ཏེ་ཨ་ནི་གི་རིགས་ལེ་ཤ་ཅིག་འདུག་ལགས། ཏེ་ཅིག་ཨ་ནི་ Here in our region, I find varieties of banana. Banana like Tin Kesari, Dusri, Jaji, Malbhog, Chini Champa, Geu Kola and many more. ཅམ་པ་ལོ་དེ་ལས་གེའུ་ཀོ་ལ་ཟེར་ལེ་ཤ་ཅིག་འདུག། Among many varieties of banana, the dwarf Cavendish with short and strong plant is costly and yield good. But most of the people prefer to grow Geu Kola, associating to its flesh to butter, and Chini Champa for its sweetness like that of sugar. Not only sweet but aroma in it. This is a typical banana aroma, which makes it more palatable, you know. Taste much better because it carries this particular aroma, plus the sweetness, of course, in it. I love, there are a couple of varieties. In our local ones are the Chini Champa, very sweet. And there's another one, what they call, if you are a young, robust physical worker, you know, like farmers, then you should go for Jahaji. Jahaji, because it's bigger, fatter, and a lot of stuff in it. One banana can easily be sufficient for a big man. Red-skinned banana is a recent variety that has come up on the farmers' stage. It came out with the initiatives of a few farmers in the region. ཨ་ནི་ང་ལ་འདི་མ་པ་དམརཔོ་ཟེར་སླབ་ཨིན། ནཱ་ཅུ་ཅུ་མི་དཔེ་སྟོན་སྦེ། This is called red skin banana. I have recently planted this banana and it provides me good fruits. བཏུབ་བཏུབ་སྦེ། དེ་སྦེ་འབདཝ་ད་ཨ་ཙི་ཅིག་ཨ་ནི་ But the red skin banana plants rarely gives new shoots for its continuity of growth. ལེ་ཤ་ཅིག་ར་ཨ་ནི་ཟེར་ནི་མིན་འདུག། ཨ་ཙི་ཅིག་ཆུ་གོ་ཅིག་ཨ་ཙི་ཅིག་འཐོན་ནི་ཡོད་ཨིན་ཏེ། མ་པ་ཨ་ནི་འཐོན་ཏེ། དེ་སྦེ་ཨ་ཙི་ལུད་འདི་ I think it needs more manure than other plants. The red-skinned bananas do not change color during the maturing process. It is ready to use when they feel soft to touch. The flesh can be a slightly pink with a very sweet taste. The speciality of this banana is that it can be cooked or eaten raw. ཨ་ནི་ཁུ་གུ་འབདཝ་ད་ལས་ནི་དམརཔོ་དམརཔོ་སྦེ་ར་བཟོ་དོ་ལགས། ཤིང་གི་དམརཔོ་སྦེ། I have noticed that the red skin banana becomes red when it gets mature. That is an appropriate period to cut and store for complete seasoning. Bananas are one of the few fruits that would ripe best off the plant. Even in tropical growing areas, bananas for domestic consumption are cut green and stored in moist, shady places to ripen slowly. If they were left to ripen on the plant, they would ripe beyond the stipulated standard and become inedible by the time they are taken to the market, or else the fruit will get smashed when they are brought to the ground. They have a unique way of seeing whether the banana is ready to pluck or not. The natural indicator of checking if it is ready to consume or not can be ascertained from the physical change of its outer cover. The nipple or the tip of the fruit changes its color to somewhat brownish that is directly visible from the ground. Post the harvest of fruits from the stem, they dislodge any insects and plantation debris to avoid deterrents that can spoil it. So they store it into a safe room that has no influence of air or exposure. as it requires warm and humid condition. For better and quicker seasoning, paddy straw and rags are preferred as an agent to get it ripen. We can say that banana are ready to pluck when the tip of the banana becomes brownish and vanishes from it. Then we harvest the bananas and put it into a place wrapped by rags and paddy straws. Growing of banana in the region, unlike other fruits, need no manual works or proper attention once it starts growing. The fruit-bearing plant, after its yield is availed by the farmers, the new offshoot springs out for continuity. As such, it seems quite an easy job. However, farmers face problems of wild pest deterring the growth and quality harvest. There are many instances where elephants destroyed the crops. སེམས་ཅན་འདི་ཚུ་གིས་ག་ནི་ག་གིས་ཨ་ནི་ནོར་གླང་པོ་ཆེ་ལོ་དེ་ལས་རི་དྭགས་ཀྱི་གླང་པོ་ཆེ་གིས་འདི་ཚུ་ Wild animals like elephants and monkey destroy the banana. Therefore, it gives our farmer to grow less. ཏེ་ཨ་ནི་འབདཝ་ད་ཡར་འགྱོ་ནི་གི་གནས་ཁ་ཏེ་ཨ་ནི་ཅིག་ཅིག་ཕེན་སིང་རྐྱབ་སྟེ་ལུད་ལས་བཀོ་སྟེ་ཨ་ནི་འབདཝ་ད་འདི་ལེགས་ཤོམ་འོང་མས་ང་བཅས་ནཱ་དགེ་ལེགས་ཕུག་གི་ཏེ། Banana is totally edible except for the skin. This fruit is consumer friendly considering that it can be peeled off without much external exertion of force. Young or old, even the infants of barely 7 months are fed with this fruit. It's a fruit for all ages because, you see, the kids love it, yeah, children love it, you know. It's so easy to peel, so easy to consume. And elders, old ages people, they love it even without their teeth because it is so soft. It's a fruit for all the ages. The saying by the elders is very true, because in malnourished children, it has got all sorts of energy and the vitamins. In elder people, it prevents stroke. So it's a fruit for all ages. People consumed bananas as a fresh fruit. Bananas have no specific seasons. They are harvested all round the year, and consumers find it easy to get this fruit. The accessibility of this fruit in the market all through the year makes it the king of all fruits. Bananas of the different varieties are also a staple commodity, an essential ingredient for cooking many dishes. For Hindu family members, this fruit is indispensable. It is offered in religious ceremony. No people dislikes banana. དེ་ལས་ང་བཅས་ཀྱི་ཧིན་དུ་གི་ཆོས་ལུགས་འབདན་ཏེ་པར་སཱད་ཟེར་བཟོ་ནི་ཅིག་འདུག། According to Hindu religion, banana is one of the most important ingredient among other fruits to make an offering to God. ཨ་ན་རས་ཟེར་ཨ་ནི་ཚུ་ག་ར་ལ་ཟེར་སྦེ་ང་བཅས་ཀྱི་པར་སཱད་ཅིག་བཟོ་ནི་ཅིག། The banana has multiple uses besides the direct consumption of the fruit. Its leaves can be used for many purposes like roofing, wrappers, for fermentation process, fodder for animals, et cetera. The stem of this plant is also fed to the animals. ཨ་ནི་བཟའ་ནི་འདི་ཏེ་ཞིམ་ཏོང་ཏོ་སྦེ་རང་གཟུགས་ཕན་མ་གི་དོན་ལས་ཏེ་ལྟོ་བཟའ་ཚརཝ་ཅིག་དེ་ལས་ཨ་ནི་ཕུརུཊ། Bananas are consumed by many people. However, our people don't know the importance of eating this fruit. Children eat banana out of sweetness and flavor contained in it. མ་ཤེས་པར་འོང་ནི་མས། ཏེ་ང་ར་ཟེརཝ་ད་ཏེ་ཨ་ལུ་ཚུ་གིས་དེ་ལས་ཞིམ་མས་ཟེར་བཟའ་ད་མས། ཏེ་ང་བཅས་ཀྱིས་ཏེ་ནམ་འབད་རུང་ཏེ་བཟའ་ད་བཟའ་ད་པས་ཏེ་ཨ་ནི་ཚུ། There is a market niche that offers a trade alternative for established farmers. The banana fruit is now becoming a colorful display that the sellers in the shops often positioned as the first inflow at the very front of their retail shops. Likewise, it is the most common items sold in the Sunday market. Of course, India produces quite a lot of banana, so the scope to export to India may not be so much. But internal consumption, as I know today, is far less. Maybe because it's not available easily, or people are not so accustomed to eating it. Among the fruits, banana is one of the good because it serves not only as a fruit but also as a food, you see. Take two, three banana, gives you a good amount of food, you know. Now, if we can promote the habit, I think our internal market will be sufficient for a lot of people to grow bananas. Moreover, at the commercial front, the local banana grower says it is not promising as the return is very nominal. The logic is very obvious because it is available in plenteous. The sale of this yield to the vegetable market cannot be done due to low returns. Vendors pay very less that would not cover the transport charges. Therefore, they dispatch it to the nearest shop. I sell my banana to nearest shops because it is profitable as I don't need to pay transport charges. There is lots of market scope for bananas if we can grow into a large scale. Now I have only few plants of banana in my garden. That is just enough for home consumption. I don't sell for cash. The extensive cultivation with high quality and quantity of product could be initiated if there is better market scope. The area is very viable for the growth. Normally we take it that the banana is grown only in the hot, warm area. But it can be grown to quite a height, up to, say, 2,000, 2,500 feet above sea level. So that way it offers a lot of scope. And with the help from the agriculture, especially horticulture section, I think they can give us, number one, a good variety. Depending on the market choice, they can give us the variety, plus they can give us the services such as pest control, disease control. Climate-wise, soil-wise, no problem. Gelephu is the ideal place. And similar to Gelephu, like Sarpang and many other areas where in the foothill area of the Kharka Bahadur Basnet, who has been growing more than five varieties of banana in his land, says that his earnings are quite substantial. He is a happy banana cultivator as it gives him a better food for home consumption and income from the surplus to buy his basic essentials. ལོ་གཅིག་ནང་ལུ་མ་པ། In a year, I earn little amount of cash by selling bananas. The amount that I earn from banana helps me to buy some cooking items. Banana for me is an additional source of income for my family. From the nutritional standpoint, this fruit is said to be very good for our body. The nutritionist says that it is superior to other fruits. For instance, one banana is equated to three apples in its nutritional composition. Potassium salt is quite high. Potassium is 602 milligrams in one large size banana. I'm not talking about small size banana, it's large size banana has got potassium of 602, and calories, it contains 140 kilocalories. Proteins is 2 grams in it, and fiber content is 4 grams, and sodium is very low. Sodium is 2 milligrams, and carbohydrate is 36 grams in one large size banana. And among the vitamin contents, you have vitamin A, that's retinol, it's 123 international unit. And you have thiamine, that's vitamin B complex, thiamine 7 milligrams. It has got a riboflavin B6, and also folic acid, and vitamin C also is quite high, it's 14 milligrams per se. Among the minerals, it has got calcium, 9.2 milligrams, is quite high. Magnesium is also good, like 44.1 microgram, this microgram, and also it has got trace elements of zinc. It has got iron content. It's a very healthy food. It's a very healthy food, and when banana ripes, you know, the food value is more than when it is raw. A raw banana has got more starch in it, which is not easily, you know, digested. But a ripe banana has got all these nutritional values which I have pointed out. The banana contains the three natural fruit sugars, sucrose, fructose, and glucose. These three sugars combined because of different speeds of absorption into the human blood system and the presence of quality fiber give a sustained energy release that helps keep us sharp and alert. It has got a rich iron content also, so it's used in treating anemia. And the other thing is blood pressure. It's very good for hypertensive people to take banana. One banana a day will keep the doctor away. I should say, instead of saying one apple a day keeps the doctor away, banana, it contains high potassium, that is 602 milligrams in one large size banana. FDA also has approved, that's Food and Drug Administration of US, has approved banana to be given to the hypertensive patients. The other thing is brain power. It increases the brain power. A study by New England Journal of Medicine, about 200 students were given banana diet and their concentration level was studied, and they found out that it increases their ability to concentrate. And the other thing is banana also contains tryptophan. It's an amino acid. So it is used in treating depression. This tryptophan in the body converted into serotonin. Serotonin has got the effect of relaxation. So it is good to treat patients with depression with banana. Given in constipation, a banana, if you give a banana, it has got a high fiber content, so it acts as a laxative as well. If you have gastric ulcer, it coats the gastric mucosa, that's mucosa in the stomach, so it's given in case of ulcer as well. A study said that the flour of the banana, when cooked with curd and eaten, it increases the progesterone secretion, thereby regulating the menstruation. That's what they have found out. The other good effect of banana is in case of hangovers, no? If it is mixed with banana milkshake, it will give energy, number one. Number two, the banana has got a soothing effect in the gastric mucosa, so any acidity caused by over drinking, it will decrease the acidity in case of high acidity, gastritis and all. Banana is good. It has got pectin in it, and it coats the mucosa, and it's good in case of heartburn as well. Study has shown in United States of America that banana alone reduces the stroke rate by 40%. Hypertension can lead to stroke, so it is very good for preventing strokes in it. It has got a good effect on the nervous system as well. It has got rich in vitamin, all the vitamins, so it is used in case of neuropathies also, to treat neuropathies. In case of morning sickness, in pregnancy you get morning sickness in the first trimester of pregnancy. So it is a good source of energy and it reduces the morning sickness in case of first trimester pregnancy. So I think overall, banana has got very good medicinal value, especially in case of hypertension as well as strokes. Banana is grown in rampant, in abundance, and is the most commonly grown fruit in every household. Considering the favorable conditions for its growth, the future looks resplendent and promising. This can compete in the cash crop markets in the region. We have plenty of land in the southern Bhutan where we can grow banana right up to, you know, Chirang and Gedu. This area also a banana grows. It's a tropical fruit, but anyway, in this area it can grow. And there are many varieties of banana which is grown right up to Dagana, Tsirang, and as well as Wamrong in the east also it grows. So there's something has to be done to increase the production of banana in our country. The operating cost is not much comparing to other crops, but the very idea of promoting this fruit is faced with constraints since it doesn't have market. Someday, if the trend is not changed, the growth could possibly become extinct. The disease and animal nuisance could contribute to its fate of meeting the natural death. ཏེ་རྙིངམ་འདི་ཚུ་ཡལ་འགྱོ་ནི་གི་ཉེན་ཁ་ཅིག་འདུག། ཏེ་ཨ་ནི་ཚུ་ག་ར་ཏེ་ལེགས་ཤོམ་སྦེ་བཞག་དགོ་ཟེར་ཏེ་གསུངས་ཏེ་སྦེ་འདུག། There are chances that our present varieties of banana may vanish in future if no proper care is taken. It is a high time that the farmer as well as the government in hand must approach to promote this fruit crop both in terms of quality and quantity. ཏེ་མི་སེར་ཚུ་གིས་སྤྲོ་བ་བསྐྱེད་དེ་སྦེ་ར་ཏེ་ལཱ་འབད་འོང་། Therefore, there is need for proper research and necessary intervention of the royal government to sustain and improve the viability of extensive growth. We could borrow the projects prevalent in other countries. Our people buy banana chips and other related products from India when it can be possible within the country. The local farmers can greatly benefit from this initiative. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo and welcome to BBS News. I'm Kezang Wangmo with today's news bulletin. Let's look at the headlines. Poverty mapping survey reports huge variations in poverty within district. And Bhutanese residing in Perth expressed disappointment over not being able to cast votes. And cold storage facility worth 56 million ngultrum remains underutilized due to lack of awareness in Wangdue Phodrang. Now the details. The gewogs or towns within Mongar, Zhemgang and Chukha districts reported a huge variation in the number of population living below the national poverty line, also called the poverty headcount rate. This is according to the National Statistics Bureau's recently published poverty mapping survey. Poverty mapping survey shows huge discrepancies in poverty headcount rate or percentage of population living below the national poverty line in gewogs of Mongar, Zhemgang and Chukha. According to the Poverty Analysis Report of Bhutan 2022, the national poverty line stands at 6,204 ngultrum, meaning an individual will need at least 6,204 ngultrum to fulfill the basic necessities such as food and shelter. According to the Poverty Mapping Survey, in Zhemgang, the percentage of population living below the national poverty line ranges from nearly 10% in Zhemgang town compared to over 50% in Bardo Gewog. Similarly, in Mongar, almost 3% of the population in Mongar Gewog live below the national poverty line compared to more than 46% of population in Kengkhar Gewog living below the national poverty line. As for Chukha, the poverty headcount rate ranges from more than 4% in Gedu to nearly 44% in Dungna and Metenkha Gewogs combined. The survey also found that Bardo, Goshing, Pangkhar and Shingkhar in Zhemgang, and Kengkhar and Silambi in Mongar have the highest poverty headcount rate. According to the report, the wide disparity across gewogs or towns within the same district emphasizes the need for the government to prioritize targeted budget allocation to reinforce poverty reduction, service delivery, and social protection interventions. The government today allocates annual grants to each gewog based on various parameters. The poverty rate is one of the parameters. The others include geographical size, number of people, and household income, among others. Samten Dolkar, BBS News. Lhamoizingkha Dungkhag in Dagana, which is a bustling area, has been facing fuel shortage since the pandemic. However, the shortage has become quite acute in the last few months. A few days ago, on the New Year's Eve, residents visiting the Dungkhag's only fuel depot had to return with no or little fuel. Lhamoizingkha is a busy settlement with several economic activities such as export of boulders, aggregates, mines and minerals taking place. However, the only fuel depot in the area is struggling to meet the residents' demand for fuel. कोही बेला भनेको बेला ग्यास पाउँदैन, भनेको बेला गाडीमा तेल हुँदैन। We don't get LPG at times and we run out of fuel in our vehicles. We sometimes face emergencies or fall sick and have to travel, but fuel is not available. Sometimes they say the fuel has been reserved for some people or emergencies like ambulances, and they usually don't give it to us. हामी जस्तो पब्लिकलाई चाहिँ यति सजिलो गरेर दिँदैन। People say the shortage is even more prevalent during monsoons, when the area remains cut off from India due to swelling river. That is why people mostly carry out export businesses during winters. However, the shortage of fuel is affecting their business. Some of them travel to nearby fuel stations to refuel their cars. तेलको सर्टेज हुनाले गर्दाखेरि Due to the shortage of fuel, I am on my way to Thagapela. I have to go there to get fuel at night and come back because three vehicles are lying idle without fuel. अन्त यता कल गर्दा Likewise, the shortage of fuel is also affecting the driving institute in the area. Regarding the fuel crisis out here, the problem issues is very serious because it's affecting the company and also affecting the trainees, because at the right time we cannot give the training if there is no fuel. म चाहिँ देवीटारबाट आउँछु। I come from Devitar to Kalikhola for my driving classes. Last time also we faced fuel shortage and the issue is still there. Therefore, I am heading home now. भएर अब फर्केर जाँदैछु। The Druk Petroleum Corporation, which runs the fuel station, said that their new stock of 6,000 litres of diesel and 8,000 litres of petrol will arrive tomorrow. According to the senior in charge of the station, the depot used to receive around 21,000 litres of diesel and 10,000 litres of petrol in a week before the pandemic. However, the supply has fallen to 8,000 litres of diesel and 4,000 litres of petrol in a week. As a precautionary measure, when the stock is left with 1,000 litres of fuel, the depot reserves it for government vehicles and for emergency purposes. Nonetheless, it seems like the shortage will be addressed in the near future. The Lhamoizingkha Drungpa said that he has written about the shortage to the Department of Trade. Moreover, the Dungkhag administration has also issued clearance and allocated an area to the SDCL for the construction of a new fuel station. For Devika Pradhan in Dagana, this is Kipchu for BBS News. In the next 4 days, close to 500,000 eligible voters will have cast their votes and have elected the next government. However, not all eligible voters will be able to exercise their voting rights. Among those are Bhutanese living abroad, accompanying their spouses and relatives as their dependents. Although not every one of them is bothered by the ongoing parliamentary elections back home, some of them, a group of Bhutanese in Australia to be specific, expressed their disappointment over not being able to cast their votes this time. As the nation gears up for the poll day scheduled on Tuesday, several Bhutanese overseas who are unable to cast their votes have been left disappointed. This year, only those on student visa are eligible to vote, unlike the past elections. Majority of the Bhutanese in Perth on non-student visa as dependents and on graduate visa say it is not fair. They added that all Bhutanese should be allowed to exercise their rights to vote irrespective of where they reside. ཏེ་ང་བཅས་ནཱ་ཌི་པེན་ཌེནཊ་འདི་ཚུ་འདི་བོཊ་བཙུགས་ཐབས་མི་ཆོག་ཨིན་བཟུམ་འབདཝ་ད་ལུ། My husband is a student here and he is allowed to vote and I'm not able to. When my husband's postal ballot arrived in the mailbox, it wasn't a good feeling. It felt like he is the Bhutanese and that I am treated like someone who has abandoned the country. སེམས་ཁ་ལུ་མ་འདྲཝ་ཅིག་སྦེ་ཐོན་བྱུང་མས་ཟེར་ཞུ་ནི་སྦེ་ཨིན་ལགས། དཔེར་ན་ཨོསི་ཊྲེ་ལི་ཡ་བཟུམ་ཅིག་འབད་བ་ཅིན་འདི་ཁོང་པེ་ཤ་བཏང་མི་རྐྱངམ་ཅིག་མེན་པ་ལགས། སོ་ང་བཅས། In Australia, for example, only the students can vote and dependents like us do not have the right to vote. I don't understand why all Bhutanese citizens should be allowed to vote wherever we are. ཨིན་ཟེར་བའི་གི་ངོ་རྟགས་ཡོད་ཅིག་ཡོད་ཞིནམ་ལས་འདི་བོཊ་རྐྱབ་ནིའི་རའིཊ་འདི་ཐོབ་དགོཔ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན། ཚོགས་རྒྱན་གྱི་ཐད་ཁར་འབདཝ་ད་ལུ་ང་བཅས་ཀྱིས་ད་སློབ་ཕྲུག་རྐྱངམ་ཅིག་མེན་པར། When it comes to voting, it should not just be for the students. I'm a dependent and I would be grateful if we can also be allowed to cast our sacred ballot in the future. ང་བཅས་ལུ་ཡང་ཏེ་ཚོགས་རྒྱན་བཙུགས་ནི་གི་གོ་སྐབས་ཅིག་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། ང་བཅས་ལུ་འདི་ད་ཨ་ནི་ཚོགས་རྒྱན་བཙུགས་ནི་མེད་པའི་གི་དབང་ཚད་ཅིག་མེདཔ་ལས་བརྟེན་ཏེ་གིས། If we want a strong and capable government, everyone needs to participate and play a role. Although it does not make us happy, I'm sure the government has done its research and reasons on why we are not allowed to vote. གཞུང་གིས་དེ་ནང་ལུ་གྲུབ་འབྲས་ཅིག་རུང་ཞིབ་འཚོལ་མ་འབད་བ་ཅིན་ཏེ་མི་འབད་འོང་ཟེར་མནོ་བཏངམ་མས་ལགས། རྒྱལ་ཁབ་ལུ་ཕན་ཐོགས་པའི་གི་མི་སེར་ལུ་ཕན་ཐོགས་པའི་གི་གཞུང་སྐྱོང་འདི་བཙག་འཐུ་དྲག་པོ་དྲག་ཅིག་འབད་བ་ཅིན་ཏེ་ང་བཅས། If you want to elect a capable government, we should be allowed to vote. Majority of the Bhutanese here are not students. They are dependents of students and other visa holders who are not able to vote this year. Therefore, thousands of Bhutanese here are unhappy. ང་བཅས་སྟོང་ཕྲག་སྟོང་ཕྲག་ལས་བཅད་དེ་གིས་སྦེ་ང་བཅས་མི་སེར་འདི་ཚུ་མང་ཤོས་ཐུགས་ཕམ་ཞིནམ་ལས་ཟེར་ཨ་ནི་ཞུ་ནི་ལགས། ང་བཅས་ཡར་ད་ལོག་འགྱོ་དགོ་པས་སྨོ་ལགས། ནེ་ཤ་ནཱལ་ཨིན་ཊེ་རེསཊ་ནང་ལུ་ང་བཅས་བཅའ་མར་གཏོགས་དགོ་པས་ལགས། We need to return to Bhutan and we like to participate in national issues. So, in order to elect a capable government, I think it is important for us to vote, but if this is a decision from the leaders, we are happy to follow it for national interest, even though it does not make us happy. ཨ་ནི་འདི་ང་བཅས་ཀྱིས་འབད་ཡི་ཟེར་ཞུ་ནི་ལགས། ཏེ་འབྲུག་པའི་མི་སྟོང་ཕྲག་20་ནང་ཡོད་པ་ཅིན་ཅིག་4500་ལུ་རྐྱངམ་ཅིག་ཚོགས་རྒྱན་བཙུགས་ནི་གི་གོ་སྐབས་འདུག་ལགས། I'm not sure where this new rule came from, but only small portion of the Bhutanese population in Perth are eligible to vote unless you are a student. We are not happy about this. I would like to request the institutions concerned to revisit this decision and weigh the gravity of the situation and allow all Bhutanese overseas to take the gift to cast our sacred ballot from the throne. ཏེ་གནང་སྟེ་སྦེ་བཀའ་དྲིན་བསྐྱང་གནང་ཟེར་ང་བཅས་ཁ་ཐུག་ལས་ད་ལགཔ་གཉིས་གཅིག་བསྡོམས་ཏེ་སྦེ་གསོལཝ་བཏབ་ནི་ཟེར་རུང་ཨ་ནི་ཨིན་ལགས། They are unable to vote for the fourth National Assembly elections because of the ECB's postal ballot rules and regulations of the Kingdom of Bhutan 2018. According to the rule, postal ballots are eligible only to diplomats and persons working in the embassies of the Kingdom of Bhutan, persons residing outside Bhutan for the performance of special government duty, members of the armed forces and civil servants. Spouses or dependents residing with individuals in these job categories are also eligible for postal ballots. In addition, students, trainees, and other groups of voters specified by the Commission in consultation with the government are also entitled to postal ballot services. The ECB did not want to comment on the matter. This is Deki Lhazom for BBS News. People of Wokmanang Chiwog in Trashiyangtse's Bumdeling Gewog have been losing their cattle to the depredation of Asiatic wild dogs since a few years ago. This has left the farmers distressed as there is no compensation scheme in place at the moment for the lost cattle. The farmers say they lose around three to four cattle in a month to wild dog attacks. This has been going on for almost 3 years now, according to them. Villagers say around 50 cattle in the Chiwog have been killed by the canines so far. They say it is risky for them to free their cattle beyond the electric fences, as the carnivores attack them when there are no herders around. We did not even get the carcass of our dead cows. Some were dragged to the river and some were thrown down the cliffs last year. I lost all my cattle to wild dogs. སྒོ་ནོར་སེམས་ཅན་འདི་ཚུ་ལུ་འབདན་ཏེ་ད་ཨ་རྟག་ར་ཟླཝ་རེ་ཆད་མེད་པར་ཁ་ཙ་ཁ་ཉིནམ་ The wild dogs attack our cattle frequently. Just a few days ago, my neighbors told me that their cattle were attacked. During winters, three to four cows are harmed every month. ནོར་གསུམ་གསུམ་བཞི་དེ་ཅིག་འདི་གནོདཔ་བཀལ་ས་ར་དེ་སྦེ་ཡོད་ཟེར་ཞུ་ནི་ལགས། Last year, one of my calves were killed and there was nothing left of it. And a few months ago, I lost another one to the wild dogs. I lost three in total. According to Phumdeling Gewog officials, although they have been receiving reports of cattle being killed by the predators, they say as there is no budget allocated to compensate the farmers as of now, there is not much they can do about it. Meanwhile, the Phumdeling Wildlife Sanctuary did not comment on the matter. For Ngawang Tenzin in Trashiyangtse, this is Kipchu for BBS News. To preserve and supply surplus vegetables, dairy products and meat items to schools, the government has been building cold storage facilities in different regions of the country. However, the farmers are still reluctant to capitalize on the opportunities of the cold storage facilities. In Wangdue Phodrang, only three people have used the facility after it opened some 5 months ago. The cold storage facility at Rinchengang in Wangdue Phodrang was opened in August last year. It has 13 chambers with the total capacity to store 300 tons of vegetables, fruits and livestock products. Today, only three chambers are being used by three individuals. They have been storing meat items and potatoes for about 5 months now. The rest of the chambers have been empty. According to the district agriculture officer, people are apprehensive about changes in the prices of the products. They fear that they might not get the expected prices if they keep the products stored for months. ད་ཁོང་གིས་ལག་ལེན་མ་འཐབ་མི་ཅིག་རྒྱུ་མཚན་འདི་ང་བཅས་ཀྱི་ཁ་ཐུག་ལས་ཨ་ནི་སྦེ་ Firstly, people have no experience of storing the products, which makes them lack confidence in the facility. And secondly, they say our storage facility is far from the market, which could incur huge transportation charges. ཏེ་ཉམས་ཚད་སྦེ་ཏེ་ཅིག་འདི་དེ་སྦེ་འབག་མི་འོང་མས་ཞུ་ནི་ཨིན་ལགས། Another factor deterring people from using the facility is the fee for utilizing the facility. They have to pay 33 chetram per kilogram in a month to store the product, which the agriculture officer says is affordable. In an effort to show that farm produce can be stored for a longer duration at the facility, the District Agriculture Office and the Food Corporation of Bhutan, FCBL, have stored chilies in one of the chambers for over a month. The demonstration is expected to encourage farmers to use the cold storage facility. ད་ལས་ཕར་ང་བཅས་ཀྱིས་མོ་བཏབ་ཨ་ཙི་རེ་ཨ་ཙི་རེ་འབད་ནི་འགོ་བཙུགས་འདུག་པ་ལགས། ད་ཧ་ We have started storing vegetables and other products on trial. We found out that chilies can be stored for a month. If we store chilies for more than a month, they start drying up. Likewise, we can store potatoes for about 4 months. After that, the sugar content in the potatoes decreases. ཤུ་གར་ཀོན་ཊེནཊ་འདི་ཏེ་ཨ་ནི་ཨ་ཙི་ཅིག་མངམ་འགྱོ་སྦེ་དེ་ལས་ཨ་ནཱ་ལུ་མི་བཏུབ་པས་ཟེར་ཞུ་ནི་ཨིན་ལགས། ད་ལྟོ་ཨེ་མ་ཤརཝ་ད་ལུ་ལགས་ཨེ་མ་ཨ་ཙི་ཅིག་ཌའི་འགྱོ། The chili started drying up because there is no auto humidifier. There is neither a data recording system nor a setting facility. So I think there is a need for an auto humidifier facility at the cold storage. ཨེ་ཅིག་དཀའ་ངལ་ཅིག་འདི་གིས་ཐོནམ་མས་ཟེར་ཞུ་ནི་ལགས། They also plan to store other products and sensitize the people. Besides, the district agriculture office has been creating awareness about the facility through Gewog agriculture extension officials. It seems only time will reveal whether farmers will embrace the cold storage facility, enabling them to supply vegetables, fruits and livestock products during off-seasons, yielding financial gains, or the cold storage constructed with 56 million ngultrum will become another underutilized structure. For Changa Dorji in Wangdue Phodrang, this is Deki Lhazom for BBS News. Residents of Salibi village at Gondu Gewog in Mongar depend on Weringla Lake as their main source of water for both drinking and irrigation purposes. However, the lake is drying up, leaving the residents worried. The Gondu Gewog administration is now planning to initiate revival of the lake to ensure the water source doesn't dry up. Weringla Lake is located about a kilometer below the newly constructed Weringla Dungkhag office. The lake is almost dried up and calls for revival. The lake is the main source of water for 15 households of Salabi village, which is located below the lake. The villagers have constructed a concrete water reservoir near the water source. If the lake dries up, we will not get water. We depend on the water from the lake for drinking purpose. Water is essential for us. There won't be water at the source if the lake dries up. As we don't have any other water source, we depend on the lake. The other water sources are far from our village. Worried about the issue, 59-year-old Rinchen Tshering carried out revival of the Weringla Lake in 2021. He had cleared the lake and planted trees around it, but the works weren't successful as wild animals damaged the trees due to lack of a fencing. ག་དེམ་ཅིག་སྦེ་ང་བཅས་ནཱ་ཉམས་བཅོས་མ་འབད་བ་ཅིན་གཡུས་ཚན་ནང་ན་ལུ་ཆུ་སྐམ་ནི་གི་ཉེན་ཁ་སྦོམ་འདུག་ལགས། If we don't revive it, there is risk for the villagers when the water source dries up. I carried out the revival works to attract tourists to visit the lake, which is believed to bring wealth. So, I started the revival works for the benefit of the community upon discussing with the Lama. ཚེ་གི་ཡང་སོ་ད་ཐོབ་ནི་མེན་ནོ་དེ་བླམ་དང་གཅིག་ཁར། Now the Gewog plans to carry out the revival works by gathering volunteers at the earliest. The situation is no different at Damkhar Lake, which is the source of irrigation water for paddy plantation for two households of Damkhar village. According to the local leaders, due to the drying of the lake and labor shortage, one of the households could not continue rice plantation and have cultivated maize in their paddy fields since 2021. The Gewog plans to revive the lake at Damkhar as well. The households are hopeful of resuming paddy cultivation if they get enough water following the lake revival. Besides, the Gewog believe that the revival of the lake will attract tourists. གོལ་ཌེན་མ་ཤུ་ཟེར་ལགས། སྐྱེ་ལྡན་རིགས་སྣ་གི་ལྟ་བཤལ་ཅིག་ཨིན་ལགས། Gondi Gewog has Golden Mahseer to promote ecotourism. In addition, we have sacred sites and lakes to visit. If we receive guests, including international and domestic tourists, it will benefit the locals. ཕྱི་རྒྱལ་ལས་འབད་རུང་ཏེ་ལུང་ཕྱོགས་ལས་འབད་རུང་། He added that the Gewog administration has discussed the lake revival works with all the tshogpas of five gewogs of Gongdu Gewog. For Karma Wangdi in Mongar, this is Sonam Yuden for BBS News. And now a recap of the headlines. Poverty mapping survey shows huge variations in poverty within district. Bhutanese residing in Perth expressed disappointment over not being able to cast votes. And cold storage facility worth 56 million ngultrum remains underutilized due to lack of awareness in Wangdue Phodrang. And in the weather forecast from the National Centre for Hydrology and Meteorology, the weather tomorrow is likely to remain partly to mostly cloudy over the country with light rainfall or snowfall in high altitude areas. Southern parts of the country can expect mostly sunny weather. And the weather on Sunday and Monday will be sunny to partly cloudy across the country with light rain or snowfall over the high altitude areas. This is all we have from the newsroom today. For details and updates, visit our website bbs.bt, our Facebook page, YouTube, X, and Instagram. Thank you for watching. Goodbye. The Drukair Royal Bhutan Airlines is thrilled to announce the resumption of twice weekly flights to Gelephu effective from 7th of January 2024. Flights will operate every Sunday and Thursday with an added connection to Yongphulla just in time for the upcoming national elections. The Bhutan Telecom Limited invites e-tender from eligible firms for the supply of BT power equipment, inverter and AVR 2024 and chemical earthings, LPS and TVSS 2024. E-tender must be submitted online on 5th of February 2024 before 5 PM and it will be opened on 6th of February at 2 PM. Hard copy EMD must be submitted to the nearest Bhutan Telecom office. For details, please log on to www.tender.bt or email at procurement@bt.bt or call 17939055 or 17113756. The Bhutan Isuzu Motors extends their warm wishes for Happy New Year and Nyilu Tashi Delek to all past and potential customers. In celebration, they are providing New Year special offer for Isuzu D-Max Flat Deck at a special discount price of Ngultrum 8,24,307, along with free rain guard worth of Ngultrum 3,000. The actual price was Ngultrum 8,42,505, and now they are giving discount amount of Ngultrum 18,198. The offer is valid till 31st of January or till stock lasts, whichever comes first. When opportunity presents itself, grab it, hold on tight, and don't let it go. For bookings, please call 17884057 for Thimphu and 17980569 for Phuentsholing, or email at bhutanisuzu@gmail.com. The Royal Bhutan Police is responsible for ensuring the safety and security during election as per the Election Act of the Kingdom of Bhutan 2008. In this regard, the RBP informs the general public that carrying of any weapons during the poll day on 9th of January 2024 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearms, the RBP shall confiscate the firearms and charge sheet the defaulters to the court in accordance with the law. The Bhutan Duty Free Limited announces vacancies for the post of one internal auditor, one assistant manager, and one sales executive. A complete application form along with relevant documents must be submitted to the General Manager, BDFL, Corporate Head Office, Thimphu, within 15th of January 2024 before 4 PM. For detailed terms of reference, please log on to www.bdfl.bt. The shortlisted candidates' name will be uploaded on their website. For further information, please call 02345015 during office hours. The Royal Monetary Authority of Bhutan notifies the general public that inward remittance received only up to 31st of December 2023 will be facilitated with the revamped 10% incentives by the authorized banks and money transfer operators. Inward remittances from Bhutanese living abroad remitted and received by Bhutanese individuals as of December 31st, 2023 only will be eligible for the 10% incentives. Any subsequent announcements regarding the incentives on inward remittance scheme will be communicated accordingly. For further clarification, please contact your respective banks or money transfer operators. The Bhutan Telecom Limited invites e-tender from the eligible firms for the BT GSM project supply and services 2024. E-tender must be submitted online on 30th of January 2024 at 11 a.m. and it will be opened on the same day at 2 p.m. Hard copy EMD must be submitted to the nearest Bhutan Telecom office. For details, please log on to www.tender.bt or email at procurement@bt.bt or call 17939055 or 17113756. The Bhutan Development Bank Limited announces vacancies for various positions for immediate recruitment. For further information, please log on to www.bdb.bt. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may contact the doctor at +919931729603 or pharmacy at +919523244358 or nurse at +919934469023. Sarpang Dzongkhag is host to numerous fruits. Almost all fruits are available except for very few that are not favorable by climatic reasons. Amongst many fruits grown here, bananas are regular tropical fruit. It is a living tropical fruit nurtured and cultivated by every household. I find even some of the higher areas, like Tsirang and even Sure in Gelephu, growing bananas. People have become more aware of the need to eat healthy foods. The use of this particular fruit has become increasingly significant. The consumers' demand for banana is now escalating. Banana is my favorite fruit. I love banana. I like banana. My favorite fruit is banana. I love to see banana. I usually eat banana after food. Even our old age, they used to suggest us that if you have a running stomach, diarrhea like thing, then you should give banana to that patient. I love banana. You can ask my family. I love banana, and banana is always there in my house, and it's one of the best fruit. More or less, there is no concrete written evidence to ascertain the history of its origin. However, some information through verbal inquiry on this plant leaves us with confirmation to build on this important fruit plant. It is generally believed that it was grown by mankind at the dawn of civilization. ང་ལ་འདི་ཏེ་མ་པ་ར་ང་ར་སྐྱེས་པའི་སྒང་ལས་ར་ཏེ། Banana plants were there when I was a child. It grows in hot tropical region as well as in subtropical areas. Therefore, I believe that the bananas are grown in this place for a long time ago. Most farmers in these regions also believed that the edible bananas might have originated from hot and tropical regions of Assam in India. ལོ་གཅིག་ནང་ལུ་མ་པ་མང་སུ་མང་སུ་ར། Even the elders state that it could have come to this region by virtue of travelers leaving the shoot of this plant when they ran for trading errand in ancient time. Subsequently, the growing practices of banana have developed over the years, with settlement taking roots in the place favored by conditions. The increasing pace of population in the region prompted its cultivation. ཏེ་མ་པ་བཙུགས་ནི་འདི་ག་ར་གིས་ཨ་ཙི་རེ་རེ་རེ་གཉིས་གཉིས་རེ་རེ་གཉིས་གཉིས་ག་ར་གིས་བཙུགས། Each and every household in Sarpang region grows banana. Some farmers in Purana Basti grow more varieties of banana as they have fertile soil condition. མཱལ་བྷོག་ལོ་ཨ་ནི་ཚུ་བཙུགས་ཏེ་སྦེ་འདུག། ཏེ་མ་ཨ་ཙི་ལེགས་ཤོམ་ས་ལེགས་ཤོམ་འབད་ནི་འདི་གིས་ལེགས་ཤོམ་འོང་མས། According to some studies, banana can be grown everywhere. It can be grown suitably within sea level to 2000 meters high altitude, but the growth varies according to microclimate. The climatic differences, climatic effect on the crop, on the banana, how does it fare? Now, one thing I have noticed in Gelephu is that the tall varieties, they are very susceptible to wind, storm, you know, which we get once or twice in a year. Now, that is the time when they can't stay upright, they fell. So, before the fruit is ripened, the tree itself falls. Now, therefore, they should go for a dwarf variety. It's easy to pick also. You don't need ladder to climb. Ladder to climb up, you know, because you can easily reach by hand. Though there is no exact numeric acreage record of banana cultivation in the region, banana is tropical fruit grown by almost all the farmers in Sarpang Dzongkhag. Edible banana plants are widespread in most settlement, ranging from Singye till Tarathang Gewog. Even Jigmecholing and Doban Gewogs, located bit in higher altitude than other 10 Gewogs in Sarpang, also manages this fruit. ལེགས་ཤོམ་འདི་ར་ཨ་ནི་ལགས་ཨང་དང་པ་འདི། ཏེ་ཁོ་འདི་སྦོམ་ཤོས། This is one of the best bananas among many varieties that are grown here. This banana grows short and strong, but it is difficult to protect from animals and children. But then it yields good and fetch high price if sold in the market. ཏེ་གོང་སྦོམ་ཤོས་ཁོང་ཨིན། དེ་ལས་ཁོ་ལས་ལྷགཔ་འདི་ང་ལ་མེད་ལགས་ང་བཅས་ནཱ། Over the years, banana has become a plantation fruit crop, producing standard volumes of fruit at prices affordable to the consumers. Even the demand for consumers seem to have increased in the country, as many bananas are eaten each year than were eaten 10 years ago. My favorite fruit is banana and orange, and of course papaya also, I love it. Now, banana can be taken anytime, anytime, even between the food, main food. If you have taken a lot of fatty food, the best thing is to take one banana at least after the food, then you have no problem digesting the heavy food. Bananas that are originated long time ago in these places have no seeds. Therefore, farmers multiply new banana plants by vegetative reproduction, planting seedling bits of rhizomes separated off from parent plants. A relatively new process, so-called meristem culture, which could provide a reliable and very quick method of propagation, is unknown to our farmers. Today, farmers follow a normal and ordinary method of planting new banana plants. While transplanting banana plant, They uproot the young shoot from mother plants and are then located. Then they dig a small pit on a suitable location and plant it by filling up loose topsoil and applying organic manure. After plantation, it takes not less than 18 months to grow from a small shoot to the point where its fruit is ready for harvesting. Some farmers in the region even say that this new plant gives fruit within a year after plantation. अब एउटामा एक सालमा 12-13 वटा। Banana is very easy to grow. It gives fruit within a year after plantation. तर अरूले चाहिँ 12-13 दिँदैन। Banana plant produce only one stem of bananas per plant. Once these bananas are harvested and cut, the stem dies back and rots in the soil, but a new shoot from the rhizome will ensure the cyclical life of this plant. Banana which we see today might have come from neighboring India. Years before, our farmers can freely import and sow the new plant into the new region, but today our farmers are restricted as they have to follow the rules of BAFRA. Presently, more than seven varieties of banana are found in Sarpang. The prominent varieties of banana that are grown locally are much similar to Cavendish banana group. These locally grown bananas are known by names that are colloquial to the natives. The local names must have had influence from the neighboring country, India. ང་ལ་འདི་འདྲཝ་མ་འདྲཝ་ཏེ་ཨ་ནི་གི་རིགས་ལེ་ཤ་ཅིག་འདུག་ལགས། ཏེ་ཅིག་ཨ་ནི་ Here in our region, I find varieties of banana. Banana like Tin Kesari, Dusari, Jaji, Malbok, Chini Champa, Geu Kola and many more. ཅི་ནི་ཅམ་པ་ལོ་དེ་ལས་གེའུ་ཀོ་ལ་ཟེར་ལེ་ཤ་ཅིག་འདུག། Among many varieties of banana, the dwarf Cavendish with short and strong plant is costly and yield good. But most of the people prefer to grow Geu Kola, associating to its flesh to butter, and Chini Champa for its sweetness like that of sugar. Not only sweet, but aroma in it. This is a typical banana aroma, which makes it more palatable, you know. Taste much better because it carries this particular aroma, plus the sweetness, of course, in it. I love, there are a couple of varieties. In our local ones are the Chini Champa, very sweet. And there's another one, what they call, if you are a young, robust physical worker, you know, like farmers, then you should go for Jahaji. Jahaji, because it's bigger, fatter, and a lot of stuff in it. One banana can easily be sufficient for a big man. Red-skinned banana is a recent variety that has come up on the farmers' stage. It came out with the initiatives of a few farmers in the region. ཨ་ནི་ང་ལ་འདི་མ་པ་དམར་སེར་སླབ་ཨིན། ན་ཅུ་ཅུ་མི་ཨ་ཏེ་ཏིན་སྦེ། This is called red skin banana. I have recently planted this banana and it provides me good fruits. ཏིན་ཏུ་སྦེ། དེ་སྦེ་འབདཝ་ད་ཨ་ཙི་ཅིག་ཨ་ནི་ But the red skin banana plants rarely gives new shoots for its continuity of growth. ཨ་ཙི་ཅིག་ར་ཨ་ནི་དོན་མིན་འདུག། ཨ་ཙི་ཅིག་ཆུ་གོ་ཅིག་ཨ་ཙི་ཅིག་འཐོན་ནི་ཡོད་ཨིན་ཏེ། མ་པ་ཨ་ནི་འཐོན་ཏེ། དེ་སྦེ་ཨ་ཙི་ལུད་འདི་ I think it needs more manure than other plants. The red-skinned bananas do not change color during the maturing process. It is ready to use when they feel soft to touch. The flesh can be a slightly pink with a very sweet taste. The speciality of this banana is that it can be cooked or eaten raw. ཨ་ནི་ཁུ་གུ་འབདཝ་ད་ལས་ནི་དམར་དམར་སྦེ་ར་བཟོ་དོ་ལགས། ཤིང་གི་དམར་སྦེ། I have noticed that the red skin banana becomes red when it gets mature. That is an appropriate period to cut and store for complete seasoning. Bananas are one of the few fruits that would ripe best off the plant. Even in tropical growing areas, bananas for domestic consumption are cut green and stored in moist, shady places to ripen slowly. If they were left to ripen on the plant, they would ripe beyond the stipulated standard and become inedible by the time they are taken to the market, or else the fruit will get smashed when they are brought to the ground. They have a unique way of seeing whether the banana is ready to pluck or not. The natural indicator of checking if it is ready to consume or not can be ascertained from the physical change of its outer cover. The nipple or the tip of the fruit changes its color to somewhat brownish that is directly visible from the ground. Post the harvest of fruits from the stem, they dislodge any insects and plantation debris to avoid deterrents that can spoil it. So they store it into a safe room that has no influence of air or exposure, as it requires warm and humid condition for better and quicker seasoning. Paddy straw and rags are preferred as an agent to get it ripen. We can say that banana are ready to pluck when the tip of the banana becomes brownish and vanishes from it. Then we harvest the bananas and put it into a place wrapped by rags and paddy straws. Growing of banana in the region, unlike other fruits, need no manual works or proper attention once it starts growing. The fruit-bearing plant, after its yield is availed by the farmers, the new offshoot springs out for continuity. As such, it seems quite an easy job. However, farmers face problems of wild pest deterring the growth and quality harvest. There are many instances where elephants destroyed the crops. སེམས་ཅན་འདི་ཚུ་གིས་ག་ནི་ག་གི་ཨ་ནི་ནོར་གླང་པོ་ཆེ་ལོ་དེ་ལས་རི་དྭགས་ཀྱི་གླང་པོ་ཆེ་གིས་འདི་ཚུ་ Wild animals like elephants and monkey destroy the banana. Therefore, it gives our farmer to grow less. ཏེ་ཨ་ནི་འབདཝ་ད་ཡར་འགྱོ་ནི་གི་གནས་ཁར་ཏེ་ཨ་ནི་ཅིག་ཅིག་ཕེན་སིང་རྐྱབ་སྟེ་ལུད་ལས་བཀོ་སྟེ་ཨ་ནི་འབདཝ་ད་འདི་ལེགས་ཤོམ་འོང་མས་ང་བཅས་ནཱ་གི་ལས་ཕུག་གི་ཏེ། Banana is totally edible except for the skin. This fruit is consumer friendly considering that it can be peeled off without much external exertion of force. Young or old, even the infants of barely 7 months are fed with this fruit. It's a fruit for all ages because, you see, the kids love it, children love it, you know. It's so easy to peel, so easy to consume. And elders, old ages people, they love it even without their teeth because it is so soft. It's a fruit for all the ages. The saying by the elders is very true, because in malnourished children, it has got all sorts of energy and the vitamins. In elder people, it prevents stroke. So it's a fruit for all ages. People consumed bananas as a fresh fruit. Bananas have no specific seasons. They are harvested all round the year, and consumers find it easy to get this fruit. The accessibility of this fruit in the market all through the year makes it the king of all fruits. Bananas of the different varieties are also a staple commodity, an essential ingredient for cooking many dishes. For Hindu family members, this fruit is indispensable. It is offered in religious ceremony. No people dislikes banana. དེ་ལས་ང་བཅས་ཀྱི་ཧིན་དུ་གི་ཆོས་ལུགས་འབདན་ཏེ་པར་སཱད་ཟེར་འགྱོ་ནི་ཅིག་འདུག། According to Hindu religion, banana is one of the most important ingredient among other fruits to make an offering to God. ཨ་ན་རས་ཟེར་ཨ་ནི་ཚུ་ག་ར་ལ་ཟེར་སྦེ་ང་བཅས་ཀྱི་པར་སཱད་ཅིག་འགྱོ་ནི་ཅིག། The banana has multiple uses besides the direct consumption of the fruit. Its leaves can be used for many purposes like roofing, wrappers, for fermentation process, fodder for animals, et cetera. The stem of this plant is also fed to the animals. ཨ་ནི་བཟའ་ནི་འདི་ཏེ་ཞིམ་ཏོང་ཏོ་སྦེ་རང་གཟུགས་ཕན་མ་གི་དོན་ལས་ཏེ་ལྟོ་བཟའ་ཚརཝ་ཅིག་དེ་ལས་ཨ་ནི་ཕུརུཊ་ Bananas are consumed by many people. However, our people don't know the importance of eating this fruit. Children eat banana out of sweetness and flavor contained in it. མ་ཤེས་པར་འོང་ནི་མས། ཏེ་ང་ཨ་ལ་ཟེརཝ་ད་ཏེ་ཨ་ལུ་ཚུ་གིས་དེ་ལས་ཤིང་མས་ཟེར་བཟའ་ད་མས། ཏེ་ང་བཅས་ཀྱིས་ཏེ་ནམ་འབད་རུང་ཏེ་བཟའ་ད་བཟའ་ད་པས། ཏེ་ཨ་ནི་ཚུ། There is a market niche that offers a trade alternative for established farmers. The banana fruit is now becoming a colorful display that the sellers in the shops often positioned as the first inflow at the very front of their retail shops. Likewise, it is the most common items sold in the Sunday market. Of course, India produces quite a lot of banana, so the scope to export to India may not be so much. But internal consumption, as I know today, is far less. Maybe because it's not available easily, or people are not so accustomed to eating it. Among the fruits, banana is one of the good because it serves not only as a fruit but also as a food, you see. Take two, three banana, gives you a good amount of food, you know. Now, if we can promote the habit, I think our internal market will be sufficient for a lot of people to grow bananas. Moreover, at the commercial front, the local banana grower says it is not promising as the return is very nominal. The logic is very obvious because it is available in plenteous. The sale of this yield to the vegetable market cannot be done due to low returns. Vendors pay very less that would not cover the transport charges. Therefore, they dispatch it to the nearest shop. I sell my banana to nearest shops because it is profitable, as I don't need to pay transport charges. མ་པ་ང་བཅས་ནཱ་ There is lots of market scope for bananas if we can grow into a large scale. Now I have only few plants of banana in my garden. That is just enough for home consumption. I don't sell for cash. The extensive cultivation with high quality and quantity of product could be initiated if there is better market scope. The area is very viable for the growth. Normally we take it that the banana is grown only in the hot, warm area. But it can be grown to quite a height, up to, say, 2,000, 2,500 feet above sea level. So that way it offers a lot of scope. And with the help from the agriculture, especially horticulture section, I think they can give us, number one, a good variety. Depending on the market choice, they can give us the variety, plus they can give us the services such as pest control, disease control. Climate-wise, soil-wise, no problem. Gelephu is the ideal place. And similar to Gelephu, like Sarpang and many other areas where in the foothill area of the Kharka Bahadur Basnet, who has been growing more than five varieties of banana in his land, says that his earnings are quite substantial. He is a happy banana cultivator as it gives him a better food for home consumption and income from the surplus to buy his basic essentials. ལོ་གཅིག་ནང་ལུ་མ་པ་ In a year, I earn little amount of cash by selling bananas. The amount that I earn from banana helps me to buy some cooking items. Banana for me is an additional source of income for my family. From the nutritional standpoint, this fruit is said to be very good for our body. The nutritionist says that it is superior to other fruits. For instance, one banana is equated to three apples in its nutritional composition. Potassium salt is quite high. Potassium is 602 milligrams in one large size banana. I'm not talking about small size banana, it's large size banana has got potassium of 602, and calories, it contains 140 kilocalories. Proteins is 2 grams in it, and fiber content is 4 grams, and sodium is very low. Sodium is 2 milligrams, and carbohydrate is 36 grams in one large size banana. And among the vitamin contents, you have vitamin A, that's retinol, it's 123 international unit, and you have thiamine, that's vitamin B complex, thiamine 7 milligrams. It has got a riboflavin B6, and also folic acid and vitamin C also is quite high, it's 14 milligrams per se. Among the minerals, it has got calcium 9.2 milligrams, is quite high. Magnesium is also good, like 44.1 microgram, this microgram, and also it has got trace elements.